བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་དངོས་མཐོང་གི་ལས་རིམ་ཕུལཝ་ད་གཅིག་ཁར་ལུ་དང་པ་ར་ཏེ་ལས་རིམ་གཟིགས་མི་ཚུ་ལུ་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་ང་བཟུམ་ཅིག་འབད་བ་ཅིན་ནཱ་སྤུ་ན་ཁ་རྫོང་ཁག་ནང་ལུ་ཡོད་ཟེར་ཞུ་ནི་ཨིན་ལགས། ད་ག་ར་གིས་མ་མཁྱེན་མི་ད་རེས་ཕྱི་རུ་ཨ་ནེམ་ཅིག་ཁ་ལས་ཏེ་ང་བཅས་ཀྱི་ལས་རིམ་འདི་ཚུ་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཚུ་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་ཏེ་ཕུལ་དོ་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་སྤུ་ན་ཁ་རྫོང་ཁག་གི་ཏེ་འདེམས་ངོ་བརྒྱད་ཀྱི་བར་ན་ལུ་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཕུལ་ནི་ཨིན་ཟེར་ཞུ་ནི་ལགས། ད་ལས་རིམ་ཕུལ་སའི་གི་ས་གོ་འདི་ཡང་ང་བཅས་ར་ནཱ་ཁུ་རུ་ཐང་ཏེ་འཕྲུལ་རིག་སྦྱོང་བརྡར་སྤེལ་ཁང་གི་ང་བཅས་མི་མང་ཏེ་གྲོས་བསྟུན་ཁང་ནང་ལས་སྦེ་དེ་སྦེ་ཕུལ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ཏེ་ལས་རིམ་འདི་ཚུ་ད་དེ་སྦེ་ཕུལ་འབདཝ་ད་ལུ་ད་མང་ཤོས་ར་ང་བཅས་ར་སློབ་གྲྭ་ཁག་དང་འདི་ཚུ་ནང་ལས་ཕར་ཕུལ་དོ། ཨ་ནཱ་ལུ་ད་ལ་ལུ་ཅིག་གིས་ད་ང་བཅས་ར་གི་རྒྱབ་ཁ་གི་མཐོང་སྣང་འདི་ཚུ་དེ་སྦེ་མཇལ་འབདཝ་ད་ད་འདི་ནང་ལུ་ཁྱོད་མཉམ་ཏོག་ཏོ་སྦེ་མེད་པའི་གི་མཐོང་སྣང་འདི་ཚུ་ཡང་དེ་སྦེ་མཇལ་ཚུགས་པས། ད་འདི་ང་བཅས་ར་ས་གོ་དང་འཁྲིལ་ཏེ་ཡར་འོང་མས། ད་ག་ར་གཅིག་མཚུངས་སྦེ་མིན་འདུག་མནོ་བའི་གི་ཐུགས་ཀྱི་དོགས་པ་བཞེས་མི་རེ་ཡོདཔ་འོང་ཟེར་ཞུ་ནི། དེ་འབདཝ་ལས་ད་ལྟོ་ལས་ར་ང་བཅས་དོགས་པ་འདི་ཚུ་དེ་སྦེ་སེལ་བཞག་དགོ་པས་ཟེར་ཞུ་ནི་ལགས། ད་ང་བཅས་ར་ས་གོ་དང་འཁྲིལ་ཏེ་གི་སྦེ་ཏེ་ལྕགས་རི་འདི་ཚུ་འདི་དང་བསྟུན་ཏེ་གི་སྦེ་རྐྱབ་དགོཔ་ཐོནམ་མས་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་ནང་ལུ་བྱོན་གནང་མི་ཏེ་དང་པ་ར་ནཱ་ང་བཅས་ར་རྫོང་ཁག་གི་ཏེ་བཙག་འཐུ་གི་མཉམ་འབྲེལ་སྤྱི་ཁྱབ་རྫོང་བདག་དང་དེ་བཟུམ་སྦེ་ཏེ་རྫོང་ཁག་གི་ཏེ་བཙག་འཐུ་མཉམ་འབྲེལ་སྤྱི་ཁྱབ་འོག་མ་རྫོང་རབ་དེ་བཟུམ་སྦེ་ར་ཏེ་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་ཏེ་ང་བཅས་ར་ནཱ་ཆབ་འོག་གི་འགོ་དཔོན་དང་དེ་ལས་དེ་བཟུམ་སྦེ་ཁྲིམས་སྲུང་གི་འགོ་དཔོན་ཚུ་དང་ཏེ་ངོས་ལེན་འགོ་དཔོན་དང་ལྟ་རྟོག་པ་དེ་བཟུམ་སྦེ་ངོས་ལེན་འགོ་དཔོན་ལས་རོགས་དང་ཏེ་གཞན་དང་གཞན་ཡང་བཙག་འཐུ་ནང་ལུ་ཕྱག་ལཱ་གནང་མི་དང་དེ་ནང་དོན་ཉིད་ལས་ད་ནཱ་འདེམས་ངོ་ཚུ་གི་རྒྱབ་སྐྱོར་པ་སྦེ་བྱོན་གནང་མི་ག་ར་ལུ་ཏེ་ད་རེས་དུས་ཚོད་དགའ་བའི་གི་ནམ་དུས་འདི་ལུ་ཏེ་ནཱ་བྱོན་གནང་མི་འདི་ལུ་ད་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་དང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ང་གི་ཁ་ཐུག་ལས་ཏེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་ལས་མར་ད་ང་བཅས་ལས་རིམ་གྱི་སྒྲིག་གཞིའི་སྐོར་ལས་ང་གིས་ལོགས་སུ་སྦེ་ཞུ་དགོཔ་ག་ནི་ཡང་མེད། ག་ར་གིས་མཁྱེན་ལགས། ད་ང་བཅས་ཧ་ལམ་ལས་རིམ་འདི་ཚུ་ཕུལ་ཏེ་གི་སྦེ་ཏེ་རྫོང་ཁག་12་13་དེ་ཅིག་མཇུག་བསྡུ་བ་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་ཕྲང་ཕྲང་ས་ར་ད་ང་གིས་དུས་ཚོད་གནམ་མེད་ས་མེད་ཅིག་འཕྲོ་བརླག་མ་བཏངམ་སྦེ་ད་ང་ནཱ་འདེམས་ངོ་འདི་ཚུ་གི་ངོ་སྤྲོད་ཞུ་གེ་ཟེར་ཞུ་ནི། ད་འདེམས་ངོ་གི་ངོ་སྤྲོད་ཞུཝ་ད་ཡང་ད་ང་བཅས་ར་འདེམས་ངོ་ཚུ་གི་ཏེ་ཁོང་ར་གི་མཚན་དང་དེ་ལས་རྒེད་འོག་ག་ཏེ་ལས་ཨིན་ན་དེ་བཟུམ་སྦེ་ཏེ་ཁོང་ར་གི་ཤེས་ཚད་དང་དེ་ལས་ཕྱག་ལཱ་ག་ཏེ་གནང་ཡི་ག་འདི་གི་ཉམས་མྱོང་ཅིག་ང་གིས་ནཱ་ལས་མར་ཞུ་དོ་ཟེར་ཞུ་ནི། ད་ནཱ་ལས་མར་ང་བཅས་ར་འདེམས་ངོ་འདི་ཚུ་ཞུ་མི་འདི་ག་ར་གིས་མ་མཁྱེན་མི་རང་སོ་ཁ་ཅིག་ཁ་ཐུག་ཏེ་མར་ལས་ཨང་གྲངས་ཀྱི་འདི་ལྟ་རེ་འཇུ་ཞིནམ་ལས་སྦེ་འཐུ་སྟེ་གི་སྦེ་ཏེ་ཁོང་ར་གི་གོ་རིམ་དང་འཁྲིལ་ཏེ་གི་སྦེ་དེ་སྦེ་ཞུ་སྟེ་ཡོད་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ནཱ་ང་བཅས་ར་འདེམས་ངོ་བརྒྱད་ཡོད་ས་ལས་ཏེ་འདེམས་ངོ་དང་པ་ད་ངེའི་གཡོན་ཁ་ཐུག་ལུ་བཞུགས་མི་འབད་བ་ཅིན་ཏེ་ཁོ་ར་གི་མཚན་འདི་འབད་བ་ཅིན་རྣམ་རྒྱལ་དབང་ཕྱུག་ཞུ་ཡི་ཟེར་ཞུ་ནི་ལགས། ད་ཁོ་ར་གི་ཤེས་ཡོན་དང་འདི་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཤེས་ཡོན་འདི་མི་མང་གི་ཏེ་འཛིན་སྐྱོང་དང་སྲིད་བྱུས་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་མཐར་འཁྱོལ་ནུག་ཟེར་ཞུ་ནི། དེ་ལས་འདི་བཟུམ་སྦེ་ཏེ་ལཱ་གི་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ལཱ་འདི་ཧེ་མ་ལོ་ངོ་གསུམ་དེ་ཅིག་གི་རིང་ཏེ་སློབ་དཔོན་སྦེ་ཕྱག་ཞུ་ནུག། དེ་གི་རྟིང་བདའ་སྟེ་གི་སྦེ་ལོ་ལྔ་གི་རིང་ལུ་ཏེ་རྒྱལ་ཡོངས་ད་སྤྱི་ཚོགས་ཀྱི་འཐུས་མི་སྦེ་ཏེ་རྒྱལ་ཡོངས་ཚོགས་འདུ་ནང་ལུ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་ལས་འདི་གི་རྟིང་བདའ་སྟེ་གི་སྦེ་ཡོད་མི་འདི་ཏེ་ཀུན་ལེགས་དབང་ཕྱུག། ཏེ་ཁོ་ར་གི་རྒེད་འོག་བཟུམ་ཅིག་འབད་བ་ཅིན་འབའ་པའི་རྒེད་འོག་ཨིན་མས་ཟེར་ཞུ་ནི་ལགས། དེ་ལས་ཁོ་ར་གི་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་མི་མང་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཏེ་ཤེས་ཡོན་འདི་བཞེས་ནུག་ཟེར་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ད་ལཱ་གི་ཉམས་མྱོང་འདི་ཤེས་རིག་གི་སློབ་སྟོན་དང་ལྟ་རྟོག་གི་ནང་ལུ་ཏེ་འགོ་ཁྲིདཔ་སྦེ་ཏེ་དེ་སྦེ་ཏེ་ལོ་ངོ་ཧ་ལམ་21་དེ་ཅིག་གི་རིང་ལུ་ཤེས་རིག་ལྷན་ཁག་ནང་ལུ་ཕྱག་ཞུ་ནུག་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་ལྷ་སྐྱིད་སྒྲོལམ། ཏེ་མོ་ར་གི་རྒེད་འོག་བཟུམ་ཅིག་འབད་བ་ཅིན་རྫོང་སྨད་རྒེད་འོག་ཨིན་མས་ཟེར་ཞུ་ནི། ད་མོ་ར་གི་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་མོ་ར་གི་ཤེས་ཚད་འདི་མཐོ་རིམ་གོང་མའི་གི་ཏེ་ཤེས་ཚད་འདི་ཏེ་འཛིན་སྐྱོང་གོང་འཕེལ་ནང་ལུ་ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སྦེ་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི། ད་ལཱ་གི་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ལཱ་གི་ཉམས་མྱོང་འདི་ཏེ་སོ་ནམ་ལྷན་ཁག་ནང་ལུ་ཏེ་ཧེ་མ་མི་སྟོབས་འགོ་དཔོན་སྦེ་ཕྱག་ཞུ་ནུག། དེ་ལས་ད་གཞུང་གཡོག་ནང་ལས་དགོངསམ་ཞུ་ཞིནམ་ལས་སྦེ་ཏེ་འབྲུག་གློག་བརྙན་ཚོགས་པ་ནང་ལུ་ཏེ་འཁྲབ་རྩེདཔ་དང་ཏེ་བཀོད་ཁྱབ་མདོ་ཆེན་སྦེ་ཡང་དེ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་བདེ་ཆེན་བཟང་མོ། ད་མོ་ར་གི་རྒེད་འོག་བཟུམ་ཅིག་འབད་བ་ཅིན་དགུ་མ་རྒེད་འོག་ཨིན་མས་ཟེར་ཞུ་ནི། ད་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཤེས་ཚད་འདི་ཏེ་ཤེས་རིག་གི་རྩ་གཞུང་ནང་ལུ་མཁས་དབང་གི་ཤེས་ཚད་འདི་དེ་སྦེ་བཞེས་ནུག་ཟེར་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ད་ལཱ་གི་ཉམས་མྱོང་འདི་གཙུག་ལག་མཁས་དབང་དང་ཏེ་ཞིབ་འཚོལ་དང་ཤེས་རིག་གི་ནང་ལུ་ཏེ་མཁས་མཆོག་གི་ཏེ་ཉམས་མྱོང་ཏེ་དེ་སྦེ་ཡོད་མི་ཅིག་ཨིན་མས་ཟེར་ཞུ་ནི་ལགས། དེ་ལས་འདི་བཟུམ་སྦེ་ར་འདི་གི་རྩ་བར་བཞུགས་ཏེ་ཡོད་མི་འདི་རིན་ཆེན་རྡོ་རྗེ་ལགས། ཏེ་རྒེད་འོག་བཟུམ་ཅིག་འབད་བ་ཅིན་དཀར་སྦྱིས་རྒེད་འོག་མས་ཟེར་ཞུ་ནི། ད་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་རྒྱལ་ཚོང་འབྲེལ་མཐོ་རིམ་སློབ་གྲྭ་ནང་ལས་ཏེ་ཚོང་འབྲེལ་ནང་ལུ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི་ལགས། ད་ལཱ་གི་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ད་ཁོ་ར་གི་ཁ་ཐུག་ལས་གཞུང་གཡོག་ནང་ལུ་ཏེ་ཕྱག་མ་ཞུ་བས། ཨིན་དེ་འབད་ཟེར་རུང་ཏེ་ཁོ་ར་སྒེར་གྱི་ཚོང་ལཱ་ནང་ལུ་ཏེ་དེ་སྦེ་ཕྱག་ཞུ་སྟེ་གི་སྦེ་ཏེ་ཁོ་ར་སྒེར་གྱི་ཚོང་ལཱ་ཅིག་འབད་དེ་སྦེ་བཞུགས་ནུག་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་བཙན་སྐྱོགས་དབང་འདུས་ལགས། ད་ཁོ་ར་བཟུམ་ཅིག་འབད་བ་ཅིན་རྒེད་འོག་འདི་རྟ་ལོག་རྒེད་འོག་མས་ཟེར་ཞུ་ནི། ད་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་གཙུག་ལག་གོང་མའི་གི་ཤེས་ཡོན་ནང་ལུ་ཏེ་རྒྱལ་སྤྱི་གི་མཐུན་འབྲེལ་དང་སྲིད་བྱུས་ཀྱི་གྲོས་བསྟུན་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་དེ་སྦེ་བཞེས་ནུག་ཟེར་ཞུ་ནི། ད་ལཱ་གི་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ལཱ་གི་ཉམས་མྱོང་འདི་ཡང་ལྟ་ བཤེར་ལས་སྡེ་ནང་ལུ་ཏེ་དང་ཡོངས་ཁྱབ་དང་དེ་ལས་འདི་བཟུམ་སྦེ་ཏེ་འཛིན་སྐྱོང་མདོ་ཆེན་ནང་ལུ་ཏེ་དེ་སྦེ་ཕྱག་ཞུ་ནུག། འཛིན་སྐྱོང་མདོ་ཆེན་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ད་འདི་གི་རྩ་བར་ཞུ་སྟེ་ཡོད་མི་འདི་བསོད་ནམས་ལགས། ད་ཁོ་ར་བཟུམ་ཅིག་འབད་བ་ཅིན་གུ་རུ་ཁྲོམ་ཁ་ལས་ཨིན་པས་ཟེར་ཞུ་ནི་ལགས། ད་ཁོ་ར་གི་ད་ཤེས་ཡོན་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་མ་པ་ཨིན་ནི་ཁོ་ར་ཏེ་བཟོ་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། དེ་ཡང་ཏེ་རྒྱ་གར་གྱི་ས་གནས་ཏ་མིལ་ནཱ་ཌུ་ལས་སྦེ་དེ་སྦེ་མཐར་འཁྱོལ་འཁྱོལཝ་མས་ཟེར་ཞུ་ནི། ད་ལཱ་གི་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཐིམ་ཕུག་ཁྲོམ་ཁ་ལུ་ཏེ་ཧ་ལམ་ལོ་ངོ་12་དེ་ཅིག་ཏེ་ས་ཁྲམ་འགོ་དཔོན་སྦེ་ཕྱག་ཞུ་ནུག། ད་འདེམས་ངོ་བརྒྱད་པ་ཏེ་བདེ་ཆེན་མཐའ་ཡས་རྡོ་རྗེ་གི་ངོ་སྤྲོད་འདི་ང་ར་གིས་ནཱ་ལས་མར་ཕུལ་གེ་ཟེར་ཞུ་ནི་ལགས། ད་བདེ་ཆེན་མཐའ་ཡས་རྡོ་རྗེ་འདི་ཏེ་ཁོ་ར་གི་རྒེད་འོག་བཟུམ་ཅིག་འབད་བ་ཅིན་ཏེ་སྟོད་སྦི་ས་རྒེད་འོག་ལས་ཨིན་པས་ཟེར་ཞུ་ནི། ཏེ་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་དེ་ལས་ད་ཁོ་ར་གི་ཁྲིམས་ནང་ལུ་ཏེ་གཙུག་ལག་གོང་མའི་གི་ཏེ་ཤེས་ཚད་འདི་དེ་སྦེ་བཞེས་ནུག་ཟེར་ཞུ་ནི་ལགས། ད་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་གིས་ཏེ་ལོ་ངོ་མང་རབས་ཅིག་གི་རིང་ལུ་ཏེ་ཁྲིམས་ཀྱི་གྲོས་སྟོན་པ་སྦེ་ཕྱག་ཞུ་ནུག། དེ་གིས་མ་དོ་བར་ཏེ་ཁྲིམས་ཀྱི་མཁས་མཆོག་ཅིག་སྦེ་ཏེ་མི་མང་གི་ཞབས་ཏོག་འདི་ཚུ་དེ་སྦེ་ཕུལ་ཏེ་གི་སྦེ་བཞུགས་ནུག་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་འདེམས་ངོ་བརྒྱད་ཆ་ར་གི་ཏེ་ངོ་སྤྲོད་མདོར་བསྡུས་ཅིག་ཏེ་ནཱ་ལས་མར་ཞུ་ཚར་ཡི་ཞུ་ནི། ད་ང་བཅས་ར་གི་སྒྲིག་གཞི་དང་འཁྲིལ་ཏེ་འབདཝ་ད་ལུ་ད་ནཱ་ལས་མར་ཏེ་འདེམས་ངོ་ཁོང་ར་ཚུ་གི་ཁ་ཐུག་ལས་ཏེ་སྐར་མ་གསུམ་གསུམ་གྱི་ཏེ་ངོ་སྤྲོད་ཀྱི་ལས་རིམ་ཕུལ་ནི་གི་གོ་སྐབས་འདི་ཨིན་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་འདེམས་ངོ་དང་པ་བཟུམ་ཅིག་འབད་བ་ཅིན་ཏེ་རྣམ་རྒྱལ་དབང་ཕྱུག་མས། ད་རྣམ་རྒྱལ་དབང་ཕྱུག་ཁྱོད་ར་གི་ཁ་ཐུག་ལས་ཀྱི་ཏེ་ད་ངོ་སྤྲོད་ཀྱི་ལས་རིམ་འདི་སྐར་མ་གསུམ་འབད་མི་འདི་ཕུལ་གནང་ཟེར་ཞུ་ནི་ལགས། ལགས། ད་ང་བཅས་ར་དཔལ་ལྡན་འབྲུག་པའི་གི་གདན་ས་ཆོས་རྗེ་འབྲུག་པ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས། ལྟ་ལུ་བལྟ་བ་ཅིན་ཏེ་ང་བཅས་ར་གསང་སྔགས་ཆོས་གླིང་གི་གདན་ས་དང་གོངམ་རིན་པོ་ཆེ་གི་བཞུགས་གནས། ཕར་ཁ་ལུ་བལྟ་བ་ཅིན་ཏེ་ང་བཅས་ར་དཔལ་འཁོར་ལོ་སྡོམ་པའི་གི་གནས་ག་ར་འཛོམས་པའི་གི་སྦུག་ལུ། ད་རེས་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ཆོས་སྲིད་བདག་གཉིས་ཀྱི་དབུ་འགོ་དང་པ་གཉིས་པའི་གི་ས་གོ་ནང་ལས་སྤྲུལ་པའི་བཟོ་བོ་བ་ལུ་པའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་སྦེ་ཏེ་ད་རེས་ང་བཅས་ཏེ་བཟོ་རིག་དཔེ་ཁ་ཆེ་ནང་ལུ་ཆགས་ཏེ་གི་སྦེ་ཡོད་མི་གི་ས་གོ་ནང་ལས་ང་རའི་ཁ་ཐུག་ལས་དང་རྫོང་ཁག་20་གི་མི་སེར་དང་དེ་ལས་སྤུ་ན་རྫོང་ཁག་གི་མི་སེར་དེ་ལས་ཕྱི་རྒྱལ་ཁབ་ལས་ཕར་བཞུགས་མི་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་ག་ར་ལུ་ངེ་གི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་ག་ཅི་ཏེ་དུས་ཚོད་བཏོན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་ལགས། ད་ང་རའི་གི་སྐོར་ལས་ཏེ་ད་ངོ་སྤྲོད་ཟེར་རུང་ཏེ་ད་དེ་ནང་ལུ་མདོར་བསྡུས་ཙམ་ཅིག་སྦེ་ཞུ་རོགས་ཅིག་འབད་བ་ཅིན་ཏེ་ད་ཅི་ཏེ་ང་རའི་གི་རྒེད་འོག་འདི་དུམ་གྲ་ཅིག་ཏེ་ཐོན་མ་ཚུགས། ཏེ་ང་ར་སྟོད་ཝང་རྒེད་འོག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་2008་ལས་13་ཚུན་ཚོད་ཀྱི་ནང་འཁོད་ནང་ལུ་ཆུ་ཕར་ཁ་ལས་གླིང་མུ་སྟོད་ཝང་གི་རྒེད་འོག་ལྔ་གི་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་གི་སྦེ་ཏེ་ང་གིས་གཞུང་སྐྱོང་གི་འཐུས་མི་དང་དེ་ནང་དོན་ཉིད་ལས་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཕྱག་ཕྱིད་ཞུ་ནི་གི་གོ་སྐབས་ཐོབ་ཅི། ཏེ་དང་པ་ར་གླིང་མུ་སྟོད་ཝང་གི་མི་སེར་ག་ར་ལུ་ངེའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་དགའ་ཚོར་ཡོད་ཟེར། དེ་ནང་དོན་ཉིད་ལས་ཏེ་ད་དུས་ཅི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་སྤུ་ན་ཁ་རྫོང་ཁག་གཅིག་གི་ཁ་ཐུག་ལས་སྦེ་དོ་རུང་ང་གིས་དེ་ནང་ལུ་གོ་སྐབས་ལེན་ནི་གི་ཏེ་ས་གོ་ཐོབ་མི་འདི་ག་ཅི་ཏེ་བཀའ་དྲིན་ཆེ་ཟེར། ད་ཧེ་མ་ང་ར་རྒྱལ་ཡོངས་ཚོགས་འདུ་ནང་ལུ་ལོ་ལྔ་གི་རིང་ལུ་ཕྱག་ཕྱིད་ཞུ་སྟེ་གི་སྦེ་སྡོདཔ་ད་ལུ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཞུང་སྐྱོང་དང་ལྡོག་ཕྱོགས་དེ་ནང་དོན་ཉིད་ལས་ཏེ་ད་འཛིན་སྐྱོང་ལྷན་སྡེ་དང་ཁྲིམས་བཟོ་ལྷན་སྡེ་དྲང་ཁྲིམས་ལྷན་སྡེ་ག་ར་གི་བར་ན་ལུ་མཉམ་འབྲེལ་དང་འགན་ཁུར་འགན་འཁྲི་འདི་ཚུ་མ་བཏུབ་བཏུབ་སྦེ་འབག་ནི་ནང་ལུ་ཉམས་མྱོང་དང་སྦྱང་བ་མ་བཏུབ་བཏུབ་སྦེ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་གུ་ལུ་དུས་ཅི་ང་བཅས་འདེམས་ངོ་བརྒྱད་ཏེ་ད་བདུན་ང་ར་ཕར་གཏོགས་བཞག་སྟེ་གི་སྦེ་འབདཝ་ད་ལུ་ཏེ་ནཱ་ཨམ་སྲུ་འདེམས་ངོ་གཉིས་ཀྱི་ཁ་ཐུག་ལས་ཏེ་དེ་བཟུམ་མའི་གི་གོ་སྐབས་ལེན་ཏེ་གི་སྦེ་འོང་མི་འདི་ལུ་ང་བཅས་ག་ར་གི་ཁ་ཐུག་ལས་རྒྱབ་སྐྱོར་དང་ངེ་རང་ཡིད་ཆེས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་སྦེ་བཅའ་མར་གཏོགས་དགོ་མི་འདི་མི་ང་ར་ཉམ་ཆུང་ང་བཟུམ་ཅིག་ཁོང་16་འབད་མི་འདི་ཚུ་གི་སྦུག་ལུ་ཏེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་གདམ་ཁ་འདི་མ་བཏུབ་བཏུབ་སྦེ་ར་ཐོབ་ནི་ཨིན་མས་མནོ་བའི་གི་མནོ་བསམ་བཏང་སྟེ་གི་སྦེ་ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་ཅི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་དེ་བཟུམ་སྦེ་ར་ད་འདེམས་ངོ་གཉིས་པ་ཀུན་ལེགས་དབང་ཕྱུག་གི་ཁ་ཐུག་ལས་ད་ཁྱོད་ར་གི་སྐར་མ་3་གྱི་ངོ་སྤྲོད་འདི་ཕུལ་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ད་ད་རིས་འབྲུག་གི་རྒྱང་བསྒྲགས་གཟིགས་ཏེ་བཞུགས་མི་གི་རྫོང་ཁག་20་གི་ཏེ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་ར་གི་ཁ་ཐུག་ལས་ཧིང་དྭངས་པའི་གི་དཀྱིལ་ལས་ར་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ད་རིས་ང་ར་གིས་ནཱ་ལས་མར་ཏེ་ངོ་སྤྲོད་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ང་ར་གི་མིང་འདི་ཀུན་ལེགས་དབང་ཕྱུག་ཟེར་སླབ་ཨིན་ལགས། ང་ར་སྐྱེས་ལོ་འབད་བ་ཅིན་སྐྱེས་ལོ་43་དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། ང་ར་གི་རྒེད་འོག་འདི་བབ་རྒེད་འོག་གི་ཏེ་འདེམས་ངོ་སྦེ་ནཱ་ལས་མར་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཤེས་ཚད་བཟུམ་ཅིག་འབད་བ་ཅིན་ཏེ་ང་གིས་མི་མང་བདག་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ང་གིས་ཤེས་རིག་ནང་ལུ་སློབ་སྟོན་ལྟ་རྟོག་དང་འགོ་ཁྲིད་པའི་གི་ཏེ་ཉམས་མྱོང་ལོ་ངོ་21་དེ་ཅིག་གི་ཉམས་མྱོང་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ད་ད་རིས་ང་གིས་ནཱ་ལས་མར་ཏེ་དེ་བཟུམ་སྦེ་ཏེ་དང་པ་ར་ཏེ་ང་ར་གིས་ནཱ་ལས་མར་ཏེ་གསོལ་སྟོན་ངོ་སྤྲོད་འདི་མ་ཕུལ་བའི་གི་སྔོན་གོང་ལུ་ཏེ་ད་རིས་ང་ནཱ་ལས་མར་ཐོན་དགོ་མི་འདི་ང་ར་བབ་རྒེད་འོག་གི་མི་སེར་ཆ་ཁྱབ་ཀྱིས་ཏེ་ཁོང་གིས་ང་ལུ་ཏེ་བློ་གཏད་དེ་གིས་སྦེ་ཏེ་ང་ད་རིས་འདི་ནང་ལུ་འདེམས་ངོ་སྦེ་བཙག་འཐུ་གྲུབ་གནང་མི་འདི་ལུ་བབ་རྒེད་འོག་གི་མི་སེར་ཏེ་ཆེ་འབྲིང་ཆུང་གསུམ་ག་ར་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་དེ་སྦེ་ཞུ་ནི་ཨིན་ལགས། ད་ང་ར་གིས་འདི་ནང་ལུ་ཏེ་དམངས་གཙོ་གི་རིང་ལུགས་འདི་ནང་ལུ་ཏེ་ད་རིས་འདི་ནང་ལུ་འདེམས་ངོ་ཅིག་སྦེ་བཅའ་མར་གཏོགས་དགོ་པའི་གི་ཏེ་དགོས་པ་གསུམ་ཡོད། ཏེ་དགོས་པ་འདི་ཚུ་ནཱ་ལས་མར་རིམ་པ་བཞིན་དུ་ཞུ་ནི་ཨིན་ལགས། དང་པ་ང་ར་གིས་འདི་ནང་ལུ་བཅའ་མར་གཏོགས་དགོ་མི་འདི་ར་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གི་གཙོ་བོ་ལས་དམངས་གཙོ་གི་རིང་ལུགས་འདི་ལུ་ང་བཅས་མི་སེར་ཆེ་འབྲིང་ཆུང་གསུམ་ལུ་ཏེ་དེ་བཟུམ་སྦེ་གི་གོ་སྐབས་གནངམ་ད་ལུ་འདི་ནང་ལུ་ང་བཅས་ཀྱི་ཁ་ཐུག་ལས་ཏེ་ཕྱག་དང་ཞབས་ཏོག་ཅིག་ཏེ་ཞུ་ཚུགས་པའི་གི་རེ་བ་བསྐྱེད་དེ་གིས་སྦེ་ད་རིས་དམངས་གཙོ་གི་རིང་ལུགས་ནང་ལུ་ཏེ་དེ་བཟུམ་སྦེ་བཅའ་མར་གཏོགས་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན་ལགས། ངེ་གི་དགོས་པ་གཉིས་པ་འདི་གནམ་ལོ་2013་ལུ་ང་བཅས་ཀྱི་དམངས་གཙོ་གི་རིང་ལུགས་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་ནཱ་ལས་མར་འདེམས་ངོ་གཉིས་ཏེ་འོ་བརྒྱལ་མ་ཐོནམ་ལས་བརྟེན་ཏེ་གིས་སྦེ་ཏེ་རོགས་རྫོང་ཁག་གཞན་ཁར་ལུ་ཏེ་མཐའ་ཟུར་གྱི་རྫོང་ཁག་ནང་ལས་ཏེ་མི་ངོམ་ལེ་ཤ་སྦེ་ཐོན་ཏེ་ཡར་སོང་སྟེ་ར་འབད་དེ་འབད་རུང་ང་བཅས་ར་སྤུ་ན་ཁ་ལུ་ཏེ་རྫོང་ཁག་ནང་ལུ་མི་རྫོགས་སོཔ་བཟུམ་སྦེ་ཏེ་ང་བཅས་རའི་ནང་ལས་མི་ངོམ་གཉིས་འོ་བརྒྱལ་ཐོན་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ང་ར་གི་ཁ་ཐུག་ལས་མི་སེར་ལུ་གདམ་ཁ་ཕུལ་ནི་གི་དོན་ལུ་སྦེ་ཏེ་ད་རིས་བཅར་དགོ་པའི་གི་དགོས་པ་གཉིས་པ་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མཇུག་ར་ང་ར་གི་ཁ་ཐུག་ལས་ཏེ་ད་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་འབད་དགོ་པའི་གི་དགོས་པ་གསུམ་པ་འདི་ང་བཅས་ར་གིས་འདི་ནང་ལུ་ཏེ་སྤྱིར་བཏང་གི་འཆར་གཞི་གི་ལས་སྣ་ཚུ་རྒྱལ་ཁབ་ཀྱི་འགྲོ་ལུགས་དང་ལམ་ལུགས་སྲིད་བྱུས་དང་ལམ་སྟོན་ཚུ་ལས་བརྟེན་ཏེ་གིས་སྦེ་ལེགས་ཤོམ་སྦེ་དར་ཁྱབ་ཡར་སོང་སྟེ་ར་འབད་དེ་འབད་རུང་ཏེ་སྤྱིར་བཏང་གི་ཏེ་མི་སྡེ་གི་ཞབས་ཏོག་ཚུ་ལེགས་ཤོམ་སྦེ་ཏེ་རྒྱལ་ཁབ་ནང་ལུ་སྲོལ་ཡིག་འདི་ཚུ་ལེགས་ཤོམ་སྦེ་བཙུགས་མ་ཚུགསཔ་བཟུམ་ཅིག་སྦེ་ང་ར་གི་མཇལ་བ་ལས་བརྟེན་ཏེ་གིས་སྦེ་ང་ར་གིས་འདི་ནང་ལུ་ཏེ་ཕྱག་དང་ཞབས་ཏོག་འདི་ཚུ་དེ་བཟུམ་སྦེ་མི་སྡེ་གི་ཞབས་ཏོག་འདི་ཚུ་ཞུ་དོ་ཅིག་འབད་བ་ཅིན་ཏེ་ཆོས་དང་འཇིག་རྟེན་མི་སེར་འདི་ཚུ་ལུ་ལེགས་ཤོམ་སྦེ་འབདཝ་ད་ར་དེ་གི་དགའ་ཚོར་འདི་རང་ལུ་ཐོབ་ནི་ཨིན་པས། ཏེ་དེ་འབདཝ་ད་ར་ཏེ་ཆོས་འཇིག་རྟེན་པ་ཅིག་སྦེ་ཆོས་འབད་མ་ཚུགས་ཏེ་འབད་རུང་དེ་གི་དགའ་ཚོར་ལས་བརྟེན་ཏེ་གིས་སྦེ་ཏེ་དེ་ནང་ལས་མར་ཏེ་ཆོས་འབད་འབད་བའི་གི་ཕན་པ་ཅིག་ཐོབ་ནི་ཨིན་པས། ཏེ་ཨ་ནི་གི་ས་གོ་འདི་ཆོས་དང་འཇིག་རྟེན་ཟུང་འབྲེལ་གྱི་ལཱ་འབད་ས་གི་ས་གོ་ཅིག་ཨིན་པས། ང་ར་གིས་ཚོར་ཏེ་གིས་སྦེ་ཏེ་ད་རིས་ནཱ་ལས་མར་བཅའ་མར་གཏོགས་དགོ་པའི་གི་དགོས་པ་འདི་དེ་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་འདེམས་ངོ་གསུམ་པ་ཏེ་ལྷ་སྐྱིད་སྒྲོལམ་གྱི་ཁ་ཐུག་ལས་ཁྱོད་ར་གི་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ཨིན་ལགས། ད་ད་རིས་དཔལ་འཁོར་ལོ་སྡོམ་པའི་གི་གནས་ཆེན་ལགས། ང་བཅས་ར་འབྲུག་པའི་གི་ནང་རྟེན་གཙོ་བོ་རང་བྱུང་མཁར་ཟི་པ་ཎི་བཞུགས་ས་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་ཆོས་སྲིད་གཉིས་ཀྱི་གཞུང་འགོ་དང་པ་དབུ་བརྙེས་ས་ག་ནི་བ་གལ་ཆེ་བའི་གི་རྩ་ཆེ་བའི་གི་སྤུ་ན་བདེ་བ་ཆེན་པོའི་ཕོ་བྲང་གི་ཉེ་འདབས་ཏེ་དཔལ་ཁང་འདི་ནང་ལས་ང་ཡང་སྤུ་ན་ཁ་གི་རྫོང་ཁག་གི་འདེམས་ངོ་སྦེ་ཐོན་ནི་གི་གོ་སྐབས་ཐོབ་མི་འདི་ལུ་ག་ཅི་དེ་སྐལ་བ་བཟང་ཡི་ཟེར་ཞུ་ནི་དང་གཅིག་ཁར་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་ར་གི་ཧོངས་ལས་ཏེ་ཁས་བླངས་ལེ་ཤ་ཡོད་པའི་གི་ནང་ལས་གཙོ་རིམ་ངོ་མ་ར་ལགས། ང་བཅས་རའི་འབྲུག་རྒྱལ་ཁབ་འདི་ཏེ་སྔོན་དང་ཕུ་ལས་ར་རྒྱུ་སྟོབས་དང་མི་སྟོབས་ཅན་གྱི་རྒྱལ་ཁབ་གཉིས་ཀྱི་བར་ན་ཏེ་ཉེན་ཁ་གི་ཚང་ནང་སྡོད་མི་འདི་ལགས། ང་བཅས་ར་མི་དབང་མངའ་བདག་ཡབ་སྲས་རིམ་བྱོན་ཚུ་གིས་ཏེ་ཐ་ན་སྐུ་སྲོག་ལུ་སྐུ་སྲོག་མན་ཚུན་བློས་བཏང་སྟེ་ལགས། སྐྱོན་ག་ནི་ཡང་མེད་པར་བདེ་སྐྱིད་ཀྱི་ངང་ལུ་བཞག་གནང་ཡི་ལགས། ད་དམངས་གཙོ་གི་ལམ་ལུགས་ནང་ལུ་ཉེན་ཁ་སྦོམ་ཤོས་འདི་ར་ལགས། འགན་འཁྲི་འཆང་མི་ཚུ་གིས་ཏེ་དམངས་ཀྱི་མཐའ་དོན་ལུ་མ་བརྩི་བར་ལགས། ཨི་གོ་རེ་རེ་གཉིས་གཉིས་སྡེ་ཚན་རེ་རེ་གཉིས་གཉིས་དང་མི་ངོམ་དང་ལས་སྡེ་རེ་རེ་གཉིས་གཉིས་ཀྱི་མཐའ་དོན་ལུ་བལྟ་སྟེ་ཏེ་རྩ་ཁྲིམས་ཆེན་པོ་གི་དགོངས་དོན་དང་འགལ་བའི་གི་ཕྱག་ལཱ་ཡང་གནང་སྲིད་ནི་ཨིནམ་ལས་ཏེ་དེ་གིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཆ་ར་ལུ་ཏེ་ཉེན་ཁ་སྦོམ་ཤོས་ཅིག་སྦེ་མཐོང་ཅི་ཟེར་ཞུ་ནི་ཨིན་ལགས། དེ་ལས་དམངས་གཙོ་གི་ལམ་ལུགས་ཀྱི་གཞི་རྟེན་ས་ར་རྩ་ཁྲིམས་ཆེན་པོ་གི་དགོངས་དོན་དང་དགོངས་དོན་འདི་ཨིནམ་ལས་ཏེ་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་ཏེ་ཕྱག་ལཱ་གནང་ད་པ་ཅིན་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་ཚུགས། ཏེ་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ཡང་སྒྲིང་སྒྲི་སྦེ་བཞག་ཚུགས། དེ་ལས་མི་སེར་གྱི་བདེ་སྐྱིད་ཡང་འབྱུང་ཚུགས་ལགས། དེ་འབདཝ་ལས་རྒྱལ་ཡོངས་ཚོགས་སྡེ་གི་འགན་ཁུར་རྩ་ཅན་ཅིག་འདི་ལགས། ཏེ་རྩ་ཁྲིམས་ཆེན་པོ་གི་རྩ་ཚན་11པ་དང་འཁྲིལཝ་ད་ཏེ་རྒྱལ་ཁབ་ཀྱི་རང་བཙན་དང་བདེ་སྲུང་ལུ་རྒྱབ་སྐྱོར་ཕུལ་ནི་འདི་ཨིནམ་ལས་བརྟེན་ཏེ་ཏེ་རྩ་ཁྲིམས་ཆེན་པོ་དང་མ་མཐུན་པའི་གི་ཁྲིམས་དང་སྲིད་བྱུས་གྲོས་གཞི་དང་གྲོས་འཆར་དེ་ལས་ལས་རིམ་ག་ཅི་ར་ཏེ་བརྩམས་ཏེ་འབད་རུང་ཏེ་ཤེསཔ་རང་གིས་བསྐྱར་ཞིབ་འབད་མ་ཤེསཔ་རོགས་མཁས་པ་ཚུ་ལུ་དྲི་ཞིབ་འཚོལ་དང་བརྟག་དཔྱད་འདི་ཚུ་མ་བཏུབ་བཏུབ་སྦེ་འབད་དེ་ཕྱག་ཞུ་ནི་གི་ཁས་བླངས་ཕུལཝ་ཨིན་ལགས། ད་དེ་ལས་ཁག་ཆེ་ཤོས་ཅིག་འདི་ལགས། ང་བཅས་ར་རྒྱལ་ཁབ་ཀྱི་རང་དབང་གི་ངོ་རྟགས་དང་སྲོག་ཤིང་ཏེ་ང་བཅས་ར་སྔོན་བྱོན་རྒྱལ་བ་གོངམ་དང་ཕམ་བཟངམ་འདི་ཚུ་གིས་ ཏེ་ལེགས་ཤོམ་སྦེ་བདག་འཛིན་འཐབ་སྟེ་ང་བཅས་བུ་གཞི་ཚུ་ལུ་རྩིས་སྤྲོད་གནང་མི་གི་ཏེ་ཆོས་དང་ལམ་སྲོལ་འདི་ཨིན་པས་ཟེར་ཞུ་ནི་ཨིན་ལགས། འདི་ལུ་ང་ར་དག་སྣང་དང་བརྩི་མཐོང་སྦོམ་ཡོདཔ་མ་ཚད་ད་ལྟོ་ཚུན་ཚོད་འདི་ནང་བཅའ་མར་གཏོགས་ཏེ་ཏེ་ཁས་བླངས་ཡང་འབད་ཡི་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ཆོས་དང་ལམ་སྲོལ་འདི་ཏེ་བདག་འཛིན་དང་སྲུང་སྐྱོབ་ག་དེ་དྲག་དྲག་འབད་ནི་གི་ཏེ་གཙོ་རིམ་སྒྲིག་སྟེ་ར་ཕྱག་ཞུ་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི་ཨིན། ཏེ་དེ་གིས་མ་ཚད་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་གིས་ཏེ་ཐད་ཀར་དུ་མི་སེར་ལུ་ཏེ་དཀའ་ངལ་འདི་སེལ་ནི་གི་ཁས་བླངས་ཕུལ་ནི་གི་འོས་འབབ་འདི་མིན་འདུག་ལགས། ཨིན་རུང་དཀའ་ངལ་འདི་ཚུ་ལེགས་ཤོམ་སྦེ་ཧ་གོ་སྟེ་ལགས། ད་ལྟོ་ཚུན་ཚོད་ཏེ་ང་ར་གི་མི་ཚེ་ནང་ཡོད་པའི་གི་ཤེས་ཚད་དང་ཉམས་མྱོང་ཏེ་ཁྱད་ཆོས་འདི་ཚུ་ལག་ལེན་འཐབ་ཞིནམ་ལས་སྤུ་ན་ཁ་རྫོང་ཁག་གི་ཏེ་མི་སེར་30,000་ལྷགཔ་ཅིག་གི་ཏེ་དཀའ་ངལ་དང་ཏེ་སྐྱིད་སྡུག་འདི་ཚུ་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཁྱེད་ཀྱི་སྐུ་ཚབ་ངོ་ཚབ་མགྲིན་ཚབ་སྦེ་ལྕོགས་སྦེ་ར་ཏེ་སྙན་ཞུ་ཕུལ་ནི་གི་ཏེ་འགན་ཁུར་འདི་ཡང་ཧྲིལ་བུམ་སྦེ་ར་འབག་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། དེ་བཟུམ་སྦེ་ར་འདེམས་ངོ་བཞི་པ་བདེ་ཆེན་བཟངམོ་གི་ཁ་ཐུག་ལས་ད་ཁྱོད་ར་གི་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། ལགས་སོ་ལགས། ད་ད་རིས་ཏེ་ང་བཅས་ར་ནཱ་ལུ་བྱོན་གནང་མི་གི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་གཞན་ཏེ་མགྱོནམ་ཁག་ཆེ་ཏོག་ཏོ་ག་ར་ནཱ་འདི་བྱོན་གནང་སྟེ་དེ་ལས་བྱང་ཐང་ནང་ལུ་གཟིགས་གནང་མི་གི་མི་ངོམ་ག་ར་ལུ་ང་གིས་སྐུ་གཟུགས་བཟང་པོ་དང་ཏེ་དེ་ལས་བྱོན་པ་ལེགས་སོ་ཟེར་ཞུ་ནི་ཨིན། ད་ང་རའི་གི་ངོ་སྤྲོད་དུམ་གྲ་ཅིག་འབད་བ་ཅིན་ཏེ་ང་རའི་གི་མིང་འདི་བདེ་ཆེན་བཟང་མོ་ཟེར་སླབ་ཨིན་ལགས། ཏེ་ད་ང་གིས་གོང་མ་རྒེད་འོག་གི་ནང་ལས་ང་ལུ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་གིས་ཏེ་ནཱ་རྫོང་ཁག་ནང་ལུ་ཚོགས་སྡེ་གི་འདེམས་ངོ་སྦེ་ཐོན་ནི་གི་ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། ད་ང་རའི་གི་ཤེས་ཚད་ཀྱི་སྐོར་ལས་ཞུ་བ་ཅིན་ནཱ་ལུ་ཞུ་བ་ཅིན་ལགས། ད་ང་གིས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་དང་ཕྱི་ཁ་གི་རྒྱལ་ཁབ་ཀྱི་ནང་ལུ་ར་ཏེ་ང་རའི་གི་ཤེས་ཚད་འདི་ཏེ་ལྷབ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ད་ཤེས་ཚད་ཀྱི་སྐོར་ལས་ཞུ་བ་ཅིན་ང་གིས་ཏེ་ཤེས་རིག་གི་ནང་ལུ་ཏེ་གཙུག་ལག་སློབ་སྦྱོང་དང་མཱསི་ཊརསི་ཟེར་མི་འདི་ཤེས་རིག་ནང་ལུ་ཏེ་ཕྱི་རྒྱལ་ཁབ་ནང་ལས་རྐྱབ་སྟེ་གིས་སྦེ་ཡོད་ཟེར་ཞུ་གེ་ལགས། ཏེ་དེ་ལས་གཅིག་ཁར་ར་འཕྲོ་མཐུད་དེ་གིས་ད་མཁས་མཆོག་ད་ Doctor of Philosophy ཟེར་མི་འདི་ང་གིས་ག་ཅི་ནང་ལུ་རྐྱབ་ཅི་ཟེར་བ་ཅིན་ཏེ་རྩ་གཞུང་ང་བཅས་ར་གི་ཤེས་རིག་གི་རྩ་གཞུང་འདི་ཚུ་དབྱེ་ཞིབ་ག་དེ་སྦེ་འབད་ཞིནམ་ལས་ལམ་ལུགས་སྲོལ་དང་གཅིག་ཁར་ལུ་མཐུནམ་སྦེ་ག་དེ་སྦེ་འབད་དགོ་པའི་ནང་གི་སྐོར་ལས་ཕར་སྦེ་ལྷབ་ཅི་ཟེར་ཞུ་གེ་ལགས། ཏེ་དེ་ལས་ད་ང་རའི་གི་ཉམས་མྱོང་གི་སྐོར་ལས་ཞུ་བ་ཅིན་ཏེ་ང་གིས་ལོ་མང་རབས་ཅིག་ཏེ་གཞུང་གི་འགན་ཁུར་ཁག་མ་འདྲཝ་མ་འདྲཝ་སྦེ་ཏེ་སློབ་དཔོན་གྱི་འགན་ཁུར་དེ་ལས་དོ་རུང་མཐོ་རིམ་སློབ་སྦྱོང་ནང་ལུ་ལས་བྱེད་པ་དེ་ལས་གཙོ་བོ་ར་ཞིབ་འཚོལ་པ་ཏེ་དེ་ལས་དོ་རུང་ཏེ་ང་བཅས་ར་བཅའ་གཞུང་དང་རྩ་ཁྲིམས་བརྩམ་ནི་གི་ནང་ལུ་མཁས་མཆོག་ཅིག་སྦེ་ཕྱག་ཞུ་ཡི་ཟེར་ཞུ་གེ་ལགས། ད་ད་རིས་ང་གིས་ནཱ་ལུ་ཏེ་འགན་ཁུར་གསུམ་ཁག་ཆེ་ཏོག་ཏོ་འབད་མི་གི་འགན་ཁུར་གསུམ་ཞུ་གེ་ཟེར་ཞུ་གེ་ལགས། ད་སྤྱིར་བཏང་གི་ང་བཅས་ར་འབྲུག་པའི་གི་མི་ངོམ་ཅིག་འབད་ནི་འདི་གིས་ཏེ་ང་བཅས་ར་རྒྱལ་ཁབ་ལུ་གཙོ་བོ་གསུམ་ལུ་ཕྱག་ཞུ་ནི་འདི་ང་བཅས་མི་སེར་རེ་རེ་བཞིན་དུ་གི་འགན་ཁག་ཨིན་ཟེར་ཞུ་གེ་ལགས། ཏེ་དེ་ལས་ད་ང་བཅས་ར་ཚོགས་སྡེ་གི་ཏེ་འདེམས་ངོ་སྦེ་ཐོནམ་ད་ལུ་ཏེ་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་གསརཔ་བརྩམ་ནི་འདི་འབད་བ་ཅིན་ཏེ་ང་བཅས་ར་གི་སྤྱིར་བཏང་གི་འགན་ཁུར་ཨིན། ཏེ་ད་མི་ངོམ་ང་ར་བདེ་ཆེན་བཟང་མོ་ང་རའི་གི་ཁས་བླངས་ཀྱི་གསལ་བསྒྲགས་ཀྱི་དེམ་འདི་འབད་བ་ཅིན་ཏེ་ང་བཅས་ཁྲིམས་ག་ཅི་ར་བརྩམ་སྟེ་འབད་རུང་འཆར་གཞི་ག་ཅི་ར་བརྩམ་སྟེ་འབད་རུང་ཕོ་ཚོད་ཁར་བཀལ་ཏེ་གིས་སྦེ་ད་ཨ་ནི་སྦེ་འོང་ནི་མས་ཟེར་མནོ་སྟེ་གིས་མེན་པར་ཞིནམ་ལས་ཏེ་ང་རའི་གི་ཉམས་མྱོང་དང་ང་རའི་གི་ཡོན་ཏན་དང་འཁྲིལ་ཏེ་གིས་ཏེ་ང་བཅས་ཀྱིས་ཞིབ་འཚོལ་འབད་ནི་གི་རྒྱབ་རྟེན་དང་རྒྱབ་ཁུངས་འདི་ཐད་རི་བ་རི་སྦེ་བཏོན་ཞིནམ་ལས་ཏེ་དེ་གུ་གཞི་བཞག་ཞིནམ་ལས་སྦེ་ཁྲིམས་ག་ཅི་ར་བརྩམ་རུང་ཨ་ནི་སྦེ་བརྩམ་ནི་གི་ཁས་བླངས་དམ་བཅའ་ཕུལ་ནི་ཨིན་ཟེར་ཞུ་གེ་ལགས། ཏེ་ད་གཉིས་པ་ཟེརཝ་ད་ལུ་ང་གིས་ཏེ་ང་བཅས་ར་སྒེར་སྡེ་གི་མི་ཏེ་དེ་ལས་གཞུང་གི་མི་མི་སྡེ་ཨ་ནི་གསུམ་ལུ་ཏེ་མཐུན་སྒྲིལ་གྱི་ཐོག་ལས་སྦེ་འབད་ཞིནམ་ལས་ཏེ་བསྟུན་གྲོས་རྐྱབ་ཞིནམ་ལས་ག་ཅི་ར་འབད་ས་ཅི་རུང་ཏེ་ང་བཅས་ཡར་ལས་མར་སྦེ་ཁྲིམས་བརྩམ་ནི་མེན་པར་ཞིནམ་ལས་ཏེ་མཐུན་སྒྲིལ་གྱི་ཧོང་ལས་སྦེ་ག་ར་རབ་རུབ་བཏང་ཞིནམ་ལས་སྦེ་ཕྱག་ཞུ་ནི་གི་ཏེ་ཨ་ནི་འདི་ངེ་གི་ཁས་བླངས་དམ་བཅའ་ཁས་བླངས་ཅིག་ཨིན་ཟེར་ཞུ་གེ་ལགས། ཏེ་ད་གསུམ་པ་ཟེརཝ་ད་ལུ་ང་བཅས་ཆོས་ལྡན་གྱི་རྒྱལ་ཁབ་འབད་ནི་འདི་གིས་ད་ང་བཅས་ག་ར་གཅིག་ཁར་ལུ་མཉམ་རུབ་ཀྱི་ཧོང་ལས་འབདཝ་ད་ལུ་ཏེ་ཕམ་ཡ་གཅིག་འབད་མི་དང་ཏེ་དབང་པོ་མགུ་སྐོར་དཀོན་མཆོག་ཕོག་མི་འདི་ཚུ་དེའི་གྲལ་ཁར་ཚུད་ནི་གི་ཏེ་ང་རའི་གི་འཆར་གཞི་ནང་ཡོད་ཟེར་ཞུ་གེ་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་ལྔ་པ་རིག་འཛིན་རྡོ་རྗེའི་ཁ་ཐུག་ལས་ད་ཁྱོད་ར་གི་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། ལགས། ཏེ་དང་པ་དཀོན་མཆོག་གསུམ་གྱི་ཐུགས་རྗེ། ཏེ་གཉིས་པ་མི་དབང་ཏེ་ཡབ་མེས་སྲས་གསུམ་གྱི་བཀའ་དྲིན། ཏེ་གསུམ་པ་ཏེ་སྐྱབས་རྗེ་མཁན་པོའི་ཐུགས་རྗེ། ཏེ་བཞི་པ་ཏེ་ཕམ་དང་སློབ་བུའི་སྐུ་དྲིན་ལས་བརྟེན་ཏེ་བྱང་ཐང་ཏེ་གཟིགས་གནང་མི་ཏེ་རྫོང་ཁག་21་གི་ཏེ་མི་སེར་དྲག་ཞན་ཆེ་ཆུང་དང་ཏེ་ལྷག་པར་དུ་ཏེ་ད་རིས་ཏེ་ནཱ་ལུ་བྱོན་མི་ཏེ་དྲག་ཤོས་རྫོང་བདག་གིས་ཏེ་དབུ་གཙོས་པའི་ཏེ་ཁྲོམ་གྱི་ཏེ་འཐུས་མི་ཚུ་ལུ་ཏེ་ངེའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་ནི། ད་དང་པ་ར་ཏེ་ང་ར་གི་ཏེ་ངོ་སྤྲོད་ཏེ་མདོར་བསྡུས་ཅིག་ཞུ་བ་ཅིན་ཏེ་ངེའི་མིང་འདི་ཏེ་རིན་ཆེན་རྡོ་རྗེ། ཏེ་ང་ར་གི་ཏེ་སྐྱེས་ལོ་འདི་འབད་བ་ཅིན་28། ཏེ་གཡུས་མཚོ་མི་སྡིངས་ཏེ་རྒེད་འོག་དཀར་སྦི་ས་ལས་ཨིན་ཟེར་ཞུ་ནི་ལགས། ད་ང་ར་གིས་ཏེ་འདི་དང་འབྲེལ་བའི་ཏེ་ཤེས་ཚད་དང་ཏེ་ཉམས་མྱོང་གི་སྐོར་ལས་ཏེ་མདོར་བསྡུས་ཅིག་ཞུ་བ་ཅིན་ཏེ་ང་ར་གནམ་ལོ་2013 ནང་ཏེ་རྒྱལ་དུ་ཚོང་འབྲེལ་ཏེ་མཐོ་རིམ་སློབ་གྲྭ་ནང་ཏེ་ཚར་བའི་ཉིནམ་འདི་ལས་འགོ་བཙུགས་ཏེ་ཏེ་ང་ར་ལྟ་བཤལ་པ་གི་ཏེ་སྦྱོང་བརྡར་ཏེ་ཟླ་ངོ་གསུམ་དེ་ཅིག་འབད་ཞིནམ་ལས་ཏེ་ང་གིས་ཏེ་སྒེར་གྱི་ཚོང་ལཱ་ཏེ་ལོ་མང་རབས་ཅིག་ཏེ་འབད་དེ་ཏེ་སྡོད་ཡི་ཟེར་ཞུ་ནི་ལགས། ད་དུས་ཅི་ཏེ་གནམ་ལོ་2018 ནང་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་བཅའ་མར་གཏོགས་དགོ་པའི་ཏེ་དམིགས་ཡུལ་གཙོ་བོ་འདི་ར་ཏེ་ག་ཅི་ལུ་ཏེ་གཞི་བཞག་སྟེ་སྨོ་ཟེར་བ་ཅིན་ཏེ་ང་བཅས་ཏེ་སྤུ་ན་ཁ་རྫོང་ཁག་ནང་ཏེ་ན་གཞོན་ཏེ་ཤེས་ཚད་ཚང་མི་ཏེ་བརྒྱ་དང་སྟོང་ཏེ་ཡོད་དེ་འབད་རུང་ཏེ་ང་བཅས་ཏེ་དམངས་གཙོའི་གཞུང་འདི་ནང་ཏེ་བཅའ་མར་གཏོགས་མི་ཏེ་ཉུང་སུ་ཅིག་ལས་བརྒལ་ཏེ་མེད་ནི་དེ་གིས་ཏེ་ང་གིས་ཏེ་འདི་ནང་ན་གཞོན་ཚུ་ལུ་ཏེ་དཔེ་སྟོན་བཟུམ་ཅིག་སྦེ་ཏེ་བཅའ་མར་གཏོགས་དོ་ཨིན་ཟེར་ཞུ་ནི་ལགས། ད་རང་ལུ་ཏེ་དུས་ཚོད་མེདཔ་ལས་བརྟེན་ཏེ་ཏེ་ང་ར་གི་ཏེ་ཁས་བླངས་གསལ་བསྒྲགས་ཏེ་ཁག་གཉིས་ཏེ་ནཱ་ལུ་ཞུ་ནི་ཟེར་ཞུ་ཡི་ལགས། ཏེ་ཁས་བླངས་གསལ་བསྒྲགས་ཏེ་དང་པ་འདི་འབད་བ་ཅིན་ཏེ་མི་སྡེ་ནང་ལུ་ཏེ་དགའ་སྐྱིད་ཡར་དྲག་བཟོ་ནི། ད་མི་སྡེ་ནང་ལུ་ཏེ་དགའ་སྐྱིད་ཡར་དྲག་བཟོ་ནི་གི་དོན་ལས་ཏེ་ག་དེམ་ཅིག་སྦེ་ཏེ་བཙག་འཐུ་གྲུབ་ཡར་སོང་བ་ཅིན་ཏེ་ང་གིས་ཏེ་གཞུང་ལུ་རྐྱངམ་ཅིག་ཏེ་བློ་མ་གཏད་པར་ཏེ་སྒེར་གྱི་ཏེ་ལཱ་དང་འབྲེལ་བའི་ཏེ་སོ་ནམ་ཚོང་འབྲེལ་ཤུགས་ལུ་ཏེ་ཤུགས་དྲག་དྲག་ཏེ་བཏོན་པ་ཅིན་ཏེ་རང་བཞིན་གྱིས་ར་ཏེ་མི་སྡེ་ནང་ཏེ་དགའ་སྐྱིད་ཡར་དྲག་བཟོ་ཚུགས་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་གཉིས་པ་འདི་ད་གཞུང་སྐྱོང་གི་མཛད་མི་ཏེ་སྲིད་དོན་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ཚུ་ཏེ་ལྟ་རྟོག་འབད་ནི། ཏེ་ང་བཅས་ཏེ་ཁྲིམས་བཟོ་མི་ཅིག་ཏེ་འབདཝ་ལས་བརྟེན་ཏེ་ཏེ་གཞུང་སྐྱོང་གི་མཛད་མི་ཏེ་ལཱ་འདི་ཚུ་ཏེ་ཁོང་གི་ཏེ་ཁས་བླངས་གསལ་བསྒྲགས་ཁག་མང་རབས་ཏེ་ཞུ་ནི་ཡོད་མི་ཚུ་ཏེ་ང་བཅས་ཀྱིས་ཏེ་ག་དེམ་ཅིག་སྦེ་ཏེ་ལོ་ལྔ་གི་རིང་ལུ་ཏེ་ཁོང་བཙག་འཐུ་གྲུབ་སྦེ་ཏེ་གྲུབ་མ་ཚུགས་པ་ཅིན་དེ་ལས་ང་བཅས་ཀྱིས་ཏེ་ཁོང་ལུ་ཏེ་ག་ཅི་སྦེ་ཏེ་གྲུབ་མ་ཚུགསཔ་ཨིན་ན་གི་སྐོར་ལས་ཏེ་དབྱེ་ཞིབ་འབད་ཚུགས་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ད་རིས་ཏེ་དམིགས་བསལ་གྱི་ལས་རིམ་ཏེ་འདི་བཟུམ་ཏེ་འགོ་འདྲེན་འཐབ་གནང་མི་ཏེ་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་གཉིས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་ར་འདེམས་ངོ་དྲུག་པ་བཙན་སྐྱོགས་དབང་འདུས་ཁ་ཐུག་ལས་ཁྱོད་ར་གི་སྐར་མ་3གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ད་རིས་གཟའ་སྐར་ཕུན་སུམ་ཚོགས་པའི་ཉིནམ་དང་འབྲེལ་ཏེ་གིས་སྦེ་འཕགས་པ་སྤྱན་རས་གཟིགས་འཇིག་རྟེན་དབང་ཕྱུག་སྐུ་དངོས་མིའི་གཟུགས་སུ་བྱོན་པ་དཔལ་ལྡན་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་བརྒྱན་ཏེ་ཡོད་པའི་སྤུ་ན་ཁ་རྫོང་ཁག་གི་ནང་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་རབས་དང་ལྡན་པའི་དམངས་གཙོ་གི་རིང་ལུགས་དང་འབྲེལ་བའི་གི་སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་མི་མང་རྩོད་བསྡུར་གྱི་ལས་རིམ་འདི་ནང་བཅའ་མར་གཏོགས་པར་བྱོན་གནང་མི་སྐུ་མགྲོན་སྦེ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་དང་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་ཏེ་ཕྱི་དྲོ་བདེ་ལེགས་ཟེར་ཞུ་གེ་ལགས། དེ་དང་འབྲེལ་ཏེ་ར་ང་རའི་གི་ངོ་སྤྲོད་ཀྱི་ནང་ལུ་ད་ཅི་ལས་སྦེ་ཚེ་དབང་གིས་ཞུ་མི་འདི་གུ་མདོར་བསྡུས་ཅིག་སྙན་གསན་ཕབ་པ་ཅིན་གཙུག་ལག་གོང་མའི་ཤེས་ཡོན་འདི་མ་སྦྱང་མི་གི་ཧེ་མ་ལུ་ང་གིས་རྟ་མགོ་ནང་པའི་ཆེས་མཐོ་རིག་པའི་སློབ་གྲྭ་ནང་ལས་རིག་གནས་རིག་གཞུང་གི་ནང་ལུ་བསྟན་བཅོས་མཁན་ལོ་རིམ་དང་པ་དང་གཉིས་པའི་གི་སློབ་སྦྱོང་འདི་མཐིལ་ཕྱིན་སྦེ་འབད་ཡི་ཟེར་ཞུ་ཡི་ལགས། དེ་གི་འཕྲོ་མཐུད་དེ་ར་ཐིམ་ཕུག་རྔ་བའི་བུ་མཐོ་རིམ་སློབ་གྲྭ་ནང་ལས་སྲིད་དོན་ཚན་རིག་དང་མི་སྡེ་གི་སློབ་སྦྱོང་ནང་ལུ་མཐོ་རིམ་ཤེས་ཚད་དེ་སྦེ་མཐར་འཁྱོལ་ཅི་ཟེར་ཞུ་གེ་ལགས། ད་དུས་ཅི་སྤྱི་ལོ་2018ལུ་དམངས་གཙོ་གི་རིང་ལུགས་དང་འབྲེལ་བའི་རྒྱལ་ཡོངས་ཚོགས་སྡེ་འདི་ནང་ལུ་གཙོ་རིམ་སྒྲིག་སྟེ་ར་ཐོན་དགོ་པའི་གི་བཅའ་མར་གཏོགས་དགོ་པའི་གི་ངེ་གི་ལྟ་བ་ངོ་མ་འདི་ག་ཅི་སྨོ་ཟེར་བ་ཅིན་ག་དེམ་ཅིག་སྦེ་ནཱ་བུ་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་དེ་ནང་ལུ་ང་གིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཐ་དམ་ཚིག་དཔང་ལུ་བཙུགས་ཏེ་གིས་སྦེ་རང་མོས་རྣམ་དག་དང་ལྷག་བསམ་རྣམ་དག་གི་སྒོ་ལས་ཕྱོགས་ལྷུང་མེད་པར་སྤྱིར་སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་ཕན་ཐོགས་ཚུགས་ནི་གི་ཐབས་ལམ་སྒྲིག་ནི་དང་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་རང་བཙན་དེའི་ནང་དེ་ཉིད་ལས་མི་སེར་ཆེ་འབྲིང་ཆུང་གསུམ་མེད་པར་ཀུན་གྱི་ཞི་བདེ་གཏན་འཁེལ་བཟོ་ནི་ལུ་དམིགས་གཏད་བསྐྱེད་དེ་གིས་ཐབས་ལམ་ཅིག་སྒྲིག་ནི་གི་དོན་ལུ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ལགས། དེ་དང་འབྲེལ་ཏེ་ར་ལྷག་པར་དུ་གཞུང་དང་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་སྒེར་སྡེ་དེ་ཚུ་གི་ཕྱག་ལཱ་གནང་ཐངས་ཀྱི་བྱ་སྒོའི་རིམ་པ་གི་སྒྲིག་གཞི་འདི་བཅའ་ཁྲིམས་སྲིད་བྱུས་ལམ་ལུགས་འདི་ཚུ་བསྐྱར་ཞིབ་དང་འཕྲི་སྣོན་མཛད་པའི་སྐབས་ལུ་རྩ་ཁྲིམས་ཆེན་མོའི་དགོངས་དོན་དང་འགལ་ཐབས་མེད་པའི་ཐབས་ལམ་སྒྲིག་ནི་དང་ལྷག་པར་དུ་གཡུས་སྒོ་ནང་ལྷག་པར་བཞུགས་མི་ཕམ་ཉམ་ཆུང་ཚུ་ལུ་རྒྱབ་སྐྱོར་ཕུལ་ནི་གི་ཁས་བླངས་ཨིན་ཟེར་ཞུ་གེ་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ར་གི་གཡུས་སྒོ་ནང་ལས་ཕར་ལུ་གོང་འཕེལ་འདྲ་མཉམ་མ་འགྱོ་བའི་གི་གནས་ཚད་མང་རབས་ཅིག་མཇལ་འོང་པས། དེ་འབད་ནི་དེ་གིས་དེ་ནང་ལུ་ང་གིས་རྒྱབ་སྐྱོར་ཅིག་ཕུལ་ཚུགས་པ་ཅིན་ཟེར་མནོ་བ་ལས་བརྟེན་ཏེ་གིས་སྦེ་འཆར་གཞི་འདི་ཚུ་ལེ་ཤ་ཡོད། གཙོ་རིམ་སྒྲིག་སྟེ་ཨིན་རུང་ད་ལྟོ་དུས་ཚོད་མེད་པ་ལས་བརྟེན་ཏེ་གིས་སྦེ་ཁ་གསལ་སྦེ་ང་གིས་ འོག་ལས་གོ་སྐབས་ཐོབ་པ་ཅིན་ནཱ་བུ་ལུ་སྙན་འབུལ་ཞུ་གེ། ད་ལྟོ་ང་རའི་ཁ་ཐུག་ལས་གཙོ་རིམ་ཁག་ཆེ་བ་གཙོ་རིམ་སྒྲིག་སྟེ་ཡོད་མི་གཉིས་འདི་གོང་ལས་ད་ལྟོ་ཞུ་བཞག་གེ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ལུ་ཏེ་དུས་ཚོད་ཀྱི་ཁེ་ཕན་ལུ་གཟིགས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ད་འདེམས་ངོ་བདུན་པ་བསོད་ནམས་ཀྱི་ཁ་ཐུག་ལས་ཁྱོད་ར་གི་སྐར་མ་3གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་རེས་རྒྱང་མཐོང་གཟིགས་བཞུགས་མི་བསོད་ནམས་ཅན་གྱི་མི་སེར་རྫོང་ཁག་20གི་ནང་བཞུགས་མི་གི་མི་སེར་དང་དེ་ལས་ལྷག་པར་དུ་ད་རེས་ནཱ་བྱོན་གནང་མི་དང་ང་བཅས་ར་སྤུ་ན་ཁ་གི་ཏེ་མི་སེར་ཡོངས་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་དང་པ་ར་ང་ར་གི་ད་ཅི་གི་ང་ར་གི་ཉམས་མྱོང་གི་སྐོར་ལས་ཏེ་མདོར་བསྡུས་ཅིག་དེ་ལས་ཞུ་དགོ་པས་ཟེར་ལགས། དང་པ་ང་ར་གིས་གཞུང་གི་ནང་ལོ་15ཏེ་གཞུང་གི་གཡོག་ནང་ཕྱག་ཞུ་ཡི་ཟེར་ལགས། ས་ཁྲམ་དང་ས་བཅད་འགོ་དཔོན་སྦེ་ལོ་5ཕྱག་ཞུ་ཡི་ཟེར་ལགས། དེ་ལས་ཕྱག་བཞེས་དང་ལས་སྣ་གི་ལོ་3ཟེར་ལགས། དེ་ལས་ང་བཅས་ར་ཁྱིམ་མི་དང་དེ་ཚུ་གི་ས་ཁྲ་གི་གནང་བ་བྱིན་མི་གི་ཏེ་ལོ་ངོ་4སྦེ་ཟེར་ལགས། དེ་གི་ཤུལ་ལས་འཐུང་ཆུ་དང་སོ་ཆུ་གི་འགོ་དཔོན་སྦེ་ཏེ་ལོ་ངོ་3། བསྡོམས་འདི་གིས་ལོ་ངོ་15ང་གིས་གཞུང་གི་གཡོག་ནང་ཕྱག་ཞུ་ཡི་ཟེར་ཞུ་གེ་ལགས། དེ་གི་ཤུལ་ལས་ཏེ་ང་བཅས་ར་དམངས་གཙོ་གི་ཏེ་རིང་ལུགས་འགོ་བཙུགས་ཏེ་ང་བཅས་ར་ནཱ་གི་གཞུང་སྐྱོང་གི་ང་བཅས་ཀྱི་ཏེ་ཁྲོམ་སྡེ་ཕྱག་སྐོར་པའི་གི་ཏེ་ཚུལ་མཐུན་ཁས་བླངས་གསལ་བསྒྲགས་ཏེ་ང་བཅས་ར་རྩ་ཁྲིམས་ཆེན་པོ་ནང་རྫོང་ཁག་20ལུ་ཁྲོམ་ཕྱག་སྐོར་པའི་གི་ཏེ་ཚུལ་མཐུན་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཁྲོམ་གྱི་མི་ངོམ་སྦེ་ཁྲོམ་དཔོན་གྱི་མི་ངོམ་སྦེ་ཐོན་དགོ་པའི་གི་བཀའ་རྒྱ་ཕེབས་ཏེ་གིས་ཏེ་ཁྲོམ་དཔོན་གྱི་མི་ངོམ་སྦེ་བཅའ་མར་གཏོགས་ཅི་ཟེར་ཞུ་གེ་ལགས། ད་ང་ར་སྐྱེས་ལོ་འབད་བ་ཅིན་སྐྱེས་ལོ་40ཨིན་ཟེར་ཞུ་གེ་ལགས། ད་རེས་ཐེངས་གསུམ་པའི་གི་རྒྱལ་ཡོངས་ཚོགས་སྡེ་གི་མི་ངོམ་སྦེ་དང་འདོད་ཅན་གྱི་མི་ངོམ་སྦེ་སྤུ་ན་རྫོང་ཁག་ནང་ལས་ཐོན་དོ་ཟེར་ཞུ་གེ་ལགས། ད་ང་ར་འདི་ནང་བཅའ་མར་གཏོགས་དགོ་པའི་གི་དམིགས་ཡུལ་དང་པ་ར་ང་བཅས་ར་མངའ་བདག་རིན་པོ་ཆེ་གིས་གསུང་བཤད་ག་དེ་ར་གནང་སྟེ་འབད་དེ་འབད་རུང་ཡོན་ཏན་དང་དེ་ལས་ང་བཅས་ར་གི་ཉམས་མྱོང་ཡོད་མི་གི་མི་གིས་གདོང་བཟང་སྟེ་གིས་སྦེ་ལགས། རྒྱབ་ཁར་རྒྱུག་བཅུག་མ་བཞག་པར་གདོང་བཟང་སྟེ་གིས་སྦེ་ས་གནས་གཞུང་དང་སྤྱི་ཚོགས་ཀྱི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཕྱག་ཞུ་དགོ་པའི་གི་བཀའ་སློབ་བཟང་པོ་ཡོད་མི་འདི་བཀའ་སྒྲུབ་ཐབས་ལུ་ཨིན་ཟེར་ལགས། གཉིས་པ་འདི་ང་བཅས་ར་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་བཟོ་ནི་གི་དོན་ལུ་ཏེ་ང་བཅས་ར་གིས་འདི་ནང་གྲལ་གཏོགས་འབད་དེ་གིས་སྦེ་མི་སེར་ལུ་གདམ་འཐུ་ཕུལ་ནི་གི་ཨིན་ཟེར་ལགས། གསུམ་པ་ང་ར་སྐྱེས་ས་སྦོམ་ས་ས་གོ་འདི་ལས་འབད་ནི་གི་ཤུལ་ལས་སྡོད་ས་འཁྱམས་ས་ཡང་ས་གོ་འདི་ནང་འབད་ནི་འདི་གིས་སྤུ་ན་རྫོང་ཁག་ནང་ཕྱག་ཞུ་དགོཔ་འདི་འདི་ཨིན་ཟེར་ལགས། ད་ང་ར་གི་ཁས་བླངས་གསལ་བསྒྲགས་འདི་ཏེ་ང་བཅས་ར་རྫོང་ཁག་གི་མི་སེར་འདི་རང་གི་རྫོང་ཁག་གི་བདག་འཛིན་འབད་ནི་ཨིན་ཟེར་བའི་གི་ཏེ་ཁས་བླངས་གསལ་བསྒྲགས་ཅིག་ལགས། ད་གཉིས་པ་འདི་ང་བཅས་ར་གི་ཁྲིམས་དང་བཅའ་ཁྲིམས་ག་ཅི་ར་འབད་དེ་འབད་རུང་འདི་མར་ག་དེམ་ཅིག་ཉུང་ཉུང་སྦེ་བཟོ་ནི་གི་ཏེ་ཁས་བླངས་གསལ་བསྒྲགས་ཕུལ་ནི་ཨིན་ཟེར་ལགས། ད་ཨ་ནེམ་ཅིག་ནང་མདོར་བསྡུས་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་ལགས། ད་བདེ་ཆེན་མཐའ་ཡས་རྡོ་རྗེའི་ཁ་ཐུག་ལས་ད་ཁྱོད་ར་གི་སྐར་མ་3གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ད་རེས་དུས་ཚོད་མེད་པ་ལས་བརྟེན་ཏེ་གིས་སྦེ་ཕྲང་ཕྲང་ར་དོན་ཚན་ནང་ལུ་འགྱོ་དགོཔ་བཟུམ་ཅིག་སྦེ་ཚོར་ཡི་ལགས། དེ་འབད་ནི་འདི་གིས་ཏེ་ང་ར་ཞུ་དགོཔ་ཅིག་འདི་ཏེ་མ་གཞི་གིས་ང་བཅས་ར་གཡུས་ཁ་ལས་ཕར་ཏེ་མི་ལུ་སྟབས་མ་བདེཝ་ལེ་ཤ་ཡོད་ལགས། ཏེ་ཡར་རྒྱས་གཏང་དགོཔ་ལེ་ཤ་ཡོད་ལགས། ཏེ་ནཱ་ལས་ཕར་རང་གི་ཁ་ཐུག་ལས་བཙག་འཐུ་ནང་ལུ་བཅའ་མར་ཅིག་གཏོགས་འབདཝ་ད་ལུ་ཏེ་ང་བཅས་ར་མི་སེར་གྱི་རེ་འདོད་འདི་སྐམ་ནི་ཧེམ་ཅིག་བཀབ་པ་ད་ཅིག་བཏགས་འབདཝ་ད་ལུ་ཏེ་མི་མང་གི་སྟབས་བདེཝ་མ་བདེཝ་ཚུ་སེལ་མི་ཚུགས་ག་ཟེར། ཁོང་གིས་དཀའ་བ་དང་དཀའ་སྡུག་སྤྱད་དེ་གིས་སྦེ་ཡོད་མི་འདི་སེལ་མི་ཚུགས་ག་ཟེར་དེ་སྦེ་མནོ་སྟེ་སྦེ་ག་ར་དེ་སྦེ་སྡོད་མི་ཙང་ཙང་ར་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རེས་ནངས་པ་ཏེ་ང་བཅས་ར་སྲིད་བྱུས་དང་འབྲེལ་བའི་གི་འཆར་གཞི་ལས་སྣ་འདི་ཚུ་གཞུང་ལུ་དབང་ཚད་ཡོད་དེ་གིས་ར་འབད་རུང་བསྐྱར་ཞིབ་ཀྱི་འགན་ཁུར་འདི་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་ཕོགཔ་ལས་བརྟེན་ཏེ་གིས་སྦེ་དེ་ཚུ་ང་བཅས་ཀྱིས་གཞུང་དང་གཅིག་ཁར་ལགཔ་འཐེབ་སྟེ་གིས་སྦེ་ཏེ་དག་བཅོས་འཕྲི་སྣོན་ཏེ་མི་མང་གི་སྟབས་བདེཝ་མ་བདེཝ་ཚུ་འབུ་བཙུགས་ཏེ་གིས་སྦེ་ཏེ་ཟམ་ཅིག་བཟུམ་སྦེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ཏེ་སེལ་ནི་གི་མི་མང་གི་རེ་འདུན་འདི་ང་བཅས་ཀྱིས་འདི་ནང་ལས་བསྐང་ནི་ཟེར་ཞུ་ནི་ལགས། ང་རའི་ཧོངས་ཏོ་ལས་འབད་བ་ཅིན། དེ་བཟུམ་སྦེ་ར་ཏེ་ད་རེས་ནངས་པ་མང་ཤོས་ཅིག་གིས་ཁས་བླངས་གསལ་བསྒྲགས་ཏེ་ཁས་བླངས་གསལ་བསྒྲགས་ལས་བརྟེན་པའི་གི་སྟབས་བདེཝ་མ་བདེཝ་གནམ་མེད་ས་མེད་ཐོན་དོ་ལགས། དང་པ་དེ་མས། གཉིས་པ་ལུ་ལམ་ལུགས་དང་བཅའ་ཁྲིམས་ལས་བརྟེན་པའི་གི་སྟབས་བདེཝ་མ་བདེཝ་གནམ་མེད་ས་མེད་ཐོན་དོ་ལགས། དེ་ཚུ་སེལ་དགོཔ་ག་ནི་བ་ཁག་ཆེ་ཟེར། ང་བཅས་ར་ཞི་བདེ་གི་རྩ་བ་འདི་ཁྲིམས་ཨིན་ཟེར། ཁྲིམས་འདི་མེད་ཐབས་མེདཔ་ཅིག་ཨིན་ཟེར། ཏེ་བདེ་སྐྱིད་ཀྱི་རྩ་བ་འདི་ཁྲིམས་ཨིནམ་འདྲཝ་ཅིག་འབད་བ་ཅིན་ད་རེས་ནངས་པ་ང་བཅས་ར་ཏེ་རྒེད་འོག་ཅིག་སྤུ་ན་ཁ་རྫོང་ཁག་ནང་ལུ་ཏེ་རྩོད་གཞི་ཅིག་མི་གསུམ་དང་བརྒྱད་ཀྱིས་མ་ཁྱབ་སྦེ་འོང་དོ་ལགས། ཏེ་དགའ་སྐྱིད་འདུག་ག་ཟེར་ཞུ་ནི་སྦེ་ཨིན་ལགས། ཏེ་དགའ་སྐྱིད་མིན་ནུག། ཁྲིམས་ལས་བརྟེན་པའི་གི་སྟབས་བདེཝ་མ་བདེཝ་གནམ་མེད་ས་མེད་ཐོན་དོ། ས་ལས་བརྟེན་པའི་གི་གཉེན་ལས་བརྟེན་པའི་གི་ཆུ་ལས་བརྟེན་པའི་གི་ཏེ་གནམ་མེད་ས་མེད་སྟབས་བདེཝ་མ་བདེཝ་སྦོམ་སྦེ་ར་ཐོན་དེས་ཟེར་ལགས། ཏེ་དེ་ཚུ་ཏེ་ང་ར་ཉམས་མྱོང་ཅིག་ཚུད། དེ་ནང་ལུ་ཤེས་ཡོན་དང་ཤེས་ཚད་ཚུ་ག་ར་དེ་ནང་ལུ་མཐར་འཁྱོལ་ཡོད་ནི་དེ་གིས་ཏེ་མི་མང་གི་དོན་ལུ་ཕན་ཐབས་ཅིག་མི་འབྱུང་ག་ཟེར་མནོ་སྟེ་གིས་སྦེ་ཏེ་དུས་ཅི་རྒྱལ་ཡོངས་ཚོགས་སྡེ་ནང་ལུ་ང་གིས་ཏེ་འདེམས་ངོ་བདེ་ཆེན་ཐའི་རྡོ་རྗེ་ང་གིས་སྦེ་ཏེ་མི་མང་ལུ་གོ་སྐབས་ཕུལ་དོ་ཟེར་ལགས། ཏེ་དེ་འབད་ནི་དེ་གིས་ཏེ་ད་ཞུ་དགོཔ་ཟེར་འབད་དེ་གིས་ར་འབད་རུང་ཏེ་སྟབས་བདེཝ་མ་བདེཝ་ང་གིས་དཔེ་ཅིག་ཞུ་གེ་ལགས། ད་རེས་ནངས་པ་ཨ་ཀུན་གྱི་སྟབས་བདེཝ་མ་བདེཝ་དཔེ་ཅིག་སྦེ་ཞུ་ཡི་ལགས། ཨརཝ་འདི་གཅིག་གིས་རྐུ། འབོ་འདི་གཅིག་གུ་རྐྱབ། མཐའ་ཐུག་ལུ་ཏེ་མི་འདི་ལོ་ལྔ་ལྔ་དྲུག་དྲུག་བདུན་བདུན་བརྒྱད་བརྒྱད་འོག་ཁང་ནང་བཙུགས་བཞག། སྐྱོན་འདི་ཆ་ཅིག་ཧོངས་ལས་ཐོནམ་ད་ལུ་ཏེ་དབང་ཚད་ཡོད་པའི་གི་དབང་ཚད་སྤྱོད་དེ་སྦེ་སྡོད་མི་ཚུ་གིས་ཏེ་དེ་ནང་ལུ་ཁོང་ལུ་སྟབས་བདེཝ་མ་བདེཝ་ཐོནམ་ད་ལུ་ཏེ་ཉེས་ཆད་དང་དེ་ཚུ་ཡང་ག་ནི་མེདཔ་སྦེ་ཏེ་འོག་ཁང་ནང་བཙུགས་མི་འདི་ཏེ་གྱོང་གུད་སྦོམ་སྦེ་ར་ཕོགཔ་ད་ལགས། དེ་བཟུམ་མའི་སྟབས་བདེཝ་མ་བདེཝ་གནམ་མེད་ས་མེད་ཐོན་དོ། ཏེ་དེ་འབད་ནི་དེ་གིས་ཏེ་དུས་ཅི་ང་གིས་གོ་སྐབས་ཕུལ་དོ་ཟེར་ཞུ་དོ་ལགས། ལགས་ལགས་བཀའ་དྲིན་ཆེ་ལགས། ད་ག་ར་གིས་ཏེ་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་འདི་ཏེ་ལེགས་ཤོམ་སྦེ་ར་ཕུལ་གནང་སྟེ་དེ་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ད་ནཱ་བུ་གིས་ཕུལ་མི་གི་ངོ་སྤྲོད་ལས་རིམ་འདི་གུ་གཞི་བཞག་ཞིནམ་ལས་སྦེ་ད་ང་རའི་ཁ་ཐུག་ལས་ནཱ་ལས་ཏེ་དྲི་བ་རེ་རེ་བཀོད་དགོཔ་སྦེ་ཨིན། ཨ་ནི་འབདཝ་ད་ད་ཧ་ལམ་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ལུ་གཞི་བཞག་སྟེ་འབདཝ་ད་ད་དྲི་བ་འདི་ཚུ་ཡང་ཏེ་ག་དེ་སྦེ་བཀོད་ད་མནོ། ད་ང་རའི་ཁ་ཐུག་ལས་ག་ར་གིས་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཏེ་རྒྱས་ཤིང་རྒྱས་སྦེ་ཕུལ་གནང་འབདཝ་ད་དྲི་བ་བཀོད་ས་གི་ས་གོ་ཡང་མི་ཐོབ་མས་ལགས། ཨིན་རུང་ད་ང་ར་གི་འགན་ཁུར་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་ནཱ་ལས་ད་ལས་རིམ་དང་འབྲེལ་བ་ཡོད་པའི་གི་ཏེ་དྲི་བ་ཐུང་ཀུ་རེ་བཀོད་གེ་ཞུ་ནི། ལགས་སོ། ད་དང་པ་ར་ནཱ་རྣམ་རྒྱལ་དབང་ཕྱུག་ལུ་ལགས། ད་འདེམས་ངོ་དང་པ་ཁྱོད་ར་འབདཝ་ལས་བརྟེན་ཏེ་ད་ཅི་ཁྱོད་ར་གི་ངོ་སྤྲོད་ནང་ལུ་གསུངས་ཏེ་གནམ་ལོ་2008་ལས་ཏེ་13་ཚུན་ཚོད་ཀྱི་རིང་ལུ་ད་གཞུང་སྐྱོང་སྦེ་བཞུགས་ཞིནམ་ལས་སྦེ་ད་འདི་ནང་ལུ་ད་ཚོགས་འདུ་གི་ད་སྤྱི་ཚོགས་ཀྱི་གྲལ་ཁར་བཅའ་མར་གཏོགས། ད་ཨ་ནི་འབདཝ་ད་ཉམས་མྱོང་དང་འདི་ཚུ་ལེ་ཤ་ར་ཐོབ་ཅི་ཟེར། ད་ཨ་ནི་འབདཝ་ད་ལུ་དེ་སྒང་ཁྱོད་ར་སྲིད་ཚོགས་དང་འབྲེལ་བ་ཡོད་མི་ཅིག་སྦེ་ད་རེས་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་འབདཝ་ད་ལུ་ད་མི་སེར་ཚུ་གི་ཁ་ཐུག་ལས་ཡང་ད་ཁྱོད་ར་སྲིད་དང་འབྲེལ་བ་མེད་པའི་གི་གཙང་ཏོག་ཏོ་ཨིན་མནོ་བའི་གི་ཡིད་ཆེས་ཅིག་ཡང་ག་དེ་སྦེ་སྐྱེ་ཚུགས་ག་མནོ། ད་དེ་སྦེ་དོགས་པ་ཆགས་སྲིད་ནི་མས་པ་ལགས། ཨ་ནི་འབདཝ་ད་ལུ་ད་ད་ལྟོ་ནཱ་ཁྱོད་ར་གི་ངོ་སྤྲོད་ནང་ལུ་ཡང་གསུངས་འབདཝ་ད་ལུ་ད་འདི་ཚུ་ད་ང་བཅས་ར་སྲིད་དང་འབྲེལ་བ་ཡོདཔ་འོང་ནི་མས། ད་ལོག་ཤུལ་ལས་སྟབས་བདེཝ་མ་བདེཝ་རེ་ཐོན་ནི་མས་མནོ་བའི་གི་དོགས་པ་ཡང་ཆགས་སྲིད་ནི་མས། དེ་གི་དོགས་སེལ་ཅིག་ཞུ་དགོ་ནི་མས་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་ཨ་ནི་བཟུམ་མའི་གི་དྲི་བ་འདི་ག་ཏེ་འགྱོ་སྟེ་གི་ར་འབད་རུང་ཏེ་མི་སེར་གྱི་ཐུགས་འཆར་འདི་དེ་སྦེ་ར་ཨིན་པས་ཟེར་ཞུ་ནི་ཨིན་ལགས། ཏེ་དེ་འབད་ནི་འདི་གིས་ད་རེ་རེ་མི་གི་བྱ་བཟུམ་ཅིག་སྦེ་ར་ཡར་སོ་ཡི། ཏེ་ངེའི་ཁ་ཐུག་ལས་སེལ་ནི་གི་འགན་ཁུར་འདི་ཕོག་ཅི་ཟེར། ད་གཙོ་གཙོ་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་འདི་ད་ང་ར་གིས་ཐད་ཀར་དུ་མ་ཞུ་བའི་ཧེ་མ་ལུ་ཏེ་ཧེ་མ་རྒེད་འོག་ལྔ་གི་མི་སེར་གྱི་དོན་ལས་ཕྱག་ཕྱིད་ཞུ་སྦེ་འབདཝ་ད་ལུ་ཏེ་རྒེད་འོག་11་གི་ཁ་ཐུག་ལས་སྦེ་ཏེ་ད་གོ་སྐབས་འདི་ཐོབ་ཅི། ཐོབ་སྟེ་གི་ར་འབད་རུང་ད་ང་རའི་ས་གོ་ལས་བརྟེན་ཏེ་གི་སྦེ་དངོས་སུ་སྦེ་ཏེ་ད་ཕྱག་ཕྱིད་ཞུ་ནི་གོ་སྐབས་མ་ཐོབ། ད་དུས་ཅི་རྒེད་འོག་11་དང་ཁྲོམ་གྱི་མི་སེར་ག་ར་གི་ཁ་ཐུག་ལས་ཕྱག་ཕྱིད་ཞུ་ནི་གོ་སྐབས་ཅིག་འདུག་ཟེར་མནོ་སྟེ་གི་སྦེ་དོན་དག་ཅིག་དེ་ལས་བརྟེན་ཏེ་གི་སྦེ་ཨིན་ཟེར། དེ་ལས་གཉིས་ཟེརཝ་ད་ལུ་ད་སྲིད་དང་འབྲེལ་བ་ཡོད་ག་མེད་ག་ཟེར། སྲིད་དང་འབྲེལ་བ་འདི་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། མེད་ཟེར་ཞུ་དགོ་མི་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་རྩ་ཁྲིམས་ཆེན་པོ་འདི་ཨིན་ཟེར། རྩ་ཁྲིམས་ཆེན་པོ་ནང་ལུ་སྤྱི་ཚོགས་ཟེར་མི་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། སྤྱི་ཚོགས་འདི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་གི་ཏེ་ད་རྒྱལ་ཡོངས་ཚོགས་སྡེ་དང་ཚོགས་འདུ་འདི་ཨིན་པས། ཚོགས་སྡེ་དང་ཚོགས་འདུ་འདི་འབདཝ་ད་ལུ་ད་ཚོགས་སྡེ་ནང་ལུ་བཅའ་མར་གཏོགས་རོགས་ཅིག་འབད་བ་ཅིན་སྲིད་དང་འབྲེལ་བ་མེདཔ་ཅིག་དགོ་ཟེར་མི་འདི་མ་བཏུབ་བཏུབ་སྦེ་འཁོད་དེ་གི་སྦེ་ར་ཡོད། རྒྱུ་མཚན་དེ་འབདཝ་ལས་བརྟེན་ཏེ་གི་སྦེ་2013་ལས་ཏེ་ང་གིས་ཏེ་ད་སྲིད་དང་འབྲེལ་བ་མེདཔ་སྦེ་སྡོད་དེ་གི་སྦེ་ད་ང་གིས་ཚོགས་པ་ནང་ལས་དགོངསམ་ཞུ་སྟེ་གི་སྦེ་ད་རུང་དགོ་མི་གི་ཁྱད་ཚད་འདི་མ་གཞི་གི་འདི་ལོ་གཅིག་ར་ཨིན། ད་ང་གིས་ལོ་ལྔ་ཡང་ལྷག་དོ་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་ངེའི་ཁ་ཐུག་ལས་འདི་སེམས་དལ་བུ་དལ་ཤ་སྦེ་ར་ཨིན། ཏེ་ཐུགས་གཉིས་སུ་བཞེས་དགོཔ་རྩ་ལས་ར་མེད་ཟེར། དེ་གུ་ལུ་ཏེ་ད་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་གི་སྦེ་འགྱོ་བའི་སྒང་ལས་ཧིང་སངས་ས་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་བཅའ་ཁྲིམས་ཡོད་ལགས། སྲིད་བྱུས་ཡོད། ལམ་སྟོན་ཡོད། དེ་ནང་ལུ་སྒྲིག་གཞི་ཡོད་ལགས། སྒྲིག་གཞི་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་2008་ཅན་མ་འདི་ཏེ་ཆ་འཇོག་གྲུབ་མི་ཏེ་2008་ལུ་ང་བཅས་ར་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་གུ་ལུ་གཞི་བཞག་སྟེ་གི་སྦེ་འགྱོ་བའི་སྒང་ལས་གཙོ་བོ་གཙོ་བོ་ར་ཏེ་ད་ངེའི་ཁ་ཐུག་ལས་མི་སེར་ལུ་ག་དེ་སྦེ་ད་དངོས་སུ་དུ་ཨིན་པས་སྨ་རེ་ཟེར་མི་འདི་ཏེ་ཆ་བཞག་ཚུགསཔ་སྦེ་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་གལ་སྲིད་ཀྱི་ང་བཙག་འཐུ་གྲུབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་ནང་ལུ་ ཏེ་ད་གཞུང་སྐྱོང་དང་ལྡོག་ཕྱོགས་ག་བྱོན་དགོ་རུང་བྱོན། ཁོང་སྲིད་ཚོགས་ལས་གྲུབ་པའི་གི་ཏེ་ད་གཞུང་ཅིག་འབད་ནི་འདི་གིས་དེ་ནང་ལུ་སྲིད་ཚོགས་ལས་གྲུབ་པའི་གི་ལྟ་བ་དང་ཆགས་སྡང་ཕྱོགས་རིས་ཅིག་མ་པ་ལས་ར་ཏེ་འོང་སྟེ་གི་སྦེ་སྡོད་འོང་། ཨ་ནི་ནང་ལུ་ངེའི་ཁ་ཐུག་ལས་འདི་དགའ་ཞེན་དང་ཚིག་ཉམས་འདི་མི་སེར་གྱི་ཁ་ཐུག་ལས་ལྟ་བའི་གི་མིག་ཏོ་བཟུམ་ཅིག་དང་མནོ་བའི་གི་དོན་ཧིང་བཟུམ་ཅིག་སྦེ་ཕྱག་ཞུཝ་ད་ལུ་ཏེ་ག་ར་གིས་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབད་ནི་འདི་ངེའི་ཁ་ཐུག་ལས་སྲིད་ཚོགས་དང་རྩ་ལས་ར་འབྲེལ་བ་མེད། ཏེ་ནམ་མཁའ་ལྷ་དང་ས་ཁར་འདྲེ་ཨིན། ངེའི་ཁ་ཐུག་ལས་འདི་དང་ཕུ་ད་ཆ་སྦེ་ར་ཨིན། ཐུགས་གཉིས་སུ་བཞེས་མི་དགོ་ཟེར་ང་རའི་ཁ་ཐུག་ལས་ཏེ་གསལ་ནི་གི་གོ་སྐབས་ཏེ་ཡང་བསྐྱར་དུ་གནང་མི་འདི་ལུ་ག་ཅི་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་ར་འདེམས་ངོ་གཉིས་པ་ཀི་ལོ་དབང་ཕྱུག་ལུ་ལགས། ད་ད་ཅི་ཁྱོད་ར་གིས་ཏེ་སྐར་མ་གསུམ་གྱི་ངོ་སྤྲོད་ཀྱི་ལས་རིམ་ནང་ལུ་གསུངས་ཏེ་ད་འབདཝ་གི་མི་སེར་ཚུ་གི་ཁ་ཐུག་ལས་ཏེ་ཁྱོད་ལུ་བློ་གཏད་དེ་གི་སྦེ་ཏེ་ད་རེས་འདེམས་ངོ་སྦེ་བཙག་འཐུ་དེ་སྦེ་མཛད་གནང་ཡི་ཟེར། ད་ད་ལས་ཕར་ད་སྤུ་ན་ཁ་རྫོང་ཁག་ནང་ལུ་རྒེད་འོག་11ཨིན་མས། དེ་བཟུམ་སྦེ་དེ་གུ་ཁྲོམ་སྡེ་ཅིག་བཀལ་འབདཝ་ད་ལུ་ད་འབདཝ་རྒེད་འོག་གཅིག་མེན་པས། ཏེ་ཧ་ལམ་12དེ་ཅིག་གིས་རྩིས་མས། ད་འབདཝ་གི་མི་སེར་ཚུ་བཟུམ་སྦེ་ར་ཏེ་ཁྱོད་ལུ་ཏེ་སྤུ་ན་ཁ་རྫོང་ཁག་ནང་ལུ་ཏེ་མི་སེར་ཚུ་གིས་ཁྱོད་ལུ་བློ་གཏད་དགོཔ་འདྲཝ་ཅིག་འབད་བ་ཅིན་ཁྱོད་ར་ལུ་ཁྱོད་ཤེས་ཅིག་ག་དེ་སྦེ་ཡོད་ག་ཟེར། ད་ཨ་ནི་ཅིག་ད་འབདཝ་གི་མི་སེར་ཚུ་བཟུམ་སྦེ་ར་ད་དེ་ར་དེ་གིས་ཁྱོད་ར་གི་ཁྱོད་ཤེས་ཅིག་ག་དེ་སྦེ་ཡོད་ན་ཨ་ནི་ཅིག་གསུང་གནང་དགོ་ནི་མས་ལགས། ལགས་སོ། ཏེ་ནཱ་ལས་གསུང་དོ་བཟུམ་སྦེ་ཨིན། ད་ད་ཅི་ང་གིས་ང་རའི་གི་ངོ་སྤྲོད་ནང་ལུ་གཙོ་བོ་ར་ང་བཅས་ཀྱི་འབདཝ་རྒེད་འོག་གི་མི་སེར་ཆ་ཁྱབ་ཀྱིས་ཏེ་ད་ལྟོ་ང་ས་གོ་ཨ་ནེམ་ཅིག་ཁར་ལུ་བསྐོས་གནང་མི་འདི་ཏེ་འབདཝ་རྒེད་འོག་གི་མི་སེར་ཨིན། དེ་ལུ་ཡང་ང་ར་གིས་དོ་རུང་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི། ད་ཕྱིས་སུ་ལུ་ད་དེ་ནང་ལས་ཏེ་ང་བཅས་རའི་གི་སྤུ་ན་ཁ་རྫོང་ཁག་གི་ཏེ་རྒེད་འོག་11གི་དང་ཁྲོམ་གྱི་ཏེ་རྒེད་འོག་12ཀྱི་མི་སེར་གྱིས་ཏེ་ང་ལུ་ཏེ་ཐུགས་གཏད་དེ་གི་སྦེ་ཏེ་ང་ལུ་གོ་སྐབས་ཅིག་གནངམ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་ནཱ་བུ་གིས་ང་ལུ་དེ་བཟུམ་སྦེ་གནང་ནི་གི་འོས་འབབ་འདི་ང་གིས་ད་ཅི་གོང་ལས་ཏེ་དང་པ་ང་གིས་མི་སེར་ལུ་གོ་སྐབས་ཅིག་དམངས་གཙོ་གི་རིང་ལུགས་འདི་ལུ་གོ་སྐབས་ཅིག་ཕུལ་ནི་གི་ཏེ་གོ་སྐབས་སྦེ་ཕུལ་ཕུལཝ་ཨིན། གཉིས་པ་སོངམ་ད་ལུ་ཏེ་དོ་རུང་དེ་ནང་ལུ་ཏེ་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་གཙོ་བོ་ར་ང་བཅས་རའི་གི་འདེམས་ངོ་ཆ་ཁྱབ་ཀྱིས་ཐུགས་བཞེད་གནང་ཐངས་འདི་དང་ད་རིས་ནཱ་བྱོན་མི་གི་ནམ་དུས་འདི་ལུ་གི་ནཱ་ལས་མར་ཁས་བླངས་གསལ་བསྒྲགས་ཕུལ་བའི་གི་ནམ་དུས་འདི་ལུ་ཏེ་འབད་མ་ཚུགསཔ་འབད་རུང་འབད་ཚུགསཔ་སྦེ་ཞལ་གྱིས་བཞེས། ནངས་པ་གནངས་ཚེ་དོ་རུང་ཏེ་ད་ང་བཅས་ཀྱི་གོ་སྐབས་འདི་མི་སེར་གྱི་ཁ་ཐུག་ལས་ཏེ་ཨིནམ་འདྲས་ཟེར་མནོ་སྟེ་གོ་སྐབས་འདི་ཕུལ་ཚརཝ་ད་ལུ་ཏེ་ཕྱག་ལཱ་ཅིག་གནང་མ་བཏུབ་ལས་བརྟེན་ཏེ་གི་སྦེ་ད་ལྟོ་གི་དམངས་གཙོ་གི་རིང་ལུགས་ནང་ལུ་དཀའ་ངལ་ངོ་མ་འདི་དེ་ཅིག་འདི་ཡོདཔ་ལས་བརྟེན་ཏེ་གི་སྦེ་དམངས་གཙོ་གི་རིང་ལུགས་འདི་ལུ་ང་ད་ཅི་གོང་ལས་ཞུ་དོ་བཟུམ་སྦེ་མངའ་བདག་རིན་པོ་ཆེ་གི་གསེར་ཁྲི་གི་རྩ་བ་ལས་ང་བཅས་འབྲུག་མི་གི་མི་སེར་ཡོངས་ལུ་ཏེ་ནོར་བུ་རིན་པོ་ཆེ་སྦེ་དེ་སྦེ་གནང་སྟེ་ར་འབད་རུང་ཏེ་དེ་བཅོས་ནི་ལུ་ཏེ་ཁེ་མི་སེར་ལུ་ཡིད་ཆེས་མེདཔ་ཅིག་བཟོ་དཔ་བཟུམ་སྦེ་ར་དེ་སྦེ་མཇལ་ཡི་ཟེར་དེ་སྦེ་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་ར་གིས་དེ་ནང་ལུ་ཏེ་གོ་སྐབས་ཐོབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་མི་སེར་གྱིས་ཨ་ནི་བཟུམ་སྦེ་གི་ཐུགས་བཞེད་གནང་ཐངས་འདི་བསྒྱུར་བཅོས་འབད་དེ་གི་སྦེ་འདེམས་ངོ་ལ་ལུ་ཅིག་གིས་འབད་བ་ཅིན་རོགས་ནཱ་ལས་མར་ཁས་བླངས་གསལ་བསྒྲགས་ཕུལ་དོ་བཟུམ་སྦེ་ཁོང་ར་གིས་ཏེ་ནཱ་ལས་མར་སླབ་དོ་བཟུམ་སྦེ་ལཱ་འབད་དེ་གི་སྦེ་འབད་ཅི་མི་ཡོད། དམངས་གཙོ་གི་རིང་ལུགས་འདི་གིས་ང་བཅས་ལུ་ཁེ་ཕན་ཨ་ནེམ་ཅིག་འདུག་ཟེར་མི་གི་ཏེ་ཁོང་གི་སེམས་ཀྱི་ཏེ་ཐུགས་བཞེད་གནང་ཐངས་འདི་བསྒྱུར་བཅོས་འབད་ནི་གི་ཐབས་ལུ་དང་པ་འདི་དེ་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། གཉིས་པ་སོངམ་ད་ལུ་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ཏེ་ད་རྒྱལ་ཡོངས་ཚོགས་འདུ་ཨིན་རུང་འབད་རུང་འདྲ། ཚོགས་སྡེ་ཨིན་རུང་འབད་རུང་འདྲ། ད་ཨ་ནི་གི་མི་ངོམ་ཚོགས་སྡེ་གི་ཏེ་ནང་ལུ་འཐུས་མི་ཆ་ཁྱབ་ཀྱི་ཁ་ཐུག་ལས་གཙོ་བོ་ར་མི་སེར་གྱི་ཕྱག་དང་ཞབས་ཏོག་འདི་ཏེ་མི་སེར་རེ་རེ་བཞིན་དུ་བསྐྱོད་དེ་གི་སྦེ་སྡོད་མ་དགོ་པར་ཞིནམ་ད་ལུ་དེ་གི་ཕྱག་དང་ཞབས་ཏོག་འདི་ང་བཅས་ཀྱིས་གཅིག་ཁར་ལུ་སྦེ་ཏེ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་ང་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་དེ་ནང་ལུ་ཏེ་ང་བཅས་ར་ལུ་མི་སེར་གྱི་ཕྱག་དང་ཞབས་ཏོག་འདི་ཞུཝ་ད་ལུ་དེ་གི་དགའ་ཚོར་འདི་གིས་རང་གི་བསོད་བདེ་བསོད་ནམས་འདི་གོང་ལས་གོང་དུ་འཕེལ་ནི། ཏེ་ཨ་ནི་འབདཝ་ད་ལུ་ཏེ་ཆོས་འབད་མ་ཚུགསཔ་འདི་འབད་དེ་འབད་རུང་ཏེ་ཆོས་དང་འབྲེལ་བའི་གི་ཆོས་འབད་འབདཝ་བཟུམ་ཅིག་གི་ཕན་པ་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་གཙོ་བོ་ར་མི་སེར་གྱི་ཏེ་ད་ང་ལུ་དེ་བཟུམ་སྦེ་གི་གོ་སྐབས་ཐོབ་ནི་གི་དོན་ལུ་ཏེ་ང་ར་གི་ཁ་ཐུག་ལས་འདི་ཏེ་ཨ་ནི་ཆོས་དང་འཇིག་རྟེན་འདི་ཟུང་འབྲེལ་སྦེ་འགྱོ་ཚུགས་པའི་གི་ཐབས་ལམ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ཏེ་བཅའ་མར་གཏོགས་དགོ་པའི་གི་ཁུངས་དང་དགོས་པ་འདི་གོང་ལས་ཞུ་དོ་བཟུམ་སྦེ་དེ་སྦེ་ཨིནམ་ལས་བརྟེན་ཏེ་གི་སྦེ་ཏེ་ནཱ་བུ་གི་ཁ་ཐུག་ལས་འབད་རུང་ཏེ་རྒྱབ་སྐྱོར་ཅིག་གནང་འོང་ཟེར་མནོ་བའི་གི་རེ་བ་དང་རེ་ཆེ་སྦོམ་སྦེ་ར་བསྐྱེད་དོ། དེ་དང་འདྲཝ་སྦེ་ཏེ་ང་གིས་བཅུད་བསྡུས་ཏེ་སྦེ་ཞུ་བ་ཅིན་ཏེ་ང་གིས་ནཱ་ལུ་ཨ་ནཱ་ལུ་མནོ་མི་འདི་ད་ལྟོ་ང་གིས་ནཱ་ལས་མར་ཞུ་དོ། ཏེ་ཨ་ནི་ཅོག་ར་གཅིག་སྦེ་ལོ་ལྔ་གི་རྒྱབ་ཁ་ལས་ཏེ་ནཱ་བུ་ག་ར་ཡིད་ཆེས་འདྲོངས་ཚུགས་པའི་གི་ཏེ་མི་ངོམ་ཅིག་སྦེ་ཏེ་དེ་སྦེ་འབད་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ག་ར་གིས་ཏེ་རྒྱབ་སྐྱོར་གནང་འོང་ཟེར་མནོ་བའི་གི་རེ་བ་འདི་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གསུམ་པ་ལྷ་སྐྱིད་སྒྲོལ་མ་ལགས། ད་ད་ཅི་འདེམས་ངོ་ཁྱོད་ར་གིས་ཏེ་ངོ་སྤྲོད་ནང་ལུ་གསུངས་མི་སྦེ་ད་ང་བཅས་ར་རྒྱལ་ཁབ་འདི་ཉེན་ཁ་གི་ཚད་གཞི་ནང་ལུ་ལྷོད་དོ་ཟེར། དེ་གིས་མ་ཚད་ཏེ་ང་བཅས་ར་ ད་འགན་འཁྲི་འཆང་མི་ཚུ་ལུ་ཏེ་རང་དོན་ལུ་བལྟ་སྟེ་གིས་སྦེ་གནམ་མེད་ས་མེད་ཅིག་ད་འགན་འཁྲི་མེད་པ་སྦེ་ཟེར་བའི་གི་ལོ་རྒྱུས་བཟུམ་ཅིག་སྦེ་གོ་ཡི། ཏེ་ནང་དོན་ཉིད་ལས་ད་ཁྱོད་ར་གི་ང་བཅས་ར་ལམ་སྲོལ་དང་འདི་ཚུ་གུ་ཏེ་ཞིབ་འཚོལ་དང་འདི་ཚུ་འབད་ཞིནམ་ལས་སྦེ་ཁྱོད་ར་གི་མཁས་ཚད་དང་ཉམས་མྱོང་ལུ་བརྟེན་ཏེ་གིས་སྦེ་ཕྱག་ཞུ་ནི་ཟེརཝ་ད་ལུ་ད་ཡར་ལུ་ཧ་ལམ་ད་ང་བཅས་ར་འགན་འཁྲི་མ་འབག་མི་དང་ལམ་སྲོལ་དང་འདི་ཚུ་འབད་ད་ཉམས་མྱོང་དང་མཁས་ཚད་ཟེརཝ་ད་ག་བཟུམ་ཅིག་ལུ་གཞི་བཞག་ནི་ཨིན་ན། འདི་ཅིག་ཡང་ང་བཅས་ར་མི་སེར་ཚུ་གིས་ཧ་གོ་དགོཔ་ཁག་ཆེ་ནི་མས། ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ང་གིས་ངེ་གི་ཁས་བླངས་གསལ་བསྒྲགས་ནང་ལུ་ཉེན་ཁ་གི་ཚང་ནང་ཡོད་ཟེར་མི་འདི་ལགས། ཏེ་ག་ར་གིས་མཁྱེན་ལགས། ང་བཅས་ར་གི་རྒྱལ་ཁབ་འདི་སྐོབས་སུ་ཅན་གྱི་རྒྱལ་ཁབ། ཏེ་ལྷོ་དང་ནུབ་ཁ་ཐུག་ལས་ཏེ་ག་དེ་སྦེ་ཡོདཔ་ཨིན་ན་ལགས་ཉེན་ཁ་འདི། ཏེ་ཨ་ནི་སྦེ་ཡོད་པའི་གི་ནམ་དུས་ལུ་ལགས་འདས་པའི་གི་མི་ལོ་100གི་རིང་ལུ་ཏེ་མི་དབང་མངའ་བདག་ཡབ་སྲས་རིམ་བྱོན་ཚུ་གིས་ལགས་ཁོང་ར་གི་སྐུ་སྲོག་མན་ཚད་ག་ར་གིས་མཁྱེན་ས་ཨིན་ལགས། 2003 ནང་ལུ་མི་དབང་འབྲུག་རྒྱལ་བཞི་པ་གིས་ཏེ་ཁོ་ར་གི་སྐུ་སྲོག་མན་ཚད་བློས་བཏང་སྟེ་གིས་སྦེ་རྒྱལ་ཁབ་ཀྱི་སྲུང་སྐྱོབ་ལགས། དེ་དང་འདྲཝ་སྦེ་ད་ད་རེས་ནངས་པ་མི་དབང་འབྲུག་རྒྱལ་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གིས་འབད་རུང་ལགས་གནམ་བྱཱར་ཆརཔ་རྐྱབ་སྟེ་ཆུ་དང་ཆུ་རུད་ཐོན་པའི་གི་ནམ་དུས་ལུ་ལྷོ་ཁ་ཐུག་ལུ་བྱོན་ལགས། དེ་ལས་གནམ་དགུན་གྱང་ཁཝ་འདི་ཚུ་རྐྱབ་ད་ལུ་ཡང་ཏེ་ཁ་མཐོ་ས་གི་མི་སེར་ཚུ་དང་ཕྱད་དེ་རྒྱལ་ཁབ་ཀྱི་སྲུང་སྐྱོབ་དང་བདེ་སྲུང་གི་དོན་ལུ་གནམ་མེད་ས་མེད་ཕྱག་ལཱ་མ་ཐུབ་ཐུབ་སྦེ་མཛད་དེས་ཟེར་ཞུ་ནི། ད་ང་གིས་ཞུ་མི་འདི་ཏེ་རོགས་ཧེ་མ་གི་བཙག་འཐུ་གྲུབ་པའི་གི་འཐུས་མི་འདི་ཚུ་གིས་ཏེ་ཕྱག་ལཱ་མི་མཛད་པས་མི་རྐྱབ་པས་ཟེར་བའི་ལོ་རྒྱུས་མེན་ལགས། ད་དམངས་གཙོ་གི་རིང་ལུགས་འདི་གིས་ལགས་ང་བཅས་ར་དེ་སྦེ་འབྱུང་སྲིད་ནི་ཨིན་པས་ལགས། རྩ་ཁྲིམས་ཆེན་པོ་གི་དགོངས་དོན་དང་འགལ་བ་ཏེ་འདས་པའི་གི་ལོ་10 ནང་བལྟ་སྟེ་འབད་རུང་ར་ཏེ་དེ་བཟུམ་གྱི་རྩ་ཁྲིམས་ཆེན་པོའི་དགོངས་དོན་དང་འགལ་བའི་གི་ཕྱག་ལཱ་འབད་འབདཝ་གི་དཔེ་སྦེ་ཞུ་བ་ཅིན་ལགས། ཏེ་ཧེ་མ་ཏེ་ཁྲོམ་སྡེ་གི་2011ལུ་ཁྲོམ་སྡེ་གི་ཏེ་བཙག་འཐུ་འདི་འབད་བའི་སྐབས་ལུ་ཏེ་ག་དེ་ཨ་ནི་ག་ཅི་ལོ་ལགས་ང་བཅས་ར་གི་མི་རྩིས་འདི་ཏེ་རང་གི་རྒེད་འོག་ནང་ལུ་སྤོ་སྟེ་ལོ་གཅིག་འགོར་བའི་གི་ཏེ་ཨ་ནི་ཨིན་ཏེ་འབད་རུང་རྩ་ཁྲིམས་ཆེན་པོ་དགོངས་དོན་དང་འཁྲིལཝ་ད་དེ་སྦེ་ཨིན་ཏེ་འབད་རུང་ཏེ་དེ་སྦེ་སྤོ་མ་དགོ་པར་ཏེ་བཏུབ་ཟེར་གསལ་བསྒྲགས་འབད། ཏེ་གསལ་བསྒྲགས་འབད་བ་ལས་བརྟེན་ཏེ་ཏེ་དེ་རོགས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་རྩ་ཁྲིམས་ཆེན་པོའི་དགོངས་དོན་དང་འགལཝ་ཨིན་པས། ཏེ་མི་བཏུབ་པས་ཟེར་དེ་ཚུ་དེ་གི་ཏེ་དགག་བྱ་རེ་འབད་དེ་དེ་བཟུམ་འབད་འབདཝ་གི་ཏེ་དཔྱེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། ད་ང་ར་གིས་ཏེ་ཆོས་དང་ལམ་སྲོལ་ཟེར་ཞུ་མི་འདི་ཆོས་དང་ལམ་སྲོལ་འདི་མ་པ་ང་བཅས་ར་གི་དམངས་གཙོ་གི་རིང་ལུགས་འདི་གིས་རྒྱལ་ཁབ་འདི་རྒྱལ་ཁབ་མི་སྡེ་རྒེད་འོག་སྤྱི་འོག་ག་ར་ནང་ལུ་བཟའ་ཚང་ནང་དུ་ར་ཕྱོགས་དབྱེ་སྟེ་འགྱོ་དེས་ལགས། ལ་ལུ་ཏེ་ཀི་ལ་དབང་ཕྱུག་ཕྱོགས་གཏོགས། ལ་ལུ་ངེ་གི་ཕྱོགས་གཏོགས། ལ་ལུ་རྣམ་རྒྱལ་དབང་ཕྱུག་ཕྱོགས་གཏོགས་ཟེར་ཨ་ནི་སྦེ། དེ་ལས་དམངས་གཙོ་ཚོགས་པ་གི་ཕུན་སུམ་ཚོགས་པ་གི་ཟེར་ཨ་ནི་སྦེ་འགྱོཝ་ད་ལུ་ད་གཅིག་མཐུན་དང་གཅིག་སྒྲིལ་སྦེ་བཞག་ནི་གི་ཏེ་རྒྱུ་ངོ་མ་ཅིག་འདི་ང་ར་གིས་འབད་བ་ཅིན་ཆོས་དང་ལམ་སྲོལ་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ད་ཨ་ནི་ཆོས་དང་ལམ་སྲོལ་འདི་ད་ལྟོ་ང་བཅས་ར་སྐྱབས་རྗེ་རྗེ་མཁན་རིན་པོ་ཆེ་དང་ཏེ་ཁྲི་ཟུར་དེ་ལས་ང་བཅས་ར་མངའ་བདག་རིན་པོ་ཆེ་ཡབ་སྲས་དང་དེ་ལས་གཞུང་མིན་དང་གཞུང་གི་གྲྭ་ཚང་འཕགས་པའི་དགེ་འདུན་དགེ་བའི་བཤེས་གཉེན་བླམ་སློབ་དཔོན་ཚུ་བཞུགས་པའི་གི་རིང་ལུ་སྟབས་མ་བདེཝ་མི་ཐོན་ནི་མས་ལགས། ཨིན་རུང་ཏེ་ཡུན་རིངམོ་སྦེ་གནས་ཐབས་ཀྱི་ཏེ་ཐབས་དང་གནས་སྐབས་ཏེ་འཆར་གཞི་དང་ཏེ་ག་ཅི་ར་འབད་རུང་ཏེ་ནང་པ་གི་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཏེ་རྒྱལ་ཁབ་འདི་རང་དབང་རང་བཙན་སྦེ་བཞག་དགོ་པ་ཅིན་སངས་རྒྱས་ཀྱི་བསྟན་པ་འདི་མ་ནུབ་པར་བཞག་དགོ་ལགས། འདི་བཞག་ནི་གི་ཐབས་ཤེས་འདི་ང་བཅས་ཀྱིས་སྟོན་དགོ་ཟེར་ཞུ་ནི། ད་སྟོན་ནི་ཟེརཝ་ད་ང་ར་ལུ་ཁྱད་ཆོས་གཞན་དང་མ་འདྲཝ་འདི་མེད་ལགས། ཨིན་རུང་ད་ལྟོ་ཚུན་ཚོད་ད་ང་ར་གློག་བརྙན་ནང་རྩེད་སྡོད་སྡོདཔ་ད་མི་སྡེ་མཐུན་འབྲེལ་དང་མཐུན་ལམ་འདི་ག་དང་གཅིག་ཁར་ཡོད་ལགས། དེ་མ་ཚད་ཧེ་མ་ང་ར་སློབ་ཕྲུག་སྦེ་སྡོད་དེ་འབད་རུང་འདྲ་ཏེ་ཨང་དང་པ་ར་ཐོན། དེ་ལས་རྒྱལ་ཡོངས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ཡང་ཏེ་ཨང་གཉིས་པ་ཐོན། དེ་ལས་གཞུང་གི་གཡོག་སྒེར་སྡེ་ག་ཅི་ནང་འབད་རུང་ཏེ་ད་ལྟོ་ཚུན་ཚོད་ང་ར་གི་འགན་ཁུར་འདི་རྩ་ལས་ར་འཐུས་མ་ཤོར་བར་ཕྱག་ཞུ་ཡི་ལགས། དེ་འབད་ནི་འདི་གིས་ཏེ་ད་ལས་ཕར་ཡང་ང་ར་བཙག་འཐུ་གྲུབ་ཡར་སོང་པ་ཅིན་དེ་སྦེ་ར་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་ད་དེ་བཟུམ་སྦེ་ར་འདེམས་ངོ་བཞི་པ་བདེ་ཆེན་བཟང་མོ་ལུ་ལགས། ད་ད་ཅི་ནཱ་གི་ངོ་སྤྲོད་ཀྱི་ཏེ་ནང་ལུ་གསུངས་མི་སྦེ་ད་གཞུང་གི་ཏེ་འགན་ཁུར་ཁག་མ་འདྲཝ་ལེ་ཤ་ཅིག་ར་ཕྱག་ཞུ་ཡི་ཟེར། ད་འདི་གིས་མ་དོ་བར་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོནམ་མས། ཏེ་ནང་དོན་ཉིད་ལས་ཏེ་ད་ཅི་ནཱ་གི་མཇུག་བསྡུ་རནམ་ད་ལུ་ད་འདི་ནང་ལུ་ཕམ་ཡ་གཅིག་འབད་མི་དང་དེ་ལས་དབང་པོ་ལུ་སྐྱོན་ཡོད་མི་ཚུ་ལུ་ཏེ་ཕྱག་ཕྱིད་ཞུ་ནི་ཟེར། ད་འདི་གསལ་རི་རི་ཅིག་སྦེ་ག་ཅི་གོ་མ་ཚུགས་ལགས། ད་ཕྱག་ཕྱིད་ཞུ་ནི་ཟེརཝ་ད་ད་འདི་ཚུ་ལུ་རྐྱངམ་ཅིག་ཕྱག་ཞུ་སྟེ་གིས་སྦེ་གཞན་མི་སྒྲིང་སྒྲིང་ཡོད་མི་འདི་ཚུ་ལུ་ཕྱག་མི་ཞུ་ནི་འདྲས་མནོ་བའི་གི་དོགས་པ་ཡང་ཤར་སྲིད་ནི་མས་པ་ལགས། ཨ་ནི་འབདཝ་ད་ལུ་ཨ་ནི་ཅིག་དོགས་སེལ་ཅིག་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ད་ཅི་ང་གིས་གོང་ལུ་འདི་ཁ་གསལ་སྦེ་ཞུ་མ་ཚུགས་ལགས། དུས་ཚོད་མེད་ནི་འདི་གིས། ཏེ་མ་པ་ང་གིས་ད་ཕམ་ཡ་གཅིག་འབད་མི་དང་དབང་པོ་སྐྱོན་ཅན་འདི་ཚུ་ལུ་ཕྱག་ཞུ་ནི་ཟེརཝ་ད་ལུ་ཏེ་ང་བཅས་གཞན་མི་འདི་ཚུ་ལུ་ཏེ་ཕྱག་མི་ཞུ་ཟེར་རྩ་ལས་ར་ཞུཝ་མེན་ཟེར་ཞུ་གེ་ལགས། ཏེ་ང་གོང་ལུ་ཏེ་ང་བཅས་ར་ཏེ་གཞུང་གི་ཕྱག་ཞུ་མི་ཏེ་དེ་ལས་སྒེར་སྡེ་གི་ཕྱག་ཞུ་མི་ཏེ་དེ་ལས་མི་སྡེ་འདི་ཚུ་གསུམ་ཏེ་མཐུན་སྒྲིལ་གྱི་ཐོག་ལས་སྦེ་འབད་ཞིན་ན་ཏེ་ག་ཅི་ར་འབད་ས་བཅུག་རུང་ཁྲིམས་བརྩམ་རུང་ག་ཅི་ར་འབད་རུང་ཨ་ནི་གསུམ་དང་གཅིག་ཁར་ལུ་དེམ་འབདཝ་ད་ལུ་དོ་རུང་ང་བཅས་ཀྱི་ཏེ་ཕམ་ཡང་འབྲེལ་འབད་མི་ད་གཉེན་དང་འདི་ཚུ་འབད་རུང་ཏེ་ལེགས་ཤོམ་སྦེ་འགྱོ་མ་བཏུབ། ཏེ་ཕམ་གཅིག་ལུ་བུ་ཚུ་ལེ་ཤ་སྦེ་བལྟ་དགོཔ་བྱུང་ཐོག། ཏེ་ཡང་མ་ཅིན་ད་གཉེན་གྱིས་མེན་མ་ཤེས་ན་ཕམ་ཅིག་ལུ་ཏེ་ཚེ་ལས་འདས་ཏེ་ཡར་སོ། ཕམ་ཅིག་ལུ་གནམ་མེད་ས་མེད་ཏེ་འགན་ཁུར་ཕོག་སྟེ་གི་ཐོནམ་ད་དེ་ཚུ་ཡང་ང་བཅས་ཀྱི་གྲལ་ཁར་ཚུད་ནི་ཨིན་ཟེར་གྱི་ལོ་རྒྱུས་ཨིན་ཟེར་ཞུ་གེ་ལགས། དེ་ལས་དབང་པོ་སྐྱོན་ཅན་གྱི་ཏེ་ང་བཅས་ར་ད་བུ་ཚུ་ཨིན་རུང་འདྲ་ཏེ་མི་རྒན་ཤོས་ཨིན་རུང་འདྲ་ཏེ་དེ་ཚུ་ང་བཅས་ཀྱིས་ཏེ་ཕར་ཕུད་རྐྱབ་སྟེ་གི་མེན་པར་ཞིན་ན་མ་ཚོར་ཟེར་བཏབ་མ་མཐོང་ཟེར་བཏབ་སྟེ་གི་མེན་པར་ཞིན་ན་ང་བཅས་ཀྱིས་འཆར་གཞི་ག་ཅི་ར་བརྩམས་ཏེ་འབད་རུང་ཁོང་ཡང་ང་བཅས་ཀྱི་གྲལ་ཁར་ཚུདཔ་སྦེ་ཨ་ནི་བཟུམ་གྱི་འཆར་གཞི་བརྩམ་ནི་ཨིན་ཟེར་ང་གིས་ཞུ་མི་འདི་ཨ་ནི་ཨིན། ཏེ་མ་པ་ཁོང་འདི་ད་ཕམ་ཡར་འགྲོ་དང་དབང་པོ་སྐྱོན་ཅན་འབད་མི་འདི་ཚུ་ལུ་རྐྱངམ་ཅིག་ཨིན་ཟེར་མེན་པར་ང་བཅས་འདི་ཚུ་ཡང་གྲལ་ཁར་ཚུད་དགོ་པས་ཟེར་ཞུ་མི་འདི་ཨ་ནི་ཨིན་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ནཱ་གིས་དོགས་སེལ་ལེགས་ཤོམ་སྦེ་ར་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ད་འདེམས་ངོ་ལྔ་པ་རིན་ཆེན་རྡོ་རྗེ་ལུ་ལགས། ད་ད་ཅི་ཁྱོད་ར་གིས་ད་ན་གཞོན་དང་འབྲེལ་བའི་གི་ལོ་རྒྱུས་ཅིག་གསུངས་ཏེ་ལགས། དེ་ནང་ལུ་ད་ཁྱོད་ར་གིས་བཅའ་མར་གཏོགས་ཞིནམ་ལས་སྦེ་ཏེ་ན་གཞོན་འདི་ཚུ་ལུ་དཔེ་ཅིག་སྟོན་ནི་ཨིན་ཟེར། དེ་གིས་མ་དོ་བར་ད་ཁྱོད་ར་གིས་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་གཞུང་ལུ་རྐྱངམ་ཅིག་མེན་པར་ཏེ་སྒེར་སྡེ་ཚུ་ལུ་ཡང་ཏེ་ཤུགས་དྲག་དྲག་སྦེ་བཏོན་ནི་ཨིན་ཟེར། ཏེ་ད་ལྟོ་ཚུན་ཚོད་བཙག་འཐུ་གྲུབ་མི་ཚུ་གིས་སྒེར་སྡེ་འདི་གནང་མི་བཅུག་བཞག་བཞགཔ་བཟུམ་དང་གཞུང་ལུ་ར་གཙོ་བོ་བཏོན་ཏེ་གི་སྦེ་གཞུང་དང་གཅིག་ཁར་ཕྱག་མཐུད་དེ་གི་སྦེ་ཏེ་དེ་སྦེ་ཏེ་ཕྱག་ལཱ་མཛད་མཛདཔ་བཟུམ་གྱི་ཚོར་སྣང་ཡང་བྱུང་ནི་མས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཨིན་ན་ད་ན་གཞོན་ལུ་དཔེ་ག་དེ་སྦེ་སྟོན་ནི་ཨིན་ན་སྒེར་སྡེ་ག་དེ་སྦེ་དྲག་དྲག་སྦེ་ཡར་དྲག་བཏང་ནི་ཨིན་ན་ཨ་ནི་ཅིག་ནཱ་གི་ཁ་ཐུག་ལས་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་དྲི་བ་འདི་ལུ། ད་ན་གཞོན་ཟེརཝ་ད་ལུ་ང་གིས་ཏེ་མི་རྒན་ཤོས་མི་མཁས་ཤོས་ཚུ་ལུ་ཏེ་ང་སྐུལ་པ་བཏབ་མེན་ཟེར་ཞུ་ནི་ཨིན་ལགས། ད་ན་གཞོན་ཟེརཝ་ད་ལུ་ཏེ་ང་བཅས་ཚུ་གིས་ཏེ་ད་རེས་ནངས་པ་ཏེ་ག་ཅི་གི་ཐད་ཁར་ལས་འབད་རུང་ཏེ་ང་བཅས་ལུ་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་འདི་ནང་བཅའ་མར་གཏོགས་སྦེ་ཏེ་མི་རྒན་ཤོས་ཚུ་ལས་ཏེ་ང་བཅས་ཀྱིས་ཏེ་ཡོན་ཏན་བཟུམ་སྦེ་ཁོང་ལས་ལྷབ་ཚུགས་ཟེར་ཞུ་ནི་ཨིན་ལགས། ད་ང་གིས་ཏེ་ན་གཞོན་ཚུ་ལུ་ཏེ་དཔེ་སྟོན་བཟུམ་ཅིག་སྦེ་ཏེ་བཅའ་མར་གཏོགས་ཡི་གཏོགས་ནི་ཟེར་མི་འདི་ཏེ་ག་ཅི་ལས་བརྟེན་ཏེ་ཏེ་གཞི་བཞག་སྟེ་སྨོ་ཟེར་བ་ཅིན་ཏེ་ང་བཅས་ཏེ་འབྲུག་རྒྱལ་ཁབ་ནང་ཏེ་མཐོ་རིམ་ཏེ་ཤེས་ཚད་ཚང་མི་ཏེ་བརྒྱ་དང་སྟོང་ཡོད་ཟེར་ཞུ་ནི་ཨིན་ལགས། ད་ཁོང་འདི་ཚུ་ད་ལོ་གཅིག་བ་ལོ་གཅིག་ཏེ་ང་བཅས་ཀྱི་ཤེས་ཚད་ཚང་མི་འདི་མང་རབས་འགྱོ། ཏེ་ང་བཅས་ཀྱི་ཏེ་ལཱ་གཡོག་འདི་ཏེ་ལོ་གཅིག་བ་ལོ་གཅིག་ཏེ་ཉུང་སུ་ཉུང་སུ་འགྱོཝ་ད་ལུ་ཏེ་དཀའ་ངལ་འདི་ཏེ་ང་བཅས་ན་གཞོན་ཚུ་ལུ་ཨིན་མས་ཟེར་ཞུ་ནི་ཨིན་ལགས། ཏེ་འདི་འབདཝ་ལས་བརྟེན་ཏེ་ཏེ་ང་གིས་ཏེ་ང་བཅས་ཏེ་འབྲུག་མངའ་བདག་རྒྱལ་པོ་གིས་གསུངས་དོ་བཟུམ་སྦེ་ཏེ་ན་གཞོན་ཏེ་ཤུལ་ལས་ང་བཅས་ཏེ་འབྲུག་རྒྱལ་ཁབ་འདི་ཏེ་ན་གཞོན་ཚུ་གི་ཏེ་ལག་པར་ཨིན་ཟེར་ཏེ་ཞུ་དོ་བཟུམ་སྦེ་ཏེ་ད་ལྟོ་ལས་ར་ཏེ་ང་བཅས་ན་གཞོན་འདི་ཚུ་ཏེ་སྒྲིང་སྒྲིང་མ་བཟོ་བ་ཅིན་ཏེ་ཤུལ་མ་གི་ཏེ་ལམ་ལུ་ཏེ་ང་བཅས་ན་གཞོན་འདི་ཚུ་གིས་ཏེ་གནམ་མེད་ས་མེད་ལཱ་ཁག་བཏང་འོང་ཟེར་ཞུ་ནི་ཨིན་ལགས། ད་ང་གིས་ཏེ་ན་གཞོན་དང་འབྲེལ་བའི་ཏེ་དཔེ་སྟོན་ཟེརཝ་ད་ལུ་ཏེ་ང་བཅས་ཀྱིས་ཏེ་ད་རེས་ཏེ་འདི་ནང་ང་བཅས་སྤུ་ན་ཁ་ཏེ་རྫོང་ཁག་ད་ཁྲོམ་རྩིཝ་ད་ལུ་ཏེ་རྒེད་འོག་12་མས་ལགས། ད་12་ཡོད་པའི་གྲས་ནང་ལས་ཏེ་ང་བཅས་ཏེ་རྒེད་འོག་རེ་ནང་ལས་ཏེ་ན་གཞོན་རེ་རེ་ཏེ་ཐོན་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ཤུལ་ལས་ཏེ་ང་བཅས་ར་གི་ཏེ་ཤུལ་མ་གི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་སྐབས་ལུ་ར་ཏེ་ང་བཅས་ཀྱི་ཏེ་ན་གཞོན་འདི་ཚུ་གིས་དོ་རུང་ག་ཅི་སྦེ་ཟེར་བ་ཅིན་ན་གཞོན་འདི་ཚུ་ལུ་ཏེ་ད་རེས་ནངས་པ་གི་ན་གཞོན་འདི་ཚུ་ལུ་ཏེ་ཡོན་ཏན་ཏེ་ཁྱད་རིག་ཏེ་མ་འདྲཝ་ཙང་ཙ་ཏེ་ཡོད་པ་ལས་བརྟེན་ཏེ་ཏེ་ཤུལ་མ་གི་ཏེ་ལམ་འདི་ནང་ཏེ་ང་བཅས་ཀྱི་དམངས་གཙོ་གི་ཏེ་གཞུང་ལུགས་འདི་ཏེ་ཡར་རྒྱས་འགྱོཝ་མ་ཚད་ཏེ་མར་མ་པ་ལས་མི་འགྱོ་ཟེར་ཞུ་ནི་ཨིན་ལགས། ཏེ་འདི་འབདཝ་ལས་བརྟེན་ཏེ་ཏེ་ད་ཅི་ནཱ་གི་ཏེ་དྲི་བ་གསུངས་དོ་བཟུམ་སྦེ་ཏེ་ན་གཞོན་འདི་ཚུ་ལུ་རྐྱངམ་ཅིག་མེན་པར་མི་རྒན་ཤོས་ཚུ་གིས་ཏེ་ག་ཅི་སྦེ་འབད་མ་ཚུགས་ཟེར་མི་འདི་ཏེ་ང་གིས་མི་རྒན་ཤོས་ལུ་ཏེ་རྩ་དང་སྤུ་ལས་ཁ་བཏང་མེན་ཟེར་ཞུཝ་ཨིན་ལགས། ད་ན་གཞོན་ལུ་ཏེ་ཤུགས་བཏོན་མི་ཅིག་འདི་ཏེ་ང་ར་ཨིནམ་ལས་བརྟེན་ཏེ་ཏེ་དུས་ཅི་ཏེ་ག་དེམ་ཅིག་སྦེ་ཏེ་ང་ར་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་གིས་ན་གཞོན་ཚུ་ལུ་ཏེ་དཔེ་སྟོན་བཟུམ་ཅིག་སྦེ་ཏེ་བཅའ་མར་གཏོགས་མ་གཏོགས་ཏེ་ལོག་ཤུལ་ལས་ཀྱི་ཏེ་གོ་སྐབས་འདི་དོ་རུང་ན་གཞོན་གཞན་ལུ་ཏེ་ཁྱད་རིག་ཡོད་པའི་ཤེས་ཡོན་ཡོད་མི་ཏེ་ན་གཞོན་འདི་ཚུ་ལུ་ར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་ལྟོ་འདི་ནང་ལུ་ཧ་ལམ་ང་བཅས་དུས་ཚོད་ཚང་སྟེ་ཡར་སོ་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ལམ་འདེམས་ངོ་གསུམ་དེ་ཅིག་ལྷག་འགྱོ་ལུས་ལགས། དེ་ལྟ་མ་ད་ང་རའི་ཁ་ཐུག་ལས་མནོ་བསམ་ལེགས་ཤོམ་སྦེ་བཏང་ཞིནམ་ལས་དྲི་བ་ལེགས་ཤོམ་ཙང་ཙ་རེ་བཀོད་ནི་གི་གོ་སྐབས་ཅིག་ལེན་གེ་ཟེར་ཞུ་ནི། ཏེ་ད་ལྟོ་ཧ་ལམ་ང་བཅས་ཆུ་ཚོད་7་གྱི་ཏེ་གནས་ཚུལ་གྱི་བར་མཚམས་འདི་རནམ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་གནས་ཚུལ་གྱི་བར་མཚམས་འདི་མ་འགྱོ་ཅིག་ཧེ་མ་ང་རའི་ཁ་ཐུག་ལས་ད་རུང་ཚར་ཅིག་གསོལ་འདེབས་ཅིག་ཞུ་དགོ་ནི་མས། ད་ད་ཅི་ང་བཅས་འཕྲུལ་རིག་ལས་བརྟེན་ཏེ་གིས་སྦེ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད། དེ་འབདཝ་ལས་ད་ང་བཅས་ནཱ་སྤུ་ན་ཁ་རྫོང་ཁག་གི་མི་སེར་འདི་ཚུ་དགོངསམ་ཁྲེལ་ཏེ་སྦེ་བཞུགས། ད་ནཱ་འདེམས་ངོ་འདི་ཚུ་གིས་ལས་རིམ་འདི་ཕུལ་བའི་སྒང་ར་ད་ང་བཅས་རྒྱང་བསྒྲགས་ཁ་ཐུག་ལས་འདི་བཟུམ་གྱི་སྟབས་བདེཝ་མ་བདེཝ་ཐོནམ་མས་ཟེར་ཏེ་གིས་སྦེ་ད་འདི་རྩ་ལས་ར་ཏེ་དགོངསམ་ཁྲེལ་མ་བྱེད་ཟེར། ང་བཅས་འཕྲུལ་རིག་དང་གཅིག་ཁར་འབད་བའི་སྒང་ལས་ཏེ་འདི་ཚུ་ཏེ་ནམ་བྱུང་ག་ང་བཅས་ཀྱིས་ཞུ་མི་ཤེས་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ལས་ཕར་ང་བཅས་ཀྱིས་ཏེ་བར་ཆད་ག་ནི་ཡང་མེད་པར་སྦེ་ཏེ་ལས་རིམ་འདི་མཇུག་མ་བསྡུ་ཚུན་ཚོད་ཧིང་སངས་ས་སྦེ་ཕུལ་ནི་གི་ཁས་བླངས་དང་གཅིག་ཁར་ལུ་ད་ལྟོའི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ཏེ་ལྟ་མ་གནས་ཚུལ་ཤུལ་ལོག་མཇལ་གེ་ལགས། བཀའ་དྲིན་ཆེ། ལགས། ད་ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་གི་འདི་ནང་ལུ་ད་ང་རའི་ཁ་ཐུག་ལས་ལོག་ཅི་ལོག་ཅི་ར་གསོལ་བཏབ་ཞུ་ཡི་ལགས། ད་ཅིག་ག་ཅི་སྨོ་ཟེར་བ་ཅིན་ང་བཅས་འཕྲུལ་ལས་བརྟེན་ཏེ་གིས་སྦེ་ཏེ་སྟབས་བདེཝ་མ་བདེཝ་ཨ་ཙི་རེ་ཐོནམ་མས། དེ་འབདཝ་ལུ་བརྟེན་ཏེ་གིས་སྦེ་གསོལ་བཏབ་ཞུ་དགོཔ་ཐོནམ་མས་ཞུ་ནི། ད་ད་ལྟོ་རྒྱང་མཐོང་གཟིགས་ཏེ་ཞུ་མི་འདྲཝ་ཅིག་འབད་བ་ཅིན་ད་ང་རའི་ཁ་ཐུག་ལས་དྲན་གསོ་བཟུམ་སྦེ་ད་རུང་ཚར་ཞུ་དགོ་པས། ད་ང་བཅས་ལས་རིམ་འདི་ཏེ་སྤུ་ན་ཁ་རྫོང་ཁག་ནང་ལས་སྦེ་ཏེ་ང་བཅས་ར་སྤུ་ན་ཁ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་བརྒྱད་ཀྱི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་དངོས་མཐོང་སྦེ་ཕུལ་དོ་ཟེར་ཞུ་ནི། ད་ང་བཅས་ལས་རིམ་གྱི་ཏེ་རིམ་པ་དྲུག་དེ་ཅིག་ཡོད་པའི་གི་ནང་ལས་ཏེ་ད་ཅི་རིམ་པ་དང་པ་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་ཚར་ཡི། ད་གཉིས་པ་གི་ནང་ལུ་ཏེ་ཁོང་ར་གི་ངོ་སྤྲོད་ཀྱི་ལས་རིམ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་གི་ཁ་ཐུག་ལས་དྲི་བ་བཀོད་མི་འདི་ཨིན་ཞུ་ནི་ལགས། ཏེ་ད་ཅི་ཏེ་ང་ཧ་ལམ་འདེམས་ངོ་ལྔ་པ་ཚུན་ཚོད་ཏེ་ང་བཅས་ཀྱི་ནང་ལས་མར་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཏེ་ང་ར་གིས་དྲི་བ་བཀོད་ཕར་ལས་ལན་གསུངས་ཏེ་གིས་སྦེ་མཇུག་བསྡུ་ཡི་ཞུ་ནི། ད་ནཱ་ལས་མར་ད་འདེམས་ངོ་དྲུག་པ་ཨིན་ལགས། ད་འདེམས་ངོ་དྲུག་པ་ད་བཙན་སྐྱོགས་དབང་འདུས་ལུ་ཏེ་ང་རའི་ཁ་ཐུག་ལས་ཏེ་ད་ཅི་ཁྱོད་ར་གི་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་གུ་གཞི་བཞག་ཞིནམ་ལས་སྦེ་ཏེ་དྲི་བ་འདི་བཀོད་གེ་ཞུ་ནི་ལགས། ད་ད་ཅི་ཁྱོད་ར་གི་ངོ་སྤྲོད་ཀྱི་ལས་རིམ་གྱི་སྐབས་ལུ་གཙོ་བོ་ཅིག་ག་ཅི་གུ་གསུངམ་སྨོ་ཟེར་བ་ཅིན་ད་ག་ར་གིས་ཞི་བདེ་ལུ་གཙོ་བོ་བསྟེན་ནི་ཟེར། ད་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་སྒྲིག་ནི། དེ་ནང་དོན་ཉིད་ལས་ཡང་ད་ཁྱོད་ར་གི་ཁ་ཐུག་ལས་གཡུས་སྒོ་ནང་ལས་ཕར་གོང་འཕེལ་འདི་ཚུ་འདྲ་མཉམ་བཏང་ནི་ཨིན་ཟེར། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་གཡུས་སྒོ་ཚུ་ནང་ལས་ཕར་ད་ང་བཅས་ར་ལུང་ཕྱོགས་ནང་ལས་ཕར་གོང་འཕེལ་འདི་ཚུ་འདྲ་མཉམ་མ་བཏངམ་བཟུམ་སྦེ་ད་ང་བཅས་ད་ཧེ་མ་ལས་ཡོད་པའི་གུ་ཧེང་སྐལ་ད་གཞུང་གི་ཁ་ཐུག་ལས་རྒྱབ་སྐྱོར་ཡོདཔ་ད་ད་མ་པ་ལས་མེད་ས་ལས་ཕར་དེ་སྦེ་ར་ཏེ་ཐང་ཐང་སྟེ་ལུས་སོཔ་བཟུམ་གྱི་ཚོར་སྣང་ཡང་བྱུང་ནི་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་བལྟ་སྟེ་འབད་བ་ཅིན་སྤུ་ན་ཁ་རྫོང་ཁག་ནང་ལུ་ག་ར་འདྲ་མཉམ་སྦེ་ར་མཐོངམ་མས། ད་ཁྱོད་རའི་ཁ་ཐུག་ལས་དེ་དེ་སྦེ་གསུང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ནཱ་གིས་དྲི་བ་ཡང་བཀོད་གནང་ཡི། དེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས། དེ་དོགས་སེལ་ཕུལ་དགོཔ་འདི་ངེས་གཏན་ཅིག་ཨིན་པས་ཟེར་ཞུ་གེ་ལགས། ད་ང་ར་གིས་གཙོ་རིམ་སྒྲིག་སྟེ་གིས་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། གཡུས་སྒོ་ནང་བཞུགས་མི་མི་སེར་ཉམ་ཆུང་འདི་ཚུ་ལུ་རྒྱབ་སྐྱོར་ཕུལ་དགོ་ཟེར་ཞུ་དགོ་མི་གི་དམིགས་དོན་ངོ་མ་འདི་ག་ཅི་སྨོ་ཟེར་བ་ཅིན། སྤྱིར་བཏང་གི་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྙན་ཞུ་ལུ་གཟིགས་པ་ཅིན་ལགས། མི་རློབས་འབུམ་ཕྲག་7་ལང་མ་ལང་ཅིག་ལས་བརྒལ་མིན་འདུག་ལགས། དེའི་ནང་དེ་ཉིད་ལས་བརྒྱ་ཆ་ལས་65་ལྷག་མ་ཤེས་མང་ཉུང་ཅིག་གཡུས་སྒོ་ནང་ལས་ཕར་ལུ་སོ་ནམ་ཞིང་ལཱ་ལུ་འཚོ་བ་སྐྱོང་བཞུགས་མི་ཕམ་ཉམ་ཆུང་ཙང་ཙང་ཨིན་ལགས། ག་ར་གིས་མཁྱེན་ས་དང་གཟིགས་ས་ཨིན། དེ་འབདཝ་ལས་མི་རློབས་མང་ས་སྐྱིད་སྡུག་མང་ལགས། མི་རློབས་མང་ས་བུ་གཞི་མང་། དེ་འབད་ནི་དེ་གིས་ང་ར་གི་ཁ་ཐུག་ལས་རང་རྐྱང་གི་བསམ་འཆར་འདི་ག་དེ་སྦེ་སྨོ་ཟེར་བ་ཅིན། མི་རློབས་མང་ས་གཡུས་སྒོ་ནང་ལས་ཕར་ཕམ་ཉམ་ཆུང་འདི་ཚུ་བཞུགས་ས་ལས་ཕར་ལུ་ང་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་སོ་ནམ་གྱི་ཁ་ཐུག་ལས་ཤེས་རིག་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་སྲིད་བྱུས་ལམ་ལུགས་མིན་འདུག་ཟེར་ཞུཝ་མེན་འདུག་ལགས། ཡོད་རུང་ར་དེ་ཚུ་ལེགས་བཅོས་སྦེ་འཕྲི་སྣོན་འབད་དེ་གིས་སྦེ་བསྐྱར་ཞིབ་མཛད་དགོ་པའི་དུས་ཚོད་ཅིག་རན་ཆི་ནུག་ཟེར་མཇལ་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཁོང་ལུ་སྲིད་བྱུས་ལམ་ལུགས་ལེགས་བཅོས་སྦེ་འཕྲི་སྣོན་འབད་གི་ཁ་ཐུག་ལས་སྦེ་ཁོང་ལུ་རྒྱབ་སྐྱོར་ཅིག་ཕུལ་ཚུགས་པ་ཅིན་ཕམ་ཉམ་ཆུང་འདི་ཚུ་གིས་ཁོང་ལུ་ཁེ་ཕན་འདི་དཔེ་བཞག་པ་ཅིན་སོ་ནམ་གྱི་ཁ་ཐུག་ལས་ཁོང་ལུ་རྒྱབ་སྐྱོར་ཅིག་ལེགས་ཤོམ་སྦེ་ཕུལ་ད་པ་ཅིན་ཁོང་ར་རང་མགོ་རང་འདྲོངས་སྦེ་སྡོད་ཚུགས་པས་ལགས། རང་མགོ་རང་འདྲོངས་སྦེ་སྡོད་ཚུགསཔ་ད་ལུ་ཁོང་ར་གི་བུ་གཞི་འདི་ལེགས་ཤོམ་སྦེ་བསྲིང་ཚུགས་པས་ལགས། ཆུང་ཚེ་རྐང་ཐང་དྲང་སྦོམ་ཚེ་མི་འདྲེ་བཙུགས་ཚུགས་པས་ལགས། ཤེས་རིག་ཡོན་ཏན་ལེགས་ཤོམ་སྦེ་བྱིན་ཚུགས་པས། དེ་དང་བསྟུན་ཏེ་གིས་སྦེ་ལཱ་གཡོག་གི་གོ་སྐབས་ལེགས་ཤོམ་སྦེ་སྤྲོད་ཚུགས་པས། ལཱ་གཡོག་གི་གོ་སྐབས་ལེགས་ཤོམ་སྦེ་སྤྲོད་ཚུགསཔ་འདྲཝ་ཅིག་འབད་བ་ཅིན་མི་སྡེ་ནང་ལུ་རང་མགོ་རང་འདྲོངས་ཟེར་མི་འདི་ཨ་ནི་དང་ལས་ཐོན་མི་ལགས། དེ་འབད་ནི་དེ་གིས་ད་ལྟོ་ཚུན་ཚོད་ཀྱི་རིང་ལུ་གཞུང་གིས་ཕྱག་ལཱ་མ་མཛད་པས་ཟེར་ཞུ་རྩ་དང་སྤུ་ལས་ར་མེན། དེ་སྦེ་ཐུགས་བསམ་བཞེས་ར་མ་ད་ལགས། ང་བཅས་ར་གི་ད་ལྟོ་ཚུན་ཚོད་ཀྱི་འབྲུག་རྒྱལ་ཁབ་ནང་ལུ་གཞུང་ག་དང་ག་བྱོན་ཏེ་ར་འབད་རུང་ར་འབྲུག་རྩ་བ་གསུམ་ལུ་ཕྱག་ཞུ་ནི་གི་སྲིད་བྱུས་ལམ་ལུགས་བརྩམས་གནང་མི་གི་མི་ངོམ་ཙང་ཙང་ཨིན། ཁོང་གིས་ཕྱག་ལཱ་མཛད་མི་འདི་ལུ་ཡིད་ཆེས་དང་དག་སྣང་གུས་ཞབས་ཡོད་ཟེར་ཞུ་གེ་ལགས། དང་པ་ར། གཉིས་པ་ཟེརཝ་ད་ལུ་དེ་བཟུམ་གྱི་སྲིད་བྱུས་ལམ་ལུགས་ད་ལྟོ་ཡོད་དེ་འབད་རུང་ར་ང་བཅས་ར་གི་གཡུས་སྒོ་མང་ཆེ་བ་ནང་ལུ་ཁྱབ་མ་ཚུགས་པར་ཡོད་པས་ལགས། ཁྱབ་ཚུགས་པ་ཅིན་ནཱ་བུ་གིས་མཁྱེན་ས་ཨིན། ཁྲོམ་དང་གཡུས་སྒོ་འབདཝ་ད་ལུ་གོང་འཕེལ་ཡང་ཅིན་མཇལ་བ་ཅིན་ག་ཡང་མེད་གོ་ག་ཅི་ཡང་གོ་ལགས། གཡུས་ཁ་གི་ཡར་རྒྱས་གོང་འཕེལ་འདི་ཡང་ར་ཡང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གཡུས་སྒོ་ནང་ལས་ཕར་ལུ་ང་གིས་རྒྱབ་སྐྱོར་ཕུལ་ཏེ་གིས་སྦེ་ཡར་རྒྱས་གོང་འཕེལ་འདྲ་མཉམ་ཅིག་བཏང་ཐབས་ཀྱི་དམིགས་དོན་ལུ་དམིགས་ཏེ་གིས་སྦེ་ཏེ་ད་ཅི་ང་རའི་གི་རྩ་བ་ནང་ལུ་གཙོ་རིམ་སྒྲིག་སྟེ་སྦེ་ཏེ་དེ་སྦེ་སྙན་འབུལ་ཕུལ་མི་འདི་དེ་ཨིན་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་བདུན་པ་ལགས། ད་འདེམས་ངོ་བདུན་པ་བསོད་ནམས་ཀྱི་ཁ་ཐུག་ལས་ཏེ་ད་ཅི་ཁྱོད་ར་གི་ཏེ་སྐར་མ་3་གྱི་ཏེ་ངོ་སྤྲོད་ཀྱི་ལས་རིམ་ནང་ལུ་ལས་རིམ་ཕུལ་མི་འདི་ནང་ལུ་ལགས། ད་ཁྱོད་ར་གིས་ང་བཅས་ར་སྤུ་ན་ཁ་རྫོང་ཁག་གི་མི་སེར་ཚུ་ལུ་གདམ་ཁ་ཕུལ་ནི་ཨིན་ཟེར། ད་ཁྱོད་ར་སྤུ་ན་ཁ་རྫོང་ཁག་ལུ་ཕྱག་ཞུ་ནི་ཟེར། སྤུ་ན་ཁ་རྫོང་ཁག་ནང་ལུ་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་སྤུ་ན་ཁ་གི་མི་ཅིག་ར་དགོ་ཟེར་ཏེ་གིས་སྦེ་ཏེ་ད་ཁྱོད་ར་གིས་དེ་སྦེ་གསུངམ་ཨིན་པས། ད་ད་ལྟོ་ཚུན་ཚོད་ང་བཅས་ནཱ་སྤུ་ན་ཁ་རྫོང་ཁག་ནང་ལུ་ཏེ་ཧེ་མ་ལས་ཐོན་མི་ཚུ་ནཱ་ལས་མེན་པར་ཕྱི་ལས་འོངམ་བཟུམ་དང་ཏེ་ད་ལྟོ་ཁྱོད་ར་དང་གཅིག་ཁར་དོ་འགྲན་འབད་མི་འདི་ཚུ་ཡང་ཏེ་སྤུ་ན་ཁ་རྫོང་ཁག་གི་མི་སེར་མེནམ་བཟུམ་གྱི་ཚོར་སྣང་ཡང་འབྱུང་སྲིད་ནི་མས་པ་ལགས། ཨ་ནི་འབདཝ་ད་འདི་ནཱ་གིས་གསུང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན། ད་ནཱ་ཨ་ནི་ཅིག་དོགས་སེལ་ཅིག་གསུང་དགོ་ནི་མས་ལགས། ལགས་སོ། ད་དྲི་བ་དེ་སྦེ་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ང་སྤུ་ན་རྫོང་ཁག་ནང་སྐྱེས་ས་སྦོམ་ས་ས་གོ་འདི་ནཱ་ཨིན་ཟེར་ལགས། ཤུལ་ལས་ང་ར་གིས་རྒས་ཏེ་གི་སྦེ་འགྱོ་སྟེ་ནམ་དུས་ལུ་ཡང་ཏེ་སྡོད་ས་འཁྱམས་ས་འདི་འདི་ནཱ་ཨིན་ཟེར་ལགས། ཏེ་ང་ར་གིས་ཞབས་ཏོག་ཞུ་དགོཔ་དོན་དེ་འདི་སྤུ་ན་རྫོང་ཁག་ནང་ཨིན་ཟེར་ཞུ་དགོ་གི་དམིགས་ཡུལ་འདི་ལགས། ད་དང་པ་ར་ང་ར་གི་དམིགས་ཡུལ་དང་པ་ར་ཏེ་རྫོང་ཁག་འདི་ནང་ལུ་ཏེ་ང་བཅས་ར་གོང་འཕེལ་དང་ཕྱག་ལཱ་ག་ཅི་ར་འབད་དེ་འབད་རུང་ཏེ་ད་ལྟོ་ཧེ་མ་གི་གཞུང་གིས་མ་གཟིགས་པས་ཟེར་ལགས། དེ་ལས་ད་ལྟོ་ང་བཅས་ཀྱིས་འབད་ཚུགསཔ་དང་རྐྱབ་ཚུགས་པའི་གི་ལོ་རྒྱུས་མེད་ཟེར་ལགས། དེ་ནང་ཡོད་མི་གི་མི་སེར་ཏེ་གཞན་ཁ་ལས་འོང་མི་གི་མི་སེར་གྱིས་ད་ཏེ་དེ་གི་ཚོར་སྣང་ཡང་མེད་ཟེར་ཞུ་གེ་ལགས། ད་ང་ར་གིས་ཞུ་དགོ་མི་འདི་ད་ང་ར་ད་དེ་ནང་ལུ་ང་བཅས་ཀྱིས་ཕྱག་ཞུ་དགོ་མི་འདི་ང་བཅས་ར་རྫོང་ཁག་གི་མི་སེར་ཨིན་ཟེར་མི་འདི་ལགས། ང་ར་གི་འདྲོག་ཤོས་འདི་ང་བཅས་ར་གི་མི་སེར་འདི་ཨིན་ཟེར་ལགས། མི་སེར་འདི་གི་ཡར་མཐོ་སྟེ་གི་བསྐྱལ་རུང་མི་སེར་གྱི་ཕྱག་ལུ་ཡོད་ཟེར་ལགས། མར་ཕབ་རུང་མི་སེར་གྱི་ཕྱག་ལུ་ཡོད་ཟེར་ལགས། དེ་འབད་ནི་འདི་གིས་ཏེ་དང་པ་ར་དེ་ཨིན་ཟེར་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གི་ད་ལྟོ་གི་ཨ་ནི་ལྟ་ནི་མེན་པར་དེ་ལས་ཕར་ལྟ་གི་ཡུན་རིངམོ་ལགས། ལོ་ངོ་10 15 20 གི་ཤུལ་ལས་ཀྱི་ཏེ་ང་བཅས་ར་གི་ཁྱིམ་ནང་ལས་ཏེ་ང་བཅས་ར་གི་གུས་ཨ་ནི་སྦེ་འབད་མི་འདི་ཚུ་ག་ར་ཏེ་ང་བཅས་ཀྱི་ཞབས་ཏོག་དང་འདི་ཚུ་ང་བཅས་ཀྱིས་ར་ད་ལྟོ་བཟུམ་ཅིག་ནང་ལུ་ཕུལ་དོ་འདྲཝ་ཅིག་འབད་བ་ཅིན་རང་གི་ཨ་ལུ་གི་ཨ་ལུ་ནང་ཡང་ཏེ་རང་གི་ཕ་མ་གིས་དེ་སྦེ་འབད་བཞག་ཡི་ཟེར་མི་གི་ཏེ་གནས་སྟངས་ཅིག་ནང་འགྱུར་ཚུགས་པའི་གི་ལམ་ལུ་སྟོན་ཏེ་གི་སྦེ་ཏེ་ཞབས་ཏོག་ཕུལ་དགོཔ་དོན་དེ་འདི་སྤུ་ན་རྫོང་ཁག་ནང་ཨིན་ཟེར་ཞུ་དགོ་མི་འདི་དེ་ཨིན་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་ལན་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་གི་མཇུག་ར་ལགས། ད་འདེམས་ངོ་རྒྱས་པ་བདེ་ཆེན་མཐའ་ཡས་རྡོ་རྗེ་མས་ཞུ་ནི། ད་ཁྱོད་ར་ལུ་ཏེ་ད་ཅི་ཁྱོད་ར་གི་སྐར་མ་3གྱི་ཏེ་ངོ་སྤྲོད་ཀྱི་ལས་རིམ་ནང་ལུ་ཅིག་ད་ཅི་ནཱ་གིས་བཀབ་ནི་ཧོནམ་ཅིག་བཀབ་དཔའ་རྟགས་ཅིག་བཏགས་ཏེ་འབད་བ་ཅིན་ང་བཅས་ར་མི་སེར་གྱི་དཀའ་སྡུག་འདི་ཚུ་སེལ་ཚུགས་ནི་མས་ཟེར་མི་ཅིག་གསུངས་ཏེ། ད་འདི་ང་བཅས་མི་སེར་དཀའ་སྡུག་སེལ་ནི་གི་དོན་ལས་བཀབ་ནི་དང་དཔའ་རྟགས་འདི་ར་དགོཔ་ཨིན་ན། དེ་ནང་ལུ་ཅིག་ད་ཁྱོད་ར་གི་ལམ་ལུགས་དང་བཅའ་ཁྲིམས་འདི་གུ་ད་དཔེ་ཅིག་གསུངས་ཏེ་ནཱ་གིས་ད་ཨརཝ་ཅིག་གི་གུ་འབོག་ཅིག་གུ་རྐྱབ་རྐྱབ་ཀྱི་ཁྲིམས་ཅིག་གི་བབ་བབ་ཀྱི་ད་འདི་ཅིག་ང་བཅས་ར་ཁྲིམས་ལུགས་སྒྲིང་སྒྲིང་མེད་པར་སྦེ་ད་ང་བཅས་ནཱ་དབང་ཚད་ནང་ཡོད་མི་ཚུ་གིས་དབང་ཚད་ལོག་སྤྱོད་འབད་ཐབས་བཟུམ་གྱི་འདི་གི་ཚོར་སྣང་ཡང་འབྱུང་སྲིད་ནི་མས་ལགས། ཨ་ནི་གསུང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན། དེ་བཟུམ་གྱི་སྟབས་མ་བདེཝ་ཅིག་ང་བཅས་སྤུ་ན་ཁ་རྫོང་ཁག་ནང་ལུ་ཁྲལ་ཁྲལ་སྦེ་ར་འབྱུངམ་ཨིན་ན་ག་དེ་སྦེ་ཨིན་ན། ཨ་ནི་ཅིག་གསུང་གནང་དགོ་ནི་མས་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ཏེ་ད་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་མ་གཞི་གི་ཏེ་ང་ར་གིས་ད་ཅི་གསུང་ཡི་ལགས། ཞུ་ཡི་ལགས། ཏེ་ད་དཔའ་རྟགས་དང་བཀབ་ནི་གི་ལོ་རྒྱུས་དེ་འབད་དེ་གི་སྦེ་འབདཝ་ད་ལུ་དེ་ནང་ལུ་གཏམ་སྙན་གྲགས་དང་མིང་གཏམ་གྱི་ཐོག་ལས་མེན་ཟེར། དེ་སྦེ་ཞུ་དགོ་མི་འདི་མང་ཤོས་ཅིག་གིས་ང་བཅས་ལུ་ཏེ་ད་དཔའ་རྟགས་དང་བཀབ་ནི་བཏགས་ཏེ་གི་སྦེ་གཏམ་སྙན་གྲགས་ཀྱི་ཐོག་ལུ་མེན་ན་ཟེར་ལ་ལུ་གིས་དེ་སྦེ་གསུངམ་ཨིན་ལགས། དེ་འབདཝ་ད་ལུ་དཔའ་རྟགས་དང་བཀབ་ནི་གི་ལོ་རྒྱུས་ཐོན་དགོཔ་མེད་ཟེར། གཙོ་བོ་ར་དཔའ་རྟགས་དང་བཀབ་ནི་འདི་བཏགས་དགོ་མི་གི་གནད་དོན་འདི་ར་ཏེ་དབང་ཚད་འགན་ཁུར་དང་འགན་འཁྲི་ཅིག་དགོ་པས་ལགས། རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་ཏེ་གི་ར་འབད་རུང་ཏེ་ང་བཅས་ར་ཚོགས་འདུ་ལུ་འགན་ཁུར་ག་ཅི་ཨིན་ན་ཚོགས་སྡེ་ལུ་འགན་ཁུར་ག་ཅི་ཨིན་ན་འགན་ཁུར་འདུག་ཟེར་ཞུ་ནི་ལགས། ཏེ་འགན་ཁུར་དང་འགན་འཁྲི་དང་འཁྲིལ་འཁྲིལ་བའི་གི་ཏེ་དཔའ་རྟགས་དང་བཀབ་ནི་ཨིན་མས། དེ་ཡོདཔ་ད་ལུ་དབང་ཚད་འདུག་ལགས། རྩ་ཁྲིམས་ཆེན་པོ་གི་དགོངས་དོན་ནང་ལུ་ཏེ་ད་དབང་ཚད་འདི་ཡོདཔ་འདྲཝ་ཅིག་འབད་བ་ཅིན་ག་ཏེ་ཕར་འགྱོ་སྟེ་གི་ར་འབད་རུང་ཏེ་མི་སེར་གྱི་སྟབས་བདེཝ་མ་བདེཝ་འདི་ཏེ་གུ་ག་ཏེ་རྐྱབ་དགོ་རུང་ཏེ་འབད་ཚུགས་པས་ཟེར་ལགས། ཏེ་དཔེ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་ང་ར་ཁྲིམས་རྩོདཔ་ཅིག་སྦེ་སྡོད་དེ་སྦེ་འབདཝ་ད་ལུ་མི་མང་གི་སྟབས་བདེཝ་མ་བདེཝ་མ་སེལཝ་མེད་ལགས། ས་ལས་བརྟེན་པའི་ཆུ་ལས་བརྟེན་པའི་གནས་ལས་བརྟེན་པའི་གི་སྟབས་བདེཝ་མ་བདེཝ་གནམ་མེད་ས་མེད་འདྲ་མིན་སྣ་ཚོགས་སེལ་ཏེ་གི་སྦེ་དེ་སྦེ་འབདཝ་ད་ལུ་ལ་ལུ་ཅིག་སེལ་མི་ཚུགས་པས་ཟེར་ཞུ་ནི་ལགས། ལ་ལུ་ཅིག་སེལ་ཚུགས་པས་ཟེར། སེལ་མ་ཚུགས་མི་གི་གནད་ཁུངས་འདི་ག་ཅི་ལས་བརྟེན་ཏེ་གི་སྦེ་སྨོ་ཟེར་བ་ཅིན་རང་ལུ་འགན་ཁུར་དང་འགན་འཁྲི་ཅིག་མེད་དབང་ཚད་ཅིག་མེདཔ་འདྲཝ་ཅིག་འབད་བ་ཅིན་མི་སེར་གྱི་རེ་བ་འདི་བསྐང་མི་ཚུགས་པས་ལགས། དེ་འབད་ནི་དེ་གིས་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་གི་ས་གོ་ངོ་མ་ཅིག་མས། མི་སེར་གྱི་སྟབས་བདེཝ་མ་བདེཝ་སེལ་ས་གི་ཚོགས་ཁང་ངོ་མ་ཅིག་མས། དེ་འབད་ནི་དེ་གིས་དཔའ་རྟགས་དང་བཀབ་ནི་རུང་འགན་ཁུར་དང་འཁྲིལ་འཁྲིལ་གྱི་ཏེ་དཔའ་རྟགས་དང་བཀབ་ནི་མས། དབང་ཚད་ཡོད་པའི་གི་རྟགས་མཚན་དེ་ནང་ལས་སྟོནམ་མས། ཏེ་མི་མང་གི་སྟབས་བདེཝ་མ་བདེཝ་དེ་དབང་ཚད་ཅིག་འབག་སྟེ་གི་སྦེ་འགྱོ་འདྲཝ་ཅིག་འབད་བ་ཅིན་མི་མང་གི་སྟབས་བདེཝ་མ་བདེཝ་དེ་སེལ་ཚུགས་པས་ཟེར་ཞུ་ནི་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་མར་ལུ་སྡོད་དེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དཔའ་རྟགས་དང་བཀབ་ནི་གི་ལོ་རྒྱུས་མ་ཐོན། ཏེ་དབང་ཚད་དང་འགན་ཁུར་དང་འགན་འཁྲི་ག་ནི་མེདཔ་འདྲཝ་ཅིག་འབད་བ་ཅིན་མི་མང་གི་སྟབས་བདེཝ་མ་བདེཝ་དེ་འགན་འཁྲི་དང་འགན་ཁུར་ར་མེད་པའི་སྒང་ལས་སྟབས་མ་བདེཝ་དེ་ག་དེ་སྦེ་སེལ་ནི་ལགས། དེ་འབད་ནི་དེ་གིས་གནད་དོན་ངོ་མ་ར་ ཏེ་དཔའ་རྟགས་དང་སྐམ་ནི་འདི་གཏམ་སྙན་གྲགས་དང་མིང་གཏམ་གྱི་ཐོག་ལུ་མེན་ཟེར། མི་ཚེ་གི་དོན་ལུ་རེ་བ་དང་རེ་འདོད་ཏེ་བསྐྱེད་མི་ལེ་ཤ་ཡོད། དེ་ཚུ་ཏེ་ལམ་བཟང་སྟེ་གི་སྦེ་ཏེ་མི་ཚེ་གི་རེ་བ་བསྐྱེད་མི་འདི་ང་བཅས་ཀྱིས་སྒྲུབ་ཚུགས་པའི་གི་མངོན་རྟགས་དེ་ལས་བརྟེན་ཏེ་གི་སྦེ་ཐོནམ་མས་ཟེར་ལགས། དེ་འབད་ནི་འདི་གིས་ཏེ་སྐམ་ནི་དང་དཔའ་རྟགས་ཀྱི་ལོ་རྒྱུས་ཐོན་དགོ་མི་འདི་གི་གནད་དོན་འདི་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ལགས། ཏེ་ད་གཅིག་འདི་ནཱ་གིས་དེ་སྦེ་གསུངས་ཏེ་ཏེ་ད་ང་བཅས་ར་ཁྲིམས་ཀྱི་ལམ་ལུགས་ནང་ལུ་ཁྲིམས་སྒྲིང་སྒྲིང་ཅིག་མེདཔ་བཟུམ་སྦེ་ཕར་སྦོ་རྐྱབ་ཚུར་སྦོ་རྐྱབ་པའི་གི་ལོ་རྒྱུས་དེ་སྦེ་གསུངས་ཏེ་ལགས། དེ་ཞུ་དགོ་མི་གི་གནད་དོན་འདི་ངོ་མ་ར་ད་དཔེ་ཅིག་སྦེ་ཞུ་ཡི་ལགས། འདྲ་མིན་སྣ་ཚོགས་ཡོད་ལགས། ང་བཅས་མི་ལུ་མགུ་འཐོམས་ཏེ་གི་སྦེ་བརྡབ་གསིག་སྦོམ་སྦེ་རྐྱབ་དོ་ལགས། ཁྲིམས་ལས་བརྟེན་ཏེ་གི་སྦེ་ཐད་ཀར་གྱི་ལོ་རྒྱུས་ཞུཝ་ཨིན་ལགས། དེ་སྦེ་ཞུ་དགོ་མི་འདི་འགག་སྡེ་འདི་རྒྱལ་གཞུང་འབྲུག་གི་འགག་སྡེ་འདི་གིས་ཏེ་མི་གཅིག་གིས་ཨརཝ་རྐུ་དཔ་འདྲཝ་ཅིག་འབད་བ་ཅིན་རྒྱལ་གཞུང་འབྲུག་གི་འགག་སྡེ་གིས་མི་འདི་དོགས་པ་ནང་སྦེ་བཟུངམ་མས་ལགས། ད་མི་འདི་དོགས་པ་ནང་སྦེ་བཟུངམ་མས། འོག་ཁང་ནང་བཙུགས་ཏེ་གི་སྦེ་ཏེ་མཐོང་མེད་ཚོར་མེད་ཀྱི་སྦོ་རྐྱབ་སྟེ་གི་སྦེ་དེ་སྦེ་འབདཝ་མས། ཏེ་སྦོ་མ་ཧེ་འཛོལ་ཅིག་རྐྱབ་སྟེ་འབད་སོང་བའི་ཤུལ་ལུ་མཐའ་ཐུག་ལུ་ཏེ་སྐྱོན་འདི་ཅ་ཆས་ཧོངས་ལས་ཐོནམ་ད་ལུ་ཏེ་གྱོད་ཐོ་ཟེར་མི་ག་ནི་སེལཝ་ཅིག་མེད་པས། ཏེ་ཕར་དབང་ཚད་སྤྱོད་མི་མི་འདི་ལུ་ཏེ་ཉེས་ཆད་དང་ཉེས་བྱ་ཟེར་ག་ནི་མེད་པས། དེ་བཟུམ་གྱི་སྟབས་བདེཝ་མ་བདེཝ་འདྲ་མིན་སྣ་ཚོགས་ཐོན་དོ་ལགས། ནད་ལས་ལ་བརྟེན་པའི་གི་སྟབས་བདེཝ་མ་བདེཝ་ལེ་ཤ་ཐོན་དོ་ལགས། ཞུ་བ་ཅིན་ཞུ་མི་ཚར་ལགས། ལགས། ཨིན་དེ་ར་འབད་རུང་བཅུད་བསྡུ་སྟེ་གི་སྦེ་ཞུ་གེ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་ད་ནཱ་གིས་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ང་བཅས་ཁ་ལས་སྐོར་ཐེངས་གཉིས་མཇུག་བསྡུ་ཡི་ཞུ་ནི་ལགས། ད་ཁྱོད་ར་གི་ངོ་སྤྲོད་དང་དེ་བཟུམ་སྦེ་ང་གིས་དྲི་བ་བཀོད་མི་འདི་དེ་ཅིག་སྦེ་མཇུག་བསྡུ་ཡི། ད་ནཱ་ལས་མར་ང་བཅས་ཀྱི་སྐོར་ཐེངས་གསུམ་པ་འདི་ཨིན། ད་འདི་ང་བཅས་རྫོང་ཁག་དང་འབྲེལ་བ་ཡོད་པའི་གི་དྲི་བ། ད་འདི་དྲི་བ་འདི་ད་ཅི་ནཱ་བུ་ག་ར་གིས་མཁྱེན་ས་ཨིན། ཏེ་ང་བཅས་ནཱ་རྫོང་བདག་གི་ཕྱག་ལས་སྦེ་ཞུ་སྟེ་གི་སྦེ་ཨིན། ད་དྲི་བ་འདི་གི་ཐད་ཁར་ཡོདཔ་ད་ང་ར་གིས་ད་ག་ཅི་ཡོདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་ང་གིས་ཤེས་མི་ཤེས། ང་བཅས་ནཱ་ཡོད་མི་ཆ་རོགས་ཚུ་ག་གིས་མི་ཤེས་ལགས། ད་ནཱ་བུ་གིས་མི་མཁྱེན། ཏེ་ག་ར་ད་ལྟོ་ང་གིས་ནཱ་ལྷག་ཕུལཝ་ད་ལས་ཀྱི་ཨང་གྲངས་དང་འཁྲིལ་ཏེ་གི་འདི་དེ་སྦེ་ཞུ་དགོ་མི་འདི་ང་བཅས་དྲི་བ་འདི་ཚུ་དང་རྫོང་ཁག་ལས་བསྡུ། གཉིས་པ་ཟེརཝ་ད་ང་བཅས་ར་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་འདི་ནང་ལུ་ཞིབ་འཚོལ་འབད་མི་སྡེ་ཚན་ཅིག་བཙུགས་ཏེ་གི་སྦེ་ད་ཁོང་གིས་ཞིབ་འཚོལ་འབད་དེ་ལས་ཡོངས་འབྲེལ་གྱི་ཐོག་ལས་བསྡུ་ལེན་འབད་དེ་གི་སྦེ་ཏེ་དྲི་བ་འདི་ཚུ་ང་བཅས་ཀྱིས་ཨ་ནི་སྦེ་བསྡུ་སྒྲིག་འབད་འབདཝ་ཨིན་ཟེར་ཞུ་ནི། ད་འདི་ང་གིས་དྲི་བ་འདི་ཚུ་ཏེ་རང་སོ་གི་མཚན་དང་འཁྲིལ་ཏེ་གི་སྦེ་ཏེ་གོ་རིམ་བཞིན་དུ་སྦེ་ཕུལ་གེ། ད་ངེའི་ཆ་རོགས་ནཱ་ལས་འོང་དོ་ལགས། ད་ཁོ་གི་ཁ་ཏེ་ཁོ་གི་ནང་ལས་ཏེ་དྲི་བ་གི་ཨང་གྲངས་འདི་ཚུ་ནཱ་ཁོ་དང་གཅིག་ཡང་ཡོད། ད་ནཱ་གིས་འདེམས་ངོ་དང་པ་གིས་ཐུགས་གནང་ཞུ་ནི་ལགས། ཏེ་ཐུགས་ཞིབ་ནང་ལས་སྦེ་ཏེ་དྲི་བ་གི་ཨང་གྲངས་ཅིག་ང་ལུ་གསུང་གནང་ཞུ་ལགས། ད་ང་གིས་ནཱ་ལས་ལྷག་ཕུལ་གེ་ལགས། ཨང་གྲངས་གསུང་གནང་ཞུ་ལགས་ང་ལུ། དྲི་བ་བརྒྱད་པ་ཨིན་མས་ལགས། ལགས། ད་དྲི་བ་བརྒྱད་པ་ནང་ལུ་ལགས། སྒེར་གྱི་ལཱ་གཡོག་དང་ཕྱདཔ་ད་ལུ་ད་ལྟོ་གི་བར་ན་ཡང་དགོངསམ་མ་ཁྲེལ། ཏེ་ང་བཅས་ད་ཧ་ལམ་མ་རྒྱལ་ཡོངས་ཀྱི་གནས་ཚད་ཁར་ཡར་སོང་ལགས་ང་གིས། ལགས། སྤུ་ན་ཁ་འདི་འབྲུག་པའི་གི་རྒྱལ་རབས་ནང་ལུ་བརྩི་མཐོང་ཅན་གྱི་ས་གནས་ཅིག་འབདཝ་ལས་ནཱ་རྫོང་ཁག་འདི་ནང་གི་དམིགས་བསལ་ག་ཅི་ལུ་བལྟ་སྟེ་གི་སྦེ་དཔའ་ཉམས་བསྐྱེད་དེ་ཡོདཔ་ཨིན་ན། ཅིག་གི་སྐོར་ལས་གསུང་གནང་ཟེར་ཨིན་མས་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་སྤུ་ན་ཁ་རྫོང་ཁག་འདི་མི་རྣམས་ཀུན་གྱིས་མ་མཁྱེནམ་དང་མ་བྱཝ་ག་ནི་ཡང་མེད་ཟེར་ཞུ་ནི་ལགས། སྤུ་ན་ཁ་རྫོང་ཁག་འདི་ང་བཅས་ར་འབྲུག་རྒྱལ་ཁབ་འགོ་དང་པ་ཆགས་པའི་སྒང་ལས་ར་ཏེ་རྒྱལ་ས་ལྟེ་བ་དང་པ་ཨིན་ཟེར། དེའི་ནང་དོན་ཉིད་ལས་ཆོས་སྲིད་ཟུང་འབྲེལ་གྱི་འགོ་བཙུགས་རྟེན་འབྲེལ་གྱི་ས་གནས་ངོ་མ་ཅིག་ཏེ་སྤུ་ན་ཁ་རྫོང་ཁག་འདི་ཨིན་ཟེར། དེ་འབད་ནི་འདི་གིས་ང་བཅས་ར་རྒེད་འོག་11ཡོད། སྤུ་ན་ཁ་རྫོང་ཁག་ནང་ལུ་རྒེད་འོག་11ག་ར་ནང་ལུ་རྩ་ཆེ་ཏོག་ཏོ་གཉེར་ཁུངས་ཆེ་ཏོག་ཏོ་གི་ར་ཁུངས་བཀལ་དགོ་པ་ཅིན་འདི་ལེ་ཤ་ར་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་རྒེད་འོག་ཐག་རིང་ཤོས་ཕུ་ད་མི་དམ་ཆུ་ཏེ་ས་གོ་འདི་སྟེང་འོག་རྒེད་འོག་ནང་ལུ་ཚུདཔ་མས། དེ་ནང་འབད་དེ་གི་ར་འབད་རུང་ང་བཅས་ར་ཏེ་ད་སྔོན་ཤཱཀྱ་ཐུབ་དག་པའི་གི་སྐྱེ་བ་500དང་མ་དག་པའི་སྐྱེ་བ་500གི་ཏེ་སྐུ་སྐྱེ་བཞེས་ཏེ་གི་སྦེ་སྡོདཔ་ད་ལུ་རྒྱལཔོ་དྲི་མེད་ཀུན་ལྡན་གྱི་སྐུ་སྐྱེ་སྦེ་བཞེས་ཏེ་གི་སྦེ་བཞུགསཔ་ད་ལུ་ཏེ་ད་བྱང་བདུད་རི་ཧ་ཤང་ལུ་བྱོན་སའི་གི་ས་གནས་ངོ་མ་ཅིག་གཉེར་བྱིན་རླབས་ཅན་གྱི་ས་གོ་ཅིག་ཨིན་ཟེར། དེ་ནང་ལས་ཕར་བརྒྱུད་དེ་གི་སྦེ་འོང་མི་སྒང་ལས་ང་བཅས་ར་ཏེ་ད་དགོན་ཚལ་ཕུ་ཕ་དཔལ་ལྡན་འབྲུག་པ་ཆིབས་ཁ་ལྷོ་ལུ་བསྒོར་ཏེ་གི་སྦེ་འོངམ་ད་ལུ་སྒྲུབ་པ་གནང་སའི་གི་ས་གོ་ངོ་མ་ཅིག་ཏེ་ང་བཅས་ར་དགོན་ཚལ་ཕུ་ལུ་ཡོད་ཟེར། དེའི་ནང་དོན་ཉིད་ལས་རྟ་ལོག་ལུ་བལྟ་བ་ཅིན་འདི་ཏེ་ང་བཅས་ར་གསང་སྔགས་ཆོས་གླིང་གི་གདན་ས། དེའི་ནང་དོན་ཉིད་ལས་ཡར་ནུབ་སྒང་ལུ་བལྟ་བ་ཅིན་འདི་ཏེ་ང་བཅས་ར་རྒྱ་གར་རྡོ་རྗེ་གདན་གཉིས་པ་སྦེ་ཆ་བཞགཔ་ཨིན་ཟེར་ཞུ་ནི་སྦེ་ཨིན་ལགས། དཔལ་ཏེ་ཕར་དགྲ་ལྷའི་དགོན་པ་འདི་དཔལ་ནཱ་ལེནྡྲ་གཉིས་པ་སྦེ་ཆ་བཞགཔ་ཨིན་ཟེར། གླིང་བུ་ཁ་ལུ་བརྩི་བ་ཅིན་འདི་དཔལ་འཁོར་ལོ་སྡོམ་པའི་གི་གནས་ཨིན་ཟེར། སྟོད་པའི་ས་ལུ་བརྩི་བ་ཅིན་འདི་ཆོས་རྗེ་འབྲུག་པ་ཀུན་ལེགས་ཀྱིས་བྱིན་གྱིས་བརླབས་པའི་གི་ས་ཨིན་ཟེར། ཨ་ནི་འབད་འབདཝ་ད་ལུ་རྒེད་འོག་ག་ཏེ་ལུ་འབད་དེ་གི་ར་འབད་ས་ཅི་རུང་ས་གནས་ག་ཏེ་འབད་དེ་གི་ར་འབད་ས་ཅི་དེ་གི་ར་འབད་རུང་ང་བཅས་ར་ གནས་བྱིན་རླབས་ཅན་གྱིས་མཐའ་བསྐོར་བའི་གི་ཏེ་ས་གོ་དེའི་ནང་དོན་ཉིད་ལས་སྤུ་ན་ཁ་རྫོང་ཁག་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་གྱིས་ང་16མ་གིས་མཐའ་བསྐོར་བའི་གི་ས་གོ་ཅིག་འབད་ནི་འདི་གིས་དཔའ་ཉམས་དང་དེའི་ནང་དོན་ཉིད་ལས་དེ་ནང་སྐྱེས་པའི་གི་མི་སེར་འདི་ཚུ་ཁ་རྗེ་དང་སྤྲོ་ཉམས་ག་ཅི་གི་ཐད་ལས་འབད་དེ་གིས་ར་འབད་རུང་བཟང་ཤོས་སྦེ་བརྩི་དགོ་མི་གི་གནས་ཁུངས་འདི་ཏེ་ང་བཅས་ར་ཆོས་དང་ལམ་སྲོལ་གྱི་ཁ་ཐུག་ལས་མ་འདྲཝ་ལེ་ཤ་ར་ཡོད། ཏེ་ཨ་ནི་ཚུ་བརྩི་བཀུར་འབད་དེ་གིས་སྦེ་ང་བཅས་ར་ཏེ་ད་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་གི་ཁ་ཐུག་ལས་ག་བཙག་འཐུ་གྲུབ་སྟེ་གིས་ར་འབད་རུང་ད་ཨ་ནི་བཟུམ་མའི་གི་ཏེ་ཆོས་དང་ལམ་སྲོལ་གྱི་སྲིད་བྱུས་འདི་ཚུ་ཡར་རྒྱས་གཏང་ནི་གི་ཏེ་ཐབས་ཤེས་ལུ་དམིགས་ཏེ་གིས་འབད་དཔ་འདྲཝ་ཅིག་འབད་བ་ཅིན་གྲྭ་ཚང་འཕགས་པའི་དགེ་འདུན་གྱི་ཐུགས་ཀྱི་དགོངས་བཞེད་འགྲུབ་ཟེར་རུང་ཏེ་ཅིག་ར་ཨིན་པས། མི་སེར་གྱི་རེ་བ་རེ་འདུན་དང་དེའི་ནང་དོན་ཉིད་ལས་སྤུ་ན་ཁ་རྫོང་ཁག་འདི་དཔའ་ཉམས་ཅན་ཅིག་སྦེ་ཏེ་འགྱོ་ནི་གི་གོ་སྐབས་སྦེ་ལེ་ཤ་ཅིག་ར་འདུག། ཏེ་མདོར་བསྡུས་སུ་ཅིག་སྦེ་བཞག་པ་ཅིན་ཏེ་ཨ་ནི་ཚུ་ཡོད་པའི་གི་གྲས་ལས་གཙོ་ཆེ་ཤོས་ཅིག་ར་ཏེ་ང་བཅས་ར་ཆོས་དང་ལམ་སྲོལ་གྱི་ཁ་ཐུག་ལས་འདི་ཏེ་གོ་སྐབས་དང་ས་གོ་ལེ་ཤ་ཅིག་ར་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་བུ་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་འདེམས་ངོ་གཉིས་པ་ཀུན་ལེགས་དབང་ཕྱུག་གི་ཁ་ཐུག་ལས་ལགས། དྲི་བ་གི་ཨང་གྲངས་ཅིག་གསུང་གནང་ཤིག་ལགས། དྲི་བ་གསུམ་པ་ལགས། ལགས། དྲི་བ་གསུམ་པ་ནང་ལུ་ལགས། འབྲུག་གི་འཚོ་བའི་གི་གནས་ཚད་ཀྱི་སྙན་ཞུ་2017ཅན་མ་དང་འཁྲིལཝ་ད་གཙང་སྦྲ་གི་མཐུན་རྐྱེན་ཡར་དྲག་མེད་པའི་གི་རྫོང་ཁག་གསུམ་གྱི་གྲས་ལས་སྤུ་ན་ཁ་རྫོང་ཁག་འདི་གཅིག་ཨིནམ་སྦེ་བཀོད་དེ་སྦེ་ཡོད་རུང་འགྲུལ་འཕྲིན་སི་མཱརཊ་ཕོན་ཚུ་ཡོད་པའི་གི་རྫོང་ཁག་མཐོ་ཤོས་ལྔ་འབད་ས་ལས་གཅིག་ཨིནམ་སྦེ་གསལ་སྟོན་བྱུང་ནུག། ནཱ་གིས་འདི་གི་ཐད་ཁར་ག་ཅི་གསུང་ནི་ཡོད་གོ་ཟེར་མས་ལགས། ལགས་སོ། ད་ང་ར་གི་དྲི་བ་གསུམ་པ་འདི་ནང་ལུ་འབད་བ་ཅིན་གཙོ་བོ་ར་ང་བཅས་ར་གི་ཏེ་ད་ལྟོ་གི་ཏེ་འབྲུག་པའི་གི་འཚོ་བའི་གི་གནས་ཚད་ཀྱི་སྙན་ཞུ་2017ཅན་མའི་གི་ཅན་མ་དང་འཁྲིལ་ཏེ་སྦེ་འབདཝ་ད་ལུ་ཏེ་གཙང་སྦྲ་གི་མཐུན་རྐྱེན་ཡར་དྲག་མེད་པའི་གི་རྫོང་ཁག་ཏེ་གསུམ་གྱི་གྲངས་སུ་ཏེ་ཚུད་དགོ་པའི་འདི་གི་ཏེ་དང་པ་འདི་ཨིན་པས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ང་བཅས་ར་གི་ཏེ་ད་རྫོང་ཁག་ནང་ལུ་ཨིན་རྒྱུ་གི་འདི་ཏེ་ང་བཅས་ར་གི་ད་སྤུ་ན་ཁ་རྫོང་ཁག་ནང་ལུ་ཏེ་ག་ཅི་གི་ཐད་ལས་འབད་དེ་འབད་རུང་ཡར་དྲག་འགྱོ་སྟེ་ར་འབད་དེ་འབད་རུང་གཙོ་བོ་ར་ང་བཅས་ར་གི་ཏེ་མི་སྡེ་གི་ནང་ལས་ཕར་ཏེ་ད་དང་པ་ས་གོ་འདི་ང་བཅས་ར་གི་སྤུ་ན་ཁ་རྫོང་ཁག་གི་ས་གོ་འདི་ཏེ་ད་ང་བཅས་ར་གི་རྫོང་ཁག་གི་ཁ་ཐུག་ལས་ཕྱག་ལཱ་མ་གནངམ་ད་ཏེ་རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་གཞུང་གི་ཁ་ཐུག་ལས་རྒྱབ་སྐྱོར་མ་གནངམ་རྩ་དང་སྤུ་ལས་ར་མེན་ཟེར་དེ་སྦེ་ཞུ་ནི་སྦེ་ཨིན། དེ་སྦེ་ཨིན་དགོ་མི་འདི་ང་བཅས་ར་གི་གཡུས་སྒོ་ཆ་ཁྱབ་ག་ར་མང་ཆེ་ཤོས་ཅིག་དེ་སྒང་ལས་ར་ཏེ་གཡུས་སྒོ་འདི་ཚུ་གཅིག་ཁར་ལུ་འཛོམས་ཏེ་གི་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ང་བཅས་ར་གི་ཏེ་ད་གཙང་སྦྲ་དང་དེ་དང་འབྲེལ་བའི་གི་ཆབ་གསང་འདི་ཚུ་ཏེ་ལེགས་ཤོམ་སྦེ་བཅའ་མ་ཚུགས་མི་འདི་ར་ཏེ་གཡུས་སྒོ་འདི་ག་ར་གཅིག་ཁར་ལུ་ཏེ་དཔུང་འཛོམས་འབད་དེ་གི་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་འདི་ཏེ་ང་བཅས་ཀྱི་ནང་ལུ་གནས་ཚད་ནང་ལུ་ཏེ་སྤུ་ན་ཁ་རྫོང་ཁག་འདི་རྫོང་ཁག་གསུམ་གྱི་གྲངས་སུ་ཚུད་དགོ་པའི་གི་གནས་ཁུངས་འདི་འདི་ཨིན་པས་ཟེར་དེ་སྦེ་ཞུ་ནི་ཨིན་ལགས། ཨིན་ཏེ་ར་འབད་དེ་འབད་རུང་ཏེ་གཙོ་བོ་ར་དེ་ནང་ལུ་ང་བཅས་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གི་ཏེ་མཐོང་སྣང་དེ་བཟུམ་སྦེ་བྱུངམ་ད་ལུ་ཏེ་དེ་ཚུ་གི་ཏེ་ད་ར་ཁུངས་བཅད་དེ་སྦེ་བལྟཝ་འདྲཝ་ཅིག་འབད་བ་ཅིན་དེ་གི་གནས་ཚད་འདི་ཡང་ཏེ་ཡར་དྲག་འགྱོ་ཚུགས་པའི་གི་ཏེ་ནཱ་ལས་ཕར་ལམ་ལེ་ཤ་མཇལཝ་མས་ཟེར་དེ་སྦེ་ཞུ་ནི་ཨིན་ལགས། ད་གཉིས་པ་དྲི་བ་གཉིས་པ་འདི་ཏེ་འགྲུལ་འཕྲིན་སི་མཱརཊ་ཕོན་ཚུ་ཡོད་པའི་གི་རྫོང་ཁག་མཐོ་ཤོས་ལྔ་གི་གྲངས་སུ་གཅིག་ཨིན་པས་ཟེརཝ་ད་ལུ་ཏེ་ང་བཅས་རའི་སྤུ་ན་ཁ་རྫོང་ཁག་འདི་དང་པ་ལུ་ཏེ་འབྲུག་པའི་རྒྱལ་ས་ལྟེ་བ་ལས་ཀི་ལོ་མི་ཊར་71གི་ས་ཁར་ལུ་ཏེ་རྒྱལ་ས་ལྟེ་བ་གི་ཉེ་འདབས་ཡོདཔ་ཨིན་པ་ལས་བརྟེན་ཏེ་གི་སྦེ་དེ་ནང་ལུ་ང་བཅས་རའི་གི་མི་གི་སྤུ་ན་ཁ་རྫོང་ཁག་གི་ས་ཆ་འདི་ཏེ་སྔོན་ཞབས་དྲུང་ངག་དབང་རྣམ་རྒྱལ་གྱིས་ཏེ་བྱིན་གྱིས་བརླབས་པའི་གི་ས་ཅིག་ཨིན་པ་ལས་བརྟེན་ཏེ་འབྲུག་ནང་དགུ་འདི་ཚུ་ག་ར་ཚོགས་ཏེ་གི་སྦེ་ང་བཅས་རའི་གི་དབུལ་ཕོངས་ཀྱི་དཀའ་ངལ་འདི་གནས་ཚད་འདི་ཉུང་དྲགས་ཡོད་པ་ལས་བརྟེན་ཏེ་གི་སྦེ་ང་བཅས་རའི་མི་འབྱོར་མི་སྡེ་དཔལ་འབྱོར་གྱི་གོང་འཕེལ་འདི་ཡར་དྲག་འགྱོ་བའི་གི་རྟགས་མཚན་ཅིག་བཟུམ་ཅིག་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ནཱ་ལས་མར་ལུ་ཏེ་ང་བཅས་ཀྱི་སི་མཱརཊ་ཕོན་ཟེར་ཏེ་འགྲུལ་འཕྲིན་འདི་བཟུམ་སྦེ་ཏེ་ག་ར་གིས་ཉོ་སྟེ་གི་སྦེ་ལག་ལེན་འཐབ་ཚུགས་མི་འདི་ཏེ་གནད་དོན་འདི་ཚུ་ལས་བརྟེན་ཏེ་གི་སྦེ་དེ་སྦེ་ཨིན་པས་ཟེར་ང་རའི་ཁ་ཐུག་ལས་དེ་སྦེ་ང་ར་གི་བསམ་འཆར་འདི་དེ་སྦེ་ཨིན་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་འདེམས་ངོ་ཚུ་ག་ར་གི་ཁ་ཐུག་ལས་ད་ལོག་ལོག་ཅི་ར་ཞུ་དགོ་པས། ད་དུས་ཚོད་འདི་ཐུགས་ཁར་བསྣམས་ཏེ་གི་སྦེ་ད་སྐར་མ་3གྱི་ནང་འཁོད་ལུ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དེ་བཟུམ་སྦེ་ར་འདེམས་ངོ་གསུམ་པ་ལྷ་སྐྱིད་སྒྲོལ་མ་གིས་ལགས། དྲི་བ་གི་ཨང་གྲངས་ཅིག་གསུང་གནང་ལགས། དྲི་བ་ཨང་གྲངས་བདུན་པ་ལགས། ལགས། ཨང་བདུན་པ་ནང་ལུ་ལགས། འདས་པའི་གི་ལོ་ཚུ་ནང་རྫོང་ཁག་འདི་ནང་ལུ་ཆུ་རུད་དང་འབྲེལ་བའི་གི་རང་བཞིན་གྱི་རྐྱེན་ངན་ཚུ་བྱུང་ས་མཐོང་ཡི། དེ་ལུ་ནཱ་གིས་འབད་བ་ཅིན་རྫོང་ཁག་གི་ཁ་ཐུག་ལས་ཆུ་རུད་ལས་བརྟེན་པའི་གི་རྐྱེན་ངན་ཚུ་བཀག་ཐབས་དང་མར་ཕབ་དེ་ལས་གློ་བུར་གྱི་གནས་སྟངས་ཚུ་བྱུང་བའི་གི་སྐབས་ལུ་ཉེན་སྲུང་གི་ཐབས་ལམ་ག་དེ་སྦེ་ར་གྲ་སྒྲིག་ཚུ་འདུག་གོ་ཟེར་མས་ལགས། ལགས་ལགས། ད་སྤུ་ན་ཁ་ལུ་ མ་པ་ཉེན་ཁ་ཆེ་ཤོས་ཅིག་ང་ར་གིས་བལྟ་སྟེ་འབད་རུང་ཏེ་ཨ་ནི་མཐོངམ་མས་ཟེར་ཞུ་ནི་ཨིན་ལགས། རྐྱེན་ངན་ལས་བརྟེན་པའི་གི་ཆུ་རུད་འདི་ལགས་ཡང་ང་བཅས་ར་གི་ད་མཚོ་གཉིསཔོ་འདི་འབག་སྟེ་འོང་ཞིནམ་ལས་ཧེ་མ་ཡང་རྐྱེན་ངན་བྱུང་ཡི་ལགས། ད་ང་ར་གི་རྒེད་འོག་འབད་རུང་འདྲ་ང་ར་གི་གཡུས་ར་ཏེ་ཕོ་ཆུ་གི་སྦོ་ལོགས་ཁར་ཨིན་ལགས་ཕར། ཏེ་ཆུ་རུད་འོང་པ་ཅིན་ཏེ་ཕྱག་བདའ་ས་ས་སྦེ་ཚ་གྱང་འདི་ང་ལུ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཏེ་མ་པ་རྫོང་ཁག་གི་ཁ་ཐུག་ལས་ཏེ་ཧེ་མ་དང་ཕྱདཔ་ད་ལགས་ད་ལྟོ་ཏེ་ཉེན་སྲུང་གི་ཐབས་ལམ་འདི་ཏེ་གྲ་སྒྲིག་ཧེ་མ་དང་ཕྱདཔ་ད་ལེ་ཤ་གིས་ཚུད་དེ་འདུག་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ཧེ་མ་ཨ་ནི་ག་ཅི་ལོ་ལགས་ཡར་ལུ་ཉེན་བརྡ་འབད་ནི་གི་འཕྲུལ་ཆས་འདི་ཚུ་ཡང་བཙུགས། ཏེ་ཧེ་མ་འབད་བ་ཅིན་ཏེ་ཁ་ཏོན་བཏང་དོ་བཟུམ་སྦེ་ཏེ་མི་ལས་མི་བརྒྱུད་དེ་འབདཝ་ད་ལུ་ཏེ་ཡོདཔ་ཅིག་ཉེན་ཁ་གི་ས་གོ་ནང་ལྷོད་ཚུན་ཚོད་ལུ་ཏེ་གྲ་སྒྲིག་མ་འགྱོ་བར་འདུག། ད་ད་རེས་ནངས་པ་འབདཝ་ད་ལུ་ཏེ་ང་བཅས་ར་གི་དེང་སང་གི་འཕྲུལ་ཆས་དང་འཕྲུལ་རིག་ལས་བརྟེན་ཏེ་གིས་སྦེ་ཏེ་ཉེན་བརྡ་འབད་ནི་གི་འཕྲུལ་ཆས་འདི་ཚུ་བཙུགས་ཏེ་ཏེ་རྫོང་ཁག་གི་ཁ་ཐུག་ལས་འབད་བ་ཅིན་ཏེ་གྲ་སྒྲིག་མ་བཏུབ་བཏུབ་སྦེ་ར་ཚུད་དེ་འདུག་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ང་ར་གི་བསམ་འཆར་ཅིག་ཞུ་བ་ཅིན་ལགས། ཏེ་ང་བཅས་ར་གི་སྤུ་ན་ཁ་གི་རྫོང་ཁག་གི་ཏེ་དེ་ནང་ལུ་ཏེ་མི་སྡེ་འགོ་ཁྲིདཔ་ཨིན་རུང་འདྲ་རྫོང་ཁག་གི་བདག་སྐྱོང་གི་འཐུས་མི་འདི་ཚུ་ཨིན་རུང་འདྲ་དེ་དང་འདྲཝ་སྦེ་བཙག་འཐུ་གྲུབ་པའི་གི་ཏེ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་འཐུས་མི་ག་ར་ཨིན་རུང་ལགས། ཏེ་མགར་ས་རྫོང་ཁག་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་ཏེ་མཐུན་ལམ་གྱི་ཐོག་ལས་ཏེ་ལཱ་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། དེ་སྦེ་འབད་དགོ་མི་འདི་ཏེ་ཡར་མཚོ་དང་ཨ་ནི་འདི་ཚུ་ཏེ་མགར་ས་རྫོང་ཁག་གི་སྦོ་ལོགས་ཁར་འབད་འབདཝ་ད་ལུ་ཏེ་དེ་བཟུམ་གྱི་ཏེ་ཕྱག་ལཱ་འདི་གནང་དཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ལགས་དེ་བཟུམ་གྱི་གློ་བུར་གྱི་གནས་སྟངས་བྱུང་བའི་གི་སྐབས་ལུ་ཏེ་མི་སེར་དང་དེ་ལས་ཏེ་ནོར་སེམས་ཅན་ག་ཅི་ར་ཨིན་རུང་དེ་ལས་རྒྱུ་ག་ཅི་ར་ཨིན་རུང་དེ་ལུ་ཉེན་སྲུང་འབད་ཚུགས་ནི་གི་ཏེ་ཐབས་ལམ་དང་ཐབས་ཤེས་ཅིག་འོང་ནི་མས་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ཏེ་མོ་བཞི་པ་ལགས་བདེ་ཆེན་བཟང་མོ་ལུ་ལགས། ད་ངེ་ཆ་ར་འོང་དོ་ལགས། ནཱ་ལས་ཕར་ད་ནཱ་དྲི་བ་འདི་ཨང་གྲངས་ག་ཅི་ཐུགས་ནང་ཨིན་ག་ཨ་ནི་ཅིག་ང་ལུ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། དྲི་བ་གི་ཨང་གྲངས་ཅིག་གསུང་གནང་ཤིག་ལགས། ལྔ་མས་ལགས། ལགས། དྲི་བ་ལྔ་པ་ལགས། འབྲུག་གི་འཚོ་བའི་གི་གནས་ཚད་ཀྱི་སྙན་ཞུ་2017ཅན་མ་དང་འཁྲིལཝ་ད་སྤུ་ན་ཁ་རྫོང་ཁག་ནང་ལུ་ལཱ་གཡོག་མེད་པའི་གི་གནས་ཚད་འདི་2%ཡོདཔ་སྦེ་གསལ་སྟོན་བྱུང་སྟེ་ཡོད་མི་དང་འབྲེལ་རྫོང་ཁག་འདི་ལཱ་གཡོག་མེད་པའི་གི་གནས་ཚད་མཐོ་ཤོས་བཞི་པའི་གི་ནང་ལུ་ཚུད་དེ་འདུག། དེ་འབདཝ་ལས་ནཱ་གིས་རྫོང་ཁག་གི་གནས་ཚད་ཁར་གནད་དོན་འདི་སེལ་ནི་གི་དོན་ལུ་དེ་འཕྲོ་ལས་ཐབས་ལམ་ག་ཅི་ར་བཏོན་དགོཔ་ཡོདཔ་སྦེ་གཟིགསཔ་མས་གོ། དེ་ལུ་རྒྱལ་ཡོངས་ཚོགས་སྡེ་གི་ཧོངས་ལས་ག་ཅི་ར་འབད་ཚུགས་པའི་གི་འོས་འབབ་འདུག་གོ་ཟེར་མས་ལགས། ལགས་ལགས། ད་ང་བཅས་ར་ཏེ་གཡོག་མ་ཐོབ་པའི་གི་སྐོར་ལས་ཀྱི་ཏེ་ང་བཅས་སྤུ་ན་ཁ་ལུ་ཏེ་བརྒྱ་ཆ་གཅིག་ནང་ལས་གཉིས་ཐོན་ཏེ་གི་སྦེ་འདུག་ཟེར་ཞུ་གེ་ལགས། ཏེ་དེ་སྦེ་འབདཝ་ད་ལུ་ད་ང་བཅས་ར་ལཱ་གཡོག་མ་ཐོབ་པའི་གི་ཏེ་ན་གཞོན་འདི་ཚུ་ཏེ་ང་གིས་ཨ་ནི་སྦེ་བལྟཝ་ད་ལུ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ང་བཅས་ཀྱི་ཤེས་རིག་གི་ཏེ་རྩ་ཁྲིམས་འདི་འགྱུར་བ་འབད་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་གེ་ལགས། དེ་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་ཤེས་རིག་གི་དེ་ཁར་རྩ་ཁྲིམས་འབད་རུང་འདྲ་ཏེ་དེ་ཁར་གྱི་ག་ཅི་ར་འབད་ས་ཅི་རུང་ཏེ་ང་བཅས་ར་གི་ད་མར་ལཱ་བྱིན་མི་གི་འདི་ཚུ་ལས་གནང་མི་གི་འདི་ཚུ་ལུ་དགོ་པའི་གི་ཏེ་རིག་རྩལ་དང་འདི་ཚུ་ང་བཅས་ཀྱི་རྩ་ཁྲིམས་ནང་ལུ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དེ་ལས་ད་དཔེ་འབད་བ་ཅིན་ད་ང་བཅས་ཀྱི་ཨ་ནི་ཞིབ་འཚོལ་ཅིག་ནང་ལུ་ང་གིས་ལྷབ་སྟེ་གི་བལྟཝ་ད་ལུ་ཏེ་ཞིབ་འཚོལ་འདི་ཁར་ལུ་ད་རུང་གཡོག་བྱིན་མི་འདི་ང་བཅས་ར་གཞུང་གི་རྐྱངམ་ཅིག་མེན་པར་ཞིན་ན་ཏེ་སྒེར་གྱི་གཡོག་བྱིན་ནི་འདུག་ཟེར་ཞུ་གེ་ལགས། ཏེ་ད་ཞིབ་འཚོལ་ནང་ལུ་འབད་བ་ཅིན་གཡོག་མིན་འདུག་ཟེར། ཨ་ནེམ་ཅིག་ད་དཔེ་རྫོང་ཨིང་ལིཤ་ནང་ལུ་འབད་བ་ཅིན་སར་ཝེ་ཅིག་འབད་ཞིནམ་ཏེ་ང་བཅས་ར་ན་གཞོན་འདི་ཚུ་ལུ་གཡོག་མིན་ནུག་ཟེརཝ་ཅིག་གཡོག་མེད་མི་འདི་གུ་ལུ་སྦེ་ཆ་བཞགཔ་མས་ཟེར་ཞུ་གེ་ལགས། ད་གཡོག་མེད་མི་འདི་ག་ཏེ་ལས་མེདཔ་ཨིན་ན། གཞུང་གི་གཡོག་ནང་ལས་མེདཔ་ཨིན་ན། སྒེར་གྱི་གཡོག་ནང་ལས་མེདཔ་ཨིན་ན། ག་ཅི་སྦེ་མེདཔ་ཨིན་ན། ཨ་ནི་ར་ཁུངས་དང་རྒྱབ་རྟེན་འདི་ལེགས་ཤོམ་སྦེ་དབྱེ་ཞིབ་རྐྱབ་པ་ཅིན་དེ་གི་སེལ་ཐབས་འདི་དེ་ཁ་ལས་ར་ཐོན་ཐོན་འོང་ཟེར་ཞུ་གེ་ལགས། ཏེ་ཅི་སྟེ་ད་ཅི་ང་གིས་ཞུ་དོ་བཟུམ་སྦེ་ང་བཅས་ར་གི་ཤེས་རིག་གི་ཏེ་དེ་ལས་ཨ་ནི་ག་ཅི་ལོ་རྩ་ཁྲིམས་ནང་ལུ་ཏེ་ང་བཅས་ར་དགོ་པའི་གི་རིག་རྩལ་འདི་ཚུ་ད་སློབ་རིམ་བདུན་པ་ཚུན་ཚོད་ཀྱི་ནང་ལུ་ཨ་ལུ་བུ་ཚུ་དཔེ་ཆ་ལེགས་ཤོམ་སྦེ་ཡོད་མི་འདི་ཚུ་ཏེ་དཔེ་ཆ་ར་བཏོན། དེ་སྦེ་མེན་པ་ཅིན་དེ་ལས་ཕར་ལུ་ཏེ་རིག་རྩལ་སོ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 ་གི་ནང་ལས་ཕར་ཁག་དབྱེ་བ་ཕྱེ་ཞིན་ན་སྦེ་སློབ་གྲྭ་ནང་ར་དེ་ར་ཏེ་ལེགས་ཤོམ་སྦེ་བཏོན་ཏེ་གི་འབད་བ་ཅིན་ཏེ་ད་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་ནང་མེན་པར་ཞིན་ན་རྒྱལ་ཁབ་ཕྱི་ཁ་རུ་བཏང་རུང་ཡང་ཏེ་དེ་ལས་ང་བཅས་ཀྱི་སྤུས་ཚད་ཡོད་པའི་གི་རིག་རྩལ་འདི་ཡོད་པ་ཅིན་ཏེ་གཡོག་གི་གོ་སྐབས་འདི་ཐོབ་ར་ཐོབ་ཚུགས་ཟེར་ཞུ་ནི་ལགས། ཏེ་ད་རུང་ཅིག་འདི་ང་བཅས་ར་སྒེར་གྱི་ཏེ་ང་བཅས་ར་སྒེར་གྱི་ཚོང་འབྲེལ་འབད་དེ་གི་བཞུགས་མི་འདི་ཚུ་ལུ་ང་བཅས་གཞུང་གི་ཧོངས་ལས་གྲོགས་རམ་སྤྱི་ཚོགས་ཁང་ཚུ་གི་ཧོངས་ལས་སྦེ་ཏེ་ད་ མ་དངུལ་གྱི་གྲོགས་རམ་འབད་རུང་ག་ཅི་ར་འབད་ས་ཅི་རུང་ང་བཅས་ཀྱི་བློ་ལྡན་འདི་ར་ད་ཚོང་འབྲེལ་འབད་མི་འདི་ཚུ་གིས་ནངས་པ་གནངས་ཚེ་ཁོང་གི་ཚོང་འདི་ལེགས་ཤོམ་སྦེ་འགྱོ་བཅུག་ནི་གི་མནོ་བསམ་བཏང་སྟེ་གིས་ད་ཕར་ཏི་རུ་སྐྱེད་བྱིན་མི་འདི་དུས་ཤོང་ཚུར་དགོ་ནི་གི་མནོ་བསམ་མེན་པར་ཞིན་ན་ཚོང་འདི་ལེགས་ཤོམ་སྦེ་འགྱོ་ནི་དམིགས་ཡུལ་འདི་ཨ་ནི་བསྐྱེད་པ་ཅིན་ཏེ་ང་བཅས་ར་སྒེར་གྱི་འབད་རུང་ང་བཅས་ཀྱི་ན་གཞོན་འདི་ཚུ་ལུ་གཡོག་འདི་གི་དཀའ་ངལ་འདི་མི་ཐོན། ཏེ་དེ་ལས་རིག་རྩལ་འདི་དེ་ཚུ་ལེགས་ཤོམ་སྦེ་བྱིན་ད་པ་ཅིན་ནཱ་ང་བཅས་ར་གི་འབྲུག་རྒྱལ་ཁབ་ནང་མེན་ཚད་ཕྱི་རྒྱལ་ཁབ་ནང་ལུ་ཕར་འགྱོ་རུང་ཏེ་ལཱ་གི་གོ་སྐབས་འདི་ཡོད་ར་ཡོད་ཟེར། ཏེ་ང་གིས་ང་ར་ཚོགས་སྡེ་ནང་ལུ་ཏེ་བཙག་འཐུ་གྲུབ་སོང་པ་ཅིན་ཏེ་ཨ་ནི་བཟུམ་ནང་ལུ་རྒྱབ་སྐྱོར་འབད་ནི་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་ཏེ་འདེམས་ངོ་ལྔ་པ་ལགས་རིན་ཆེན་རྡོ་རྗེ་ཁ་ཐུག་ལས་ལགས། དྲི་བ་གི་ཨང་གྲངས་ཅིག་གསུང་གནང་ཤིག་ལགས། ཨང་གྲངས་གཉིས་པ་ལགས། ལགས། དྲི་བ་ཨང་གཉིས་པ་ལགས། འབྲུག་གི་འཚོ་བའི་གནས་ཚད་ཀྱི་སྙན་ཞུ་2017ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལུ་སྤུ་ན་ཁ་རྫོང་ཁག་འདི་དགའ་སྐྱིད་ཉུང་སུ་ཡོད་པའི་གི་རྫོང་ཁག་ཚུ་གི་གྲས་ལས་གཅིག་ཨིནམ་སྦེ་གསལ་སྟོན་བྱུང་ནུག། ནཱ་གིས་འབད་བ་ཅིན་འདི་གིས་བརྡ་མཚོན་ག་ཅི་སྟོནམ་ཨིན་མས་གོ་ཟེར་མས་ལགས། ད་འདི་དྲི་བ་འདི་ཏེ་དམིགས་བསལ་གྱི་དྲི་བ་ཅིག་མས་ཞུ་ནི། ད་ང་བཅས་ཀྱི་ཏེ་སྤུ་ན་ཁ་རྫོང་ཁག་ཏེ་གནམ་ལོ་2017གྱི་འཁྲིལཝ་ད་ཏེ་རྒྱལ་ཁབ་ནང་ལུ་ཏེ་སྤུ་ན་ཁ་རྫོང་ཁག་ཏེ་དགའ་སྐྱིད་ཏེ་ཉུང་སུ་ཡོད་པའི་རྫོང་ཁག་ཅིག་སྦེ་ཏེ་བརྩིཝ་མས་ཞུ་ནི་ལགས། ཏེ་ང་གིས་བལྟ་བ་ཅིན་ཏེ་དང་ཅ་ཏེ་ང་ར་ཨི་གོ་ལས་ཏེ་སྒོ་ལས་སྒོ་བཤལ་ཏེ་འགྱོཝ་ད་ལུ་ཏེ་མི་སེར་ཚུ་ཏེ་ལ་ལུ་ཏེ་གནམ་མེད་ས་མེད་ཏེ་དཀའ་ངལ་ཏེ་ཐོབ་སྟེ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ད་ཨ་ནི་གི་དོན་ལས་ཏེ་གཞི་འདི་ག་ཅི་ལུ་བཞག་སྟེ་སྨོ་ཟེར་བ་ཅིན་ད་ཅི་ང་ར་གིས་ཏེ་ཁས་བླངས་གསལ་བསྒྲགས་ནང་ཏེ་ཞུ་དོ་བཟུམ་སྦེ་ཏེ་མི་སྡེ་ནང་ལུ་ཏེ་དགའ་སྐྱིད་ཡར་དྲག་བཟོ་ནི་གི་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་ཏེ་མི་འདི་ཚུ་ད་ལྟོ་ང་ར་གི་ཏེ་དྲི་བ་དང་འཁྲིལཝ་ད་ལུ་ཏེ་དགའ་སྐྱིད་ཉུང་སུ་ཅིག་ཡོད་པའི་གི་ལོ་རྒྱུས་མས་ལགས། ཏེ་ང་གི་ཏེ་བསམ་འཆར་ལས་འབད་བ་ཅིན་ཏེ་ང་བཅས་ར་གི་ཏེ་སྤུ་ན་ཁ་རྫོང་ཁག་གི་ཏེ་མི་སེར་འདི་ཚུ་གཞན་འདི་ཏེ་དགའ་སྐྱིད་ཉུང་སུ་སྦེ་ཏེ་འགྱོ་དགོཔ་མིན་འདུག་ཟེར་ཏེ་ཞུ་ནི་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ཏེ་སྤུ་ན་ཁ་གི་ཏེ་མི་སེར་འདི་ཚུ་ཏེ་ག་ཅི་ལས་བརྟེན་ཏེ་འབད་རུང་ཐ་ན་ཏེ་སྒེར་གྱི་ཏེ་ཚོང་ལཱ་སོ་ནམ་ལས་བརྟེན་ཏེ་འབད་རུང་ཏེ་ཚོང་འབྲེལ་ལས་བརྟེན་ཏེ་འབད་རུང་ཏེ་སོ་ནམ་ལུ་དཔེ་སོ་ནམ་ལུ་བཞག་སྟེ་འབད་བ་ཅིན་ཏེ་ཁོང་གིས་ད་ང་བཅས་ཏེ་འབྲུག་རྒྱལ་ཁབ་ག་ཏེ་ཧེ་མ་མ་འཚོ་ས་ཏེ་དང་པ་ར་ཧེ་མ་ཏེ་ནཱ་ལས་འཚོ། ཏེ་ཁོང་གིས་ཏེ་ཧེ་མ་འཚོ་བའི་སྐབས་འདི་ལུ་ཏེ་ཁོང་གིས་ཏེ་ཐོན་ཁུངས་ཏེ་འབོར་ཆེ་ཏོག་ཏོ་བཟོ་འབདཝ་ད་ལུ་ཏེ་ང་བཅས་ཏེ་ད་རེས་ནངས་པ་ཏེ་འབྲུག་རྒྱལ་ཁབ་ནང་གཙོ་བོ་འདི་ར་ཏེ་ཁག་ཆེ་ཤོས་ཅིག་འདི་ཏེ་ཏི་རུ་ཨིན་མས་ཟེར་ཞུ་ནི་ཨིན་ལགས། ད་ང་བཅས་མི་སེར་ཚུ་ལུ་ཏེ་ཏི་རུ་ཡི་ཏེ་དཀའ་ངལ་མེད། ཏེ་ཨ་ནི་བཟུམ་ཅིག་ཏེ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་སེར་ཚུ་ཏེ་དགའ་སྐྱིད་ཀྱི་ཏེ་ཉི་མ་ཤར་འོང་ཟེར་ཞུ་ནི་ཨིན་ལགས། ད་ང་གིས་ཏེ་ད་རེས་ཀྱི་ཏེ་དྲི་བ་འདི་ཏེ་གཅིག་བསྡུ་སུ་ཅིག་སྦེ་ཏེ་ཞུ་བ་ཅིན་ཏེ་ང་བཅས་ཏེ་ག་དེམ་ཅིག་སྦེ་ཏེ་ང་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཏེ་རྒྱལ་ཁབ་ཏེ་ནང་ལུ་ད་སྤུ་ན་ཁ་རྫོང་ཁག་ནང་ཏེ་ཡོད་མི་ཏེ་དགའ་སྐྱིད་ཉུང་སུ་སྦེ་ཡོད་མི་འདི་ཏེ་ང་གིས་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་ཅིག་གྲུབ་འདྲཝ་ཅིག་འབད་བ་ཅིན་ཏེ་ང་གིས་ཏེ་དགའ་སྐྱིད་ཡར་དྲག་བཟོ་ནི་མ་གཏོགས་ཏེ་ང་བཅས་སྤུ་ན་ཁ་གི་ཏེ་མི་སེར་འདི་ཚུ་ཏེ་དགའ་སྐྱིད་ནམ་ར་འབད་རུང་ཏེ་ཉུང་སུ་ཅིག་སྦེ་ཏེ་ང་གིས་རྩ་དང་སྤུ་ལས་ཏེ་ང་གིས་མི་བཟོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་འདེམས་ངོ་དྲུག་པ་ལགས། བཙན་སྐྱོགས་དབང་འདུས་ལགས། དྲི་བ་དང་པ་ལགས། ལགས། དྲི་བ་དང་པ་ནང་ལུ་ལགས། ཁུ་རུ་ཐང་ཁྲོམ་གྱི་འཆར་གཞི་དང་འདས་པའི་གི་ལོ་ཚུ་ནང་ལུ་ཁྲོམ་འདི་ནང་འགྱུར་བ་ཚུ་ལུ་ག་ཅི་ར་གསུང་ནི་ཡོད་ཟེར་མས་ལགས། ནཱ་གིས་འབད་བ་ཅིན་གཞན་མི་ཁྲོམ་ཚུ་གིས་ཁུ་རུ་ཐང་ཁྲོམ་ཁ་ལུ་བཏུབ་མ་བཏུབ་པའི་གི་ཉམས་མྱོང་ཚུ་ལུ་གཞི་བཞག་སྟེ་གིས་སྦེ་ཐབས་ལམ་ག་ཅི་བཟུམ་ར་སྒྲིག་ཚུགས་ནི་མས་གོ་ཟེར་མས་ལགས། ལགས་སོ། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ད་རེས་ཀྱི་གནས་སྟངས་དང་འཁྲིལ་ཏེ་དྲི་བ་ཨ་ནི་བཟུམ་ཅིག་ཁག་ཆེ་ར་ཆེ། ཨ་ནི་བཟུམ་གྱི་དྲི་བ་ཅིག་དང་བསྟུན་ཏེ་གིས་སྦེ་མི་མང་ལུ་གོ་བརྡ་དང་དོགས་སེལ་ཡོད་མི་ཚུ་ཁ་གསལ་སྦེ་ཏེ་གོ་བ་ཕུལ་དགོ་པའི་དུས་ཚོད་རན་ར་རན་ཅིག་ཀྲིག་ཀྲི་ར་བཏང་ཡི་ཟེར་ཞུ་ནི་ལགས། ད་དྲི་བ་ནང་ལུ་ཁུ་རུ་ཐང་ཁྲོམ་གྱི་འཆར་གཞི་དང་འདས་པའི་ལོ་ཚུ་ནང་ལུ་ཁྲོམ་འདི་ནང་ལུ་འགྱུར་བ་ཚུ་ལུ་ག་ཅི་ར་གསུང་ནི་ཡོད་ཟེར། ག་ཅི་ར་ཞུ་ནི་ཡོད་པའི་གི་ལོ་རྒྱུས་ཨིན་པས་ལགས། ད་སྤྱིར་བཏང་གི་ལོ་ལས་ལོ་བཅད་དེ་འབདཝ་ད་ལུ་འདི་ཁྲོམ་ཅིག་རྒེད་འོག་11གི་མི་སེར་ཉམ་ཆུང་གཡུས་སྒོ་ནང་བཞུགས་མི་ཚུ་གི་ཚོང་འབྲེལ་འཐབ་སའི་གི་གཞི་ཅིག་ཚོད་བསྲེ་ཁྲོམ་ཟེར། ཚོད་བསྲེ་ཁྲོམ་ཁ་ལས་བཙོང་མི་གི་ ཚོད་བསྲེ་བཙོང་སྟེ་གི་སྦེ་ཐོབ་མི་འོང་འབབ་འདི་གིས་ཉོ་ས་གི་ཚྭ་མཚོ་ཏོ་ལ་སོགས་པའི་ཉོ་ས་གི་གཞི་ཅིག་ཁྲོམ་ཟེར་ལེགས་ཤོམ་སྦེ་ཡོདཔ་ད་ལུ་ག་ར་སེམས་དགའ་ཡི་ལགས། སྟབས་བདེ་ཏོག་ཏོ་སྦེ་འགྱོ་དེས་ལགས། ཨིན་རུང་ར་གཞན་མི་གི་ཁྲོམ་དང་ཕྱདཔ་ད་ལུ་ང་བཅས་ར་གི་ཁོ་རུ་ཐང་གི་ཁྲོམ་ཁ་ལུ་བཏུབ་མ་བཏུབ་ཉམས་མྱོང་ཚུ་ལུ་གཞི་བཞག་སྟེ་ཐབས་ལམ་ག་ཅི་བཟུམ་སྒྲིག་ཚུགས་ནི་སྨོ་གོ་ཟེར་དྲི་བ་ནང་དེ་སྦེ་ཨིན་པས། ང་གིས་འབད་བ་ཅིན་ང་བཅས་ར་གི་ཁོ་རུ་གི་ཁྲོམ་འདི་རྒྱ་སྐྱེད་བཏང་སྟེ་གི་སྦེ་ཡར་དྲག་བཏང་སྟེ་གི་སྦེ་ཚོང་པ་ཚུ་ལུ་རྒྱབ་སྐྱོར་ཕུལ་ཏེ་གི་སྦེ་ང་བཅས་ར་གི་ཁྲོམ་འདི་ཁྲོམ་གྱི་འཐུས་མི་ཅིག་གིས་མེན་པར་ཞིན་ན་ཁྲོམ་དཔོན་ཅིག་གིས་བདག་འཛིན་འབད་བ་ཅིན་ག་དེ་སྦེ་འོང་ནི་བཟུམ་ཅིག་འདུག་ལགས། ང་བཅས་ཀྱི་ཁོ་རུ་ཐང་གི་ཁྲོམ་འདི་སྟབས་བདེ་ཏོག་ཏོ་སྦེ་རྒྱ་སྐྱེད་བཏང་སྟེ་གི་སྦེ་ཚོང་པ་ཆེ་འབྲིང་ཆུང་གསུམ་མེད་པར་ག་ར་ལུ་རྒྱབ་སྐྱོར་ཏན་ཏིག་སྦེ་ཕུལ་ཏེ་གི་སྦེ་གཞུང་གི་སྲིད་བྱུས་ལམ་ལུགས་དང་འཁྲིལ་ཏེ་གི་སྦེ་ཁྲོམ་སྡེ་གི་འཆར་གཞི་ཅིག་ང་བཅས་ཀྱིས་དེ་ནང་ལུ་གཞི་བཙུགས་འབད་ཚུགས་པ་ཅིན་ད་ལྟོ་ཡོད་པའི་གི་ཁྲོམ་ཆུང་ཀུ་ཅིག་འདི་གིས་དགེ་བ་11གི་མི་སྡེ་ལུ་ཕན་ཐོགས་དང་ཐོགས་བཞིན་པ་ཡོད་པའི་གུ་ལུ་ཁྲོམ་སྡེ་ཅིག་ཡོད་པ་ཅིན་ཁྲོམ་སྡེ་གི་ཁྱད་ཚད་དང་ལྡན་པའི་གི་ཤུལ་ལུ་ཁྲོམ་སྡེ་གི་ཁྱད་ཚད་འདི་དང་གཅིག་ཁར་ལུ་ཡར་རྒྱས་གོང་འཕེལ་གྱི་ལྟ་བ་དང་ཡར་རྒྱས་གོང་འཕེལ་གྱི་སྲིད་བྱུས་འདི་དང་དེ་བསྟུན་ཏེ་འབད་རུང་ཐོན་འོང་ལགས། ད་ལྟོ་ང་བཅས་ཁོ་རུ་ཁྲོམ་ཁ་ལུ་ཁྲོམ་སྡེ་མེད་མི་འདི་གིས་ཁྲོམ་སྡེ་དང་བསྟུན་པའི་གི་ཡར་རྒྱས་སྲིད་བྱུས་ཚུ་མ་ལྷོད། དེ་འབདཝ་ལས་ང་ར་གི་མནོ་བསམ་ལས་འབད་བ་ཅིན་ང་ར་གི་མནོ་བསམ་མེན་ཏེ་མང་ཆེ་བ་གི་མནོ་བསམ་ང་གིས་ཤེས་ལགས། ཁོ་སྤུ་ན་ཁ་གི་ཁོ་ར་གི་ཁྲོམ་འདི་རྒྱ་སྐྱེད་བཏང་སྟེ་གི་སྦེ་ཁྲོམ་སྡེ་ཅིག་ལུ་གཞི་བཙུགས་འབད་ཚུགས་པ་ཅིན་ང་བཅས་ར་གི་སྤྱིར་བཏང་གི་དགེ་བ་11གི་མི་སེར་དེའི་ནང་དེ་ཉིད་ལས་ཁོ་རུ་ཁྲོམ་གཞུང་གཡོག་སློབ་གྲྭ་ནང་གི་སློབ་ཕྲུག་ཚུ་ག་ར་ལུ་ཁེ་ཕན་ཅན་ཅིག་སྦེ་འགྱོ་ནི་ཨིན་པས། ང་ར་གི་བསམ་འཆར་མི་མང་གི་བསམ་འཆར་ཟེར་ཞུ་རུང་བཏུབ་འཐུས་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཁོ་རུ་གི་ཁྲོམ་འདི་ལེགས་ཤོམ་ཅིག་སྦེ་སྲིད་བྱུས་ལམ་ལུགས་ལེགས་བཅོས་འབད་དེ་གི་སྦེ་ཚུལ་མཐུན་སྦེ་ཁྲོམ་སྡེ་ཅིག་ལུ་རྒྱ་སྐྱེད་གནང་ཚུགས་པ་ཅིན་ཏེ་དཀའ་ངལ་འདི་ག་ར་སེལ་ཚུགས་ནི་སྦེ་དེ་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་བདུན་པ་ལགས། བསོད་ནམས་ཀྱི་ཁ་ཐུག་ལས་ལགས། དྲུག་པ་ལགས། ལགས། དྲི་བ་དྲུག་པ་འདི་ལགས། རྫོང་ཁག་འདི་ནང་ལུ་དམིགས་བསལ་ལྕང་ལཱ་རྐྱབ་པའི་གི་དུས་ཚོད་ཁར་ཞིང་ཆུ་མ་ལང་པའི་གི་གནད་དོན་འདི་གསརཔ་ཅིག་མེནམ་ལས་ནཱ་གིས་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་གིས་ཞིང་ཆུ་དང་ས་ཆ་འཛིན་སྐྱོང་དང་འབྲེལ་བའི་གི་གནད་དོན་ཚུ་སེལ་ཐབས་ག་དེ་སྦེ་ར་མཛད་ཚུགས་ནི་མས་གོ་ཟེར་མས་ལགས། ལགས་སོ། འདི་ང་བཅས་ཀྱི་སྤུ་ན་རྫོང་ཁག་ནང་ལུ་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་པས་ཟེར་ཞུ་གེ་ལགས། ད་ང་བཅས་ཀྱི་སྤུ་ན་རྫོང་ཁག་འདི་དང་པ་ར་ང་བཅས་ཀྱི་ནི་ཁ་ནང་འབྲུ་སྣ་དགུ་ཚོགས་པའི་གི་ས་གོ་ཅིག་ཨིན་ཟེར་ཞུ་གེ་ལགས། དེ་འབདཝ་ལས་དེ་བརྟེན་ཏེ་གིས་སྦེ་ཏེ་ཆུ་འདི་ཞིང་ཆུ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་གེ་ལགས། ད་ང་བཅས་ཀྱི་སྤུ་ན་རྫོང་ཁག་འདི་ནང་ལུ་ད་ལྟོ་ལྕང་ལཱ་རྐྱབ་པའི་གི་ནམ་དུས་ལུ་ཏེ་ཆུ་མ་ལང་པའི་གི་དཀའ་ངལ་འདི་ཏེ་ཐོན་དང་ཐོན་བཞིན་དུ་ར་ཡོད་ཟེར་ཞུ་གེ་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་ར་མཁས་མཆོག་ཅིག་ཏེ་བཟོ་རིག་ཅིག་ཨིནམ་ལས་བརྟེན་ཏེ་གིས་སྦེ་དེ་ནང་ལུ་སེལ་ནི་གི་དོན་ལུ་ཐབས་དང་གནས་སྐབས་འདི་ཏེ་ལེ་ཤ་ར་ཡོད་ཟེར་ཞུ་གེ་ལགས། དེ་གི་ནང་ན་ལས་ད་ང་ར་གིས་གསོ་རིམ་སྒྲིག་སྟེ་གིས་ཞུ་དོ་ཅིག་འབད་བ་ཅིན་དང་པ་ར་ང་བཅས་ཀྱི་ཆུའི་གཡུས་སྒོ་འདི་སྤུས་ཚད་དང་ལྡན་པའི་གི་ཆུའི་གཡུས་སྒོ་ཅིག་བཟོ་དགོཔ་འདི་ཁག་ཆེ་ཟེར་ལགས། དེ་དང་ཆུའི་གཡུས་སྒོ་འདི་བཟོ་བའི་ནམ་དུས་འདི་ལུ་ང་བཅས་ཀྱིས་ཧེ་མ་ར་དེ་ནང་ལུ་ས་གོ་འདི་གི་ཆུ་གི་རྐ་འདི་ལེགས་ཤོམ་སྦེ་འཛིན་སྐྱོང་འབད་དགོ་པའི་གི་ས་གོ་ཅིག་ཨིན་ཟེར་ལགས། དེ་གིས་མ་ཚད་ང་བཅས་ཀྱིས་གནམ་བྱཱར་ཐན་ཆར་ཕོག་སྟེ་གིས་སྦེ་ཆུ་མ་ལང་པའི་གི་སྡོད་པའི་གི་དུས་ཚོད་འདི་ནང་ལུ་ད་ང་ར་གི་ཏེ་བསམ་འཆར་ཅིག་ཞུ་བ་ཅིན་དེ་བཟུམ་ཅིག་ཏེ་གནམ་ཐན་ཆར་འབག་སྟེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ས་བཞག་ས་གི་ས་གོ་ཅིག་ཉོ་ཚོང་འབད་དེ་གིས་སྦེ་ས་གོ་དེ་ནང་ལུ་ཏེ་ཆུ་གི་རྫིང་ཅིག་བཟོ་སྟེ་གིས་སྦེ་ཏེ་ས་བཞག་སྟེ་གིས་སྦེ་ཏེ་གནམ་ལྕང་ལཱ་གི་དུས་ཚོད་ནང་ལུ་དེ་ལས་བཀྲམ་སྤེལ་འབད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་གི་དཀའ་ངལ་འདི་ཚུ་ཏེ་ལེགས་ཤོམ་སྦེ་སེལ་ནི་གི་གོ་སྐབས་ཡོད་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་ང་བཅས་ར་འདེམས་ངོ་བདེ་ཆེན་མཐའ་ཡས་རྡོ་རྗེ་ལགས། ད་བདེ་ཆེན་མཐའ་ཡས་རྡོ་རྗེ་ལུ་ཏེ་དྲི་བ་གི་ཨང་གྲངས་འདི་བཞི་པ་ཨིན་པས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་དྲི་བ་འདི་ལྷག་ཕུལ་གེ་ལགས། རྒྱལ་ཁབ་ནང་ལུ་ལྷག་པར་ཏེ་གྲོང་གསེབ་ནང་ལས་ཕར་ཨམ་སྲུ་ཚུ་གི་ལཱ་འགན་འདི་སྔར་སྲོལ་གྱི་ལཱ་འགན་འདི་མ་གཏོགས་མི་མང་འགོ་ཁྲིད་པའི་གི་ས་གོ་ཚུ་ནང་ལུ་གོ་གནས་འཆང་མི་མེན་ཟེར་བའི་གི་བསམ་ཤེས་ཁྱབ་ཆེཝ་སྦེ་ར་ཡོདཔ་ཨིན་མས། ནཱ་གི་སྤུ་ན་ཁ་རྫོང་ཁག་ནང་ལུ་ཡང་དེ་བཟུམ་མའི་གི་མནོ་ལུགས་དང་ལམ་སྲོལ་ཚུ་ཡོདཔ་སྦེ་མཇལཝ་མས་ག། གནད་དོན་འདི་སེལ་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ཟེར་མས་ལགས། ལགས་སོ་ལགས། ང་བཅས་ར་གལ་གནད་ཆེ་བའི་དྲི་བ་ཨིན་མས་ལགས། ཏེ་ད་མ་པ་ང་བཅས་ར་ཏེ་རྩ་ཁྲིམས་ཆེན་པོ་གི་དགོངས་དོན་ནང་ལས་འབད་དེ་གི་ར་འབད་རུང་ཏེ་ཕོ་མོ་འདྲ་མཉམ་གྱི་ལྟ་བ་འདུག་ཟེར་ཞུ་ནི་ལགས། ཏེ་ཕོ་མོ་འདྲ་མཉམ་གྱི་ལྟ་བ་ལས་ཏེ་བྱོན་པའི་གི་ཏེ་གོ་སྐབས་འདི་འདྲ་འདྲ་འབད་དགོ་ཟེར། ཏེ་ཕོ་སྐྱེས་ཀྱིས་འབད་ཚུགསཔ་ཨམ་སྲུ་གིས་འབད་ཚུགསཔ་ཟེར་ལགས། ད་རེས་ནངས་པ་འབད་མ་ཚུགསཔ་མ་པ་ལས་ར་མེད། ཏེ་ཕོ་མོ་འདྲ་མཉམ་གྱི་ལྟ་བ་འདི་ཏེ་ཤུགས་ཆེ་སུ་ཅིག་སྦེ་འགྱོཝ་ད་ལུ་ཏེ་ང་ར་གིས་གོ་བ་ག་དེ་སྦེ་ལེན་ཟེར་བ་ཅིན་མ་གཞི་ཕོ་མོ་འདྲ་མཉམ་གྱི་ལྟ་བ་ཟེརཝ་ད་ལུ་ཕོ་མོ་འདྲ་མཉམ་གྱི་ལྟ་བ་ཟེར་ཞུཝ་ཙམ་ཅིག་གིས་ཏེ་ང་བཅས་ར་ཕོ་མོ་གི་རང་བཞིན་འདི་ར་ཏེ་གོ་བ་ཕོ་མོ་གི་རང་བཞིན་འདི་ར་སོ་སོ་སྦེ་འགྱོཝ་མེན་ན་ཟེར། ཏེ་གོ་བ་འདི་ཏེ་ང་ར་གིས་ལེནམ་ད་ལུ་གོ་བ་ག་དེ་སྦེ་ལེན་ཟེར་བ་ཅིན་ཕོ་མོ་འདྲ་མཉམ་གྱི་ལྟ་བ་སྦེ་མེན་པར་གོ་སྐབས་འདྲ་མཉམ་གྱི་ལྟ་བ་སྦེ་ལེན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ནཱ་གི་དྲི་བ་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ས་གནས་གཞུང་ནང་ཕར་འབད་དེ་གི་སྦེ་འབདཝ་ད་ལུ་ཏེ་ཨམ་སྲུ་ཚུ་གིས་ཏེ་འགོ་ཁྲིདཔ་སྦེ་མི་འབད། ཏེ་ད་མང་ཤོས་ཅིག་ཏེ་ཁྱིམ་ནང་སྡོད་དེ་གི་སྦེ་ཏེ་ལཱ་གཡོག་འབད་དེ་གི་སྦེ་ཏེ་སྡོདཔ་ཨིན་མས་ཟེར་མི་གི་ཏེ་མས། ཏེ་འགན་འཁྲི་མེད་པ་སྦེ་ཟེར། ཏེ་མ་གཞི་གི་ཏེ་ང་བཅས་ར་མི་མང་གི་སྔར་སྲོལ་གྱི་འཆར་སྣང་ཨིན་མས་ལགས། ཏེ་དེ་སྔ་འབད་བ་ཅིན་ང་བཅས་ར་ཨམ་སྲུ་ཚུ་ཏེ་ད་ཁྱིམ་ནང་སྡོད་དེ་གི་སྦེ་ཏེ་འབད་དགོ་པས། ཏེ་ཕོ་སྐྱེས་ཚུ་ཕྱི་འགྱོ་ཏེ་ཕར་ལས་མཁོ་སྒྲུབ་འབད་ཁྱིམ་ནང་གི་ཏེ་བཟའ་ནི་འཐུང་ནི་ཚུ་ག་ར་ཏེ་འབད། ཏེ་ད་གཡོག་ནང་འབད་དེ་གི་ར་འབད་རུང་ཏེ་ཕོ་སྐྱེས་ཚུ་ང་བཅས་ར་ཕོ་སྐྱེས་ཚུ་འཛུལ་ཏེ་འབད་འབདཝ་ད་ལུ་ཏེ་ད་ཨམ་སྲུ་ཚུ་ཏེ་ཁྱིམ་ནང་ལུ་ཏེ་ཨ་ལུ་དང་དེ་ཚུ་བདག་འཛིན་འབད་དེ་གི་སྦེ་ཏེ་དེ་སྦེ་སྡོདཔ་ད་ལུ་ཏེ་ཨམ་སྲུ་ཚུ་ཏེ་ད་ཁྱིམ་ནང་ལུ་སྡོད་འབདཝ་ད་ལུ་ཏེ་འཚོ་བ་དང་འཚོ་སྐྱོང་ཚུ་ལེགས་ཤོམ་སྦེ་འཐབ་ཚུགས་པས་ཟེར། དེ་ནང་དོན་གཉིས་ལས་སྔར་སྲོལ་གྱི་ཏེ་ལམ་ལུགས་ཅིག་འབད་ནི་དེ་གིས་མི་མང་གི་སེམས་ཁ་ལུ་ཏེ་ཕོ་སྐྱེས་ཀྱིས་འབད་ཚུགསཔ་ཨམ་སྲུ་གིས་འབད་མི་ཚུགས། ཨམ་སྲུ་གིས་འབད་ཚུགསཔ་ཕོ་སྐྱེས་ཀྱིས་འབད་མི་ཚུགས་ཟེར་ཏེ་ལོ་རྒྱུས་དེ་སྦེ་སླབ་སྟེ་གི་སྦེ་ཡར་སོངམ་སྨོ། ད་ང་བཅས་ན་ཧིང་གཞེས་ཧིང་ཏེ་རྩོད་བསྡུར་ནང་ཐོན་ཏེ་ལགས། ཏེ་ད་ཀོ་ཊ་སིས་ཊེམ་ལོ་ཏེ་དེ་ཚུ་སྤྲོད་དགོཔ་སྦེ་ཏེ་ཨམ་སྲུ་ཚུ་གདོང་ཁར་ཚར་གཅིག་ཐོན་བཅུག་ནི་སྦེ། ཏེ་གདོང་ཁར་ཚར་གཅིག་ཐོན་ཞིནམ་ལས་ཏེ་ད་ཨམ་སྲུ་གི་ལྕོགས་གྲུབ་འདི་ཏེ་ད་ལྟོ་ཚུན་ཚོད་རྒྱབ་ཁར་ལུས་ཏེ་གི་སྦེ་ཡར་སོང་ནུག། ད་ད་ལས་ཕར་ཕུ་ཏེ་བཙག་འཐུ་དང་ཏེ་འགོ་ཁྲིདཔ་ནང་ཕར་མ་ཐོན་མི་མེན་མས་ལགས། ཐོན་ཏེ་ལགས། ཏེ་ལོ་གཅིག་ལོ་གཅིག་ཡར་སེང་འགྱོ་སྟེ་དེ་འབདཝ་ད་ལུ་ཏེ་ཨམ་སྲུ་ཡང་ཏེ་འགོ་ཁྲིདཔ་སྦེ་འབད་བའི་བདེན་པ་ཡོད་ཟེར། ཏེ་དེ་འབདཝ་ད་ལུ་མཇུག་ར་ཏེ་ང་ར་ཞུ་དགོཔ་འདི་ཏེ་ཨམ་སྲུ་གིས་འབད་ཚུགསཔ་ཏེ་ཕོ་སྐྱེས་ཀྱིས་འབད་མ་ཚུགསཔ་རྩ་ལས་ར་མེད། ཕོ་སྐྱེས་ཀྱིས་འབད་ཚུགསཔ་ཨམ་སྲུ་གིས་འབད་མ་ཚུགསཔ་རྩ་ལས་ར་མེད། ཏེ་གོ་སྐབས་དང་གོ་སྐབས་འདི་ཏེ་འདྲ་མཉམ་སྦེ་སྤེལ་ཏེ་གི་སྦེ་འདུག། རྩ་ཁྲིམས་ཆེན་པོ་གི་དགོངས་དོན་ནང་ལུ་ཏེ་ད་ལས་ཕར་ཕུ་འབད་དེ་གི་ར་འབད་རུང་ཨམ་སྲུ་གིས་འབད་དེ་གི་ར་འབད་རུང་ཏེ་གདོང་ཁར་ཐོན་འོང་ཟེར་མནོ་བའི་གི་རེ་བ་དང་རེ་འདུན་སྦོམ་སྦེ་ར་བསྐྱེད་དོ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་ད་ལྟོ་རྫོང་ཁག་གི་གནས་ཚུལ་གྱི་དྲི་བ་འདི་ཏེ་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ལྟད་མོ་ག་རའི་ཁ་ཐུག་ལས་ཏེ་ལན་འདི་ཚུ་ལེགས་ཤོམ་སྦེ་ར་གསུངས་གནང་སྟེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་དེ་བཟུམ་སྦེ་ར་ད་ང་བཅས་ར་དུས་ཚོད་ཨ་ཙི་ཡོདཔ་ལས་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་གནས་ཚུལ་གྱི་དྲི་བ་འདི་ཏེ་ནཱ་ལས་མར་ཕུལ་ནི་ཨིན་ཟེར་ཞུ་ནི་ལགས། ད་འདི་གི་དོན་ལུ་ཡང་ཏེ་ད་ཅི་བཟུམ་སྦེ་ར་ཨིན། ཏེ་ང་རའི་ཁ་ཐུག་ལས་ལོགས་སུ་སྦེ་ཁ་གསལ་རྐྱབ་ཞུ་དགོཔ་ག་ནི་མེད་ལགས། ད་དྲི་བ་འདི་ད་ཅི་ང་བཅས་ཏེ་ནཱ་སྤུ་ན་ཁ་རྫོང་བདག་གི་ཕྱག་ལས་སྦེ་ཞུ་ཡི། ད་འདི་ཏེ་ལན་ཕུལ་ཐངས་ཀྱི་ལམ་ལུགས་འདི་ཏེ་སྐར་མ་གསུམ་འདི་ར་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་རུང་ར་ཏེ་ང་བཅས་ར་ལྟད་མོ་དང་པ་ཏེ་རྣམ་རྒྱལ་དབང་ཕྱུག་གི་ཁ་ཐུག་ལས་ཏེ་དྲི་བ་ཐུག་སྟེ་སྦེ་བཀའ་དྲིན་བསྐྱང་གནང་། ད་འདི་དྲི་བ་གི་ཨང་གྲངས་ཅིག་ང་ལུ་གསུང་གནང་ཤིག་ལགས། དྲི་བ་བདུན་པ་ཨིན་མས་ལགས། ལགས། དྲི་བ་བདུན་པ་ལགས། ཤུལ་མ་གི་ལོ་ལྔ་འཆར་གཞི་ནང་ལུ་ཏེ་གློག་མེ་འཕྲུལ་ཁང་གསུམ་འདི་ལག་ལེན་འཐབ་ནི་འགོ་བཙུགས་ཚུགས་པའི་གི་རེ་བ་ཡོད་མི་དང་འབྲེལ་ནཱ་གི་གློག་མེ་ལས་བཏོན་པའི་གི་འོང་འབབ་འདི་ལས་སྣ་ག་ཅི་ནང་ལུ་བཏང་བ་ཅིན་མི་སེར་ག་ར་ལུ་ཁེ་ཕན་འབྱུང་ཚུགས་ནི་མས་གོ་ཟེར་མས་ལགས། ལགས་བཀའ་དྲིན་ཆེ་ལགས། ད་དོ་རུང་ར་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་ག་ཅི་ཏེ་ཁག་ཆེ་ཏོག་ཏོ་ཅིག་དང་མི་སེར་གྱི་གོ་བརྡ་སྤེལ་ནི་ལུ་ཕན་ཐོགས་པའི་གི་ཏེ་དྲི་བ་ཅིག་ར་ཨིན་པས་ཟེར། ད་ང་བཅས་ཀྱི་རྒྱལ་ཁབ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་འབད་ནི་འདི་གིས་དེ་ནང་ཐོག་ཉིད་ལས་ཏེ་ད་བཀོད་ཚོགས་ཀྱི་རྒྱལ་ཁབ་ཅིག་ཨིན་ཟེར། ཨིན་དེ་གིས་ར་འབད་རུང་ཏེ་ད་དེ་ནང་ལུ་སྲིད་བྱུས་ལམ་ལུགས་མངའ་བདག་རིན་པོ་ཆེ་གི་ཏེ་ཡབ་སྲས་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་ཁ་ཐུག་ལས་གོངམ་རིམ་བྱོན་ཚུ་གི་ཁ་ཐུག་ལས་ཏེ་ང་བཅས་རྒྱལ་ཁབ་འདི་ག་དེ་སྦེ་ཏེ་ད་སྲུང་སྐྱོབ་འབད་དེ་གིས་སྦེ་བཞག་ཡི་ག་ག་ར་གིས་མཁྱེན་ཟེར། དེ་འབདཝ་ད་ལུ་འབྲུག་རྒྱལ་ཁབ་འདི་ཏེ་ད་གངས་རི་གི་ར་བ་བསྐོར་བའི་གི་རྒྱལ་ཁབ་ཅིག་ནང་འབད་ནི་འདི་གིས་ད་གཙོ་བོ་གཙོ་བོ་ར་འོང་འབབ་འདི་ངོ་མ་འདི་ར་ག་ཅི་ལས་བརྟེན་ཏེ་གིས་སྦེ་བྱུངམ་སྨོ་ཟེར་བ་ཅིན་ཏེ་ཆུ་ལས་བརྟེན་ཏེ་གིས་སྦེ་བྱུང་དོ་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ཀྱི་འོང་འབབ་ཏེ་མཐོ་ཤོས་ཅིག་ང་བཅས་ར་གློག་མེ་འདི་ གཞི་བཙུགས་འབད་དེ་གིས་སྦེ་གློག་མེ་འདི་ཏེ་ཕྱིའི་རྒྱལ་ཁབ་ལུ་བཙོང་སྟེ་གིས་སྦེ་རྒྱལ་ཁབ་ཀྱི་འོང་འབབ་མཐོ་ཤོས་ཅིག་གློག་མེ་ལས་བརྟེན་ཏེ་གིས་སྦེ་ཨིན་ཟེར་ཏེ་ཞུ་ནི་སྦེ་ཨིན་ལགས། ད་གློག་མེ་འཕྲུལ་ཁང་གསུམ་པ་འདི་ཏེ་ལག་ལེན་འཐབ་ནི་འགོ་བཙུགས་ཚུགས་པའི་གི་རེ་བ་ཡོད་མི་དང་འཁྲིལ་ཏེ་གིས་སྦེ་ཏེ་གློག་མེ་ལས་བརྟེན་པའི་གི་འོང་འབབ་འདི་ལས་སྣ་ག་ཅི་ནང་ལུ་བཏང་པ་ཅིན་མི་སེར་ག་ར་ལུ་ཕན་ཐོགས་བྱུང་ཚུགས་ནི་ཨིན་པས་ག་ཟེར་མས། ད་གཙོ་བོ་གཙོ་བོ་ར་ང་བཅས་ར་འཆར་གཞི་གོང་འཕེལ་གྱི་ལཱ་གི་སྲིད་བྱུས་ནང་ལུ་ལྷོདཔ་ད་ལུ་ལཱ་གསར་སྒྲུབ་དང་ཏེ་རྒྱུན་སྐྱོང་ཟེར་མི་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ལཱ་རྒྱུན་སྐྱོང་ནང་ལུ་འདི་ཏེ་ང་བཅས་ར་རྒྱལ་ཁབ་ནང་འཁོད་ཀྱི་འོང་འབབ་ཀྱིས་སྦེ་རྒྱལ་ཁབ་ནང་ལུ་ཏེ་སྲིད་བྱུས་ལས་སྣ་ག་ཅི་གི་ཐབས་ཤེས་འབད་དེ་གིས་ར་འབད་རུང་དེ་ལས་བརྟེན་ཏེ་སྦེ་བྱུངམ་ཨིན་པས། ཨིན་ཏེ་ར་འབད་རུང་ད་གློག་མེ་ལས་བྱུང་མི་གི་འོང་འབབ་འདི་གཙོ་བོ་གཙོ་བོ་ར་རྒྱལ་ཁབ་ཀྱི་སྲོག་ཤིང་ངོ་མ་ཅིག་འབད་ནི་འདི་གིས་ད་གསར་སྒྲུབ་ཀྱི་གྲངས་སུ་ར་ཚུད་དེ་གིས་སྦེ་ཏེ་འབད་བ་ཅིན་མི་སེར་གྱི་རེ་འདོད་དེ་ལས་བརྟེན་ཏེ་གིས་སྦེ་འགྲུབ་ཚུགས་ཟེར། འགྲུབ་ཚུགས་མི་འདི་ག་ཅི་སྦེ་ཟེར་བ་ཅིན་དཔེ་ག་ཏེ་བཞག་མི་དགོ་པས། ང་བཅས་ར་སྤུ་ན་ཁ་རྫོང་ཁག་ནང་ལུ་སྤུ་ན་གཙང་ཆུ་གི་ལས་འགུལ་དང་པ་དང་གཉིས་པ་ཟེར་ཡོད། དོ་རུང་གསུམ་པ་འདི་དེ་སྦེ་འགོ་བཙུགས་ནི་ཨིན་པས། བཙུགས་འགྱོ་ཅིག་འབད་བ་ཅིན་སྤུ་ན་ཁའི་ས་གོ་ནང་ལུ་ཨིན་ཟེར་མེན། ལས་འགུལ་དེ་བཟུམ་ས་གོ་ག་ཏེ་ལྷོད་ས་འདི་གིས་ར་འབད་ལྷོད་ས་གི་ས་གོ་ནང་ཨིན་འདི་གིས་ར་འབད་རུང་དེ་ནང་ལུ་གཡོག་གི་གོ་སྐབས་འདི་ཡར་སེང་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་ཉེ་འདབས་ཀྱི་གཡུས་ཚན་ག་ཏེ་ཨིན་འདི་གིས་ར་འབད་ཟེར་ཅི་རུང་གློག་མེ་དེ་ལས་ཏེ་བཀྲམ་པའི་གི་དེ་ནང་ལུ་ད་ཁེ་ཕན་ག་ཅི་གི་ཐད་ལས་འབད་དེ་གིས་ར་འབད་རུང་ཏེ་ད་ས་གོ་དེ་ནང་ལུ་ཁེ་ཕན་སྦོམ་ར་ཡོད། ང་བཅས་ར་ནཱ་སྤུ་ན་ཁའི་ས་གོ་ནང་འབད་དེ་གིས་ར་འབད་རུང་སྒེར་སྡེ་ལུ་མ་བཏུབ་བཏུབ་སྦེ་ར་ཏེ་ད་ཕན་ཐབས་བྱུང་སྟེ་གིས་སྦེ་ཡོད། ཏེ་ལྕོགས་གྲུབ་ཡོད་མི་གིས་ཁྱིམ་རྐྱབ་ལྕོགས་གྲུབ་ཏེ་དེ་ལས་ཧ་དེ་གིས་སྦེ་ཡོད་མི་གིས་ཚོང་སྦོམ་སྦེ་རྐྱབ་སྦེ་འབད་བའི་སྒང་ལས་ཏེ་གློག་མེ་གི་ལས་འགུལ་ཏེ་དེ་བཟུམ་མའི་གི་འོང་འབབ་འདི་མི་སེར་ག་ར་ལུ་བཀྲམ་སྤེལ་འབད་ཐབས་ལུ་ད་ལས་སྣ་གཙོ་རིམ་ཅིག་སྦེ་ཏེ་ལོ་ལྔ་ཏེ་འཆར་གཞི་12པའི་གི་ལས་རིམ་ནང་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཁ་ཐུག་ལས་སྲིད་བྱུས་འདི་ཚུ་མ་བཏུབ་བཏུབ་སྦེ་ར་བརྩམས་ཏེ་གིས་སྦེ་འདུག། དེ་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་གཞི་རྩ་ཏེ་འོང་འབབ་ཀྱི་གཞི་རྩ་ངོ་མ་ཅིག་ར་ཨིན་པས། ཏེ་དེ་ལུ་ངེའི་ཁ་ཐུག་ལས་འདི་ད་གསར་སྒྲུབ་ཏེ་ད་ལས་སྣ་གཙོ་ཆེ་ཤོས་ཅིག་སྦེ་ར་ཆ་བཞག་དགོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་འདེམས་ངོ་གཉིས་པ་ལགས། འདེམས་ངོ་གཉིས་པ་ཀུན་ལེགས་དབང་ཕྱུག་གི་ཁ་ཐུག་ལས། དྲི་བ་གཉིས་པ་ལགས། ལགས་དྲི་བ་གཉིས་པ་ལགས། ད་དྲི་བ་འདི་རིང་སུ་ཅིག་འདུག་ལགས། ང་སྐོར་ལས་སྦེ་ལགས་ཕུལ་གེ་ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་དང་འཁྲིལཝ་ད་ལུང་ཕྱོགས་ནང་ལུ་ཁའི་ཀེན་སར་ལས་བརྟེན་ཏེ་གིས་སྦེ་ཤི་རྐྱེན་བྱུང་མི་གི་གནས་ཚད་ཁར་འབྲུག་རྒྱལ་ཁབ་འདི་མཐོ་ཤོས་གཉིས་པ་ཨིནམ་སྦེ་མཐོང་ནུག། གསོ་བའི་ཞིབ་འཚོལ་དང་འཁྲིལཝ་ད་ཁའི་ཀེན་སར་ཐོབ་མི་གི་རྒྱུ་རྐྱེན་གཙོ་བོ་ཅིག་རྡོག་མ་བཟའ་མི་ལུ་བརྟེན་ཏེ་ཨིནམ་སྦེ་གསལ་སྟོན་བྱུང་ནུག། གཞན་ཆང་དང་ཏམ་ཁུ་གི་ཐོན་སྐྱེད་སྤྱོད་ནི་ལས་མར་ཕབ་འབད་ནི་གི་ཐབས་ལམ་ཚུ་ལག་ལེན་འཐབ་སྟེ་ཡོད་རུང་རྡོག་མ་ལུ་བརྟེན་ཏེ་གིས་སྦེ་ཚེ་སྲོག་ལུ་བར་ཆད་དང་གསོ་བའི་གི་ལས་ཚན་ཚུ་ལུ་གྱོང་སྦོམ་སྦེ་ར་ཕོག་དོ་ཡོད་རུང་རྡོག་མ་སྤྱོད་ནི་ལས་བཀག་ཐབས་འབད་ནི་གི་ཐབས་བྱུས་ཚུ་མེདཔ་ལས་དེ་ལུ་ནཱ་གིས་ག་ཅི་ར་གསུང་ནི་ཡོད་གོ་ཟེར་མས་ལགས། ལགས་སོ་ལགས། གཙོ་བོ་ར་འཛམ་གླིང་གསོ་བའི་གི་ཚོགས་སྡེ་གི་སྙན་ཞུ་དང་འཁྲིལཝ་ད་ལུ་ཏེ་ང་བཅས་ར་གི་ལུང་ཕྱོགས་ནང་ལུ་ཏེ་ཁའི་ཀེན་སར་ཐོབ་མི་འདི་ཏེ་རྒྱུ་རྐྱེན་གཙོ་བོ་ར་ཏེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ང་བཅས་ར་གི་ད་རྡོག་མ་བཟའ་མི་འདི་ལས་བརྟེན་ཏེ་གིས་སྦེ་ཨིན་པའི་གི་ཏེ་གནས་ཁུངས་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཏེ་ང་བཅས་ར་གི་འདི་ནང་ལས་མར་ལུ་ཏེ་ང་བཅས་ར་འབྲུག་པའི་གི་འབྲུག་རྒྱལ་ཁབ་འདི་ནང་ལུ་ཏེ་ད་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་ད་དཔེ་འབད་བ་ཅིན་ང་བཅས་ཀྱིས་ཏེ་ཏམ་ཁུ་ཅིག་འཐུངམ་འདྲཝ་ཅིག་འབད་བ་ཅིན་ད་དེ་ཆོས་ཀྱི་ཁ་ཐུག་ལས་ཏེ་ད་དེ་གིས་སྦེ་སྡིག་པ་ཅིག་ཡོད་པའི་གི་ཏེ་ང་བཅས་ར་འབྲུག་པའི་གི་འབྲུག་མི་ག་ར་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པའི་གི་ཆ་ལས་འབདཝ་ད་ལུ་ཏེ་འབྲུག་པའི་གི་མི་འདི་ཚུ་གིས་ཏམ་ཁུ་ཅིག་འཐུངམ་འདྲཝ་ཅིག་འབད་བ་ཅིན་ཏམ་ཁུ་འདི་གི་ཏེ་ཉེས་དམིགས་འདི་ཚུ་ཡོདཔ་མཁྱེན་ཏེ་གིས་སྦེ་ཏེ་དེ་ལུ་འཛེམ་སྟེ་གིས་སྦེ་འབདཝ་ད་ལུ་ད་རྡོག་མ་འདི་ཏེ་ང་བཅས་ར་གི་ད་འཇིག་རྟེན་པའི་གི་དང་པོ་གི་ཏེ་ལམ་ལུགས་སྲོལ་བཟུམ་ཅིག་ཏེ་ང་བཅས་ར་ག་ཅི་ར་འབད་དེ་འབད་རུང་ཏེ་དང་པ་ར་ཏེ་ཕར་གཏམ་བརྡ་སྤྲོད་ཅིག་འབད་དེ་འབད་རུང་ཏེ་རྡོག་མ་ཁམ་ཏོག་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་ད་ནཱ་ལས་མར་ལུ་ཏེ་ཨ་ནི་བཟུམ་སྦེ་གི་ང་བཅས་ཀྱིས་ཏེ་རྡོག་མ་སྤྱོད་མི་འདི་ཏེ་ད་དེ་བཟུམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་དེ་བཟུམ་སྦེ་གི་གནས་སྟངས་བྱུང་མི་འདི་ཏེ་ང་བཅས་ར་གི་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཐུགས་བཞེས་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་དེ་སྦེ་ཞུ་ནི་སྦེ་ཨིན། དེ་དང་གཅིག་ཁར་ལུ་ང་གིས་དེ་ནང་ལས་མར་ཏེ་དེ་བཟུམ་སྦེ་ཁག་ཆེ་ཟེར་ཞུ་དགོ་པའི་གི་གནས་ཁུངས་འདི་ད་ང་བཅས་ར་གིས་གཅིག་གིས་སླབ་པའི་ཁ་དང་འདྲ་ལགས། ཁྱད་ཡོན་རང་ཐད་ལོག་པ་ལྟ་ཟེར་སླབ་པའི་གི་དཔེ་བཟུམ་སྦེ། འབྲུག་པའི་གི་ལམ་ལུགས་སྲོལ་འདི་བདག་འཛིན་འབད་ནི་གི་དོན་ལུ་རང་ལུ་ཉེན་ཁ་དེ་ཅིག་ཕོགཔ་འདྲཝ་ཅིག་འབད་བ་ཅིན་ཏེ་དེ་བཟུམ་སྦེ་གི་མ་བཟའ་བར་སྡོད་པ་གིས་དེ་གིས་ཕན་པ་ཅིག། ད་དེ་བཟུམ་སྦེ་མ་སྤྱོད་པ་ཅིན་དེ་གིས་གནོད་པ་ཅིག། དེ་བཟུམ་སྦེ་བཅོས་ཐབས་འདྲཝ་ཅིག་འབད་བ་ཅིན་དེ་གི་ཕན་ཡོན་གཉིས་ཀྱི་ཡང་ལྕི་འདི་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་གྱིས་བལྟ་དགོཔ་གཟིགས་དགོཔ་འདི་ཁག་ཆེ་ཟེར། གལ་སྲིད་ག་དེམ་ཅིག་སྦེ་དེ་གཉིས་ལུ་ཡང་ལྕི་ལུ་མ་བལྟ་བར་སྦེ་བཅོས་ཐབས་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་འཛམ་བུ་གླིང་གི་གནས་སྟངས་ནང་ལུ་དཀའ་ངལ་ངོ་མ་འདི་ཏམ་ཁུ་དང་ཆང་ལས་བརྟེན་ཏེ་གིས་སྦེ་ཐོབ་སྟེ་འབད་དེ་འབད་རུང་ང་བཅས་རའི་གི་འབྲུག་རྒྱལ་ཁབ་ནང་རྡོག་མ་ལས་བརྟེན་ཏེ་གིས་སྦེ་ཐོབ་མས་ཟེརཝ་ད་ལུ་ང་བཅས་ར་འབྲུག་མི་ཆ་ཁྱབ་ཐུགས་བཞེད་ལེགས་ཤོམ་སྦེ་གནང་སྟེ་གིས་སྦེ་ཏེ་ང་བཅས་ཨ་ནི་རྡོག་མ་ཟ་ནི་འདི་གིས་དེ་གིས་ཟ་བའི་གི་ལྟོ་ལུ་ཕན་པས་ག། གྱོན་པའི་གི་གོ་དྲོད་ལུ་ཕན་པས་ག། འཐུང་བའི་གི་ཆུ་ལུ་ཕན་པས་ག། དེ་གི་ཕན་པ་དང་གནོད་པ་འདི་ཡང་ལྕི་བལྟ་སྟེ་གིས་སྦེ་མཛད་ཐབས་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཨ་ནི་བཟུམ་སྦེ་གི་ཏེ་ཀེན་སར་གྱི་ནད་གཞི་འདི་ཏེ་མར་ཕབ་འབད་ནི་གི་གོ་སྐབས་ཡོད་པ་ལས་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་དེ་བཟུམ་སྦེ་གི་ང་བཅས་ཀྱི་ཏེ་ད་ཁེ་ཕན་ལུ་གཟིགས་ཏེ་གིས་སྦེ་རྡོག་མ་འདི་ཏེ་མ་ཟཝ་འདྲཝ་ཅིག་འབད་བ་ཅིན་ང་བཅས་ར་གཞུང་ལུ་ཡང་ཏེ་གྱོང་གུད་དེ་ཅིག་མི་ཕོག་ནི་ཨིན་པས། དེ་བཟུམ་སྦེ་ང་བཅས་ར་མི་རེ་རེ་བཞིན་དུ་གིས་ཏེ་དགའ་སྐྱིད་འདི་ཡང་དེ་ལས་བརྟེན་ཏེ་བྱུང་ཚུགསཔ་ལས་བརྟེན་ཏེ་གིས་སྦེ་ཏེ་རྡོག་མ་བཅོས་ནི་འདི་ད་ད་རིས་ལས་ངེ་གི་ནཱ་ལས་མར་གསལ་བཤད་འདི་ཞུ་ཚར་ཞིནམ་ལས་ཏེ་ནཱ་བུ་གིས་ཏེ་ག་དེ་དྲག་དྲག་མར་ཕབ་སྦེ་ཏེ་དེ་ལས་ཕར་དང་ཚུར་ཏེ་རྩ་དང་སྤུ་ལས་ར་བཞེས་ནི་མེད་པའི་གི་དམ་བཅའ་བཞེས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་གསུམ་པ་ལྷ་སྐྱིད་སྒྲོལ་མ་ལགས། དྲི་བ་གི་ཨང་གྲངས་ཅིག་གསུང་གནང་ཤིག་ལགས། དྲི་བ་དང་པ་ལགས། ལགས། ད་དྲི་བ་དང་པ་ནང་ལུ་ལགས། སྒེར་གྱི་ལཱ་གཡོག་དང་ཕྱདཔ་ད་ལུ་ད་ལྟོ་གི་བར་ན་ཡང་གཞུང་དང་མི་མང་ལས་ཚན་གྱི་ལཱ་གཡོག་ཚུ་ར་གདམ་ཁ་རྐྱབ་དོ་ཡོདཔ་སྦེ་ཨིན་མས། དེ་སྦེ་མནོ་བསམ་བཏང་ཐངས་འདི་བསྒྱུར་བཅོས་འབད་དེ་སྦེ་སྒེར་གྱི་ལཱ་གཡོག་འདི་ཡང་གདམ་ཁ་ཅན་གྱི་ལཱ་གཡོག་ཅིག་སྦེ་བཟོ་ཚུགས་པ་ཅིན་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་སྦེ་གཟིགསཔ་མས་ག་ཟེར་མས་ལགས། ལགས་ལགས། ད་ཨ་ནི་འདི་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་ལཱ་གཡོག་མེད་པའི་གི་དཀའ་ངལ་འདི་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་ག་ར་གིས་ལགས་ཕམ་སྤུན་ཆ་ཨིན་རུང་འདྲ་ཏེ་སློབ་ཕྲུག་ན་གཞོན་ཤེས་རིག་ཡོན་ཏན་སྦྱང་ཚར་མི་ཨིན་རུང་འདྲ་ཏེ་དང་པ་འདི་རབ་བྱུང་པ་ཅིན་གཞུང་གི་གཡོག་འདི་ལུ་ར་གདམ་ཁ་རྐྱབ་ཨིན་ཟེར་ཞུ་ནི་ཨིན་ལགས། དེ་སྦེ་གདམ་ཁ་རྐྱབ་དགོ་མི་འདི་ལགས་གཞུང་གི་གཡོག་ནང་ལུ་ལགས་ཉེན་སྲུང་འདི་ཐོབ་ལམ་དང་འདི་ཚུ་ཏེ་དགོངསམ་ཞུ་འབད་བའི་སྐབས་ལུ་ཡང་ཐོབ་ལམ་དང་འདི་ཚུ་ལེགས་ཤོམ་སྦེ་ཡོད་ནི་འདི་གིས་ག་ར་འདི་གིས་འདི་གདམ་ཁ་རྐྱབ་ཨིན་ཟེར་ཞུ་ནི་ཨིན་ལགས། ད་མནོ་བསམ་བཏང་ནི་འདི་མནོ་བསམ་བཏང་ཐངས་འདི་བསྒྱུར་བཅོས་འབད་དེ་ཏེ་སྒེར་གྱི་ལཱ་གཡོག་ནང་ཏེ་ལཱ་གཡོག་འདི་ཏེ་གདམ་ཁ་ཅན་ཅིག་གི་གཡོག་སྦེ་བཟོ་ཚུགས་པ་ཅིན་འདི་ན་གཞོན་གཡོག་མེད་པའི་དཀའ་ངལ་འདི་སེལ་ཚུགས་ར་ཚུགས་ཟེར་ཞུ་ནི་ཨིན་ལགས། ད་ལྟོ་གི་གནས་སྟངས་ནང་ལུ་ཏེ་ང་བཅས་ར་གི་ན་གཞོན་འདི་ཚུ་ལཱ་གཡོག་མེད་པའི་གི་དཀའ་ངལ་ཡོད་ཟེར་སླབ་ད་ལུ་ད་ལས་ཕར་ལོ་20་གི་ནང་འཁོད་ནང་ལུ་ཏེ་གཞུང་གི་གཡོག་ནང་ལུ་ཚུདཔ་སྦེ་དཀའ་ངལ་འདི་སེལ་ཚུགས་ནི་ཨིན་ན་ཟེར་བ་ཅིན་འདི་རྩ་ལས་ར་སེལ་མི་ཚུགས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་གཞུང་གི་གཡོག་འདི་ཚད་གཅིག་ལས་བརྒལ་མིན་འདུག་ལགས། མེདཔ་ད་ར་ལཱ་གཡོག་བྱིན་ས་གི་ས་གོ་འདི་ག་ཏེ་སྨོ་ལགས། སྒེར་སྡེ་ནང་ཨིན་ལགས། ད་སྒེར་སྡེ་ནང་ཨིནམ་ད་ལུ་ཏེ་སྒེར་སྡེ་གི་བཤད་པ་འདི་ལགས་ང་བཅས་ཀྱི་མི་གིས་ཧ་གོ་ཐངས་འདི་ལགས་ག་ཅི་ལོ་ལགས་ས་གཏེར་དང་རྡོ་གཏེར་གྱི་སྦྱིན་བདག་འབྱོར་པ་ཅན་ཏེ་བཟོ་གྲྭ་འཕྲུལ་ཁང་ཏེ་ལྟ་བཤལ་དེ་ལས་ཟ་ཁང་ཨ་ནི་འདི་ཚུ་ལུ་བརྩིཝ་མས་ཟེར་ཞུ་ནི་ལགས། དེ་ལས་ཏེ་ཁག་དག་པ་ཅིག་ལས་བརྒལ་མིན་འདུག་ལགས། དེ་གིས་རོགས་མ་པ་ལཱ་གཡོག་མ་སྤྲོདཔ་སྦེ་མེན་མས་ལགས། སྤྲོད་ནི་འདི་སྤྲོད་དེ་ལགས། དེ་འབདཝ་ད་ལུ་དེ་བ་ཡང་ལྷགཔ་སྦེ་ལགས་ང་བཅས་ར་གི་ལཱ་གཡོག་གི་ཏེ་སྒེར་སྡེ་གི་ལཱ་གཡོག་བྱིན་མི་ཚུ་ལུ་ལགས། དཔེར་ན་ད་ང་བཟུམ་ཅིག་གིས་སྒེར་སྡེ་གི་ལས་སྡེ་ཅིག་བཙུགས་ཏེ་སྦེ་ལཱ་གཡོག་ཅིག་བྱིནམ་འདྲཝ་ཅིག་འབད་བ་ཅིན་ན་གཞོན་མང་སུ་ཅིག་ལུ་བྱིན་པ་ཅིན་དེ་ལུ་ཏེ་ཁྲལ་གྱི་ཡངས་ཆག་ལགས། དེ་ལས་མཐུན་རྐྱེན་འདི་ཚུ་སྦྱོང་བརྡར་འདི་ཚུ་ཏེ་གནངམ་འདྲཝ་ཅིག་འབད་བ་ཅིན་དེ་ལས་རང་གི་མི་མེན་པ་ལུ་ཏེ་ན་གཞོན་ལུ་གོ་སྐབས་ལེ་ཤ་སྤྲོད་འོང་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ད་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་ཏེ་མི་སེར་བརྒྱ་ཆ་60་ལྷགཔ་ཅིག་འཚོ་བ་སོ་ནམ་ལུ་བརྟེན་ཏེ་སྡོད་མི་ཨིན་ལགས། དེ་འབད་ནི་འདི་གིས་ང་ར་གི་ཁ་ཐུག་ལས་འབད་བ་ཅིན་སྒེར་སྡེ་འདི་ཏེ་ཟ་ཁང་དང་འཕྲུལ་ཁང་བཟོ་གྲྭ་འཕྲུལ་ཁང་འདི་ཚུ་རྐྱངམ་ཅིག་མེན་པར་ལགས། ཏེ་ང་བཅས་ར་སོ་ནམ་དང་སྒོ་ནོར་ལས་བརྟེན་པའི་གི་ལཱ་གཡོག་འདི་ནང་ལུ་ཏེ་མི་སེར་ལུ་གོ་སྐབས་འདི་ན་གཞོན་ཚུ་ལུ་གོ་སྐབས་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཟ་ཁང་དང་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ནང་ལུ་ཏེ་གཡོག་ནང་ལུ་འཛུལ་ཞུགས་འབདཝ་ད་ལུ་དེ་ནང་ལུ་སྦྱོང་བརྡར་དང་གཞུང་གི་ཁ་ཐུག་ལས་རྒྱབ་སྐྱོར་དེ་ལས་མཐུན་རྐྱེན་འདི་ཚུ་ཕུལ་དོ་བཟུམ་སྦེ་ཏེ་ན་གཞོན་ནང་ཏེ་སོ་ནམ་དང་སྒོ་ནོར་ནང་ལུ་ཏེ་དང་འདོད་ཡོད་མི་འདི་ཚུ་ལུ་དེ་བཟུམ་གྱི་མཐུན་རྐྱེན་དང་རྒྱབ་སྐྱོར་འདི་ཕུལཝ་འདྲཝ་ཅིག་འབད་བ་ཅིན་ཏེ་དེ་གིས་ང་བཅས་ར་སོ་ནམ་དང་སྒོ་ནོར་ལས་བརྟེན་པའི་གི་ལཱ་གཡོག་ལུ་ཏེ་སྤྲོ་བ་སྐྱེ་མི་ཡང་ཐོན། དེ་གིས་ན་གཞོན་ཏེ་ལཱ་གཡོག་མ་ཐོབ་པའི་དཀའ་ངལ་འདི་ཡང་སེལ་ཚུགས་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་སྒེར་སྡེ་འདི་ཏེ་ཚོང་དང་བཟོ་གྲྭ་འདི་ཚུ་རྐྱངམ་ཅིག་མེན་པར་ང་བཅས་ཀྱི་སྒེར་སྡེ་ནང་སོ་ནམ་གྱི་ཁ་ཐུག་ལུ་སོ་ནམ་དང་སྒོ་ནོར་གྱི་ཁ་ཐུག་ལུ་ཡང་ཏེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་ལྟོ་གི་དུས་ནང་ལུ་ཧ་ལམ་ད་རུང་ང་བཅས་དུས་ཚོད་འདི་ཚང་སོ་ཡར་སོ་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཏེ་འདེམས་ངོ་གཞན་མི་འདི་ཚུ་ལུ་ཏེ་ད་མ་ང་བཅས་གནས་ཚུལ་གྱི་བར་མཚམས་འདི་ལེན་ཞིནམ་ལས་སྦེ་ཏེ་འཕྲོ་མཐུད་དེ་གོ་སྐབས་འདི་དེ་སྒང་ཕུལ་གེ་ནི་མས་ཞུ་ནི་ལགས། ད་ད་ལྟོ་གི་དུས་ནང་ལུ་ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ཏེ་ད་མ་ང་བཅས་ཆུ་ཚོད་8ཀྱི་གནས་ཚུལ་འདི་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་སྦེ་ཕུལ་གེ། ད་ལྟོ་གི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ལགས་ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རུང་ཚར་གཅིག་ངེའི་ལས་རིམ་གྱི་ངོ་སྤྲོད་འདི་ཕུལ་དགོ་ནི་མས་ལགས། ད་ང་བཅས་ལས་རིམ་ཕུལ་ས་འདི་ནཱ་སྤུ་ན་ཁ་རྫོང་ཁག་ནང་ལུ་ཨིན་ཟེར་ཞུ་ནི་ལགས། ད་ནཱ་སྤུ་ན་ཁ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་ཏེ་མི་མང་རྩེད་འགྲན་གྱི་ཏེ་ལས་རིམ་འདི་ཕུལ་དོ་ཟེར་ཞུ་ནི། ད་ང་བཅས་ཀྱི་ལས་རིམ་འདི་ཏེ་ཧ་ལམ་སྐོར་ཐེངས་བརྒྱད་དེ་ཅིག་གོ་མ་ཁྲིད་སྐོར་ཐེངས་དྲུག་དེ་ཅིག་ཡོད་ས་ལས་ཏེ་སྐོར་ཐེངས་གསུམ་པ་འདི་ཕུལ་སྒང་ར་ཡོད་ལགས། ད་སྐོར་ཐེངས་གསུམ་པ་འདི་ཕུལ་ཚར་ཏེ་གིས་སྦེ་ད་སྐོར་ཐེངས་བཞི་པ་ང་བཅས་ར་ད་རྒྱལ་ཡོངས་ཀྱི་གནས་ཚད་ཀྱི་ཏེ་དྲི་བ་དྲིས་ལན་གྱི་ལས་རིམ་འདི་འདི་ནང་ལུ་ད་ཧ་ལམ་འདེམས་ངོ་གསུམ་དེ་ཅིག་གིས་ཏེ་དྲི་བ་དང་ལན་འདི་ཚུ་ཏེ་ནཱ་ལས་མར་ཕུལ་ཚར་ཡི་ཞུ་ནི། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་འདེམས་ངོ་བཞི་པ་འདི་ཨིན་ཞུ་ནི་ལགས། ད་འདེམས་ངོ་བཞི་པ་ཏེ་བདེ་ཆེན་བཟངམོ་གི་ཁ་ཐུག་ལས་ད་ནཱ་ལས་དྲི་བ་འདི་ཐུགས་བཀའ་དྲིན་བསྐྱང་གནང་། དྲི་བ་བཞི་པ་མས་ལགས། ལགས་ལགས། དྲི་བ་བཞི་པ། རྩ་ཁྲིམས་ཆེན་མོ་གི་ནང་ལུ་རྒྱལ་ཁམས་ཀྱི་གུ་ཡངས་ཡར་འཕེལ་ཅན་གྱི་དཔལ་འབྱོར་ཡར་དྲག་དེ་ལས་རང་མགོ་རང་འདྲོངས་ཀྱི་དཔལ་འབྱོར་སྒྲུབ་ནི་ལུ་བརྩོན་ཤུགས་བསྐྱེད་དགོ་ཟེར་འཁོད་དེ་ཡོད་མི་གི་ཐད་ཁར་ནཱ་གིས་རྒྱལ་ཁམས་ཀྱི་གུ་ཡངས་དང་ཡར་འཕེལ་ཅན་གྱི་དཔལ་འབྱོར་ཟེར་མི་འདི་ག་དེམ་ཅིག་ལུ་ཧ་གོཝ་སྨོ་ཟེར་མས་ལགས། ལགས་སོ། ད་ང་བཅས་ར་གི་ཏེ་དཔལ་འབྱོར་གོང་འཕེལ་བཏང་ནི་གི་རང་གི་རྒྱལ་ཁབ་འདི་ཏེ་རང་དབང་རང་བཙན་ནང་ལུ་དཔལ་འབྱོར་གོང་འཕེལ་གྱི་ཧོངས་ལས་འདི་ཏེ་དཔལ་འབྱོར་གོང་འཕེལ་འདི་རང་དབང་རང་བཙན་གྱི་ཧོངས་ལས་ཐོབ་ནི་གི་དོན་ལས་ཀྱི་དྲི་བ་ཅིག་ཨིན་མས་ཟེར་ཞུ་གེ་ལགས། ཏེ་དེ་དྲི་བ་འདི་གནམ་མེད་ས་མེད་ཁག་ཆེ་གི་དྲི་བ་ཅིག་ཨིན་པས། ཏེ་ད་ག་ཅི་ར་འབད་ས་ཅི་རུང་ཏེ་ཐོན་ཁུངས་དང་ཏེ་ར་ཁུངས་འདི་ཚུ་ག་ཅི་ར་འབད་རུང་རང་གི་ནང་ལས་ཐོན་ནི་མེད་པ་ཅིན་ལགས། རང་གི་ནང་ལས་ཐོན་ནི་མེད་པ་ཅིན་ན་ག་ཅི་ར་འབད་རུང་རོགས་ལས་ཉོ་དགོཔ། ཏེ་ག་ཅི་ར་འབད་རུང་རོགས་ལས་འཚོལ་དགོཔ་སྦེ་འབད་བ་ཅིན་ཏེ་རང་གི་རོགས་ཀྱི་རང་གི་རང་དབང་རང་བཙན་འདི་རོགས་ལུ་བཞག་མི་ཨིན་ཟེར་ཞུ་གེ་ལགས། ད་དཔེ་འབད་བ་ཅིན་ཏེ་རང་ནང་ལུ་མེད་མི་འདི་ད་ཁྱིམ་ཚང་འབད་རུང་ཁྱིམ་ཚང་ལས་འཚོལ་དགོཔ་ཅིག། ག་ཅི་ར་འབད་ས་ཅི་རུང་རི་དགོཔ་ཅ་དགོཔ་འདི་ཕར་ཕྱི་ཁ་གི་ཧོངས་ལས་སྦེ་ཐོན་ཏེ་གི་མཐོང་བ་ཅིན་ཏེ་དེ་ལས་རང་གི་དཔལ་འབྱོར་གྱི་གོང་འཕེལ་འདི་བཏང་མི་ཚུགས། ཏེ་རང་གི་རང་རྐྱང་གི་ཏེ་རང་འགྲོ་འདི་འབད་མི་ཚུགས་ཟེར་ཞུ་གེ་ལགས། ཏེ་དཔེ་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་རོགས་ལས་འཚོལ་མ་དགོཔ་སྦེ་རང་གི་ལམ་ལུགས་སྲོལ་དང་འཁྲིལ་འཁྲིལཝ་གི་ཏེ་ཐོན་ཁུངས་འདི་ཚུ་འབད་རུང་ར་ད་དཔེ་འདྲཝ་ཅིག་སྦེ་ཞུ་བ་ཅིན་ང་བཅས་ར་ནཱ་སྤུ་ན་ཁ་བཟུམ་ཅིག་ཁར་འབད་བ་ཅིན་ཏེ་ཕྱི་རྒྱལ་ཁབ་ཀྱི་ཕྱི་འབྲེལ་ནང་ལུ་བྱོན་མི་གི་མི་འདི་ཚུ་ལུ་ནཱ་འོངམ་ད་ལུ་ང་བཅས་ར་གི་ཏེ་འོང་ཁུངས་འདི་ཚུ་བཟོ་ནི་གི་དོན་ལས་ད་ང་བཅས་ཀྱིས་ཨ་ནེ་སྦེ་བལྟཝ་ད་ལུ་ཡང་ང་བཅས་ར་སྤུ་ན་ཁ་ལས་ཀྱི་ཐོན་མི་གི་ལག་བཟོ་གི་ཚོང་ཁང་ཅིག་མིན་འདུག་ཟེར་ཞུ་གེ་ལགས། ཏེ་ཡང་མ་ཅིག་ང་བཅས་ར་འཕྲུལ་ཆས་ཀྱི་ཚོང་ཁང་འབད་རུང་ཏེ་ཕར་ཕྱི་རྒྱལ་ཁབ་ཀྱི་ནཱ་ལྟ་བཤལ་ནང་འོངམ་ད་ལུ་གཟིགས་ཚུགསཔ་གི་ཏེ་ག་ཅི་མ་འདྲཝ་ཅིག་མིན་འདུག་ཟེར་ཞུ་གེ་ལགས། ཏེ་ཨ་ནི་འབད་ནི་འདི་གིས་ད་རུང་རང་རོགས་ལས་སྐྱེལ་མ་དགོཔ་བཅའ་མ་དགོཔ་རང་གིས་ཏེ་རང་ལངམ་སྦེ་སྡོད་ཚུགསཔ་འདི་གི་མནོ་བསམ་ཅིག་བཏང་པ་ཅིན་ཏེ་རང་གི་ནང་ལས་ཀྱི་འོང་ཁུངས་འདི་ཚུ་དང་རང་གི་ལམ་ལུགས་སྲོལ་འདི་ཚུ་ཏེ་ག་ཅི་ར་འབད་ས་ཅི་རུང་བདག་འཛིན་ལེགས་ཤོམ་སྦེ་འབད་ཞིན་ན་ཏེ་དེ་ཁ་ལས་གཞན་ཁ་གི་མི་འདི་ཚུ་གིས་སྤྲོ་བ་བསྐྱེད་ནི། ཏེ་དེ་ལས་གཞན་ཁ་གི་མི་འདི་ཚུ་གིས་ནཱ་ལུ་ཡིད་ཆེས་ནི། ཨ་ནི་འདི་ཚུ་ལུ་གཙོ་ཤུགས་ཨ་ནི་གུ་ར་བསྐྱེད་དགོ་ཟེར་ཞུ་གེ་ལགས། ད་ད་ལྟོ་ང་བཅས་ནཱ་ཁོ་ར་གི་ཁྲོམ་དེ་ཅིག་ནང་ལུ་བལྟ་བ་ཅིན་ཏེ་ཁྲོམ་འདི་ཁ་ལུ་གནམ་མེད་ས་མེད་ཕྱི་རྒྱལ་ཁབ་ནང་ལས་དེ་ཁ་ལུ་ཡུན་རིངམོ་སྦེ་བལྟ་སྟེ་སྡོད་དགོཔ་གི་ཏེ་དེམ་ཅིག་ག་ནི་མི་མཐོང་མས་ཟེར་ཞུ་གེ་ལགས། ད་ད་ནཱ་ང་བཅས་ར་རྒྱལ་ས་ལྟེ་བ་ཨིན་ཟེར་སྤུ་ན་ཁ་གི་རྫོང་འདི་མཇལ་སྦེ་སྦེ་སྦེ་ཨ་ནེམ་ཅིག་སྦེ་སྦེ་སྦེ་ཡར་སོང་མ་ཤེས། ཏེ་ཡུན་རིངམོ་སྦེ་ནཱ་ལས་ཕར་ལུ་བཞུགས་དགོཔ་གི་དོན་དག་དང་དེམ་ཅིག་ག་ནི་མིན་ནུག། ཨ་ནི་འབདཝ་ད་ལུ་རང་གི་ནང་ལས་ཐོན་མི་གི་ཏེ་ག་ཅི་ར་འབད་ས་ཅི་རུང་གཙོ་བོ་གིས་ཏེ་དེ་ལས་ལམ་ལུགས་སྲོལ་འདི་ཚུ་བདག་འཛིན་འབད་འབད་བཞག་པ་ཅིན་ཏེ་དེ་ལས་ཕྱི་རྒྱལ་ཁབ་དང་ཏེ་རོགས་ལས་སྐྱེལ་དགོཔ་བཅའ་དགོཔ་མེདཔ་ད་ཏེ་རང་ལམ་རང་མགོ་རང་འདྲོངས་ཟེར་མི་འདི་ཨ་ནི་བཟུམ་ཅིག་སྦེ་ང་གིས་ཧ་གོཝ་མས་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ལགས་ད་དེ་བཟུམ་སྦེ་ར་འདེམས་ངོ་ལྔ་པ་ལགས། རིན་ཆེན་རྡོ་རྗེའི་ཁ་ཐུག་ལས་ཏེ་དྲི་བ་གི་ཨང་གྲངས་ཅིག་གསུང་གནང་ཞུ་ལགས། གསུམ་པ་ལགས། ལགས། དྲི་བ་གསུམ་པ་ལགས། བརྡ་དོན་འདི་དབང་ཆ་དང་དབང་ཆ་འདི་བརྡ་དོན་ཟེར་སླབ་སྲོལ་ཡོད་མི་འདི་ནཱ་གི་དབང་ཚད་ཡོད་མི་ཚུ་གིས་དམིགས་བསལ་ཡིག་ཚང་ལས་བཏོན་པའི་གི་བརྡ་དོན་ཚུ་ལོག་སྤྱོད་འབད་ཚུགས་པའི་གི་ཐད་ཁར་ག་ཅི་གསུང་ནི་ཡོད་ཟེར་མས་ལགས། ལགས་སོ། ད་ངེའི་དྲི་བ་འདི་བརྡ་དོན་འདི་དབང་ཚད་དང་དབང་ཚད་འདི་བརྡ་དོན་ཟེར་ཏེ་སླབ་སྲོལ་ཡོད་མི་འདི་ཏེ་ནཱ་གི་ཏེ་དབང་ཚད་ཡོད་མི་བཟུམ་ཅིག་གིས་དམིགས་བསལ་ཏེ་ཡིག་ཚང་ལས་བཏོན་པའི་ཏེ་བརྡ་དོན་ཚུ་ཏེ་ལེགས་བཅོས་འབད་ཚུགས་པའི་སྐོར་ལས་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། ད་བརྡ་དོན་འདི་དབང་ཚད་ཟེརཝ་ད་ལུ་ཏེ་ང་བཅས་ཀྱི་ཏེ་བརྡ་དོན་ཟེརཝ་ད་ལུ་ཏེ་ང་བཅས་ཀྱི་བརྡ་དོན་ཏེ་ག་ཅི་སྤྲོད་དེ་འབད་རུང་ཏེ་ཐ་ན་རང་ལུ་དབང་ཚད་ཅིག་ཡོད་དེ་འབད་རུང་ཏེ་ང་བཅས་ཀྱི་ཏེ་བརྡ་དོན་འདི་ཏེ་གོ་བ་དང་ཏེ་གོ་བ་འདི་ཚུ་ཏེ་བརྡ་དོན་ཏེ་ལེགས་ཤོམ་སྦེ་ཏེ་མི་གི་ཏེ་སྙན་གུ་ཏེ་ཧན་ཏོང་ཏོ་སྦེ་ཏེ་སྤྲོད་དགོ་ཟེར་ཞུ་ནི་ཨིན་ལགས། ཏེ་འདི་སྤྲོད་དགོ་མི་གི་ཏེ་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱི་དབང་ཚད་འདི་ཏེ་བརྡ་དོན་ཟེར་ཞུཝ་ད་ལུ་ཏེ་ང་བཅས་ལུ་ཏེ་དབང་ཚད་ཅིག་ཡོད་དེ་ཏེ་ང་བཅས་ཀྱིས་ཏེ་བརྡ་དོན་ཏེ་སྤྲོད་པའི་སྐབས་འདི་ལུ་ཏེ་ལེགས་ཤོམ་སྦེ་ཏེ་ཐུགས་བསམ་བཞེས་ཏེ་ཏེ་ང་བཅས་ཀྱིས་ཏེ་བརྡ་དོན་སྤྲོད་དགོ་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཏེ་ང་ར་ཏེ་བཙག་འཐུ་ཏེ་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་ཏེ་ང་བཅས་བཙག་འཐུ་གྲུབ་མི་ཚུ་ལས་ཏེ་ཕོགཔ་མས་ཟེར་ཞུ་ནི་ཨིན་ལགས། ད་ང་བཅས་ལུ་ཏེ་དབང་ཚད་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་མི་སེར་འདི་ཚུ་གཅིག་ཁར་ཏེ་འབྲེལ་བ་འཐབ་པའི་སྒང་ལས་ཏེ་ང་བཅས་ཀྱིས་ཏེ་ཁོང་ལུ་ཏེ་ཐད་ཀར་དུ་ཁོང་ལུ་ཏེ་མ་ཞུ་བར་ཏེ་འདི་གིས་ཁོང་ར་གི་ཏེ་ཁོང་ར་ལུ་ཏེ་ཕན་པའི་གི་ཏེ་གནས་ཚུལ་ཏེ་ག་བཟུམ་ཅིག་ཡོད་ག་གི་སྐོར་ལས་ཏེ་ཁོང་ལུ་ཏེ་ཞུ་བ་ཅིན་ཏེ་ང་བཅས་ལུ་ཏེ་ཕན་ཐོགས་ཚུགས་ཟེར་ཞུ་ནི་ཨིན་ལགས། ད་བརྡ་དོན་གྱི་དབང་ཚད་ཟེརཝ་ད་ལུ་ད་དཔེ་སྦེ་བཞག་པ་ཅིན་ཏེ་དང་ཅ་ཏེ་ང་ར་ཏེ་གཡུས་སྒོ་ལས་འགོ་ཏེ་བཤལ་ཏེ་ཏེ་འགྱོ་བའི་གི་ཏེ་སྐབས་འདི་ལུ་ཡང་ཏེ་ང་བཅས་ཀྱིས་ཏེ་ཁོང་ལུ་ཏེ་འདི་ང་ཏེ་ང་བཅས་ཀྱིས་ཏེ་ཁོང་ལུ་ཁས་བླངས་འབད་ནི་གི་ཏེ་གནམ་མེད་ས་མེད་ཏེ་དབང་ཚད་ང་བཅས་ལུ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ངོ་སྤྲོད་ཁོང་ལུ་འབདཝ་མ་གཏོགས་ཏེ་ང་བཅས་ཀྱིས་ཏེ་ཁོང་ལུ་ཏེ་ང་བཅས་ར་ཏེ་ཐོབ་དགོ་ཟེར་ཏེ་ཁོང་ལུ་ང་བཅས་ཀྱིས་ག་ནི་ཡང་མ་ཞུ་ཟེར་ཞུ་ནི་ཨིན་ལགས། ཏེ་ང་བཅས་ལུ་ཏེ་ག་དེམ་ཅིག་སྦེ་ཏེ་དབང་ཚད་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ཁོང་ལུ་ཏེ་ང་བཅས་ལུ་ཏེ་རྒྱབ་སྐྱོར་འབད་གནང་ཟེར་ཏེ་ང་བཅས་ཀྱིས་འདི་ང་ཞུ་ཚུགས་ཟེར་ཞུ་ནི་ཨིན་ལགས། ད་ང་གིས་ཏེ་དྲི་བ་གི་ད་སྤྱི་བསྡུ་འདི་ཏེ་ནཱ་བུ་ལུ་ཏེ་ཞུ་བ་ཅིན་ཏེ་ང་བཅས་ར་ཏེ་ང་བཅས་ཀྱི་ཏེ་དྲི་བ་གི་ཏེ་ལན་ཏེ་གོཝ་ད་ལུ་ཏེ་ང་བཅས་ཀྱིས་ཏེ་གོ་བ་བརྡ་སྤྲོད་ཏེ་ལེགས་ཤོམ་སྦེ་ཏེ་འབད་ཞིནམ་ལས་ཏེ་ད་གོ་བ་ལེན་མི་ཚུ་གིས་ཏེ་ལེགས་ཤོམ་སྦེ་གོ་བ་ལེན། ཏེ་བརྡ་སྤྲོད་འབད་མི་ཚུ་གིས་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་ཏེ་འབད་ཚུགས་པ་ཅིན་ཏེ་འདི་གཉིས་ཀྱི་བར་ན་ཏེ་དབྱེ་བ་ཅིག་ཏེ་ཕྱེ་མི་དགོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་དྲུག་པ་ལགས། བཙན་སྐྱོགས་དབང་འདུས། དྲི་བ་བརྒྱད་པ་ལགས། ལགས་དྲི་བ་བརྒྱད་པ་ལགས། ད་རེས་ཧེ་མ་མེད་པའི་གི་ཁྱད་རིག་ཅན་གྱི་བཟོ་རིག་པ་ཚུ་ཡོད་དེ་ར་འབད་རུང་བཟོ་སྐྲུན་ལཱ་ཚུ་སྤུས་ཚད་ཡོད་མི་བ་མེད་མི་འདི་མང་སུ་ཅིག་སྦེ་ཐོན་དོ་ཡོདཔ་ལས་བཟོ་སྐྲུན་གྱི་སྤུས་ཚད་ཚུ་ཡར་དྲག་གཏང་ནི་གི་ཐབས་བྱུས་ག་དེ་སྦེ་ར་བཏོན་དགོ་པས་གོ། བཏོན་དགོ་པས་མཇལ་འོང་མས་ག་ཟེར་མས་ལགས། ལགས་སོ་བཀའ་དྲིན་ཆེ་ལགས། མ་གཞི་གི་དྲི་བ་གི་གནད་དོན་སྙིང་པོ་འདི་ལུ་བལྟ་བ་ཅིན་འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ལགས། བཟོ་རིག་དང་འབྲེལ་བའི་གི་དྲི་བ་ཅིག་འབདཝ་ལས་བརྟེན་ཏེ་གིས་སྦེ། ཨིན་རུང་དྲི་བ་ནང་ལུ་འཁོད་དེ་ཡོད་དོ་བཟུམ་སྦེ་ལགས། ང་བཅས་ར་གི་རྒྱལ་ཁབ་འདི་ནང་ལུ་སློབ་ཕྲུག་མང་རབས་ཅིག་སློབ་རིམ་12པ་ཚང་ཚར་བའི་གི་ཤུལ་ལུ་ལགས། བཟོ་རིག་དང་འབྲེལ་བའི་གི་སློབ་སྦྱོང་འབད་བའི་གི་སློབ་ཁང་འདི་ཚུ་ནང་སློབ་སྦྱོང་འབད་བའི་གི་སློབ་ཁང་དང་སྤེལ་ཁང་འདི་ནང་ཚུ་ནང་ལུ་བཅའ་མར་གཏོགས་པར་བྱོན་མས། ཨིན་དེ་ར་འབད་རུང་ར་དྲི་བ་ནང་གི་སྙན་ཞུ་དང་འཁྲིལ་བ་ཅིན་བཟོ་སྐྲུན་གྱི་ལཱ་ཚུ་སྤུས་ཚད་ཡོད་མི་བ་མེད་མི་འདི་མང་སུ་ཅིག་ཐོན་མས་ཟེར་ཨིན་པས། ཐད་རི་བ་རི་ཞུ་ཡི། དྲི་བ་འདི་གོ་ཅི་བློ་ཕམ་ཅི་ལགས། ཨིན་རུང་ང་ར་གི་ཁ་ཐུག་ལས་འབད་བ་ཅིན་ལགས། སྙན་ཞུ་འདི་ནམ་གྱི་སྙན་ཞུ་ཨིན་ན་འདི་ང་གིས་ཞུ་མི་ཤེས་པས། དྲི་བ་ནང་ཡང་མ་འཁོད་པས་ལགས། ད་སྤྱིར་བཏང་གི་བསམ་འཆར་ཨིན། ང་ར་གི་རང་རྐྱང་གི་བསམ་འཆར་ཨིན། བཟོ་རིག་དང་འབྲེལ་བ་ཡོད་པའི་གི་ བཟོ་རིག་པ་ཚུ་གི་ཉམས་མྱོང་དང་ཡོན་ཏན་འདི་ག་ཅི་བ་དྲག་སྦེ་ཁོང་ལུ་ཁག་ཆེ་བས་ལགས། ཨིང་སྐད་ནང་ཞུ་བ་ཅིན་infrastructural development། དེ་ཚུ་གི་གཞི་གཙོ་བོ་ར་བཟོ་རིག་འགོ་དཔོན་ཚུ་ལུ་འཁྲིལ་ཏེ་ཨིན་ལགས། ཁྱིམ་ཅིག་རྐྱབ་སྟེ་འབད་རུང་སྲབ་ཁྲ་མེད་པ་ཅིན་ཁྱིམ་རྐྱབ་མི་ཚུགས་ལགས། སྲབ་ཁྲ་བཟོ་རིག་གིས་བཟོ་དགོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་མཁས་རིག་དང་ཡོན་ཏན་ཁྱད་ཚད་ལྡན་དགོཔ་འདི་ཁག་ཆེ་ར་ཆེ་ལགས། ཨིན་རུང་བཟོ་སྐྲུན་གྱི་སྤུས་ཚད་ཚུ་ཡར་དྲག་གཏང་ནི་གི་ཐབས་ཇུས་ག་དེ་སྦེ་ར་སྟོན་དགོཔ་སྦེ་ང་གིས་མཐོངམ་སྨོ་ཟེར་མས་པ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ན་གཞོན་འདི་ཚུ་བཟོ་རིག་དང་འབྲེལ་བའི་གི་སློབ་སྦྱོང་འབདཝ་ད་ལུ་ད་ང་གིས་སྤྱིར་བཏང་གི་ང་བཅས་ར་གི་ནང་གི་སེམས་ཀྱི་ཨིང་སྐད་ནང་ཞུ་བ་ཅིན་moral values ཨིན་པས་ལགས། ཨ་ནི་ར་མནོ་བསམ་བཏང་དགོ་པས་ལགས། བསམ་པ་ར་གོ་ཆོད་དགོ་པས་ལགས། དཔེ་ཆ་ལྟ་བའི་མཉམ་དུ་ལུ་དྲན་པ་བཏོན་ཏེ་གིས་སྦེ་ཞུམ་འབད་དེ་སྦེ་དཔེ་ཆ་ལྟ་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ལག་ཁྱེར་གཅིག་གི་དོན་ལུ་རྐྱངམ་ཅིག་བཟོ་རིག་གི་ཤེས་ཚད་འབག་ནི་མེན་པར་ཞིན་ན་ལེགས་ཤོམ་སྦེ་སྦྱོང་བརྡར་འདི་ལེགས་ཤོམ་སྦེ་འབད་དགོཔ་ཁག་ཆེ་བས་ཟེར་ང་ར་གིས་མནོ་བསམ་དེ་སྦེ་ར་བཏངམ་མས་ལགས། སློབ་སྦྱོང་འདི་འབད་བའི་ནམ་དུས་ལུ་ལེགས་ཤོམ་སྦེ་བཏང་སྦེ་ལེགས་ཤོམ་སྦེ་སློབ་སྦྱོང་འདི་འབད་ཚུགས་པ་ཅིན་གཞུང་གི་ཁ་ཐུག་ལས་དང་ཚོགས་སྡེ་གི་ཁ་ཐུག་ལས་སྦེ་ཞུ་གེ་ལགས། སྲིད་བྱུས་ལམ་ལུགས་ཀྱི་ཁ་ཐུག་ལས་སྦེ་ཤེས་རིག་དང་འབྲེལ་བའི་གི་སྲིད་བྱུས་ཀྱི་ཁ་ཐུག་ལས་སྦེ་བཟོ་རིག་གི་སློབ་སྦྱོང་སྤེལ་ཁང་ཅིག་ནང་ལུ་གི་སྲིད་བྱུས་ལམ་ལུགས་འདི་ང་བཅས་ཀྱི་གཞུང་གི་ཁ་ཐུག་ལས་གཙོ་རིམ་སྒྲིག་སྟེ་ལེགས་བཅོས་འབད་དེ་གིས་སྦེ་ན་གཞོན་སློབ་སྦྱོང་འབད་མི་འདི་ཚུ་ལུ་མཁས་རིག་དང་ལྡན་པའི་གི་ཁྱད་ཚད་སྒྲིང་སྒྲི་སྦེ་ཕུལ་ཚུགས་པ་ཅིན་སྒྲིང་སྒྲི་ཟེརཝ་ད་ལུ་ནཱ་ད་ཅི་གོང་ལས་ཞུ་དོ་བཟུམ་སྦེ་སློབ་སྦྱོང་འབད་བཅུག་དགོ་པས་ལགས། ལེགས་ཤོམ་སྦེ་ར་ཡོད་ཚད་ཅིག་གིས་ཆུང་ཆུང་རྐྱབ་ས་ཅིག་ལག་ཁྱེར་སྤྲོད་མ་བཏང་པར་ཞིན་ན་ལེགས་ཤོམ་སྦེ་སྤུས་ཚད་བལྟ་སྟེ་གིས་སྦེ་ཏེ་གཙོ་བོ་ར་སློབ་དཔོན་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཤེས་རིག་དང་འབྲེལ་བའི་གི་སྲིད་བྱུས་ལམ་ལུགས་ལེགས་བཅོས་དང་འཕྲི་སྣོན་འབད་དེ་གིས་སྦེ་ཕྱག་ཞུ་དགོཔ་འདི་གལ་ཆེ་ཟེར་ཞུ་གེ་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གདོང་མོ་བདུན་པ་བསོད་ནམས་ལགས། དྲུག་པ་ཨིན། ལགས། འབྲུག་རྒྱལ་ཁབ་ཀྱི་ལོ་ལྔ་འཆར་གཞི་12པའི་གི་དམིགས་ཡུལ་འདི་དབང་ཚད་ཕྱིར་སྤེལ་གྱི་ཐོག་ལས་འདྲ་མཉམ་མཐུན་སྒྲིལ་དང་ཡུན་བརྟན་གྱི་མི་སྡེ་ཟེར་གྲོས་འཆར་ཕུལ་ཏེ་འདུག། ནཱ་གིས་འབད་བ་ཅིན་དམིགས་དོན་འདི་སྒྲུབ་ཐབས་ལུ་གཙོ་རིམ་ག་ཅི་ར་བཟུང་དགོཔ་འདུག་གོ་ཟེར་མས་ལགས། ལགས་སོ། ད་དྲི་བ་འདི་ང་བཅས་ར་རྒྱལ་ཁབ་ཀྱི་གནས་ཚད་ལུ་ཁག་ཆེ་བའི་གི་ཏེ་དྲི་བ་ཅིག་ཨིན་པས་ཟེར་ཞུ་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་འཆར་གཞི་12པའི་གི་ནང་ལུ་དབང་ཚད་ཕྱིར་སྤེལ་གྱི་ཐོབ་ལམ་འདྲ་མཉམ་དང་མཐུན་སྒྲིལ་ཡུན་བརྟན་གྱི་མི་སྡེ་ཟེར་གྲོས་འཆར་ཕུལ་ཏེ་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་དབང་ཚད་ཕྱིར་སྤེལ་དང་འདྲ་མཉམ་གྱི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་གེ་ལགས། ད་ང་བཅས་ར་གི་དབང་ཚད་ཕྱིར་སྤེལ་ཟེརཝ་ད་ད་དང་པ་ར་ང་བཅས་ར་གསེར་ཁྲི་གུ་ལས་ཏེ་ང་བཅས་ར་ལུ་ཏེ་དམངས་གཙོ་གི་རིང་ལུགས་འདི་གནང་མི་གང་ཏེ་ང་བཅས་ར་ལུ་ཏེ་གསོལ་རས་བཟུམ་སྦེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་ཏེ་དེ་སྦེ་གནང་གནངམ་ཨིན་ཟེར་ལགས། དེ་འབདཝ་ད་ལུ་ང་བཅས་ར་ལུ་དབང་ཚད་ཕྱིར་སྤེལ་ཟེར་ལགས། རང་ལུ་ཡོད་པའི་གི་དབང་ཚད་འདི་ལག་ལེན་འཐབ་ནི་འདི་གིས་དབང་ཚད་འདི་ང་བཅས་ར་ལུ་བྱིན་ཏེ་ཡོད་ཟེར་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་ང་བཅས་ར་ལུ་གནང་མི་གི་གསོལ་རས་འདི་ཏེ་ལག་ལེན་འཐབ་ནི་གི་དོན་ལུ་གཡོ་སྒྱུ་དང་མགུ་སྐོར་གྱི་ནང་ལས་མེན་པར་ཏེ་འདྲ་མཉམ་དང་དྲང་བདེན་ཐོབ་ནི་གི་དོན་ལུ་ད་ཧ་སག་རྣམ་དག་གི་སྒོ་ལས་སྦེ་ག་ཅི་ར་འབད་དེ་འབད་རུང་ཏེ་ཕྱག་དེ་སྦེ་ཞུ་དགོཔ་འདི་གལ་ཆེ་ཟེར་ལགས། ད་འདྲ་མཉམ་དང་དྲང་བདེན་གྱི་ཐོབ་ལམ་འདི་ལེགས་ཤོམ་སྦེ་བཟོ་དགོ་པ་ཅིན་དང་པ་ར་ང་བཅས་ཀྱི་ཏེ་ངན་ལྷད་ཀྱི་ཏེ་ལཱ་འདི་རྩ་མེད་བཏང་དགོ་པས་ཟེར་ཞུ་གེ་ལགས། ད་ངན་ལྷད་ཀྱི་ལཱ་འདི་རྩ་མེད་མ་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འདྲ་མཉམ་དང་དྲང་བདེན་གྱི་ཏེ་གནས་ཚད་ལུ་འགྱོ་མི་ཚུགས་ནི་མས་ཟེར་ལགས། དེ་འབད་ནི་འདི་གིས་ང་བཅས་ར་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་གཞི་འདི་དང་པ་ར་ང་བཅས་འབྲུག་རྒྱལ་ཁབ་ནང་གི་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་ངན་ལྷད་འདི་མ་དང་སྤུ་ལས་ར་མེདཔ་སྦེ་བཟོ་ནི་གི་ཏེ་དམིགས་གཏད་ཨིན་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གལ་སྲིད་ཨ་ནི་ང་བཅས་ཀྱི་ངན་ལྷད་འདི་མེདཔ་འདྲཝ་ཅིག་འབད་བ་ཅིན་ད་འདྲ་མཉམ་དང་དྲང་བདེན་འདི་ལེགས་ཤོམ་སྦེ་ར་ཐོབ་ནི་གི་འོས་འབབ་ཡོད་ཟེར་ཞུ་གེ་ལགས། ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་ལྡེ་མོ་རྒྱས་པ་ཨིན་མས་ལགས། ད་ལྡེ་མོ་རྒྱས་པ་བདེ་ཆེན་མཐའ་ཡས་རྡོ་རྗེ་གི་ཁ་ཐུག་ལས་ལགས། ལགས་ད་ནཱ་གི་དྲི་བ་འདི་ཨང་ལྔ་པ་ཨིན་མས་ཟེར་ཞུ་ནི། ད་དྲི་བ་ཨང་ལྔ་པ་འདི་ད་རེས་ན་གཞོན་དང་འབྲེལ་ཡོད་ཀྱི་དཀའ་ངལ་ལཱ་གཡོག་མ་ཐོབ་པའི་གི་གནས་སྟངས་དེ་ལས་དཔལ་འབྱོར་གྱི་ཐོན་ཤུགས་ལ་སོགས་པའི་གི་གནད་དོན་ཚུ་གུ་རྩོད་བསྡུར་འབད་བའི་གི་ནམ་དུས་ལུ་གཞན་མནོ་བསམ་རྒྱ་ཆེཝ་སྦེ་བཏང་དགོཔ་འདི་ཡང་ཁག་ཆེ་བས། དེ་འབདཝ་ལས་རྩ་ཁྲིམས་ཆེན་མོ་གི་ནང་ལུ་རྒྱལ་ཁམས་ཀྱི་ཤེས་ཡོན་ལུ་བརྟེན་མིའི་ཤེས་བྱའི་ཧྲིལ་བུམ་སྦེ་གོང་འཕེལ་བཏང་ནི་གུ་དམིགས་གཏད་བསྐྱེད་ཡོད་ཀྱི་སྐོར་ལས་གསུང་གནང་ཟེར་མས་ལགས། ལགས་སོ་ལགས། ཏེ་གནམ་མེད་ས་མེད་ཨ་ནི་གལ་གནད་ཆེ་བའི་གི་དྲི་བ་མས། རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་མས་ལགས། ཏེ་ད་ནི་བཀའ་དྲིན་ཆེ་ཟེར་ཞུ་གེ། ཏེ་ད་ང་བཅས་ར་ན་གཞོན་ལཱ་གཡོག་མ་ཐོབ་པའི་གི་ཏེ་དཀའ་ངལ་ཨིན་མས་ལགས། ཏེ་ན་གཞོན་ཚུ་ལུ་རྒྱབ་སྐྱོར་འབད་དགོ་པའི་གི་ཏེ་མནོ་བསམ་བཏང་དགོ་ནི་མས་ལགས། ད་དེ་ཚུ་ས་གོ་མ་གཞི་གི་ཏེ་ང་བཅས་གཞུང་གིས་མཛདཔ་དང་མཛད་བཞིན་དུ་ར་ཡོད་ལགས། ཏེ་ཚ་གྱང་སྦོམ་ཤོས་ར་ང་བཅས་ར་ཕམ་ལུ་འབད་རུང་ཚ་གྱང་སྦོམ་ཤོས་ར་ཏེ་ཨ་ལུ་ཚུ་གཡོག་མ་ཐོབ་པའི་ཚ་གྱང་། ཨ་ལུ་ཁོང་ར་འབད་དེ་གིས་ར་འབད་རུང་བཅའ་དོ་འཐབ་སྟེ་གིས་སྦེ་གཡོག་མ་ཐོབ་པའི་ཚ་གྱང་། གཞུང་འབད་དེ་གིས་ར་འབད་རུང་གཡོག་སྤྲོད་མ་ཚུགས་པའི་ཚ་གྱང་ཏེ་སྦོམ་སྦེ་ར་ལང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་གཡོག་མེདཔ་རྩ་ལས་ར་མེན་ལགས། དེ་འབདཝ་ད་ལུ་ང་བཅས་ཀྱི་སྲིད་བྱུས་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འབྲེལ་བའི་གི་སྲིད་བྱུས་བསྐྱར་ཞིབ་འབད་དགོཔ་ག་ནི་བ་ཁག་ཆེ་ཟེར་ཞུ་ནི་ལགས། ག་ཅི་སྦེ། ད་རེས་ནངས་པ་ང་བཅས་ར་ག་ཏེ་ལས་ཕར་འགྱོ་སྟེ་གིས་ར་འབད་རུང་ག་ར་གིས་མཁྱེན་ས་ཨིན་ལགས། ད་སྨན་ཁང་ནང་ཅིག་འགྱོ་སྟེ་གིས་སྦེ་ཏེ་སྨན་བཅོས་ཅིག་འབད་བར་འགྱོ་དོ་ཅིག་འབད་བ་ཅིན་ག་ར་གལ་ཆེ་སྟེ་གིས་སྦེ་སྡོད་དགོཔ་བྱུངམ་མས་ལགས། འགག་སྡེ་གི་ཡིག་ཚང་ནང་ལུ་འགྱོ་སྟེ་གིས་སྦེ་ཏེ་དེ་ནང་ལུ་ཏེ་སྙན་ཞུ་ཅིག་འབད་བར་འགྱོ་དོ་ཅིག་འབད་བ་ཅིན་ཏེ་དགའ་སྟོན་ཅིག་ཡོདཔ་དོ་ཅིག་འབད་བ་ཅིན་ཏེ་དགའ་སྟོན་འདི་ནང་ལུ་ག་ར་འདི་ནང་ལུ་སྲུང་སྐྱོབ་སྦེ་འགྱོ་དེ་སྦེ་འབད་ག་ལས་ཏེ་འགག་སྡེ་གི་ཡིག་ཚང་ནང་ལུ་ཏེ་འགག་སྡེ་གི་ཡིག་ཚང་ནང་ལུ་ཏེ་འགག་སྡེ་མི་བཞུགས་པས་ལགས། ཏེ་ག་ཅི་ལས་བརྟེན་ཏེ་གིས་སྦེ་མ་བཞུགསཔ་ཨིན་ན། དགའ་སྟོན་ནང་ལུ་ཏེ་ལཱ་འབད་དགོཔ་མ་སྲུང་སྐྱོབ་སྦེ་འགྱོ་དགོ་ནི་འདི་གིས་མས་ལགས། སྨན་དེ་བཟུམ་སྦེ་ར་ང་བཅས་ར་ལས་སྡེ་དང་ལས་ཁུངས་ཡིག་ཚང་མ་ཧེ་བཟུམ་ཅིག་ནང་ཕར་འགྱོ་སྟེ་གིས་སྦེ་བལྟ་དོ་ཅིག་འབད་བ་ཅིན་ལཱ་ཅིག་ཐོན་ཏེ་གིས་སྦེ་འགྱོ་དོ་ཅིག་འབད་བ་ཅིན་ང་བཅས་ར་མི་སེར་ག་ར་འབད་དེ་གིས་ར་འབད་རུང་ལཱ་ཅིག་ཐོན་ཏེ་གིས་སྦེ་འགྱོ་དོ་ཅིག་འབད་བ་ཅིན་དེ་ནང་ཕར་མི་བཞུགས་པས་ལགས། ལ་ལུ་སྦྱོང་བརྡར་ནང་མས། ལ་ལུ་དེ་སྦྱོང་བརྡར་ནང་ཨིན་ལོ་ཡར་ཨིན་ལོ་མར་ཨིན་ལོ་ཏེ་ནངས་པ་ཤོག་གནངས་ཤོག་ཟེར་ཏེ་གིས་སྦེ་ཏེ་མི་སེར་གནམ་མེད་ས་མེད་མགུ་འཐོམ་དོ་ལགས། ད་དེ་འབད་ནི་འདི་གིས་ང་བཅས་མི་སྟོབས་མ་ལང་མི་དཀའ་ངལ་སྦོམ་ཡོདཔ་འདྲཝ་ཅིག་འབད་བ་ཅིན་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདི་ཏེ་འབྱུང་མི་སྲིད་པས་ཟེར་ཞུ་ནི་ལགས། དེ་འབད་ནི་འདི་གིས་ན་གཞོན་ལྟོ་ཚང་ཆ་ཁྱབ་ཚུ་གིས་རྒྱབ་སྐྱོར་ཟེར་འབད་དེ་གིས་ར་འབད་རུང་ཏེ་ང་ར་གིས་ཏེ་མི་སྟོབས་མ་ལང་མི་གི་སྲིད་བྱུས་འདི་ནང་ལས་ཕར་ཏེ་ལེགས་བཅོས་དང་དག་བཅོས་ལེགས་ཤོམ་སྦེ་འབད་དེ་གིས་སྦེ་གཞུང་དང་ལགཔ་མཐུད་དེ་གིས་སྦེ་གཞུང་ལུ་དྲན་གསོ་ཕུལ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ན་གཞོན་ཚུ་གི་དཀའ་ངལ་འདི་དེ་ལས་བརྟེན་ཏེ་གིས་སྦེ་སེལ་ཚུགས་ནི་མས་ཟེར། དེ་བ་ལྷག་སྦེ་ན་གཞོན་ཚུ་ང་བཅས་ར་སོ་ནམ་གོང་འཕེལ་ནང་ལུ་ཏེ་ད་ག་ར་གུང་སྟོང་ཐོན་ཏེ་གིས་སྦེ་འགྱོ་དོ་ལགས། ཏེ་གཞུང་གིས་ང་བཅས་ར་མི་རློབས་ལས་བྱས་པ་ཅིན་བརྒྱ་ཆ་60་70་དེ་ཅིག་ག་ར་ཏེ་ནཱ་འཇིག་རྟེན་མི་ནག་པའི་ས་གོ་ནང་ལཱ་དང་ཁུར་ཨིན་ལགས་ག་ར། དེ་འབདཝ་ད་ལུ་ཡར་རྒྱས་ཀྱི་མགྱོགས་ཚད་འདི་ང་བཅས་ར་གཡུས་སྒོ་གི་ས་གོ་ནང་ཕར་ཏེ་ཡོངས་གྲགས་དང་ཏེ་བཟོ་གྲྭ་ས་གཏེར་ཏེ་སྐྱེལ་འདྲེན་ནང་ཕར་ཏེ་མི་རློབས་ཡོང་ས་ལས་ཕར་ཡར་རྒྱས་འདི་སྦོམ་སྦེ་ར་འགྱོ་དོ། དེ་འབད་ནི་འདི་གིས་ང་བཅས་ར་གི་གཡུས་ཁ་ལས་ཕར་འབད་དེ་གིས་ར་འབད་རུང་ཏེ་དེ་ཚུ་གོང་འཕེལ་གཏང་དགོཔ་ཁག་ཆེ། དཔལ་འབྱོར་ལུ་ཕན་ཐབས་སྦོམ་ཡོད་ལགས། ལགས་སོ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་ཧ་ལམ་ང་བཅས་ད་ལྟོ་གི་འདི་ད་འབདཝ་ད་ལུ་ཏེ་རྒྱལ་ཡོངས་ཀྱི་གནས་ཚད་ཀྱི་ཏེ་དྲི་བ་འདི་ཚུ་ཏེ་ཅིག་སྦེ་ཕུལ་ཚརཝ་ཨིན་ཞུ་ནི། ད་འདེམས་ངོ་ཚུ་ག་རའི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ཏེ་ལན་གསུང་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་སྐོར་ཐེངས་ལྔ་པ་འདི་ཨིན་ཞུ་ནི་ལགས། ད་སྐོར་ཐེངས་ལྔ་པ་འདི་ད་ང་བཅས་ར་འདེམས་ངོ་རེ་རེ་གིས་དྲི་བ་རེ་རེ་དང་ཏེ་ལན་རེ་ཕུལ་ནི་གི་གོ་སྐབས་ཡོད་ཞུ་ནི། ད་ཧ་ལམ་ང་བཅས་ཨ་ནི་ད་འདེམས་ངོ་ལྔ་དང་བདུན་ཨ་ནི་སྦེ་ཡོད་ས་ལུ་འཕྲལ་འཕྲལ་སྐབས་ད་ང་བཅས་དྲི་བ་དང་ལན་བརྗེ་སོར་འབདཝ་ད་ལུ་འདི་ནང་ལུ་ད་ཚེ་རེ་ཏེ་སྟབས་བདེཝ་མ་བདེཝ་རེ་ཐོནམ་མས་ལགས། ང་བཅས་ད་ནཱ་ལས་ལས་རིམ་འགོ་འདྲེན་འཐབ་མི་ཁ་ཐུག་ལས་དྲི་བ་བཀོད་དགོ་པའི་གི་ཏེ་གནད་དོན་གནས་ཏེ་སྦེ་བཞག་མས། ཏེ་ད་རེས་ང་བཅས་ནཱ་གྱངས་ཁ་ཀྲིག་ཀྲི་ཡོདཔ་ལས་བརྟེན་ཏེ་གིས་སྦེ་ད་འདི་བཟུམ་གྱི་གནས་སྟངས་འདི་མི་སྲིད་མས་ཟེར་ཏེ་ང་ར་ཡང་གནམ་མེད་ས་མེད་ད་ནཱ་བློ་བདེ་སྟེ་ཡོད་ཞུ་ནི། དེ་འབདཝ་ལས་ད་ངེའི་ཆ་རོགས་ཁ་ཐུག་ལས་ད་འདི་ནང་ལུ་ད་ཁྱོད་ར་གི་མཚན་ཐོ་ག་ར་ནཱ་ཡོད་ལགས། ད་རང་གི་མཚན་ག་དེམ་ཅིག་སྦེ་ཡར་འཐུ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ལོག་སྟེ་གིས་སྦེ་མར་བཙུགས་གནང་ཞུ་ནི་ལགས། གཞན་མི་ཅིག་གིས་མཚན་འདི་ར་འཐུ་སྟེ་ག་ར་བཅང་གནང་ཤིག་ལགས། ད་ངེ་གི་དྲི་བ་འདི་འཛིན་སྐྱོང་དབང་འདུས་ལུ་ཨིན་པས་ཟེར་ཞུ་ནི་ལགས། ལགས། ད་ གནམ་མེད་ས་མེད་སྐལ་བ་བཟང་ཡི་ཟེར། མ་གཞི་གི་འདི་ད་ང་རའི་གི་ལྕོགས་གྲུབ་ལས་འབད་དེ་གི་ར་འབད་ས་ཅི་རུང་ག་ཅི་གི་ཐད་ལས་འབད་དེ་འབད་ས་ཅི་རུང་ཏེ་ང་གིས་ཕར་གྱི་ཡོན་ཏན་གྱི་གཞི་སྤོ་ནི་གི་འོས་འབབ་དང་དྲི་བ་ཞུ་ནི་གི་འོས་འབབ་རྩ་ལས་ར་མེད་ཟེར་ཞུ་ནི་ཨིན་ལགས། ཨིན་རུང་ཏེ་ང་བཅས་ར་བསོད་ནམས་ཁྱེད་ཀྱིས་རྫོགས་རུང་ཕུལ་གྱིས་མ་རྫོགསཔ་ལས་ང་ཡང་དྲི་བ་བཀོད་ས་གི་ས་གོ་འདི་ཏེ་བཙན་བྱོལ་དབང་འདི་ཐོབ་སྦེ་འབད་ནི་འདི་གིས་བསམ་པ་རྫོགས་ཅི། ད་ནཱ་འབད་དེ་གི་ར་འབད་རུང་ཧེ་མ་ཏེ་ནང་པའི་གི་ཏེ་རིག་གཞུང་འདི་ཚུ་མ་བཏུབ་བཏུབ་སྦེ་ར་ཏེ་སྦྱང་བ་འབད་དེ་གི་སྦེ་བྱོན་སྦེ་སྦེ་ཏེ་ད་རེས་ནཱ་རྒྱལ་ཡོངས་ཚོགས་སྡེ་གི་དམིགས་ཡུལ་སྒྲུབ་པ་ལུ་བྱོན་གནང་ནུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ང་བཅས་ར་མི་སྡེ་ཟེར་ནི་མེད། རྒྱལ་ཁམས་ནང་ཟེར་ནི་མེད། ཆོས་དང་ལམ་སྲོལ་གྱི་ཁ་ཐུག་ལས་འབད་བ་ཅིན་ག་ཅི་ར་འབད་དེ་གི་ར་འབད་ས་ཅི་རུང་ཏེ་ལ་ལུ་ཅིག་འདི་སྟབས་བདེ་ཏོག་ཏོ་སྦེ་ར་ཡོད། ཡོད་ཅ་ར་འདུག་རུང་འཕྲལ་འཕྲལ་སྐབས་བཟའ་ས་ནང་དོག་ནང་ཟེར་ནི་མེད། མི་སྡེ་ནང་ཟེར་ནི་མེད། ཆོས་དང་ལམ་སྲོལ་ལས་བརྟེན་ཏེ་གི་སྦེ་དུམ་གྲ་རེ་བྱ་སྟབས་མ་བདེཝ་བྱུངམ་ཨིན་པས། ད་ཨ་ནི་སྦེ་བྱུངམ་འདྲཝ་ཅིག་འབད་བ་ཅིན་ད་ཆོས་དང་ལམ་སྲོལ་འདི་སྲིད་བྱུས་ཀྱི་ཐོག་ལས་དང་ལམ་ལུགས་ཀྱི་ཐོག་ལས་བྱ་སྒོ་ལམ་ལུགས་ཁྲིམས་ཀྱི་ཐོག་ལས་ཏེ་དེ་ནང་ལུ་སྒྲིག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་ཏེ་དེ་ནང་ལུ་བསམ་འཆར་ཅིག་ག་དེ་སྦེ་གསུང་ནི་ཡོད་ག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ། དེ་ནང་དེ་ཉིད་ལས་བཀོད་ས་འདི་འབྲུག་རྒྱལ་ཁབ་ནང་ལུ་འབྲུག་པའི་མི་ཅིག་ལུ་འབད་ནི་འདི་གིས་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ལགས། ད་ཆོས་དང་ལམ་སྲོལ་ཟེརཝ་ད་ལུ་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཆོས་ཆོས་ཟེར་མི་འདི་ར་ག་ར་གིས་སླབ་མས། ང་ནང་པ་ཨིན། ང་ནང་པ་ཨིན་ཟེར། ནང་པའི་ཆོས་འདི་ག་ཅི་སྨོ་ལགས། སྤྱིར་བཏང་གི་སངས་རྒྱས་ཀྱི་བསྟན་པ་ཁྱད་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་དཔལ་ལྡན་འབྲུག་པ་མཐུ་ཆེན་ངག་དབང་རྣམ་རྒྱལ་གྱིས་སྲོལ་གཏོད་གནང་མི་གི་ནང་པའི་ཆོས་འདི་ཨིན་ཟེར་ཞུ་གེ་ལགས། ལམ་སྲོལ་གྱི་ཐད་ཁར་འབད་རུང་དུས་རབས་15པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་འབྲུག་ལུང་པར་བྱོན་ཏེ་གི་སྦེ་ང་བཅས་ར་གི་འབྲུག་ལུང་པའི་གི་ལམ་སྲོལ་བཟའ་བཅའ་འགྲོ་གསུམ་ལས་འགོ་བཙུགས་ཏེ་གོ་ལ་དང་ག་ར་སྲོལ་དེ་ལས་བཙུགས་ཏེ་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་དཔལ་ལྡན་འབྲུག་པའི་གི་ནང་པའི་གི་ཆོས་དེ་ལས་ལམ་སྲོལ་ཆོས་དང་ལམ་སྲོལ་ད་སྲིད་ཀྱི་ལྷོདཔ་ད་ཆོས་དང་ལམ་སྲོལ་འདི་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ངོ་རྟགས་ཐུན་མོང་མ་ཡིན་པའི་ཁྱད་ཆོས་གཞན་དང་མ་འདྲ་བའི་གི་ཁྱད་ཆོས་རྒྱལ་ཁབ་གཞན་ལས་ཁྱད་པར་དུ་འཕགས་པའི་ཁྱད་པར་ཆེ་བའི་གི་ཁྱད་ཆོས་ཅིག་ཨིན་པ་ལས་བརྟེན་ཏེ་གི་སྦེ་གནམ་མེད་ས་མེད་ཁག་ཆེ། དེ་འབདཝ་ལས་བརྟེན་ཏེ་གི་སྦེ་ད་ནཱ་གི་དྲི་བ་དང་འཁྲིལ་ཏེ་གི་སྦེ་ང་བཅས་ར་གི་ཆོས་དང་ལམ་སྲོལ་གྱི་ཁ་ཐུག་ལས་གི་སྦེ་ཏེ་སྲིད་དང་འབྲེལ་བ་ཡོད་མེད། དེ་ལས་སྲིད་ལས་ཏེ་ང་བཅས་ར་གི་མི་སྡེ་ཏེ་ཆུང་ཤོས་བཟའ་ཚང་ཅིག་ནང་ལུ་སྟབས་བདེཝ་མ་བདེཝ་ཐོན་མི་གི་ལོ་རྒྱུས་ཨིན་པས་ལགས། ད་ཆོས་ཀྱི་ཁ་ཐུག་ལས་མ་གཞི་ད་དུས་ཀྱི་འགྱུར་བ་ལ་བརྟེན་ཏེ་གི་སྦེ་ཆོས་ཀྱི་ཞུ་རུང་ག་མི་ཤེས་ལགས། ད་ང་སྤྱིར་བཏང་གི་ང་རའི་གི་རང་རྐྱང་གི་བསམ་འཆར་ཨིན། ཆོས་ལུགས་དང་འབྲེལ་བའི་གི་དཀའ་ངལ་འདུག། ཨིན་རུང་ཡང་དེ་ང་ཐད་ཀར་དུ་ང་གནམ་མེད་ས་མེད་མི་ཞུ། ཨིན་རུང་ལམ་སྲོལ་དང་ཆོས་ཀྱི་ཁ་ཐུག་ལས་འདི་ང་གིས་གནམ་མེད་ས་མེད་ཅིག་ཁྱད་པར་མ་ཕྱེ་བ་ལས་བརྟེན་ཏེ་གི་སྦེ་ང་བཅས་ར་གི་འབྲུག་མི་བཟའ་ཚང་ནང་འཁོད་ནང་འདི་ཆོས་དང་ལམ་སྲོལ་གྱི་ཁྱད་པར་ཕྱེ་བའི་གི་དབྱེ་བ་མ་ཕྱེ་ལགས། ཨིན་རུང་དེ་ཕྱིན་ཆད་དབྱེ་བ་དེ་བཟུམ་གྱི་ཆོས་དང་ལམ་སྲོལ་གྱི་ཁ་ཐུག་ལས་སྦེ་ང་བཅས་ཀྱི་ཕམ་ང་བཅས་ར་གི་བུ་ཚུ་ང་བཅས་ར་གི་གཉེན་ག་ར་ཨིན་རུང་བཟའ་ཚང་ནང་མི་ཅིག་ནང་ལས་འགོ་བཙུགས་ཏེ་གི་སྦེ་དེ་ལས་ཕྱེ་སྟེ་གི་སྦེ་གཡུས་སྒོ་ནང་མི་སྡེ་ནང་ལུ་དེ་ཕྱིན་ཆད་དེ་བཟུམ་གྱི་སྟབས་མ་བདེཝ་མ་ཐོན་པར་ལེགས་ཤོམ་སྦེ་སྡོད་བཅུག་ནི་གི་ཐབས་ལམ་ཅིག་ཆོས་དང་གསོ་བ་ཆོས་དང་གོ་མ་ཁྲིད་ཆོས་དང་ལམ་སྲོལ་འདི་ནང་ར་ཡོད་ཟེར་ཞུ་གེ་ལགས། ཆོས་དང་ལམ་སྲོལ་ལས་བརྟེན་ཏེ་གི་སྦེ་ང་བཅས་ར་མགུ་ཏོ་ཅིག་ལས་བརྒལ་མ་ན་རུང་ར་ན་མ་བཅུག་ཚ་མ་བཅུག་ཟེར། ལམ་སྲོལ་ཅིག་འབད་རུང་ར་འབྲུག་གཞུང་གི་རྩ་ཁྲིམས་ཆེན་མོ་ནང་ལས་འཁྱོལ་ཏེ་གི་འབད་རུང་འབྲུག་གཞུང་གི་ཁྲིམས་འདི་གོ་དང་དཀྱིལ་ར་གྱོན་དགོ་པས། ཨ་ནི་བཟུམ་མའི་གི་རྩལ་དུ་བཏོན་ཏེ་གི་སྦེ་གཙོ་རིམ་སྒྲིག་སྟེ་ཡོད་ལགས། དེ་འབད་ནི་དེ་གིས་ང་བཅས་ར་གི་ཆོས་དང་ལམ་སྲོལ་འདི་ར་ཁུངས་སྒྲིང་སྒྲི་སྦེ་དེ་གི་སྲོལ་འགོ་དང་པ་གི་གཞི་འགོ་བཙུགས་པ་ཅིན་དེ་གི་བྱིན་རླབས་ཀྱིས་ར་ང་བཅས་ཀྱི་རྒྱུད་ལས་དེ་གི་ཁྲིམས་འདི་མ་པ་ལས་ར་ཡལ་མི་བཅུག། དེ་འབད་ནི་དེ་གིས་ཆོས་དང་ལམ་སྲོལ་གྱི་ཁ་ཐུག་ལས་དབྱེ་བ་ཕྱེ་འགྱོ་འོང་མནོ་ཡོད་ཀྱི་འབྲུག་པའི་གི་མི་སྡེ་ནང་ལུ་དེ་ཐུགས་དོགས་པ་བཞེས་ར་མི་དགོ། དེ་སྦེ་འགྱོ་ར་མི་འགྱོ། བླམ་ཐུགས་རྗེ་ཆེན་པོ་འདི་ཚུ་གི་བྱིན་རླབས་ལས་བརྟེན་ཏེ་གི་དེ་བཟུམ་གོ་སྐབས་སྲིད་ར་མི་སྲིད་ལས་འབྲས་བསླུ་བ་སྲིད་ར་མི་སྲིད་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་དྲི་བ་བཀོད་ནི་གི་གོ་སྐབས་འདི་འདེམས་ངོ་གཉིས་པ་ཀུན་ལེགས་དབང་ཕྱུག་ལགས། བདེ་ཆེན་བཟང་པོ་ཨིན་ལགས། ལགས། ད་འདེམས་ངོ་བཞི་པ་བདེ་ཆེན་བཟང་པོ་མས་ཟེར་ཞུ་ནི་ལགས། དྲི་བ་བཀོད་བཀའ་དྲིན་བསྐྱང་གནང་ལགས། ད་ང་བཅས་ར་གི་ད་ནཱ་མཉམ་རོགས་བདེ་ཆེན་བཟངམོ་གི་ཁ་ཐུག་ལས་ཏེ་ང་བཅས་ར་གི་ཤེས་རིག་ནང་ལུ་གཙོ་བོ་ར་ཏེ་མོ་གི་ཁ་ཐུག་ལས་ཏེ་མཁས་དབང་ཚུན་ཚོད་ཀྱི་བར་ན་ལུ་ཏེ་ཤེས་ཡོན་འདི་ཤེས་རིག་ནང་ལུ་མོ་གི་སྐུ་ཡོན་འདི་ཤེས་རིག་ནང་ལུ་གཞི་མཛདཔ་ལས་བརྟེན་ཏེ་གིས་སྦེ་ཏེ་མོ་གི་ཁ་ཐུག་ལས་ཏེ་ང་བཅས་ཀྱི་ཤེས་རིག་འདི་ཚུ་ད་དེ་བཟུམ་སྦེ་གི་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་བར་ན་ལུ་ཤེས་རིག་ནང་ལུ་དཀའ་ངལ་དང་གདོང་ལེན་འདི་ག་ཅི་བཟུམ་ཅིག་མཇལ་ཡི་ག། ཕྱིན་ཆད་དེ་ལས་ཕར་གལ་སྲིད་ག་དེམ་ཅིག་སྦེ་ཏེ་མོ་གིས་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འབྲུག་པའི་གི་ཨ་ལུ་ན་གཞོན་བུ་ཚུ་དང་བུམོ་འདི་ཚུ་ཏེ་ཆོས་ཡོན་ཏན་ཤེས་རིག་ཡོན་ཏན་འདི་སྦྱང་ནི་ལུ་ཏེ་དཀའ་ངལ་དང་དཀའ་སྡུག་འདི་ཚུ་ག་ནི་ཡང་མ་བྱུང་པར་ཏེ་ལེགས་ཤོམ་སྦེ་བཟོ་ནི་གི་སྲིད་བྱུས་དང་ལམ་ལུགས་ཏེ་ལེགས་བཅོས་དང་ཏེ་གསར་རྩོམ་འབད་དགོཔ་ག་ཅི་བཟུམ་འདུག་ག་ཟེར་ཨ་ནི་གི་སྐོར་ལས་ཏེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་དེ་ང་ར་དང་གཅིག་ཁར་ལུ་གནམ་མེད་ས་མེད་འབྲེལ་བ་ཡོད་པའི་གི་ཏེ་དྲི་བ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ནཱ་གིས་གསུང་མི་འདི་བདེན། ཏེ་ང་རའི་གི་ཉམས་མྱོང་འབད་རུང་ཏེ་ཤེས་ཚད་འབད་རུང་ཏེ་ཁྱད་ཆོས་འབད་རུང་ཏེ་ཤེས་རིག་ནང་ཨིན་ཟེར་ཞུ་ནི་ལགས། ཏེ་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ཤེས་རིག་གི་རྩ་ཁྲིམས་འདི་ཏེ་བསྒྱུར་བཅོས་འབད་དགོཔ་སྦེ་ང་གིས་ཨ་ནི་སྦེ་ར་མཐོངམ་མས་ཟེར་ཞུ་ནི་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཧེ་མ་སྔོན་དང་ཕུ་འབད་བ་ཅིན་ང་བཅས་རའི་གི་རྩ་ཁྲིམས་འདི་ཏེ་རྒྱ་གར་གྱི་ཡུལ་ལས་འབད་དེ་གིས་ཏེ་མར་ལས་ཀྱི་རྩ་ཁྲིམས་འདི་ནཱ་ལུ་དེ་སྦེ་བཏོན་ཏེ་གིས་འདུག་ཟེར་ཞུ་གེ་ལགས། དེ་སྦེ་འབདཝ་ད་ལུ་དེ་ཁར་ལུ་སྟབས་བདེཝ་དང་མ་བདེཝ་ང་བཅས་རའི་གི་ཆོས་དང་ལམ་དང་ལུགས་སྲོལ་ལམ་ལུགས་སྲོལ་དང་གཅིག་ཁར་མ་མཐུན་མི་གི་འདི་ཨ་ནི་རྩ་ཁྲིམས་ནང་ལས་ར་ཐོན་མི་ཨིན་ཟེར་ཞུ་གེ་ལགས། ད་གཉིས་པ་ལུ་ད་རེས་འབདཝ་ད་འབད་ཟེར་ང་བཅས་ཀྱི་རྩ་ཁྲིམས་འདི་ཆ་ག་ཏེ་ལུ་བཞག་སྟེ་ཡོདཔ་ཟེར་བ་ཅིན་ཕྱི་རྒྱལ་ཁབ་ད་ད་རེས་ཀྱི་འདི་འབད་བ་ཅིན་ང་བཅས་ཀྱི་ཧེ་མ་དེ་གི་ཧེ་མ་འབད་བ་ཅིན་ཏེ་ཨིང་ལེནཌ་གི་ཏེ་ཕར་གྱི་རྩ་ཁྲིམས་འདི་ཚུ་ལུ་དེ་སྦེ་འདྲ་བཤུས་རྐྱབ་སྟེ་གིས་འབད་དོ་བཟུམ་སྦེ་ཏེ་ང་བཅས་ཀྱིས་ཨ་ནི་སྦེ་ཡོད་ཟེར་ཞུ་གེ་ལགས། ད་ད་རེས་ཀྱི་འདི་ག་ཏེ་ལུ་ཡོདཔ་ཟེར་བ་ཅིན་ང་བཅས་ཀྱི་རྩ་ཁྲིམས་འདི་ཏེ་མངམ་ཅིག་ཏེ་རྒྱལ་ཁབ་ཀེ་ན་ཌ་ལས་སྦེ་འབད་ཞིནམ་ལས་ཨ་ནི་སྦེ་བཟོ་སྟེ་གིས་ཡོད་ཟེར་ཞུ་གེ་ལགས། ད་དཔེ་དེ་གུ་ལུ་བཞག་སྟེ་གིས་འབདཝ་ད་ལུ་ང་ར་གིས་དེ་ཁ་ལས་ཀྱི་ཏེ་ད་དཔེ་ཆ་བཏོན་ནི་གི་དེ་ཁ་གི་ལམ་ཅིག་ད་ང་གིས་ནཱ་ལུ་ཞུ་བ་ཅིན་ད་ང་བཅས་ཀྱི་ད་སློབ་གྲྭ་ནང་ལུ་འགྱོཝ་ད་ལུ་སློབ་དཔོན་དང་གཅིག་ཁར་ལུ་འདྲན་འདྲ་སྦེ་ཏེ་ག་ཅི་གི་བསྟུན་གྲོས་ར་འབད་ཟེར་ཞུ་རུང་ཨ་ལུ་འདི་ཚུ་གིས་རྒྱབ་བཤུད་རྐྱབ་སྟེ་མ་སྡོད་པར་ཞིནམ་ལས་སློབ་དཔོན་དང་གཅིག་ཁར་འདྲན་འདྲ་སྦེ་ཏེ་ག་ཅི་ར་འབད་རུང་བསྟུན་གྲོས་འབད་ནི་ཨིན་ཟེར་ཅིག་ཨ་ནི་ཡོད་ཟེར་ཞུ་གེ་ལགས། ཏེ་གཅིག་འདི་ག་ཅི་སྨོ་ཟེར་བ་ཅིན་སློབ་དཔོན་གྱིས་ཁྲེ་ཁྲེ་སྦེ་རྒྱབ་བཤུད་རྐྱབ་སྟེ་སྡོད་ཞིནམ་ལས་ཨ་ལུ་ཚུ་གིས་གདོང་ཁར་ཐོན་ཞིནམ་ལས་སློབ་དཔོན་ལུ་ཏེ་ད་ག་ཅི་ར་འབད་ཟེར་ཞུ་རུང་ཏེ་ཁོ་གིས་སླབ་མི་འདི་བདེན་ཟེར། དེ་ལས་སློབ་དཔོན་གྱིས་འབད་མི་འདི་ཁྲེ་ཁྲེ་སྦེ་མ་བདེན་ཟེར། ཨ་ནི་བཟུམ་སྦེ་བསྟུན་ནི་གི་ལམ་ལུགས་སྲོལ་འདི་ཚུ་ང་བཅས་ཀྱི་ཏེ་ཕར་ང་བཅས་ཀྱི་རྩ་ཁྲིམས་ནང་ཚུད་དེ་ཡོད་ཟེར་ཞུ་གེ་ལགས། ད་དེ་ང་གིས་ཞིབ་འཚོལ་ཅིག་ལེགས་ཤོམ་སྦེ་འབད་དེ་གིས་བལྟཝ་ད་ལུ་ང་བཅས་ཀྱི་མཐའ་ཟུར་གྱི་གཡུས་འདི་ཚུ་ནང་ལུ་ལམ་ལུགས་སྲོལ་འདི་གནམ་མེད་ས་མེད་ཏེ་བདག་འཛིན་འབད་དེ་གིས་སྦེ་ར་འདུག་ཟེར་ཞུ་གེ་ལགས། ད་ང་བཅས་ཀྱི་རྩ་ཁྲིམས་ནང་ལུ་ཕྱི་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ཚུ་རྩ་ཁྲིམས་ནང་ལུ་བཙུགས། དེ་ལས་ང་བཅས་ར་གི་སློབ་དཔོན་འབད་རུང་སློབ་ཕྲུག་འབད་རུང་འདི་ཚུ་ལམ་ལུགས་སྲོལ་ནང་ལུ་སློབ་དཔོན་ལུ་གུས་ཞབས་འབད་དགོ། སློབ་དཔོན་དང་གཅིག་ཁར་ལུ་ཁ་འདྲན་འདྲ་གྱིས་ནི་མི་འོང་། སློབ་དཔོན་དང་གཅིག་ཁར་ལུ་གདོང་ཁར་ཐོན་ནི་མི་འོང་། སློབ་དཔོན་རྒྱབ་བཤུད་རྐྱབ་ནི་མི་འོང་ཟེར་མི་འདི་ཚུ་ལམ་ལུགས་སྲོལ་དང་གཅིག་ཁར་ལུ་མ་འབྲེལཝ་སྦེ་ཏེ་དོ་རུང་དེ་དང་དེ་བཟུམ་སྦེ་འབད་མི་ལེ་ཤ་ཅིག་ར་ངེའི་ཞིབ་འཚོལ་ནང་ལུ་མཐོང་ཅི་ཟེར་ཞུ་གེ་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ཤེས་རིག་འདི་ང་བཅས་ར་གི་ལམ་ལུགས་སྲོལ་དང་ཆོས་དང་མཐུནམ་སྦེ་བཟོ་དགོ་པ་ཅིན་ཏེ་ཕྱི་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ཚུ་ནཱ་འབག་འོངམ་ད་ལུ་ལེགས་ཤོམ་སྦེ་དེ་དང་གཅིག་ཁར་ལུ་ཏེ་ག་ཅི་ལོ་ཞིབ་འཚོལ་འབད་ཞིནམ་ལས་ང་བཅས་ཀྱི་རྒྱལ་ཁབ་ནང་གི་ལམ་ལུགས་སྲོལ་དང་གཅིག་ཁར་ལུ་ཕྱི་ཁ་ལས་འབག་འོང་མི་འདི་ནཱ་མཐུན་མས་ག་མི་མཐུན་མས་ག་བལྟ་ཞིནམ་ལས་ཏེ་མཛད་དགོ་ཟེར་ཞུ་གེ་ལགས། ཏེ་དེ་སྦེ་མེན་པ་ཅིན་ང་བཅས་ཀྱི་དུས་ཚོད་འཕྲོ་བརླག་བཏང་། དེ་ལས་དུས་མཐའ་མཇུག་ལུ་ང་བཅས་ཀྱི་བུ་ཚུ་དང་ཏེ་དེ་ལས་ཤུལ་མ་གི་མ་འོངས་པའི་གི་ན་གཞོན་འདི་ཚུ་གིས་ཏེ་ང་བཅས་རའི་གི་ལམ་ལུགས་སྲོལ་འདི་ཚུ་སྦྱང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར། ཏེ་ང་ར་བཙག་འཐུ་གྲུབ་སྟེ་གིས་ཡར་སོང་པ་ཅིན་ཤེས་རིག་གི་ཏེ་རྩ་ཁྲིམས་འདི་ཁར་ལུ་ལམ་ལུགས་སྲོལ་དང་མཐུན་མི་གི་རྩ་ཁྲིམས་ཅིག་བཟོ་ནི་གི་རེ་ཞིག་སྦོམ་སྦེ་ར་ཡོད་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་གསུམ་པ་ལྷ་སྐྱིད་སྒྲོལ་མ་གི་ཁ་ཐུག་ལས་དྲི་བ་ཏེ་ལན་ཕུལ་མི་འདི། རྣམ་རྒྱལ་དབང་ཕྱུག། ལགས། ད་ང་ར་གི་ཁ་ཐུག་ལས་དྲི་བ་ཟེར་རུང་ལགས། ད་ད་རེས་ང་ར་གོམས་འདྲིས་ལྟ་སྐོར་ནང་འགྱོ་སྟེ་འབདཝ་ད་ལུ་ལགས་མི་སེར་མང་ཤོས་ར་ཏེ་ཚོགས་འདུ་དང་ཚོགས་སྡེ་གཉིས་ཀྱི་བར་ན་མགུ་འཐོམས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཚོགས་འདུ་གི་ཏེ་འཐུས་མི་ཨིན་པ་ཅིན་ཏེ་གནམ་མེད་ས་མེད་སྤྲོ་བ་དང་དང་འདོད་བསྐྱེད་དེ་ལགས། དེ་གིས་ཏེ་ང་བཅས་ལུ་ཁས་བླངས་གསལ་བསྒྲགས་འབད་ཚུགས་ཟེར། ང་བཅས་ལུ་ཐད་ཀར་དུ་ཕན་ཐོགས་ཚུགས་ཟེར། ཏེ་ཚོགས་སྡེ་གིས་འབད་བ་ཅིན་ཁྱེད་འདི་ཁྲིམས་བཟོ་དང་བསྐྱར་ཞིབ་ཀྱི་ཏེ་ཚོགས་སྡེ་ཅིག་ཨིན། དེ་གིས་གནམ་མེད་ས་མེད་ཁྱེད་ལུ་ང་བཅས་མི་སེར་ལུ་གནམ་མེད་ས་མེད་ག་ཅི་ཕན་ཐོགས་ཚུགས་ནི་ཟེར། ཏེ་དེ་བཟུམ་མའི་གི་བསམ་འཆར་འདྲཝ་མ་འདྲཝ་བཀོད་མི་འདུག་ལགས། དེ་འབདཝ་ད་ཏེ་ནཱ་མཉམ་རོགས་རྣམ་རྒྱལ་དབང་ཕྱུག་གིས་འབད་བ་ཅིན་ཨ་ནི་ཚོགས་འདུ་དང་ཚོགས་སྡེ་གི་གཉིས་ཀྱི་ཁྱད་པར་འདི་ཏེ་མི་སེར་ལུ་གོ་བརྡ་སྤྲོད་ནི་གི་དོན་ལུ་ཏེ་ག་དེ་སྦེ་ཁྱོད་ར་གི་བསམ་འཆར་ཅིག་གསུང་གནང་པ་ཅིན་ལགས། ལགས། བཀའ་དྲིན་ཆེ་ལགས། ཏེ་ང་བཅས་ར་མཉམ་རོགས་ལྷ་སྐྱིད་ཀྱི་ཁ་ཐུག་ལས་ཏེ་དེ་བཟུམ་གྱི་དྲི་བ་བཀོད་སྦེ་འབདཝ་ད་ལུ་ རྣོ་རྣོ་བའི་གི་ཤིང་ཁ་ལུ་ཏེ་སྲམ་སྲམ་མི་གི་བྱ་ཁོ་དོ་བཟུམ་སྦེ་ར་ཧེ་མ་ང་ར་གི་ཉམས་མྱོང་དང་འཁྲིལ་ཏེ་གི་སྦེ་ཏེ་དེ་དང་འབྲེལ་བ་ཡོད་པའི་གི་དྲི་བ་ཅིག་ར་ཨིན་པས་ཟེར། ད་ཨིན་པས་ལགས། ཐུགས་བདེན་པས་ཟེར་ཞུ་ནི། གཡུས་ཁ་ལས་ཕར་འགྱོཝ་ད་ལུ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་དབྱེ་བ་འདི་དུམ་གྲ་ཅིག་ཁག་ཆེ་ཧིང་འདི་ཡར་དང་མར་གྱི་ཁྱད་པར་ལེ་ཤ་ཅིག་ར་ཏེ་ཞུ་སྟེ་གི་སྦེ་འདུག་ཟེར། དེ་སྦེ་ཡོད་དགོ་མི་འདི་ག་ཅི་སྦེ་ཟེར་བ་ཅིན་རྒྱལ་ཡོངས་ཚོགས་འདུ་ཟེར་ག་ལས་ཏེ་ད་ང་བཅས་ར་སྲིད་ཚོགས་ལས་གྲུབ་པའི་གི་རྒྱལ་ཡོངས་ཚོགས་འདུ་ཅིག་འབད་ནི་འདི་གིས་ད་ཁོང་གི་ཕྱག་ལཱ་འདི་ཏེ་འཆར་གཞི་གོང་འཕེལ་གྱི་ལས་སྣ་ཟམ་མེད་ས་ཟམ་ལོ་ཆུ་མེད་ས་ཆུ་ཟེར། གློག་མེ་ཟེར་ཨ་ནི་བཟུམ་མའི་གི་འཆར་གཞི་འདི་དངོས་སུ་མི་སེར་གྱི་ལག་པར་སྟོན་ཚུགས་པའི་གི་ཏེ་ས་གོ་ཅིག་འབད་ནི་འདི་གིས་ད་ཚོགས་འདུ་ལུ་དང་སྣ་ཆེ་སུ་ཅིག་དང་ཚོགས་སྡེ་ཟེར་ག་ལས་ང་བཅས་ར་ཁྲིམས་ཀྱི་ཁ་ཐུག་ལས་ཨིན་ཟེར་ཞིནམ་དང་སྣ་མེདཔ་བཟུམ་ཅིག་སྦེ་ཏེ་ཁྱད་པར་འདི་ཞུ་ར་ཞུ་དེས། ཏེ་ད་རིས་གོ་སྐབས་ཨིན་པས། ང་རའི་ཁ་ཐུག་ལས་ཏེ་གསལ་དགོཔ་ལེ་ཤ་ར་ཡོད་དེ་གི་ར་འབད་རུང་དུས་ཚོད་ཀྱི་དབང་དུ་བཏང་སྟེ་གི་སྦེ་གསལ་དགོཔ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ཟེར་མི་འདི་སྤྱི་ཚོགས་ཨིན་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་གཙོ་བོ་གཙོ་བོ་ར་ངོ་མ་འདི་མི་དབང་མངའ་བདག་རིན་པོ་ཆེ་ལུ་སྙན་ཞུ་ཕུལ་ནི། བློན་ཆེན་ལུ་སྙན་ཞུ་ཕུལ་ཏེ་གི་སྦེ་རྒྱལ་ཡོངས་ཚོགས་འདུ་ནང་ལུ་གཞུང་སྐྱོང་དང་ལྡོག་ཕྱོགས་ཀྱི་ལཱ་འདི་ཕྲང་མ་འབད་དོ་ཅིག་འབད་བ་ཅིན་ཏེ་མཐུན་ལམ་གྱི་ཟམ་སྒྲིལ་ཏེ་གི་སྦེ་གཞུང་གི་རྟིང་བདའ་སྟེ་གི་སྦེ་དབྱེ་དཔྱད་བཏང་སྟེ་གི་སྦེ་གཏམ་ཁ་ཕྲང་མི་གི་འགན་ཁུར་འདི་གཙོ་བོ་གཙོ་བོ་ར་རྒྱལ་ཡོངས་ཚོགས་སྡེ་ཨིན་ཟེར་ཞུ་ནི་སྦེ་ཨིན་ལགས། ལྟ་བའི་གི་མིག་ཏོ་བཟུམ་ཅིག་ཨིན། མིག་ཏོ་གཉིས་ཆ་ར་གསལ་རི་རི་སྦེ་ཡོད་པ་ཅིན་ག་ཏེ་བལྟ་རུང་མཐོང་ཟེར། རྒྱལ་ཡོངས་ཚོགས་སྡེ་འདི་ཡོད་པ་ཅིན་ཐབས་མཆོག་ཏུ་གྱུར་པ་ཅིག་ཨིན། མེད་པ་ཅིན་ཐབས་ཆག་དྲགས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་གཞུང་གིས་ཁས་བླངས་གསལ་བསྒྲགས་མ་བཏུབ་བཏུབ་ལེ་ཤ་འབད་དེ་གི་ར་འབད་རུང་ལོག་དུས་ཚོད་དང་འཁྲིལ་ཏེ་གི་སྦེ་མི་སེར་གྱི་ཕྱག་ལུ་མ་ལྷོད་པ་ཅིན་མི་སེར་གྱིས་མ་ལྷོད་པའི་གི་ས་གོ་དང་མི་སེར་གྱིས་མ་མཐོང་བའི་གི་ས་གོ་ནང་ལུ་མི་སེར་གྱི་སྐུ་ཚབ་སྦེ་འགྱོ་སྟེ་གི་སྦེ་སྲིད་བྱུས་ལས་སྟབས་མ་བདེཝ་ཨིན་ན། ཁྲིམས་ལུགས་ལས་སྟབས་མ་བདེཝ་ཨིན་ན། ལམ་ལུགས་ལས་སྟབས་མ་བདེཝ་ཨིན་ན། དེ་གི་དབྱེ་དཔྱད་བཏང་སྟེ་གི་སྦེ་གཞུང་ལམ་ཕྲང་བཙུགས་ནི་གི་འགན་ཁུར་དེ་མི་སེར་གྱི་ཁ་ཐུག་ལས་སྦེ་ཁྲིམས་དང་སྲིད་བྱུས་ཀྱི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་ལུ་འགན་ཁུར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་ཞུཝ་ད་ལུ་ད་རེས་ང་བཅས་ར་ལྡོག་ཕྱོགས་ཀྱི་འགན་ཁུར་འདི་ཚོགས་སྡེ་གི་འབགཔ་ཨིན་པས་ཟེར་བའི་གི་ཐུགས་བཞེད་གནང་མི་འདུག། དེ་རྩ་ལས་ར་མེན། ལྡོག་ཕྱོགས་ཀྱི་འགན་ཁུར་འདི་དགག་པ་རྐྱབ་ནི་ཨིན། ཚོགས་སྡེ་གི་འགན་ཁུར་འདི་མཐུན་ལམ་གྱི་ཟམ་སྒྲིལ་ཏེ་གི་སྦེ་གཞུང་དང་ལྡོག་ཕྱོགས་ག་འོང་སྟེ་གི་ར་འབད་རུང་གཏམ་ཁ་ཕྲང་མི་གི་མཐར་ཐུག་ས་གི་ས་གོ་ང་བཅས་ར་ཏེ་ཁྲིམས་ཁང་ནང་ལུ་འབད་བ་ཅིན་དྲང་དཔོན་བཟུམ་ཅིག་ཨིན། དེ་འབད་ནི་འདི་གིས་རྒྱལ་ཡོངས་ཚོགས་སྡེ་ལུ་ཏེ་ད་ཚོགས་འདུ་ལུ་བཟུམ་སྦེ་ར་ག་ར་གིས་ཡིད་ཆེས་འདྲོངས་ཏེ་གི་སྦེ་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ར་གནང་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་བཞི་པ་བདེ་ཆེན་བཟང་མོ་ལགས། དྲི་བ་བཀོད་ནི་གི་གོ་སྐབས་འདི་ལགས། ད་ལན་ཕུལ་མི་འདི་ག་ཨིན་ན། བདེ་ཆེན་མཐའ་ཡས་རྡོ་རྗེ་མས་ལགས། ལགས་ལགས་ལགས། ད་ང་བཅས་ར་ནཱ་གི་ང་བཅས་ཀྱི་འདེམས་ངོ་བདེ་ཆེན་མཐའ་ཡས་རྡོ་རྗེ་གིས་ཏེ་ཁོ་རའི་གི་ཆོས་ཡོན་ཏན་འདི་ཁྲིམས་ཀྱི་དང་ཏེ་ཨ་ནི་ནང་ལུ་སྦྱང་བྱ་འབད་ནི་འདི་གིས་ད་ད་རེས་ང་བཅས་ཀྱི་ནཱ་མི་སྡེ་ནང་ལུ་ཏེ་ཁྲིམས་ཀྱི་སྐོར་ལས་ཀྱི་སྟབས་བདེཝ་དང་མ་བདེཝ་ཐོན་ཏེ་གི་འདུག། ཏེ་དེ་ཁར་ལུ་ཏེ་ནཱ་གི་ཐུགས་བཞེད་འདི་ག་དེ་སྦེ་གནང་སྟེ་གི་ཕྱག་ལཱ་ག་དེ་སྦེ་མཛད་ནི་སྨོ་ཟེར་ཏེ་ངེའི་དྲི་བ་འདི་ཨ་ནི་ཨིན་ཟེར་ཞུ་ཡི་ལགས། བཀའ་དྲིན་ཆེ་ལགས། ཏེ་དྲི་བ་བཀོད་གནང་མི་འདི་ཏེ་ང་ར་གི་ཏེ་ཉམས་མྱོང་དང་ཤེས་ཚད་གུ་ལས་ཕར་སྦེ་ཨིན་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ད་ང་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་དམིགས་ཡུལ་ངོ་མ་ར་ཏེ་ད་རེས་ནངས་པ་རྒྱབ་སྒོ་འདི་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་གཞུང་གི་འཆར་གཞི་དང་ལས་སྣ་ག་ཅི་བརྩམས་ཏེ་གི་ར་འབད་རུང་རྒེད་འོག་གི་འཆར་གཞི་དང་ལས་སྣ་ག་ཅི་བརྩམས་ཏེ་གི་ར་འབད་རུང་ཏེ་མཐར་ཐུག་ལུ་མི་ཚེ་ལུ་མི་ཚེ་གི་ཨི་པ་ཤེས་ས་གི་ས་གོ་འདི་ཁྲིམས་ཨིན་མས་ཟེར་ཞུ་ནི་ལགས། སྲིད་བྱུས་ག་ཅི་བརྩམས་ཏེ་གི་ར་འབད་རུང་བཅའ་ཡིག་དང་སྒྲིག་གཞི་ག་ཅི་བརྩམས་ཏེ་གི་ར་འབད་རུང་ལམ་ལུགས་ག་ཅི་བཟོ་སྟེ་གི་ར་འབད་རུང་བཅའ་ཁྲིམས་ཀྱི་མངའ་འོག་ལུ་ཏེ་སྡོད་དགོ་ཟེར་ཞུ་ནི་ལགས། བཅའ་ཁྲིམས་འདི་ཏེ་ང་བཅས་རྩ་ཁྲིམས་ཆེན་པོ་གི་དགོངས་དོན་ལས་འགལ་ཐབས་མེད་པའི་གི་ཏེ་སྡོད་ཐབས་འདི་བཅའ་ཁྲིམས་འདི་གིས་སྒྲིག་དགོ་པས་ལགས། དེ་འབད་ནི་འདི་གིས་བཅུད་ངོ་མ་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་ག་ཅི་འཁྲུངས་ཡི་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་དམངས་གཙོ་གི་རྩ་ཁྲིམས་ཆེན་པོ་འདི་འཁྲུངས་ཡི་ལགས། དེ་ལས་བྱུང་མི་གི་དམངས་གཙོ་གི་རིང་ལུགས་འདི་མཐའ་ཡོད་པ་ནམ་མཁའ་ལྟ་བུ་དང་གཏིང་ཟབ་པ་རྒྱ་མཚོ་ལྟ་བུ་སྦེ་མི་མང་གི་ཕྱག་ལུ་གནངམ་ད་ལུ་ང་ར་གིས་གོ་བ་ག་དེ་སྦེ་ལེན་ཡི་ཟེར་བ་ཅིན་རྒྱལཔོ་ལུ་སྤྱོད་འབངས་འབངས་ལུ་དགོཔ་བདེ་སྐྱིད། བདེ་སྐྱིད་ཀྱི་རྩ་བ་འདི་ཁྲིམས་ཨིན་ཟེར། ཁྲིམས་འདི་མེད་ཐབས་མེདཔ་ཅིག་ཨིན་ཟེར། ཁྲིམས་འདི་སྒྲིང་སྒྲི་ཅིག་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་ཡོད་མི་གིས་མེད་མི་ བང་ཆེན་བཙོང་ལགས། མཁའ་འགྲོ་དབང་ཆེན་གྱིས་ཏེ་མེད་མི་ཚུ་བསད་དེ་གི་སྦེ་འབག་སྟེ་གི་སྦེ་བཞག་འོང་ལགས། ག་དེ་སྦེ་ཤེས་ཐུབ་བྱུངམ་ཨིན་ན། ང་ར་ཁྲིམས་ཀྱི་འདུན་སར་མི་མང་གི་དོན་ལུ་རྩོད་གཞི་མ་ཧེ་འཛུགས་རྒྱུ་ཅིག་དེ་གི་སྦེ་བྱིན་ཡི་ལགས། ས་ལས་བརྟེན་པའི་ཆུ་ལས་བརྟེན་པའི་གཉེན་སྡེ་ལས་བརྟེན་པའི་གི་ན་གཞོན་གཡུང་བཟའ་ལས་བརྟེན་པའི་གི་སྟབས་བདེཝ་མ་བདེཝ་གནམ་མེད་ས་མེད་ཏེ་འདྲ་མིན་སྣ་ཚོགས་ང་ར་གིས་ཕྱེ་སྟེ་གི་སྦེ་བྱིནམ་ད་ལུ་མི་མང་གིས་འདི་ག་ཅི་མགུ་མི་འཐོམ་ནི་ཟེར། བཅའ་ཁྲིམས་ཀྱི་ནང་འཁོད་ནང་ལུ་ཏེ་སྟབས་བདེཝ་མ་བདེཝ་བཅའ་ཁྲིམས་ཀྱི་ནང་འཁོད་ནང་ར་འདུག་ཟེར། དེ་ཚུ་ལེགས་བཅོས་འབད་དགོཔ་ཁག་ཆེ། འཕྲི་སྣོན་འབད་དགོཔ་ཁག་ཆེ་ཟེར། དཔེ་ཅིག་ཞུ་གེ་ལགས། ཞུ་བ་ཅིན་ཞུ་མི་ཚར། དེ་འབདཝ་ད་ང་དཔེ་འཇམ་ཏོང་ཏོ་ཞུ་གེ་ལགས། ཁ་ཙ་ཁ་ཉིནམ་ང་ར་ཏེ་ཁྲིམས་ཁང་ཅིག་ནང་ལུ་འགྱོ་སྦེ་འབདཝ་ད་ལུ་གནོན་རྐྱབ་པར་འོང་ནུག་ལགས། ཁོང་ར་དགའ་མཐུན་གྱི་ཐོག་ལས་གནོན་རྐྱབ་འབདཝ་ད་ལུ་ཡོངས་ཤེས་མེད་པའི་ཡི་གུ་དགོ་ཟེར་སླབ་པའི་སྒང་ལས་མི་འདི་ཐག་རིང་ས་ཅིག་ལས་མས་ལགས་ཁོང་ར། ཏེ་དེ་ག་ཅི་སྦེ་ཨིན་ན་ཟེར་ང་གིས་དྲིཝ་ད་ལུ་ཨོསི་ཊེ་ལི་ཡ་ལས་མར་འགྱོ་ནི་འདི་གིས་སྟབས་མ་བདེཝ་ཐོན་ཏེ་སྦེ་འབདཝ་ད་ལུ་ཏེ་སྟབས་མ་བདེཝ་ལེ་ཤ་ཐོན་མི་དེ་འབད་ནི་འདི་ཡོངས་ཤེས་མེད་པའི་ཡི་གུ་འདི་དགོ་ཟེར། ཏེ་ང་གིས་ག་ཅི་ཁོང་ལུ་ག་ཅི་སླབ་ཅི་ཟེར་བ་ཅིན་ང་བཅས་གཉེན་འབྲེལ་གྱི་བཅའ་ཁྲིམས་དོན་ཚན་དང་པའི་གི་གཉིས་པ་འདི་ལུ་ཕོ་མོ་དགའ་མཐུན་གྱི་ཐོག་ལས་ཕྱེ་དགོ་ཟེར། ཏེ་གལ་སྲིད་ག་དེ་ཅིག་སྦེ་ཁོང་གཉིས་གཉེན་ཉེ་འདི་ཁོང་ར་དགའ་མཐུན་གྱི་ཐོག་ལས་རྐྱབ་འོང་འདྲཝ་ཅིག་འབད་བ་ཅིན་ཏེ་ཡོངས་མེད་ཀྱི་ཡི་གུ་འདི་ཕམ་གྱིས་བྱིན་མ་བཏུབ་འདྲཝ་ཅིག་འབད་བ་ཅིན་གཉེན་གྱི་ཐོག་འདི་བཀགཔ་མས་ལགས། དེ་བཟུམ་མའི་གི་སྟབས་བདེཝ་མ་བདེཝ་ཏེ་གནམ་མེད་ས་མེད་ཐོན་དོ། དེ་བཟུམ་སྦེ་ར་ད་ཅི་ང་ར་གིས་ཞུ་ཡི། ཏེ་ད་ཅིག་འདི་ན་གཞོན་གཡུང་བཟའ་ལས་བརྟེན་པའི་གི་སྟབས་བདེཝ་མ་བདེཝ་ལགས། ཏི་རུ་སྟོང་ཕྲག་གཅིག་གི་དོན་ལུ་མི་འོག་ཁང་ནང་ཏེ་ལོ་ལྔ་ལྔ་དྲུག་དྲུག་རེ་བཙུགས་དོ་ལགས། ཏེ་ང་བཅས་ར་གི་ཁྲིམས་འདི་ར་འཛམ་བུ་གླིང་གི་ཁྲིམས་འདི་ར་ཏེ་བསམ་པ་དང་བསམ་གྱིས་བསྒྱུར་བཅོས་འབད་ཚུགས་པའི་ས་གོ་ཅིག་ཨིན་ཟེར། ལགས་སོ་ལགས། ལགས་སོ་ལགས། ཧ་ལམ་ང་བཅས་དུས་ཚོད་ཐུགས་ཁར་གནང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དྲི་བ་ཕུལ་མི་འདི་ལགས། རིན་ཆེན་རྡོ་རྗེ་ལགས། འདེམས་ངོ་ལྔ་པ། ལགས་སོ། ཏེ་ང་ར་གི་ཏེ་དྲི་བ་འདི་ཏེ་ཨའུ་བསོད་ནམས་ལུ་ཨིན་མས་ཟེར་ཞུ་ནི་ཨིན་ལགས། ལགས། ད་ཨའུ་ཁྱེད་ར་གི་ཏེ་བཟོ་རིག་གི་ཏེ་ཁྱད་ཆོས་ཅིག་ཨིན་པ་ལུ་བརྟེན་ཏེ་ཏེ་ཁྱེད་ཀྱིས་ཏེ་གལ་སྲིད་ཏེ་ག་དེམ་ཅིག་སྦེ་ཏེ་བཙག་འཐུ་ཏེ་གྲུབ་ཡར་སོང་པ་ཅིན་ཏེ་ཁྱེད་ར་གི་ཁ་ཐུག་ལས་ཏེ་འདི་ལུ་ཏེ་བསམ་འཆར་ཅིག་ཏེ་བཀོད་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ང་ར་དང་འབྲེལ་བ་ཡོད་པའི་གི་ཏེ་དྲི་བ་ཅིག་ར་ཨིན་པས་ཟེར་ལགས། ད་ད་ཅི་གི་གནས་ཚུལ་ནང་ཏེ་དྲི་བ་ཅིག་ཐོན་ཏེ་ལགས། ང་བཅས་ཀྱིས་ད་ལཱ་ག་ཅི་ར་འབད་རུང་སྤུས་ཚད་དང་ལྡནམ་སྦེ་མིན་འདུག་ཟེར་མི་ཅིག་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་ར་ལས་ཅིག་སོབ་འདྲཝ་ཅིག་འབད་བ་ཅིན་ད་སྤུས་ཚད་འདི་ཏེ་བཟོ་རིག་འདི་ཁག་ཆེཝ་མེན་མས། སྤུས་ཚད་འདི་ལཱ་འབད་མི་འདི་ཁག་ཆེ་ཟེར་ཞུ་གེ་ལགས། ད་ག་ཅི་སྨོ་ཟེར་བ་ཅིན་ད་བཟོ་རིག་གི་ལཱ་འགན་འོང་པ་ར་ས་ཁྲ་བཟོ་ནི་གི་དང་དེ་ལས་ང་བཅས་ར་གི་དེ་ནང་ལུ་འཆར་གཞི་བཀྲམ་ནི་འདི་མས་ལགས། ད་འཆར་གཞི་བཀྲམ་སྟེ་གིས་འབདཝ་ད་ལུ་ཏེ་དེ་ནང་ལུ་ཁག་ཆེ་ཤོས་འདི་དང་པ་ར་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་འཆར་གཞི་དང་ལས་སྣ་གི་རྩིས་འདི་ཚུ་བཏོན་ཏེ་གིས་སྦེ་ཏེ་ང་བཅས་ཀྱི་སྒེར་གྱི་ཏེ་ལས་སྡེ་ནང་ལས་ཕར་སྤྲོདཔ་འདི་ཨིན་མས་ལགས། ཨིནམ་ད་ལུ་ལག་ལེན་འཐབ་མི་གི་ཏེ་ལག་ལེན་འཐབ་པའི་གི་སྐབས་སུ་ལུ་ཏེ་མངམ་ཅིག་ར་གིས་ཏེ་སྤུས་ཚད་དང་ལྡནམ་སྦེ་མིན་འདུག་ཟེར་མི་འདི་གིས་ཏེ་གནས་ཚུལ་གུ་ལྷོདཔ་མས་ཟེར་ཞུ་གེ་ལགས། དེ་ཡང་ང་བཅས་ར་གི་ཏེ་སི་མེན་འདི་ཚུ་གཅིག་བླུག་དགོ་པའི་གི་ས་གོ་ནང་གཉིས་བླུག་དགོ་པའི་ས་གོ་ནང་ཏེ་སི་མེན་ཕུད་རྡོག་རེ་བཏང་སྦེ་ལགས། དེ་ལས་ཁེབ་ས་བཏོན་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ལཱ་གི་སྤུས་ཚད་འདི་ཚུ་ཏེ་ག་ཅི་ར་འབད་རུང་ལེགས་ཤོམ་སྦེ་སྒྲུབ་མ་ཚུགས་པའི་གི་གནས་ཚུལ་ལུ་འགྱུར་ཏེ་ཡོད་ཟེར་ལགས། ད་ཁག་ཆེ་ཤོས་འདི་ཏེ་རྒྱལ་ཡོངས་ཚོགས་སྡེ་འདི་ཁར་ལུ་ཏེ་གྲལ་གཏོགས་འབད་དེ་གིས་སྦེ་ཏེ་ང་ར་གིས་དེ་ནང་ལུ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་སྲིད་བྱུས་དང་ལམ་ལུགས་འདི་ཏེ་དང་པ་ལས་བཟོ་དགོ་པས་ལགས། དེ་འབདཝ་ད་ལུ་ས་གོ་ནང་གུ་ལུ་ལེགས་ཤོམ་སྦེ་བརྟག་དཔྱད་འབད་ནི་གི་ཏེ་སྲིད་བྱུས་ལམ་ཡང་ལེགས་ཤོམ་སྦེ་དགོ་པས་ཟེར་ཞུ་གེ་ལགས། ད་ལྟོ་གི་གནས་ཚུལ་ནང་མངམ་ཅིག་ར་གིས་ཏེ་ང་བཅས་ར་ལཱ་འདི་ཏེ་ཀོན་ཊེཀ་གི་ཐོག་ལས་ཐོབ་ཆེ་འདི་འབད་དེ་འབད་རུང་ཏེ་ལཱ་འབད་བའི་གི་ནམ་དུས་ལུ་ཏེ་དེ་རང་གི་དངོས་གནས་དྲང་གནས་ཀྱི་ཐོག་ལས་མེན་མས། ཏེ་ལཱ་འབད་འགྱོཝ་ད་ར་ཏེ་སྤུས་ཚད་འདི་ལེགས་ཤོམ་སྦེ་སྒྲུབ་མ་ཚུགསཔ་སྦེ་འགྱོཝ་མས་ཟེར་ལགས། གཅིག་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་གོང་ཚད་འགྲན་བསྡུར་གྱི་ཐད་ལས་བལྟཝ་ད་ལུ་ཏེ་གོང་ཚད་འགྲན་བསྡུར་འདི་གིས་ཏེ་སྟབས་མ་བདེཝ་སྦོམ་སྦེ་ཆགས་ཏེ་ཟེར་ལགས། ཏེ་གོང་ཚད་འགྲན་བསྡུར་འདི་འབད་བའི་ནམ་དུས་ལུ་ཏེ་གོང་ཚད་འདི་གནམ་མེད་ས་མེད་མར་ཕབ་སོངམ་ལས་བརྟེན་ཏེ་གིས་ལཱ་གི་སྤུས་ཚད་དང་ལྡནམ་སྦེ་འོང་མ་བཏུབ་མི་གི་ཏེ་གནས་ཚུལ་འདི་དེ་ལས་བརྟེན་ཏེ་གིས་ཨིན་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་བཙན་སྐྱོགས་དབང་འདུས་ལགས། འདེམས་ངོ་བཙན་སྐྱོགས་དབང་འདུས་ཁ་ཐུག་ལས་ དྲི་བ་འདི་བཀོད་གནང་ཞུ་ནི། ད་ལན་ཕུལ་མི་འདི་ག་ཨིན་ན། ལགས་སོ། དྲི་བ་འདི་མཉམ་རོགས་འདེམས་ངོ་ཀུན་ལེགས་དབང་ཕྱུག་ལུ་ཨིན་པས་ཟེར་ཞུ་གེ་ལགས། ལགས་སོ། དྲི་བ་འདི་བཀོད་བཀའ་དྲིན་བསྐྱང་གནང་ལགས། ད་ང་ར་གི་མཉམ་རོགས་འདེམས་ངོ་ཀུན་ལེགས་དབང་ཕྱུག་ཁོ་ར་གིས་ད་ཅི་ངོ་སྤྲོད་ཀྱི་སྐབས་གསུངས་དོ་བཟུམ་སྦེ་ཁོ་ར་གི་ཕྱག་ལཱ་འདི་ཧེ་མ་ཤེས་རིག་དང་འབྲེལ་བའི་གི་ཕྱག་ལཱ་གནང་མི་གི་མི་ངོམ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ད་ང་ར་གིས་འབད་རུང་ར་ད་རེས་ན་གཞོན་ལཱ་གཡོག་དང་འབྲེལ་བའི་དཀའ་ངལ་གྱི་རྒྱབ་རྟེན་སྦེ་གཞི་རྟེན་སྦེ་ཤེས་རིག་དང་འབྲེལ་བའི་གི་སྤུས་ཚད་ཡོད་མི་གི་ཁྱད་པར་ཆགས་ས་མཐོང་པ་ལས་བརྟེན་ཏེ་གིས་སྦེ་ད་མི་ངོམ་ང་ར་གི་མཉམ་རོགས་འདེམས་ངོ་ཀུན་ལེགས་དབང་ཕྱུག་བཟུམ་ཅིག་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཤེས་རིག་གི་སྤུས་ཚད་དང་བསྟུན་པའི་གི་ལས་རིམ་འཆར་གཞི་འདི་ཚུ་ལེགས་ཤོམ་སྦེ་སྒྲིག་སྟེ་གིས་སྦེ་ན་གཞོན་འདི་ཚུ་སློབ་སྦྱོང་འབད་ས་འདི་འབད་རུང་གཡོག་མ་ཐོབ་པར་སྡོད་མ་དགོ་པའི་གི་ཐབས་ལམ་ཅིག་སྒྲིག་ནི་གི་བསམ་འཆར་ཅིག་ག་དེ་སྦེ་ཡོད་ག་འདི་གསུང་གནང་ཟེར་ཞུ་གེ་ལགས། ལགས་སོ། ཏེ་ད་ལྟོ་ང་ར་གི་ནུ་གཅུང་བཙན་སྐྱོགས་དབང་འདུས་ཀྱི་ཁ་ཐུག་ལས་ཏེ་ང་ལུ་དེ་བཟུམ་སྦེ་གི་དྲི་བ་ཏེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་དེ་སྦེ་ཞུ་ནི་ཨིན་ལགས། ད་གཙོ་བོ་ར་ང་བཅས་ར་གི་ད་ནཱ་ལས་དྲི་བ་བཀོད་དོ་བཟུམ་སྦེ་ད་རེས་ནངས་པ་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་ཆེ་ཤོས་ཅིག་ཏེ་ན་གཞོན་དང་འབྲེལ་བའི་གི་དཀའ་ངལ་འདི་འདི་ག་ཅི་ལས་བརྟེན་ཏེ་སྦེ་བྱུངམ་སྨོ་ཟེར་བ་ཅིན་གཙོ་བོ་ར་ཤེས་ཡོན་གྱི་ཨ་ལུ་ཚུ་ལུ་ཤེས་ཡོན་གྱི་སྤུས་ཚད་འདི་མེད་པ་ལས་བརྟེན་ཏེ་གིས་སྦེ། དེ་སྦེ་མེད་མི་འདི་གི་གནད་དོན་འདི་ག་ཅི་བཟུམ་ཅིག་ལུ་གཞི་བཞག་ནི་སྨོ་ཟེར་བ་ཅིན་དང་པ་ང་བཅས་ར་ཆ་ཁྱབ་ཀྱིས་ག་ར་གིས་མཁྱེན་ས་ཨིན་ལགས། ང་བཅས་ར་གི་རྒྱལ་ཁབ་ནང་ལུ་བདུན་རིམ་བཞིན་དུ་གི་དེ་སྒང་འབད་བ་ཅིན་བདུན་ཕྲག་གཅིག་ལུ་ཀུན་གསལ་ཚར་གཅིག་ར་ཨིན་ལགས། ད་ད་རེས་ནངས་པ་བདུན་ཕྲག་གཅིག་ལུ་ཀུན་གསལ་ཚར་དྲུག་དང་གཞན་དང་གཞན་གྱི་གནས་ཚུལ་གྱི་གསར་ཤོག་ལེ་ཤ་ཐོན་ཏེ་འབད་རུང་ཨ་ནཱ་ལས་ཕར་ལཱ་གཡོག་གི་གོ་སྐབས་འདི་ཚུ་ཐོནམ་ཐོན་ས་ར་ཡོད། ནཱ་གཡུས་ཁ་ལུ་བལྟ་བ་ཅིན་ང་ར་གིས་གོམས་འདྲིས་ལྟ་སྐོར་འབད་དེ་སྦེ་བལྟཝ་ད་ལུ་ང་བཅས་ར་སྤུ་ན་ཁ་རྫོང་ཁག་ནང་ལུ་སློབ་རིམ་15ཚང་སྟེ་གིས་སྦེ་ལུས་མི་གི་ཨ་ལུ་17དེ་ཅིག། སློབ་རིམ་12པ་ཚང་སྟེ་སྦེ་སྡོད་མི་གི་60དེ་ཅིག། ནཱ་ལུ་ཡོད་མི་གི་གནད་དོན་འདི་དེ་སྦེ་བལྟ་སྟེ་སྦེ་འབདཝ་ད་ལུ་འདི་ཚུ་ག་ར་ཏེ་དཀའ་ངལ་ངོ་མ་ཅིག་ལུ་འགྱུར་ཏེ་སྦེ་འདུག། ད་ཨ་ནི་གི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ཤེས་རིག་གི་གཞི་འགྱམ་འདི་ཤེས་རིག་ཡོན་ཏན་འདི་ལེགས་ཤོམ་སྦེ་སྤྲོད་དགོཔ་འདི་ཁག་ཆེ་ལགས། ཤེས་རིག་གི་གཞི་འགྱམ་ཟེརཝ་ད་ལུ་གཙོ་བོ་ར་ད་ད་རེས་ནངས་པ་རྒྱལ་ཁབ་ཀྱི་དུས་དང་བསྟུན་ཏེ་གིས་སྦེ་འཛམ་གླིང་གཅིག་གྱུར་གྱི་གནས་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཨ་ལུ་གི་གཅེས་སྐྱོང་ལྟེ་བ་འདི་ད་ང་བཅས་ཀྱི་ས་གནས་ཁག་ཐམས་ཅད་ཁ་ལས་ཕར་རབ་ཏུ་བྱུང་པ་ཅིན་སྤྱི་འོག་རེ་རེ་ནང་ལུ་དེ་བཟུམ་སྦེ་གི་གོ་སྐབས་འདི་གནང་དཔ་འདྲཝ་ཅིག་འབད་བ་ཅིན་ང་བཅས་ར་སྤུ་ན་ཁ་རྫོང་ཁག་ནང་ལུ་རྒེད་འོག་12ཀྱི་ནང་ལུ་སྤྱི་འོག་56འདུག། 56གི་ནང་ལུ་ཏེ་སློབ་རིམ་12པའི་གི་གནས་ཚད་ཐོབ་མི་གི་ཨ་ལུ་12འབད་མི་གི་ཏེ་ང་བཅས་ཀྱི་56འབད་མི་གི་ཆ་གཉིས་འབདཝ་ད་ལུ་ཏེ་ང་བཅས་ར་གི་ལཱ་གཡོག་གི་དཀའ་ངལ་འདི་དེ་ནང་ལུ་སེལ་ནི་གི་གོ་སྐབས་ཅིག་མཐོངམ་མས། དེ་དང་འདྲཝ་སྦེ་ཨ་ལུ་ཚུ་གི་ཤེས་རིག་གི་གཞི་འགྱམ་འདི་ལེགས་ཤོམ་སྦེ་སེལ་ནི་གི་གོ་སྐབས་ཅིག་མཐོངམ་མས་ཟེར་དེ་སྦེ་ཞུ་ནི་ཨིན་ལགས། དེ་ལས་ཡན་ཆད་འགྱོ་སྟེ་གིས་སྦེ་འགྱོཝ་ད་ལུ་ཏེ་ནཱ་གཙོ་བོ་ར་ང་བཅས་ཀྱི་དཀའ་ངལ་དང་སྐྱིད་སྡུག་ངོ་མ་འདི་ག་ཏེ་ལུ་ཕོགཔ་འདུག་ཟེར་བ་ཅིན་སློབ་རིམ་10པ་ལས་11ནང་ལུ་འགྱོ་བའི་གི་ལམ་འདི་ཨ་ནི་གི་ལམ་འདི་ང་བཅས་ཀྱིས་འགྱོཝ་ད་ལུ་ཚན་རིག་བཟོ་རིག་དེ་ལས་ནང་རིག་གསོ་རིག་གཞུང་ཟེར་དབྱེ་བ་ཕྱེ་སྟེ་གིས་སྦེ་ཏེ་ང་བཅས་ཀྱིས་ཨ་ནཱ་ལས་ཕར་འཛུལ་བའི་གི་གནས་སྐབས་ནང་ལུ་འཛུལ་ས་གི་ས་གོ་འདི་འཛུལ་སོངམ་ལས་བརྟེན་ཏེ་གིས་སྦེ་དཔེ་འབད་བ་ཅིན་ཆབ་གསང་འགྱོ་ས་གི་ས་གོ་ནང་ལུ་ཐབ་ཚང་ནང་ཕར་འཛུལ་སོང་པ་ཅིན་ཆབ་གསང་གི་དུང་འདི་འཚོལ་མི་ཐོབ་ལགས། དཔེ་ཨ་ནི་བཟུམ་ཅིག་སྦེ་འཛུལ་ས་གི་ས་གོ་འདི་འཛུལ་སོངམ་ལས་བརྟེན་ཏེ་གིས་སྦེ་ང་བཅས་ར་གི་ལཱ་གཡོག་འདི་ནང་ལུ་ཨ་ལུ་གི་ཡར་ལུ་ལཱ་གཡོག་གི་ས་སྟོང་འདི་དང་ཨ་ལུ་གི་ཡོན་ཏན་དང་ཉམས་མྱོང་འདི་གིས་དེ་གཉིས་ལྟ་མ་མཐུནམ་ད་ལུ་དེ་སྦེ་ཡར་སོ་ཡི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་བཟུམ་ཅིག་གོ་སྐབས་ཐོབ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ལུ་ཚུ་གི་གྲུབ་འབྲས་སློབ་རིམ་10པའི་གི་གྲུབ་འབྲས་འདི་ཐོན་པའི་སྒང་ལས་སློབ་གྲྭ་ནང་ལས་ང་ར་གིས་ལན་དེ་ཚུ་ལུ་དབྱེ་ཞིབ་འབད་དེ་གིས་སྦེ་དེ་ཚུ་ག་ཏེ་བཏང་ནི་ཨིན་ན་མཐའ་འདི་ཕམ་ཚུ་དང་ཨ་ལུ་ཁོང་ར་ལུ་བཅར་ནི་གི་གོ་སྐབས་ཕུལ་ནི། དེ་འབདཝ་ད་ལུ་དེ་ནང་ལུ་ལམ་སྟོན་དང་བཀོད་རྒྱ་འདི་ལམ་འདི་ག་ཏེ་ལས་ཕར་འགྱོ་ནི་ཨིན་ན་ཨ་ནི་སྟོན་ནི་འདི་ངེ་གི་འགན་ཁུར་ཅིག་སྦེ་ཏེ་ང་གིས་གཙོ་བོ་བཟུང་ནི། ཏེ་ཨ་ནི་བཟུམ་སྦེ་གི་འགན་ཁུར་འདི་ཏེ་ང་ར་གི་ཁ་ཐུག་ལས་ཏེ་ད་དེ་ལས་ཕར་ལུ་འཕྲོ་མཐུད་དེ་གིས་སྦེ་མི་ཚེ་གཅིག་ཕྱག་ཞུ་ནི་ཟེར་མི་འདི་ང་ར་གི་ཁ་ཐུག་ལས་ཏེ་ནཱ་ལས་མར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་བཅས་ཀྱི་འདེམས་ངོ་བདུན་པ་ལགས་བསོད་ནམས་ཀྱི་ཁ་ཐུག་ལས་དྲི་བ་བཀོད་ནི་གི་གོ་སྐབས་འདི་ལགས། ད་ང་རའི་གི་དྲི་བ་འདི་ཏེ་ནུ་གཅུང་རིན་ཆེན་རྡོ་རྗེ་ལུ་ཨིན་པས་ལགས། ལགས། ད་ཁོ་གིས་ང་དྲི་བ་བཀོད་དོ་བཟུམ་སྦེ་ངེ་གི་འདི་ཁོ་ལུ་ར་བཀོད་དགོ་པས་ལགས། ལགས། དྲི་བ་བཀོད་གནང་ཤིག་ལགས། ད་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་བཙུགས་ཞིནམ་ལས་ལགས། ཏེ་ང་བཅས་ར་ལུ་ཏེ་མཐོ་རིམ་ཤེས་ཚད་ཀྱི་འདི་གོ་སྐབས་འདི་ཐོབ་འབད་ཞིནམ་ལས་ཏེ་ག་ར་ལུ་འདྲ་མཉམ་དང་དྲང་བདེན་སྦེ་གོ་སྐབས་ཐོབ་ནི་གི་ཏེ་གནས་ཚད་ལུ་འགྱུར་ཏེ་ཡོད་ཟེར་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་གལ་སྲིད་ག་དེམ་ཅིག་སྦེ་ཏེ་ནུ་གཅུང་ཁྱོད་ར་གིས་དེ་ནང་ལུ་ད་ ཏེ་ས་སྟོང་གྲུབ་ཡར་སོང་པ་ཅིན་ཁྱོད་ཀྱི་མི་སྡེ་གི་དཀའ་ངལ་སེལ་ནི་གི་དོན་ལུ་སེམས་ཤུགས་ག་ཅི་ར་བསྐྱེད་ནི་ཨིན་ན་ཟེར་བའི་གི་དྲི་བ་བཀོད་དོ། ལགས་སོ། ཏེ་དོ་རུང་ང་ར་གི་ཏེ་དམིགས་ཡུལ་འདི་མེན་ལགས། དོ་རུང་ང་ར་གི་དམིགས་ཡུལ་འདི་འབད་བ་ཅིན་ཏེ་ན་གཞོན་ལུ་ར་ཏེ་གཞི་བཞག་སྟེ་ཡོད་ཟེར་ཞུ་ནི་ཨིན་ཟེར་ཞུ་ནི་ལགས། ད་ན་གཞོན་འདི་ཏེ་ག་དེམ་ཅིག་ད་ཁག་ཆེ་ཨིན་ན་ཏེ་ང་བཅས་ཏེ་རྒྱང་མཐོང་ཏེ་གཟིགས་མི་མི་སེར་ཚུ་གིས་ཏེ་ད་སྔོན་ལུ་ཏེ་གཟིགས་དོ་འོང་ཟེར་ཏེ་ང་གིས་ཏེ་དེ་སྦེ་ཏེ་མནོ་བསམ་བཏང་དོ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་ག་ཅི་ཐད་ཀར་འབད་རུང་ཏེ་ན་གཞོན་དང་ན་གཞོན་ཟེར་ད་མི་དབང་ཏེ་མངའ་བདག་རྒྱལ་པོ་གིས་གསུངས་དོ་བཟུམ་སྦེ་ཏེ་རྒྱལ་ཁབ་འདི་ཏེ་ཡར་ཅིག་བསྐྱལ་རུང་ཏེ་མར་ཅིག་བསྐྱལ་རུང་ཏེ་ན་གཞོན་གྱི་ཏེ་ལགཔ་ཁར་ཏེ་ཨིན་ཟེར་ཏེ་གསུངས་བཞག་དོ་བཟུམ་སྦེ་ཏེ་ང་གིས་ཡང་ཏེ་མི་དབང་ཏེ་ཡབ་སྲས་ཀྱིས་གནང་མི་ཏེ་དམངས་གཙོ་གི་ཏེ་རིང་ལུགས་འདི་ཏེ་འདི་ནང་ཏེ་བཅའ་མར་གཏོགས་པ་ཅིན་ཏེ་ང་གིས་ཤུལ་ལས་ཏེ་ན་གཞོན་འདི་ཚུ་ལུ་ཏེ་ཁོང་གིས་ད་ཁོང་གིས་སྤྱོད་དེ་ཡོད་པའི་ཁོང་ར་གི་ཤེས་ཡོན་འདི་ཚུ་ཏེ་ཆུད་ཟོས་མ་བཏང་པར་ཏེ་ག་དེམ་ཅིག་སྦེ་ཏེ་ཁོང་གིས་ཁོང་ར་གི་ཤེས་ཡོན་འདི་ཚུ་ཏེ་ཆུད་ཟོས་མ་བཏང་པ་ཅིན་ཏེ་ཁོང་ཁོང་ར་གཅིག་བ་གཅིག་ཏེ་དྲགཔ་ཏེ་འདི་ནང་ཏེ་ང་བཅས་དམངས་གཙོ་གི་ཞིང་ལུ་ཏེ་བཅའ་མར་གཏོགསཔ་ད་ལུ་ཏེ་གཅིག་བ་གཅིག་དྲགཔ་ཐོན་ཏེ་ང་བཅས་ཀྱི་ཏེ་ཤུལ་ལས་ཏེ་ང་བཅས་ཀྱི་དམངས་གཙོ་གི་ཏེ་གཞུང་ལུགས་འདི་ཏེ་གནམ་མེད་ས་མེད་ཏེ་ཡར་དྲག་འགྱོ་ནི་ཨིན་ཟེར་ཏེ་ང་གིས་དེ་སྦེ་ཞུ་ནི་ཨིན་ལགས། ད་ང་གིས་ད་ཧེ་མ་ཏེ་ང་བཅས་ག་ར་གིས་ད་ཧ་གོ་དོ་བཟུམ་ཅིག་འབད་བ་ཅིན་ལགས། ད་ཐིམ་ཕུག་ལུང་པ་ཟེར་ནི་མེད། ཏེ་སྤ་རོ་ལུང་པ་ཟེར་ནི་མེད། ཏེ་ཁྱིམ་གྱི་ཏེ་སྒོ་ཅུང་ནང་ལས་ཏེ་རྡོག་མ་ཚིགས་མ་བཀོ་བ་ཅིན་ཏེ་ལག་གཡོག་མེད་མི་གི་ཏེ་ན་གཞོན་ཤེས་ཡོན་ཚང་མི་ཏེ་ཙང་ཙ་ར་ཨིན་མས་ཟེར་ཏེ་ང་བཅས་ཀྱིས་ཏེ་ཧ་དེ་སྦེ་གོ་ཡི་ལགས། ད་ང་གིས་འབད་བ་ཅིན་ཏེ་ད་ལྟོ་གི་དུས་སྐབས་འདི་ལུ་ད་ཁོང་རྡོག་མ་ཚིགས་མ་ཡར་ལས་མར་བཀོ་སྟེ་ཏེ་མར་རིལ་མི་གི་ཏེ་ཤེས་ཡོན་ཏེ་བལྟ་མི་ཚུ་ཏེ་ག་ར་ནཱ་མིན་འདུག་ཟེར་ང་གིས་ཏེ་ནཱ་བུ་ལུ་ཏེ་ང་གིས་ཏེ་ཞུ་ནི་ཞུ་ཡི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ཁོང་ར་ག་ར་ཏེ་ས་གནས་ཏེ་ཨོསི་ཊེ་ལི་ཡ་ལུ་ལ་ལུ་ཕར་ལ་ལུ་ཏེ་ངེའི་ཆ་རོགས་འདི་ཚུ་ཏེ་ཕར་ལས་ཕར་འགྱོ་སྟེ་འདུག་ཟེར་ཏེ་ཞུ་ནི་ལགས། ད་ཁོང་གིས་ད་ཨོསི་ཊེ་ལི་ཡ་ལུ་ཕར་འགྱོཝ་ད་ལུ་ད་ཁོང་གིས་ང་བཅས་ཏེ་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་ཚུགསཔ་སྨོ་ཟེར་བ་ཅིན་ད་ཁོང་གིས་ཕར་ལཱ་འབད་བའི་གི་རིང་ལུ་ཏེ་ང་བཅས་རྒྱལ་ཁབ་ལུ་ཕན་ཐོགས་མི་ཚུགས་ལགས། ད་ཁོང་ཕར་ལས་ཚུར་ནཱ་ཏེ་ནཱ་ང་བཅས་འབྲུག་རྒྱལ་ཁབ་ནང་ཏེ་ལྷོད་ཞིནམ་ལས་ཏེ་དེ་ལས་ཁོང་གིས་ཏེ་ལཱ་གཡོག་ཏེ་ཁོང་ཕར་ལས་འོངམ་ད་ལུ་ཁོང་ར་གི་ཤེས་ཡོན་གྱིས་ཏེ་ཁོང་གིས་གཞུང་གི་ལཱ་འབད་མི་ཚུགས་ལགས། ད་ཁོང་ར་གིས་ཕར་ཏེ་དངུལ་བཟོ་བཟོ་གིས་ཏེ་ཁོང་གིས་ནཱ་འབྲུག་རྒྱལ་ཁབ་ནང་འོང་ཞིནམ་ལས་ཏེ་ཁོང་གིས་ཏེ་ཚོང་ལཱ་ཅིག་འབད་ཞིནམ་ལས་ཏེ་ང་བཅས་ཏེ་མི་སྡེ་ནང་ལུ་ཏེ་ང་བཅས་ལཱ་གཡོག་མེད་མི་ཏེ་ན་གཞོན་འདི་ཚུ་ལུ་ཏེ་ག་དེམ་ཅིག་ཏེ་ཕན་ཐོགས་ཚུགས་ག་ཏེ་ནཱ་བུ་གིས་ཧ་གོ་དོ་འོང་ཟེར་ཏེ་ང་གིས་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཏེ་ང་ར་ཏེ་བཙག་འཐུ་ཏེ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་གིས་ཏེ་ན་གཞོན་ཅིག་ཨིན་ཏེ་ར་འབད་རུང་ཏེ་རྩ་ཁྲིམས་ཏེ་ཆེན་པོ་གི་ཏེ་རྩ་ཚན་ཏེ་34པའི་ཏེ་དགོངས་དོན་དང་འཁྲིལ་ཏེ་ཏེ་མ་འགལ་བར་ཏེ་ཤེསཔ་ཐོནམ་ཅིག་ཏེ་མི་རྒས་ཤོས་ལས་འདི་ཤེསཔ་ཐོནམ་ཅིག་ཏེ་ང་གིས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་གཞུང་ལུ་ཏེ་ཕྱག་ཕྱིད་ཞུ་ནི་ཟེར་ཏེ་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་དོ་རུང་ང་བཅས་གནས་ཚུལ་གྱི་བར་མཚམས་ལེན་དགོ་ནི་མས་ལགས། ད་ང་བཅས་དོ་རུང་ཨིང་སྐད་ཀྱི་གནས་ཚུལ་ཡོད་ལགས། ཆུ་ཚོད་9གི་ད་ཨ་ནི་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་ལོག་འཕྲོ་མཐུད་དེ་ར་ཕུལ་གེ་ཞུ་ནི། ད་ད་ལྟོ་གི་འདི་ནང་ལུ་ད་ག་ར་སྐུ་སྒེར་ཨིན་རུང་ད་རྩ་འགེངས་ཏེ་ར་བཞུགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ང་བཅས་ཀྱིས་གནས་ཚུལ་བར་མཚམས་ལེན་ཞིནམ་ལས་ལོག་འཕྲོ་མཐུད་དེ་ཕུལ་གེ། ཏེ་བཏང་མ་བཅའ་གེ་ལགས། ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་མ་ལེགས་སོ་ཞུ་གེ་ལགས། ད་ནཱ་ལས་མར་ད་ང་བཅས་ཀྱིས་ད་ལས་རིམ་འདི་ཚུ་གཞན་དེ་བཞིན་ད་ཨིང་སྐད་ཀྱི་ལས་རིམ་འདི་ཕུལ་དགོཔ་ཨིན། ཨིན་དེ་འབད་ཟེར་རུང་ད་ག་ར་གིས་མཁྱེན་ས་ཨིན། ད་རེས་ང་བཅས་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཕུལཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ནཱ་སྤུ་ན་ཁ་རྫོང་ཁག་ནང་ལུ་ཏེ་འདེམས་ངོ་བརྒྱད་ཡོདཔ་ལས་ད་ལས་རིམ་འདི་ད་ཅི་ཏེ་ང་བཅས་རྫོང་ཁག་གི་ཏེ་ལས་རིམ་གྱི་དུས་ཚོད་ཁར་ཕུལ་མ་ཚུགསཔ་ལས་ཏེ་ད་ལྟོ་ང་བཅས་འཕྲོ་མཐུད་དེ་སྦེ་ཕུལ་དོ་ཞུ་ནི་ཨིན་ལགས། ད་ང་ར་གིས་ནཱ་ལས་མར་ད་ད་ལྟོ་རྒྱང་མཐོང་གཟིགས་ཏེ་བཞུགས་མི་འདྲཝ་ཅིག་འབད་བ་ཅིན་དེ་ནང་ཉིད་ལས་ད་ང་བཅས་རྒྱང་བསྒྲགས་སྙན་གསན་མི་ཡོད་ལགས། ད་ང་བཅས་ལས་རིམ་འདི་རྒྱང་བསྒྲགས་རེ་ཌི་ཡོ་དང་ཊི་ཝི་གཉིས་ཆ་ར་ནང་ལུ་བཏང་དོ། དེ་འབདཝ་ལས་བརྟེན་ཏེ་གིས་སྦེ་ད་གཟིགས་མི་དང་སྙན་གསན་མི་ག་ར་ལུ་ད་ང་རའི་ཁ་ཐུག་ལས་ད་ལས་རིམ་འདི་ད་རུང་ར་ཚར་གཅིག་ངོ་སྤྲོད་ཕུལ་གེ་ཞུ་ནི་ལགས། ད་ང་བཅས་ནཱ་སྤུ་ན་ཁ་རྫོང་ཁག་གི་ཏེ་འདེམས་ངོ་ཚུ་གི་བར་ན་ལུ་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཏེ་ནཱ་ལས་མར་འཕྲོ་མཐུད་དེ་ར་ཕུལ་དོ་ཞུ་ནི། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཧ་ལམ་ཏེ་ང་བཅས་ལས་རིམ་ ཁག་དྲུག་དེ་ཅིག་ཡོད་པའི་ནང་ལས་ཏེ་ཧ་ལམ་ཁག་ལྔ་པ་འདི་མཇུག་བསྡུ་ནི་གུ་ལྷོད་དེ་ཡོད་ཞུ་ནི་ལགས། དེ་ཡང་ད་ང་བཅས་ར་འདེམས་ངོ་ཚུ་གི་བར་ན་ལུ་ཏེ་གཅིག་གིས་གཅིག་ལུ་དྲི་བ་བཀོད་ནི་འདི་ཨིན་ཞུ་ནི། ད་ང་བཅས་འདེམས་ངོ་ཏེ་བདུན་ཚུན་ཚོད་ད་ང་བཅས་ར་དྲི་བ་བཀོད་ཚར་ཡི། ད་མཇུག་ར་ད་འདེམས་ངོ་བརྒྱད་པ་འདི་ཨིན་ལགས། ད་འདེམས་ངོ་བརྒྱད་པ་ཏེ་བདེ་ཆེན་མཐའ་ཡས་རྡོ་རྗེ་གི་ཁ་ཐུག་ལས་ད་ཁྱོད་ར་གི་དྲི་བ་འདི་ད་ང་བཅས་ནཱ་འདེམས་ངོ་གསུམ་པ་ལུ་བཀོད་གནང་ནི་མས་ཞུ་ནི། ད་དེ་འབདཝ་ལས་ད་འདི་ནང་ལུ་ཁྱོད་ར་གི་མཚན་འཐུ་དགོཔ་ད་འདི་ཚུ་ག་ནི་ཡང་མིན་ནུག་ལགས། ཕྲང་ཕྲང་ས་ར་དྲི་བ་འདི་བཀོད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ཏེ་ད་གཞན་དེ་བཞིན་འདི་ཏེ་དྲི་བ་ཏེ་བཀོད་དགོཔ་ལེ་ཤ་ཡོད། ཨིན་དེ་ར་འབད་རུང་ཏེ་ད་ལྟོ་ང་བཅས་འདེམས་ངོ་བརྒྱད་དེ་ཅིག་འབདཝ་ད་ལུ་ཏེ་ཨམ་སྲུ་གིས་རྒྱབ་སྐྱོར་མི་འབད་ཟེར་མནོ་བའི་གི་དོགས་པ་ཆགས་ནི་མས། དེ་འབད་ནི་དེ་གིས་ཨམ་སྲུ་གི་ཧོངས་ཏོ་ལས་ཕར་སྦེ་ང་གིས་དྲི་བ་ཅིག་བཀོད་གེ་ལགས། ཏེ་ད་ད་རེས་ནངས་པ་ཏེ་ཕོ་མོ་འདྲ་མཉམ་ཨིན་ཟེར་ཏེ་ལྕོགས་གྲུབ་འབད་དེ་གིས་ར་འབད་རུང་ག་ཅི་ར་འབད་དེ་གིས་ར་འབད་རུང་ཏེ་ཅོག་ར་འཐད་ཟེར་ཏེ་དེ་སྦེ་སླབ་སྲོལ་ཏེ་ང་བཅས་ར་མི་མང་གིས་དེ་སྦེ་གསུངམ་དང་གསུང་བཞིན་དུ་ར་ཡོད། དེ་འབདཝ་ད་ལུ་ད་རེས་ནངས་པ་ཁྱོད་ར་གོམས་འདྲིས་ལྟ་སྐོར་ནང་ཕར་འགྱོ་དེ་སྦེ་འབདཝ་ད་ལུ་མི་མང་གིས་ཁྱོད་ལུ་ངོས་ལེན་དང་དེ་ཚུ་ག་དེ་སྦེ་མཛདཔ་མས་ག། ཏེ་གདོང་ལེན་དང་དེ་ཚུ་ག་དེ་སྦེ་འདུག་ག། ཏེ་ནཱ་གི་བསམ་འཆར་ཅིག་གསུང་གནང་ཟེར་ཞུ་ནི་ལགས། ལགས་ལགས། ད་ང་བཅས་ནཱ་སྤུ་ན་ཁ་གི་འདེམས་ངོ་བརྒྱད་ཡོད་ས་ལས་ཏེ་དྲུག་ཕོ་སྐྱེས་འབདཝ་ད་ལུ་ཏེ་ང་ཨ་ནི་བཟུམ་གྱི་དྲི་བ་ཅིག་བཀོད་ནི་མིན་འདུག་ཟེར་མནོ་སྟེ་སྡོདཔ་ཨིན་ལགས། ད་དྲི་བ་ཨ་ནི་བཟུམ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ལགས་ཏེ་ང་ར་ཟོ་མི་རྒེད་འོག་གི་མི་སེར་ལུ་ཏེ་ངལ་རངས་དང་སེམས་དགའ་ཡི་ཟེར་ཞུ་ནི་ཨིན་ལགས། ང་ཨམ་སྲུ་ཅིག་ཨིན་པས་ཟེར་ཏེ་རྒྱབ་ཁར་བཅུག་སྟེ་མ་བཞག་པར་ཏེ་དང་ཅ་རྒེད་འོག་གདམ་འཐུ་གི་འཛོམས་འདུ་གི་སྐབས་ལུ་ཏེ་ང་ལུ་བློ་གཏད་དང་ཡིད་ཆེས་བསྐྱེད་ཞིན་ན་སྦེ་ལགས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་བཙག་འཐུ་གྲུབ་གནང་ནི་འདི་གིས་ཏེ་ཟོ་མི་རྒེད་འོག་གི་མི་སེར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ལགས་ཏེ་ང་ར་ད་ལྟོ་ཚུན་ཚོད་ལགས་ཏེ་ཨམ་སྲུ་དང་ཏེ་ཨ་ལུ་གི་ཚོགས་པ་ཏེ་དཔེར་ན་ཏཱ་ར་ཡ་ན་བཟུམ་ལགས་རི་ནིའུ་བཟུམ་དེ་ལས་YDF ལགས་ན་གཞོན་གོང་འཕེལ་ལྟེ་བ་ལུ་ད་འབྲེལ་བ་འཐབ་སྟེ་སྦེ་ཏེ་ང་ར་གིས་ཁས་བླངས་ཀྱི་ལཱ་ཡང་ལེ་ཤ་ར་འབད་ཡི་ཟེར་ཞུ་ནི། ད་དུས་ཅི་གི་ད་རྫོང་ཁག་གཞན་ཁག་གི་གནས་ཚུལ་ང་ཞུ་ནི་མེད་ཟེར་ཞུ་ནི་ཨིན་ལགས། ད་སྤུ་ན་ཁ་གི་རྫོང་ཁག་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ལགས་སྤུ་ན་ཁ་གི་མི་སེར་འདི་ཚུ་གིས་ལགས་ཏེ་ང་ར་གོམས་འདྲིས་ལྟ་སྐོར་ལུ་འགྱོ་བའི་ནམ་དུས་ལུ་ཨིན་རུང་འདྲ་ཁ་ཙ་ཁ་ཉིནམ་སྤྱི་སྙོམས་འཛོམས་འདུ་གི་སྐབས་འདི་ཨིན་དེ་འབད་ཟེར་ཅི་རུང་ཡང་ལགས་ང་བཅས་ར་གི་ཏེ་མི་སེར་ཚུ་གིས་ལགས་ཏེ་ཕོ་མོ་འདྲ་མཉམ་གྱི་གོ་སྐབས་འདི་ལེན་དགོ། ཏེ་ཁྱེད་ཨམ་སྲུ་ཨིན་པ་ལས་བརྟེན་ཏེ་ཏེ་ཨམ་སྲུ་གིས་ཕོ་སྐྱེས་དང་འདྲ་འདྲ་འབད་མི་ཚུགས་ཟེར་བའི་གི་མནོ་བསམ་འདི་ག་ལུ་ཡང་མིན་འདུག་ཟེར་ཞུ་ནི་ཨིན་ལགས། སྤུ་ན་ཁ་གི་མི་སེར་ག་ར་ཤེས་རིག་ཅན་མཁས་དྲགས་ཙང་ཙང་ཨིན་མས་ཟེར་ཞུ་ནི་ཨིན་ལགས། དེ་མ་ཚད་ཏེ་ང་ར་གིས་མཇལཝ་འདྲཝ་ཅིག་འབད་བ་ཅིན་ལགས་གཞུང་མིན་ལས་སྡེ་དང་ཏེ་གཞན་མི་ཏེ་ཨམ་སྲུ་དང་ཨ་ལུ་གི་ཚོགས་པ་གི་ཏེ་ཡིག་ཚང་གི་ཁ་ཐུག་ལས་ཡང་ཏེ་གནམ་མེད་ས་མེད་གོ་བ་བརྡ་སྤྲོད་སྤེལ་ནི་ལུ་ཕྱག་ལཱ་ལེགས་ཤོམ་སྦེ་མཛད་ནུག་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ཏེ་ང་ར་འདི་དུས་ཅི་སྤུ་ན་ཁ་གི་རྫོང་ཁག་ནང་རྒེད་འོག་11དང་ཁྲོམ་སྡེ་ག་ཏེ་ར་འགྱོ་སྟེ་འབད་རུང་ལགས་མི་སེར་ཚུ་གིས་རོགས་ད་ཨམ་སྲུ་གི་རྒྱབ་སྐྱོར་འདི་ཨམ་སྲུ་གིས་འབད་དགོ་ཟེར་སླབ་མི་ག་ར་གིས་ཐོན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཐོན་མི་འདི་ཨམ་སྲུ་རྐྱངམ་ཅིག་མེན་པས་ལགས། ཕོ་སྐྱེས་ཚུ་གིས་འབད་རུང་ཡང་ཏེ་ད་དུས་ཅི་འདི་ང་བཅས་ཀྱིས་གོ་སྐབས་འདི་ཨམ་སྲུ་ལུ་ཕུལ་དགོ་པས་ཟེར་ཨ་ནི་བཟུམ་སྦེ་སླབ་མི་ཐོན། དེ་འབད་ནི་འདི་གིས་ཏེ་ང་ར་ཨམ་སྲུ་ཅིག་འབདཝ་ད་ཨ་ནི་འདི་ད་བཙག་འཐུ་འདི་གྲུབ་རུང་མ་གྲུབ་རུང་ལགས་ང་ར་ལུ་བློ་སྟོབས་དང་སེམས་ཤུགས་འདི་གནམ་མེད་ས་མེད་སྐྱེས་ཡི་ཟེར་ཞུ་ནི་ཨིན་ལགས། ད་མ་གཞི་འདི་དང་གཅིག་ཁར་འབྲེལ་ཏེ་གིས་སྦེ་ལགས་ད་ང་བཅས་ར་འདས་པའི་གི་ལོ་10ཐམ་གྱི་རིང་ལུ་ལགས་ང་བཅས་ར་སྤུ་ན་ཁ་གི་རྫོང་ཁག་འདི་ནང་ལུ་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་འདེམས་ངོ་གཉིས་ཆ་ར་ཏེ་གོ་སྐབས་ཏེ་ང་བཅས་ཀྱིས་ཕོ་སྐྱེས་ལུ་ཕུལ་ཡི་ལགས། ད་རུང་བཙག་འཐུ་གྲུབ་མི་ཕོ་སྐྱེས་ཚུ་གིས་ཡང་ཏེ་གནམ་མེད་ས་མེད་ཏེ་ལྕོགས་གྲུབ་དང་འཐུས་མ་ཤོར་བར་སྦེ་ཕྱག་ཞུ་ཡི་ལགས། ད་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཨིན་མས། གཞུང་གི་སྲིད་བྱུས་འདི་ཨིན་མས་ལགས། ཕོ་མོ་འདྲ་མཉམ་སྦེ་གོ་སྐབས་ལེན་དགོ་པས། ཏེ་གོ་སྐབས་སྤྲོད་དགོ་པས་ལགས། དེ་འབད་ནི་འདི་གིས་ང་བཅས་ཀྱིས་ཡང་ཏེ་དུས་ཅི་གདོང་ཁར་ཐོན་ཏེ་གིས་སྦེ་ཨམ་སྲུ་འགོ་དང་པ་སྤུ་ན་ཁ་ལས་ཐོན་ཏེ་སྦེ་གོ་སྐབས་ལེན་དོ། ཏེ་མི་སེར་ཚུ་གིས་ར་འབད་རུང་ཏེ་ཁྱེད་ར་གིས་གསུང་དོ་བཟུམ་སྦེ་ལགས་དང་ཅ་གསུང་དོ་བཟུམ་སྦེ་ཏེ་གོ་སྐབས་འདི་སྤེལ་ཏེ་གནང་འོང་མནོ་བའི་རེ་བ་རེ་ཆེ་འདི་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་ཚུ་གི་བར་ན་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཡང་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་དྲི་བ་བཀོད་མི་གིས་ཡང་ལེགས་ཤོམ་སྦེ་ར་བཀོད་གནང་སྟེ་ལན་ཕུལ་མི་ཚུ་གིས་ཡང་ཏེ་བསམ་པ་རྫོགས་ཏོག་ཏོ་སྦེ་ར་ཕུལ་གནང་སྟེ་ཞུ་ནི། དེ་འབདཝ་ལས་ད་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། དེ་གཅིག་ཁར་ལུ་ད་ང་བཅས་ནཱ་ལས་མར་ད་སྐོར་ཐེངས་འདི་མཇུག་ཨིན་ཟེར་ཞུ་ནི་ལགས། སྐོར་ཐེངས་དྲུག་པ་འདི་ཨིན་ལགས། ད་མཇུག་འདི་ནང་ལུ་ད་ང་བཅས་མཇུག་བསྡུ་གི་གསལ་བཤད་ཨིན། མཇུག་བསྡུ་གི་གསལ་བཤད་འདི་ཏེ་མི་ངོམ་རེ་རེ་གིས་ཏེ་ང་བཅས་སྐར་མ་གསུམ་གསུམ་ཐོབ་ཟེར་ཞུ་ནི་ལགས། དེ་འབདཝ་ལས་ད་ང་བཅས་མཇུག་བསྡུ་གི་གསལ་བཤད་འདི་དང་པ་ར་འདེམས་ངོ་རྣམ་རྒྱལ་དབང་ཕྱུག་གི་ཁ་ཐུག་ལས་ཕུལ་གནང་ཟེར་ཞུ་ནི། ལགས་སོ་ལགས། ད་ཅི་ང་ར་གི་ངོ་སྤྲོད་ཀྱི་གསལ་བཤད་ནང་ལུ་ཏེ་ང་གིས་མདོར་བསྡུས་སྦེ་བཞགཔ་ད་ལུ་ཏེ་ག་ར་གིས་ཐུགས་བཞེད་འདི་ད་འདེམས་ངོ་གཉིས་ཀྱི་ཁ་ཐུག་ལས་ག་ཅི་སླབ་ནི་ཡོད་ག་ཟེར། འདེམས་ངོ་གཉིས་ཀྱི་ཁས་བླངས་གསལ་བསྒྲགས་འདི་ག་ཅི་བཟུམ་ཅིག་ཡོད་ག་ཟེར་ཉན་ནི་གི་སྤྲོ་བ་བྱུང་སྟེ་གིས་སྦེ་སྡོད་དེ་འོང་ཟེར་ཞུ་ནི་ལགས། ད་ངེ་གི་ཁས་བླངས་གསལ་བསྒྲགས་འདི་ང་གིས་ཁྲིམས་འདི་བསྒྱུར་བཅོས་འབད་ནི་ཟེར། ལམ་ལུགས་འདི་བསྒྱུར་བཅོས་འབད་ནི། ཡར་འདི་འབད་ནི་མར་འདི་རྐྱབ་ནི་ཕར་འདི་བཀལ་ནི་ཨིན་ཟེར་ང་གིས་ རྒྱས་ཤིང་རྒྱསཔ་སྦེ་ག་ནི་ཡང་ཞུ་ཐབས་མེད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་མི་ང་ར་ར་ཤོབ་ཚ་བའི་གི་མིང་ཐོགས་ཤེས་ཟེར་ཞུ་ནི་ཨིན་ལགས། ད་ལྟོ་མི་སེར་སེམས་ཧུབ་པའི་གི་དུས་ཚོད་ནང་ལུ་འབད་ནི་འདི་གིས། དེ་མེན་པར་ཞིནམ་ལས་ད་གཙོ་བོ་གཙོ་བོ་ར་རྒྱལ་སྲིད་ཀྱི་གོ་སྐབས་ཐོབ་ཆོག་འདྲཝ་ཅིག་འབད་བ་ཅིན་ད་ང་གིས་དུས་དང་དུས་ཚོད་ལུ་མི་སེར་དང་འབྲེལ་བ་འཐབ་སྟེ་གི་སྦེ་མི་སེར་གྱི་དཀའ་ངལ་སེལ་ནི་ལུ་བཏང་མི་གི་མདའ་བཟུམ་ཅིག་དང་རྐུབ་ས་ལུ་གཞུ་བཟུམ་ཅིག་སྦེ་འོང་སྟེ་གི་སྦེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་གེ་ཟེར་མི་འདི་ངེ་གི་དམིགས་ཡུལ་ངོ་མ་ཅིག་འདི་ཨིན་ཟེར་ཞུ་ནི་ལགས། དེ་གུ་ལུ་ད་ལྟོ་ཚོགས་རྒྱན་མ་ཐོབ་ཚུན་ཚོད་ཁ་བདེཝ་གུ་ལྕེ་བདེཝ་བཀལ་ཏེ་གི་སྦེ་ལེ་ཤ་སླབ་དཔ་འདྲཝ་ཅིག་འབད་བ་ཅིན་དེ་ཚུ་ག་ར་ཁ་ཤ་ཆུ་ཡི་སྦ་ག་ཨིན། ཆུ་ཡི་སྦ་ག་རམ་ས་ག་མནོ་མི་ག་ཡང་མེད་ཟེར་ཞུ་ནི་ཨིན་ལགས། ད་ལྟོ་ཚོགས་རྒྱན་མ་ཐོབ་ཚུན་ཚོད་ཀྱི་ནང་འཁོད་ནང་ལུ་ས་གོ་མ་ཐོབ་ཚུན་ཚོད་ཀྱི་ནང་འཁོད་ནང་ལུ་ལེ་ཤ་སླབ་སྟེ་གི་སྦེ་ལོག་རང་ས་གོ་ཐོབ་སྟེ་གི་སྦེ་འགྱོ་བའི་སྒང་ལས་ང་གིས་གཟིམ་ཅུང་སྒོ་གིས་བཅད་དེ་གི་སྦེ་མི་སེར་ང་ར་འབད་ས་མ་ཐལཝ་བཟོ་སྟེ་གི་སྦེ་མ་སྡོད་པར་ཞིནམ་ལས་ག་རྐུབ་ས་ལུ་འོང་སྟེ་གི་སྦེ་ར་ཏེ་ད་ཤ་གུ་རྐྱབ་པའི་གི་གྱི་བཟུམ་ཅིག་སྦེ་ར་སྟབས་མ་བདེཝ་སེལ་བའི་གི་ཟས་སུ་གི་དྲག་ལས་བཟུམ་ཅིག་སྦེ་ར་ཕྱག་ཞུ་གེ་ཟེར་མི་འདི་ངེ་གི་དམིགས་ཡུལ་ངོ་མ་ཅིག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་གཅིག་འདི་རྫོང་ཁག་ག་ཏེ་ལུ་ཡང་དེ་སྦེ་ར་བྱུང་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་དང་ཚོགས་འདུ་ཟེར་བའི་སྒང་ལས་གཅིག་གིས་གཅིག་ལུ་ཁ་སླབ་མི་ལྟ་ཡང་མེདཔ་བཟུམ། བསྟུན་གྲོས་འབད་ནི་མེདཔ་བཟུམ་མའི་གི་ཏེ་གནས་སྟངས་ལེ་ཤ་ཅིག་ར་མཐོང་ཅི་ཟེར། ཁྲིམས་དང་སྲིད་བྱུས་ཀྱི་ཁ་ཐུག་ལས་འབད་བ་ཅིན་འདི་ད་དེ་སྦེ་རྩ་ལས་ར་མེན་ཟེར། སྤུ་ན་ཁ་རྫོང་ཁག་ནང་ལུ་དེ་སྦེ་བྱུང་དེས་ཟེར་མི་འདི་ང་གིས་རྩ་ལས་ར་ཞུཝ་མེན། ད་ངེ་གི་དམིགས་ཡུལ་ངོ་མ་ཅིག་ག་དེ་སྦེ་ཆ་བཞག་ནི་སྨོ་ཟེར་བ་ཅིན་ཆུ་ཕར་ཁ་དང་ཚུར་ཁ་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་ག་འོང་སྟེ་གི་ར་འབད་རུང་ཏེ་ཨ་ནི་ང་བཅས་ར་བཞེས་སྒོ་འབད་ཚརཝ་ད་ལུ་ཏེ་ད་འཛིན་པའི་གི་མདོ་ཏེ་གཉིས་ཚང་སོངམ་འདྲཝ་ཅིག་འབད་བ་ཅིན་གསུམ་པ་འདི་མེད་པའི་སྒང་ལས་རྫམ་བཀལ་སྒང་ལས་དེ་གུ་སྡོད་མི་བཏུབ་ཟེར་ཞུ་ནི་ཨིན་ལགས། ངེ་གི་འགན་ཁུར་འདི་ག་དེམ་ཅིག་སྦེ་ཆ་འཇོག་གྲུབ་སྟེ་གི་སྦེ་ཡར་སོང་པ་ཅིན་འཛིན་པའི་གི་མདོ་ཨང་གསུམ་པ་ཅིག་སྦེ་ཆ་བཞག་ཞིནམ་ལས་མཉམ་འབྲེལ་དང་འབྲེལ་བ་འདི་མཐུན་ལམ་འདི་གཙོ་བོ་བཏོན་ཏེ་གི་སྦེ་འགྱོ་བའི་སྒང་ལས་འཛིན་པའི་གི་མདོ་གསུམ་ཚང་མི་སྒང་ལས་རྫམ་ག་ཅི་བཀལ་རུང་འདི་ཐོབ་མི་ཟེར་ཞུ་ནི་སྦེ་ཨིན་ལགས། མི་སེར་གྱི་རེ་བ་དང་རེ་ཆེ་འདི་རྫམ་བཟུམ་ཅིག་ལུ་ཆ་བཞག་སྟེ་གི་སྦེ་ང་བཅས་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ག་ར་གི་འགན་ཁུར་འདི་འཛིན་པའི་གི་མདོ་གསུམ་ཚང་དོ་བཟུམ་ཅིག་གི་དམིགས་ཡུལ་ལུ་གཞི་བཞག་སྟེ་གི་སྦེ་ངེ་གི་ལྟ་བ་དང་གཞི་ལྟ་འདི་གཙོ་བོ་ར་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་རྩ་ཁྲིམས་ཆེན་པོ་འདི་ཏེ་མ་ཐུབ་ཐུབ་སྦེ་ཕྱག་ཕྱིད་ཞུ་ནི་དང་ད་ནཱ་ལས་ཕར་ནངས་པ་གནངས་ཚེ་ཏེ་དབྱིན་ཟླ་བཞི་པའི་གི་དབྱིན་ཚེས་20ལུ་ཏེ་ལས་འཕྲོ་མ་བཙུགསཔ་འདྲཝ་ཅིག་འབད་བ་ཅིན་དུས་དང་དུས་ཚོད་ལུ་མི་སེར་གྱི་སྐུ་མདུན་ལུ་བཅར་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་གཉིས་པ་ཀུན་ལེགས་དབང་ཕྱུག་གི་ཁ་ཐུག་ལས་ཁྱོད་ར་གི་མཇུག་བསྡུ་གི་གསལ་བཤད་སྐར་མ་3འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ། ད་ང་ར་གི་ཁ་ཐུག་ལས་ཏེ་སྤྱི་འཐུས་ཀྱི་གསོལ་འདེབས་འདི་ནང་ལུ་ཏེ་ང་ར་གི་ཁ་ཐུག་ལས་ཏེ་ནཱ་ལས་མར་ཁས་བླངས་གསལ་བསྒྲགས་ཟེར་འབད་དེ་འབད་རུང་ཏེ་དེ་ཚུ་ག་ར་བཅུད་བསྡུས་ཏེ་གི་སྦེ་ཏེ་ནཱ་ལས་མར་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་སྤྱིར་གྱི་འབྲུག་རྒྱལ་ཁབ་ཀྱི་དང་བྱེ་བྲག་ཏུ་ང་བཅས་ར་སྤུ་ན་ཁ་མི་སེར་ཆེ་འབྲིང་ཆུང་གསུམ་ག་ར་གིས་ད་ངན་ལྷད་ཀྱི་སྒོ་ལས་གཡོ་སྒྱུ་དང་ལྐོག་ཟ་གི་སྒོ་ལས་སྦེ་དབང་དུ་ལུ་མ་ཐལ་བ་བཞིན་ད་ལུ་ད་རིས་ནངས་པ་ཡོད་པའི་གི་ཏེ་ང་བཅས་ཁྱེད་ཀྱི་ནང་ལུ་སྐུ་མདུན་ལུ་ཡོད་པའི་གི་འདེམས་ངོ་བརྒྱད་འདི་གིས་ཏེ་ཧེ་མ་ལས་ཡོད་པའི་གི་ལཱ་གི་ཉམས་མྱོང་མི་ངོམ་དེ་གི་ལྕོགས་གྲུབ་དེ་དང་བསྟུན་པའི་གི་མི་ངོམ་དེ་གི་བསམ་པ་སེམས་བསྐྱེད་དང་མི་སེར་དང་གཞུང་གི་བར་ན་ལུ་ཟམ་ཅིག་སྒྲིང་སྒྲི་སྦེ་རྐྱབ་ཚུགས་པའི་གི་མི་ངོམ་ཅིག་ནཱ་བུ་གི་ཁ་ཐུག་ལས་དེ་ལུ་བསྐྱེད་དེ་སྦེ་བཀའ་དྲིན་བསྐྱང་གནང་ཟེར། དེ་སྦེ་བསྐྱེད་དགོ་མི་འདི་ཡང་ག་ཅི་ལུ་ག་ཅི་སྦེ་ཁག་ཆེ་སྨོ་ཟེརཝ་འདྲཝ་ཅིག་འབད་བ་ཅིན་གཙོ་བོ་ར་ང་བཅས་ར་གི་མི་ངོམ་འདི་ང་བཅས་ར་གི་ནང་ལུ་འབད་ནི་གི་ལམ་ལུགས་ལུ་གཞི་བཞག་སྟེ་གི་སྦེ་གློ་བ་ལུ་པ་ཏ་ཅིག་དང་སྙན་ལུ་མར་བཀབ་ནི་ཅིག་ཟ་སྟེ་སྦེ་འབདཝ་ད་ལུ་དཔོན་ཅིག་ཨིན་ཟེར་སླབ་མ་གཏོགས་ཅིག་ངོ་མ་འདི་མི་སེར་གྱི་ཕྱག་དང་ཞབས་ཏོག་ཞུ་མི་གི་རྒྱ་རོ་བཟུམ་ཅིག་ཨིན་ཟེར་དེ་སྦེ་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་མི་སེར་གྱི་ཕྱག་དང་ཞབས་ཏོག་ཞུ་མི་འདི་ང་ཡང་ཅིག་དཔེ་འབད་བ་ཅིན་དེད་གཡོགཔ་ཅིག་གི་ཏེ་འོག་ལས་ལཱ་འབད་མི་གི་ལཱ་གཡོགཔ་དེད་གཡོགཔ་གི་གཡོགཔོ་འདི་སྒྲིང་སྒྲི་ཅིག་ཡོདཔ་འདྲཝ་ཅིག་འབད་བ་ཅིན་དེད་གཡོགཔ་འདི་ལུ་ཚ་གྱང་སྡུག་བསྔལ་ག་ནི་ཡང་མེད་ལགས། ཨ་ནི་བཟུམ་སྦེ་ང་བཅས་ར་གི་སྤུ་ན་ཁ་རྫོང་ཁག་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་བཞེད་ལེགས་ཤོམ་སྦེ་གནང་སྟེ་གི་སྦེ་དྲག་པའི་གི་ནང་ལས་དྲགཔ་ང་ར་ལུ་ཚོགས་རྒྱན་དགོ་ཟེར་རྩ་དང་སྤུ་ལས་ར་མེན་ལགས། དྲག་པའི་གི་ནང་ལས་དྲགཔ་དྲག་ཤོས་ཅིག་ལུ་ཏེ་གདམ་འཐུ་འབད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་བུ་གི་ཕྱག་དང་ཞབས་ཏོག་ཞུ་མི་གི་མི་ག་ཅི་གི་ཁ་ཐུག་ལས་འབད་དེ་འབད་རུང་ཡོན་ཏན་ལས་ལྕོགས་གྲུབ་ལས་ཉམས་མྱོང་ལས་ནཱ་མི་སེར་དང་གཞུང་གི་བར་ན་ལུ་མི་སེར་གྱིས་ཞུ་མི་འདི་གཞུང་ལུ་སྙན་སྦེ་ཞུ་ཚུགསཔ་ཅིག་གཞུང་གིས་གནང་མི་གི་བཀའ་རྒྱ་ཚུ་མི་སེར་ལུ་གོ་བ་བརྡ་འཕྲོད་ཚུགསཔ་ཅིག་གི་མི་ངོམ་ཅིག་བསྐྱེད་དཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཁ་ཐུག་ལས་ཏེ་བསམ་པ་རྫོགསཔ་ཟེར་དེ་འབད་རུང་དེམ་ཅིག་ཨིན་ཟེར་དེ་སྦེ་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་རང་བཟུམ་ཅིག་ལུ་ནཱ་བུ་གིས་ཐུགས་གཏད་དེ་གི་སྦེ་ང་ལུ་གོ་སྐབས་ཅིག་གནང་སྟེ་ར་འབད་དེ་འབད་རུང་ང་ར་གི་ཁ་ཐུག་ལས་གཙོ་བོ་ར་དེ་ནང་ལུ་ཁྲིམས་འདི་བརྩམ་པའི་གི་གནས་སྐབས་ནང་ལུ་ ཏེ་མི་སྡེ་དང་ང་བཅས་རའི་གི་འགན་འཁྲི་དང་འགན་ཁུར་གཙོ་བོ་འདི་ཁྲིམས་བཟོ་དང་བསྐྱར་ཞིབ་འདི་ཨིན་པ་ལས་བརྟེན་ཏེ་གིས་ཏེ་ཕྱག་ཞུ་བའི་གི་ནམ་དུས་འདི་ལུ་མི་མང་དང་གྲོས་བསྟུན་འདི་ག་དེ་དྲག་དྲག་སྤྱི་འོག་གི་གནས་ཚད་ནང་འོང་སྟེ་གིས་སྦེ་གྲོས་བསྟུན་འབད་དེ་གིས་སྦེ་དེ་གི་ཤུགས་ཁར་མི་སྡེ་གི་ཞབས་ཏོག་ང་གིས་ད་ཅི་གོང་ལས་ཞུ་མི་འདི་ཚུ་རིམ་པ་བཞིན་དུ་ནཱ་ལས་མར་ཏེ་མི་རང་གི་ཁྱིམ་ནང་གི་བུ་ཚུ་ཅིག་བཟུམ་སྦེ་ཁྱིམ་ནང་གི་སྤུན་ཆ་ཅིག་བཟུམ་ཅིག་སྦེ་ཕམ་མེད་པའི་གི་བུ་ཚུ་ཚུ་གི་ཕམ་བཟུམ་ཅིག་སྦེ་ང་ར་གི་ཁ་ཐུག་ལས་ཕྱག་ཕྱིད་ཞུ་ནི་ཨིན་ཟེར་བའི་ཏེ་དེ་དང་འདྲཝ་སྦེ་ང་བཅས་ར་གི་ཏེ་མི་སེར་ཆ་ཁྱབ་ཀྱིས་ག་ཅི་གི་ཐད་ལས་ར་འབད་དེ་འབད་རུང་ད་ང་བཅས་ཀྱིས་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ངན་ལྷད་དང་རང་མི་དང་གཞན་མི་གི་དབྱེ་བ་མ་ཕྱེ་བ་བཞིན་དུ་སྤུ་ན་ཁ་རྫོང་ཁག་ནང་ལུ་མི་དྲག་པའི་གི་ནང་ལས་དྲག་ཤོས་ཅིག་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་ར་ཁ་ཐུག་ལས་ཏེ་དེ་ལུ་ཏེ་གསོལ་འདེབས་འདི་ག་ཅི་ར་ཟེར་འབད་དེ་འབད་རུང་ད་རེས་ཀྱི་བཅུད་འདི་ཏེ་ཨ་ནེམ་ཅིག་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འདེམས་ངོ་གསུམ་པ་ལགས། ད་ལྷ་སྐྱིད་སྒྲོལ་མ་གི་ཁ་ཐུག་ལས་ཏེ་ཁྱོད་ར་གི་སྐར་མ་3་གྱི་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི། ད་མ་གཞི་བསྐུལ་བསྒྲགས་ཀྱི་རིམ་པ་ཏེ་ལེ་ཤ་ཕུལ་དགོཔ་ཡོད་རུང་ད་རེས་དུས་ཚོད་མེད་པར་ཏེ་གཉིས་གསུམ་དེ་ཅིག་ལས་བརྒལ་ཕུལ་མ་ཚུགས་ཟེར་ཞུ་ནི་ཨིན་ལགས། ད་ཨིན་རུང་རྒྱལ་ཡོངས་དང་སྤུ་ན་ཁ་གི་རྫོང་ཁག་ལུ་ཏེ་མི་སེར་ལུ་ཕན་ཐོགས་ཚུགས་པའི་གི་ཏེ་གནད་དོན་ཨིན་པ་ཅིན་ལགས། ཏེ་ཁས་བླངས་གསལ་བསྒྲགས་ལས་འབད་འབདཝ་གི་དོན་ཚན་བ་ལྷག་སྦེ་དོན་ཚན་100་100་སྦེ་ལཱ་འབད་དགོཔ་ཐོན་འོང་ཟེར་ཞུ་ནི་ཨིན་ལགས། ཏེ་དེ་ཚུ་ཏེ་ང་ར་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཁྲིམས་བཟོ་དང་བསྐྱར་ཞིབ་ཀྱི་གཙུག་སྡེ་རྐྱངམ་ཅིག་ཨིན་ཟེར་ཏེ་མི་སེར་གྱི་དཀའ་ངལ་འདི་རྒྱབ་ཁར་བཀོ་བཞག་ནི་མེན་ལགས། ད་མི་སེར་ལུ་ཕན་ཐོགས་ཚུགས་པའི་གི་གནད་དོན་ལགས། རང་གི་དབང་ཚད་དང་ཁྲིམས་དང་མ་འགལ་བའི་གི་གནད་དོན་ག་བཟུམ་ཅིག་ཨིན་རུང་ལགས། ཏེ་ཆ་རོགས་འབད་ནི་གི་ཏེ་སེམས་ཤུགས་བསྐྱེད་དེ་ར་འབད་ནི་གི་རེ་བ་ཡོད་ཟེར་ཞུ་ནི། ཏེ་སྤྱིར་བཏང་གི་འདེམས་ཁོངས་ལྟ་སྐོར་འདི་ལོ་རེ་ལུ་ཚར་གཉིས་གཉིས་རེ་ལྷོད་འོང་ལགས། ཏེ་ཨིན་རུང་སྤུ་ན་ཁ་འདི་དུས་ཡུན་ཆུ་ཚོད་2་ཀྱི་ས་ཁར་ཨིན་མས། ཏེ་ཁྱེད་ཀྱིས་ནམ་ར་འོང་དགོ་ཟེར་རུང་ཏེ་འོང་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་ང་ར་གི་མི་ཚེ་ནང་ལུ་ཏེ་རོགས་བཟུམ་སྦེ་གནམ་མེད་ས་མེད་སྦོམ་རྐྱབ་སྦེ་འབད་ཡི་ཟེར་ཞུ་ནི་མེན་ལགས། ཨིན་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་ར་སློབ་ཕྲུག་ཅིག་སྦེ་སྡོད་དེ་འབད་རུང་འདྲ། གཞུང་གི་གཡོག་དང་སྒེར་སྡེ་ག་ཅི་ནང་སྡོད་དེ་འབད་རུང་འགན་ཁུར་སྦོམ་ཆུང་ག་བཟུམ་ཅིག་ཕོག་རུང་ཏེ་ང་ར་གིས་འཐུས་རྩ་ལས་ར་མ་ཤོར་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་ཏེ་ང་བཅས་ར་སྤུ་ན་ཁ་གི་མི་སེར་ཚུ་ཏེ་རྒེད་འོག་11་གི་མི་སེར་ག་ར་ཏེ་བརྒྱ་ཆ་མང་ཤོས་ར་འཚོ་བ་སོ་ནམ་ལུ་བརྟེན་སྡོད་མི་ཨིན་ལགས། དེ་ནང་ལུ་རྒེད་འོག་11་ནང་ལུ་སྟབས་མ་བདེཝ་སྦོམ་ཤོས་དེ་ར་ཞིང་ཆུ་གི་དཀའ་ངལ་དེ་ཨིན་མས་ཟེར་ཞུ་ནི་ཨིན་ལགས། ད་ཨ་ནི་སེལ་ནི་གི་ཐབས་ལམ་དང་ཐབས་ཤེས་དེ་ཚུ་གཞུང་སྐྱོང་ག་བྱོན་ཏེ་འབད་རུང་འདྲ། ཚོགས་འདུ་གི་འཐུས་མི་ག་བྱོན་ཏེ་འབད་རུང་འདྲ། ཏེ་ད་ལྟོ་ཚུན་ཚོད་ང་ར་ཏེ་གློག་བརྙན་ནང་བཅའ་མར་གཏོགས་ནི་དེ་གིས་ག་དང་གཅིག་ཁར་ཏེ་མཐུན་འབྲེལ་དང་མཐུན་ལམ་དེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་མཐུན་ལམ་དེ་ལག་ལེན་འཐབ་ཞིནམ་ལས་ལགས། མཐུན་ལམ་གྱི་ཐོག་ལས་སྦེ་ཐབས་ཤེས་དང་ཐབས་ལམ་དེ་སྟོན་ནི་གི་ཁས་བླངས་ཡོད་ཟེར་ཞུ་ནི། ཨ་ནི་སྟོན་དཔ་འདྲཝ་ཅིག་འབད་བ་ཅིན་ལགས། སྤུ་ན་ཁ་གི་ཞིང་འདི་ཚུ་སྤང་སྦེ་ལུས་མི་དགོ་ལགས། སྤང་སྦེ་ལུས་མ་དགོ་པ་ཅིན་ཏེ་ང་བཅས་ར་བཟའ་འཐུང་གི་ཉེན་སྲུང་གི་དཀའ་ངལ་དེ་སེལ་ཚུགས་པའི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། ད་ཚོགས་རྒྱན་འདི་ཏེ་ང་བཅས་ར་ལོ་5་གི་བར་ན་ཚར་གཅིག་ལས་བརྒལ་བཙུགས་ནི་མིན་འདུག་ལགས། ཏེ་ཚོགས་རྒྱན་བཙུགས་ནི་གི་དབང་ཆ་འདི་ཡང་མི་དབང་མངའ་བདག་ཡབ་སྲས་ཚུ་གིས་ང་བཅས་ལུ་གསོལ་རས་བཟུམ་ཅིག་སྦེ་གནང་གནངམ་ཨིན་ལགས། ཨ་ནི་དབང་ཆ་འདི་ཏེ་ལོག་སྤྱོད་མ་འབད། ཏེ་གནས་སྐབས་ཅིག་གི་བདེ་སྡུག་སེལ་བྱིན་མི་གི་མི་དང་དོན་དག་ཆུང་ཀུ་ཅིག་གི་དོན་ལུ་བར་སྟོང་བཏང་མ་ད་ལགས། ད་ཁ་ཙ་ཁ་ཉིནམ་ལས་ང་ར་གིས་ཞུ་ཞུ་ས་ར་ཨིན་ལགས། ཕ་མེས་ཀྱི་སྨོན་ལམ་འདི་ཐོབ་ཟེར་ལགས། ང་ཁྱེད་ར་གི་བུ་ཚུ་དང་ཅོག་ར་འཐད་ལགས། ཐུགས་སྨོན་ལེགས་ཤོམ་སྦེ་གནང་ཞིནམ་ལས་ཏེ་འབྲུག་ལུ་བཞུགས་མི་ཏེ་འབྲུག་པའི་གི་མི་སེར་དང་ཏེ་ཕྱི་རྒྱལ་ཁབ་ལུ་བཞུགས་མི་འབྲུག་པའི་མི་སེར་ག་ར་གིས་ལགས། ཐུགས་སྨོན་འདི་ལེགས་ཤོམ་སྦེ་གནང་སྟེ་ཏེ་ཆགས་སྡང་ཕྱོགས་རིས་མེད་པའི་མི་ལགས། མི་སེར་སྤྱིར་བཏང་ལུ་ཕན་ཐོགས་ཚུགས་པའི་མི། དེའི་ནང་དོན་ཉིད་ལས་ཏེ་ང་བཅས་ར་སྤུ་ན་ཁ་རྫོང་ཁག་དང་ཏེ་རྒྱལ་ཁབ་ལུ་ཕན་ཐོགས་ཚུགས་པའི་མི་ཅིག་གིས་ཐོབ་བཅུག་ཟེར་ཐུགས་སྨོན་འདི་གནང་སྟེ་ཚུར་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་མཇུག་ར་ལགས། དུས་ཅི་ང་བཅས་ར་སྤུ་ན་ཁ་ལས་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་ང་བཅས་ར་མཉམ་རོགས་བདུན་ཐོན་ཏེ་ཏེ་ཁོང་བདུན་ལུ་ཡང་ད་རེས་དེ་སྦེ་གདོང་ཁར་ཐོན་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་ར་གི་ཁ་ཐུག་ལས་སེམས་ཀྱི་གཏིང་ལས་ར་ངལ་རངས་དང་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ཏེ་ལོག་འཕྲལ་ར་མཇལ་ཚུགས་པའི་སྨོན་ལམ་ཞུ་ད་ཞུ་ནི་དང་གཅིག་ཁར་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། ད་ག་ར་གིས་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ད་འདེམས་ངོ་བཞི་པ་བདེ་ཆེན་བཟངམོ་ལུ་ལགས། ནཱ་གི་མཇུག་བསྡུ་གི་གསལ་བཤད་སྐར་མ་3་འདི་ཕུལ་གནང་ཟེར་ཞུ་ནི་ལགས། ལགས་ལགས། ད་མཇུག་ར་ད་ད་རེས་ང་གིས་ནཱ་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཏེ་དགོས་པ་འདི་སྒྲུབ་ཚུགས་ནི་གི་དོན་ལས་ཕོ་མོ་འདྲ་མཉམ་སྦེ་ཏེ་ང་བཅས་ག་ར་ལུ་དེ་ཁར་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ཏེ་དེ་སྒྲུབ་ཚུགས་ནི་གི་དོན་ལས་དང་དེ་ལས་ང་བཅས་ར་མི་སྡེ་དང་འབྲེལ་བ་ཡོད་པའི་གི་དཔལ་འབྱོར་གོང་འཕེལ་བཏང་ནི། དེ་ལས་ཏེ་ང་བཅས་ར་རྒྱལ་ཁབ་རང་དབང་རང་བཙན་སྦེ་སྡོད་ཚུགས་ནི་གི་དོན་ལས་ཏེ་དེ་ལས་ལཱ་གཡོག་མེད་པའི་གི་ན་གཞོན་འདི་ཚུ་ལུ་ང་བཅས་ཀྱིས་ལཱ་གཡོག་བྱིན་ཚུགས་ནི། ཏེ་དེ་ལས་དེ་དང་སྦྲགས་ཏེ་གི་ཕམ་རྒན་རྒས་འདི་ཚུ་ང་བཅས་ཀྱིས་རྒྱབ་ཁར་བཅུག་སྟེ་མེན་པར་ཞིན་ན་བདག་འཛིན་འབད་ཚུགས་ནི། དེ་བཟུམ་སྦེ་ཏེ་གཉེན་ཡང་འབྲེལ་སྦེ་ཡར་སོང་སྟེ་ཏེ་དེ་ལས་ཡང་ཅིག་བྱུང་སྟེ་འབད་རུང་ཡང་ཁ་བྱེ་སྟེ་འབད་རུང་ཏེ་དཀའ་ངལ་ ཐོན་ཏེ་གི་སྡོད་མི་ལུ་རྒྱབ་སྐྱོར་འབད་ནི། ཏེ་དེ་དང་གཅིག་ཁར་སྦྲགས་ཏེ་ཏེ་ང་བཅས་ར་དབང་པོ་གུ་གུ་ལུ་ཏེ་སྐྱོན་ཆ་ཞུགས་ཏེ་གི་ཡོད་མི་འདི་ཚུ་ལུ་ང་བཅས་ཀྱིས་ཏེ་རྒྱབ་སྐྱོར་འབད་ནི་གི་དོན་ལས་ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཁ་གཏོང་མི་གི་མཆོད་པ་འདི་ཕུལ་ཏེ་གི་ང་གིས་མི་བཞག་ཟེར་ཞུ་ནི་ཨིན་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ལོ་30གི་དོན་ལུ་ང་གིས་སློབ་དཔོན་གྱི་ཏེ་སློབ་དཔོན་ཁྲི་གཅིག་དེ་ཅིག་བཟོ་སྟེ་གི་བཏངམ་ད་ལུ་ཁོང་ལུ་ང་གིས་བསླབ་བྱ་འདི་ག་དེ་སྦེ་བྱིན་ཡི་ཟེར་བ་ཅིན་ཁྱེད་སློབ་དཔོན་ཅིག་འབདཝ་ད་ལུ་ཏེ་ལཱ་འདི་ཕྲང་སྟེ་འབད་དགོ་སྨ་རེ་ཟེར། ཁ་གིས་ཤོབ་རྐྱབ་ནི་མི་འོང་། ཆགས་སྡང་ཕྱོགས་རིས་བསྐྱེད་ནི་མི་འོང་ཟེར། བུ་ཚུ་ཕམ་དང་གཅིག་ཁར་མ་མཐུན་ཏེ་འབད་རུང་ར་བུ་ཚུ་འདི་ཚུ་ལུ་ཉེ་རིང་ཕྱེ་ནི་མི་འོང་ཟེར། ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ང་བཅས་ར་ངེ་གི་ཏེ་རེ་ཆེ་དང་སྨོན་ལམ་ང་བཅས་ར་སྤུ་ན་ཁ་གི་ཧོངས་ཀྱི་ཏེ་རྫོང་ཁག་འདི་སྔོན་དང་ཕུ་གི་བཟུམ་སྦེ་དཔེ་སྟོན་གྱི་རྫོང་ཁག་ཅིག་བཟོ་དགོ་པ་ཅིན་ཏེ་ག་ཅི་ར་འབད་ས་ཅི་རུང་ལཱ་དང་ཏེ་མནོ་བསམ་འདི་ཚུ་ག་ར་གཅིག་ཁར་མཐུན་ཏེ་གི་འབད་ཞིན་ན་ཏེ་ཁ་གཏོང་མི་གི་མཆོད་པ་ཕུལ་ཏེ་མེན་པར་ཞིན་ན་སེམས་ཁ་ལས་ར་མནོ་ཞིན་ན་ལུ་ཏེ་དེ་སྦེ་འབད་དགོ་ཟེར་ཞུ་ནི་ལགས། ཏེ་ད་ད་རིས་ང་ར་ཏེ་ནཱ་གོང་མ་རྒེད་འོག་ནང་ལས་ཏེ་གནམ་མེད་ས་མེད་ཀྱི་རྒྱབ་སྐྱོར་གནང་སྟེ་གི་ཏེ་ནཱ་རྫོང་ཁག་གི་ནང་ལུ་ཏེ་འདེམས་ངོ་སྦེ་བཅའ་མར་གཏོགས་ནི་ཐོབ། ད་དེ་ཁ་ལས་ང་གིས་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ང་བཅས་སྤུ་ན་ཁ་གི་མི་འདི་ཚུ་ཚར་གཅིག་མི་སེར་སྦེ་འབད་ཞིན་ན་ཐིམ་ཕུག་ལུང་པ་ལུ་ཏེ་ང་གིས་ནཱ་གི་ཞལ་བཟུམ་སྦེ་ཕར་ལུ་ངོ་ཚབ་འདི་བཙུགས་ར་བཙུགས་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་ལོག་ཅི་ར་ཞུ་དགོ་པས། ད་དུས་ཚོད་ཐུགས་ཁར་བསྣམས་ཏེ་གི་སྦེ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ར་ད་འདེམས་ངོ་ལྔ་པ་ལགས་རིན་ཆེན་རྡོ་རྗེ་གི་ཁ་ཐུག་ལས་ཏེ་ཁྱོད་ར་གི་མཇུག་བསྡུ་གི་གསལ་བཤད་སྐར་མ་3འདི་ཕུལ་གནང་ཟེར་ཞུ་ནི་ལགས། ལགས་སོ། ཏེ་ད་རིས་ང་ཏེ་དཀར་སྦྱིས་ཀྱི་ཏེ་རྒེད་འོག་གི་ཏེ་མི་སེར་ཚུ་གི་ཏེ་སྤྱི་མཐུན་གྱི་ཏེ་ཐོག་ལུ་ཏེ་རྒེད་འོག་གི་ཏེ་ཚོགས་རྒྱན་གྱི་སྐབས་ལུ་ཏེ་ང་ལུ་ཏེ་རྒྱབ་སྐྱོར་ཏེ་གནང་བཞིན་དུ་ཏེ་ད་རིས་ཏེ་རྫོང་ཁག་གི་ཏེ་གནས་ཚུལ་ལུ་ཏེ་འདེམས་ངོ་སྦེ་ཏེ་ཐོན་ནི་གི་ཏེ་གོ་སྐབས་ཐོབ་མི་འདི་ཏེ་ང་བཅས་དཀར་སྦྱིས་ས་གི་རྒེད་འོག་གི་ཏེ་མི་སེར་གྱི་ཏེ་སྐུ་དང་གྲིབ་མ་ལས་ཨིན་ཟེར་ཞུ་ནི་ཨིན་ལགས། ད་དང་པ་ར་ད་དོ་རུང་ཏེ་ང་ར་ཏེ་ན་གཞོན་ཅིག་ཨིན་ཏེ་ར་འབད་རུང་ཏེ་ད་རིས་ཤེས་ཡོན་ཡོད་མི་ཉམས་མྱོང་ཡོད་མི་ཏེ་གདམ་ཁ་གྲུབ་སྟེ་ཡོད་མི་ཏེ་ང་བཅས་ཏེ་ཨ་ཅོ་དང་ཏེ་ཨ་ཞིམ་ཏེ་བདུན་དང་གཅིག་ཁར་ཏེ་ང་གིས་ཏེ་དོ་འགྲན་ཏེ་འབད་ནི་ཐོབ་ནི་གི་ཏེ་གོ་སྐབས་ཐོབ་མི་འདི་ལུ་ཏེ་ག་ཅི་ཏེ་དཔའ་ཉམས་སྦོམ་སྦེ་ཏེ་བསྐྱེད་ཅི་ཟེར་ཞུ་ནི་ཨིན་ལགས། ད་གཉིས་པ་ཟེརཝ་ད་ལུ་ཏེ་ང་བཅས་སྤུ་ན་ཁ་དང་ཁྲོམ་རྩིཝ་ད་ལུ་ཏེ་རྒེད་འོག་12ཏེ་ཡོད་པའི་ནང་ལས་ཏེ་ང་བཅས་ཏེ་འགོ་ལས་འགོ་ཏེ་ཤེས་པའི་གི་ཏེ་ཉམས་འདི་ལུ་ཏེ་ང་གིས་ཏེ་མི་སེར་ཚུ་དང་ཏེ་འབྲེལ་བ་འཐབ་སྟེ་དེ་ལས་ཏེ་མི་སེར་ཚུ་གི་ཏེ་དཀའ་ངལ་ཚུ་ཏེ་ང་ལུ་ཏེ་བཤད་དེ་ང་གིས་ཏེ་བསམ་འཆར་བཟུམ་ཅིག་སྦེ་ཏེ་ཁོང་གི་དཀའ་ངལ་སེལ་ཐབས་མེད་དེ་འབད་རུང་ད་ཨ་ནི་བཟུམ་ཅིག་འབད་བ་ཅིན་ཏེ་ཕན་ཐོགས་ཚུགས་ཟེར་ཏེ་ང་གིས་ཏེ་མི་སེར་འདི་ཚུ་གཅིག་ཁར་ཏེ་འབྲེལ་བ་འཐབ་ནི་གི་ཏེ་གོ་སྐབས་ཐོབ་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་རྗེས་སུ་ཡི་རང་ཡི་ཟེར་ཞུ་ནི། ད་གསུམ་པ་ཟེརཝ་ད་ལུ་ཏེ་ནཱ་བུ་གིས་ང་ལུ་ཏེ་གོ་སྐབས་ཏེ་ག་དེམ་ཅིག་སྦེ་ཏེ་གནངམ་འདྲཝ་ཅིག་འབད་བ་ཅིན་ཏེ་ང་གིས་ཏེ་ལོ་5གི་དོན་ལས་ཏེ་རང་གི་རྩ་བ་གསུམ་ལུ་ཏེ་ཕྱག་ཕྱི་ཏེ་གང་དྲག་ཏེ་ཞུ་སྟེ་ཏེ་ཐ་དང་དམ་ཚིག་ཏེ་སྟོན་མ་ཚད་ཏེ་ང་གིས་ཏེ་ལོ་5གི་ཤུལ་ལས་ཏེ་ན་གཞོན་ལྕོགས་གྲུབ་ཅན་ཏེ་ཡོན་ཏན་ཡོད་མི་ཚུ་ལུ་གོ་སྐབས་ཏེ་ང་གིས་སྤྲོད་ནི་ཟེར་ཏེ་ང་གིས་ད་རིས་ནཱ་ཏེ་རྒྱང་བསྒྲགས་ལས་འཛིན་ནང་ཏེ་ཁས་བླངས་འབད་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ད་ནཱ་ལས་མར་འདེམས་ངོ་དྲུག་པ་ལགས་བཙན་སྐྱོགས་དབང་འདུས་ཁ་ཐུག་ལས་ད་ཁྱོད་ར་གི་མཇུག་བསྡུ་གི་གསལ་བཤད་སྐར་མ་3འདི་ཕུལ་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ལེགས་པའི་བཀྲ་ཤིས་པའི་ཚིག་དང་འབྲེལ་ཏེ་གིས་སྦེ་མཇུག་བསྡུ་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ཀྱི་ཞལ་འཛོམས་འདི་ནང་ལུ་བྱོན་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་ཡོངས་དང་ལྷག་པར་དུ་འབྲུག་མི་རྒྱང་མཐོང་གཟིགས་ཏེ་བཞུགས་མི་ཆེ་འབྲིང་ཆུང་གསུམ་ཡོངས་ལུ་ད་རིས་དུས་ཚོད་བཏོན་ཏེ་གིས་སྦེ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། དེ་དང་འབྲེལ་ཏེ་ར་ནཱ་བུ་གིས་ད་འདེམས་ངོ་ང་བཟུམ་ཅིག་རྟ་ལོག་རྒེད་འོག་གི་འདེམས་ངོ་བཙན་སྐྱོགས་དབང་འདུས་ཟེར་མི་འདི་ཚོགས་སྡེ་གི་གཙུག་སྡེ་འདི་ནང་ལུ་འོས་འབབ་ཡོད་ག་མེད་ག་ཐུགས་བཞེད་གནང་སྟེ་གིས་སྦེ་དོགས་པ་ཆགས་ཏེ་བཞུགས་བཞུགསཔ་ཨིན་པ་ཅིན་དེ་གི་དོགས་སེལ་གྱི་དོན་ལུ་ང་གིས་དོན་ཚན་རྣམ་པ་གསུམ་སྦེ་བཅུད་བསྡུས་ཏེ་གིས་སྦེ་དོགས་པ་བཞེས་མི་དགོཔ་སྦེ་ང་གིས་ནཱ་ལས་མར་ངེ་གི་ཁྱད་ཚད་མདོར་བསྡུས་ཅིག་ཞུ་གེ་ལགས། དང་པ་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ཧེ་མ་མོན་པའི་ཡུལ་སྦེ་སྡོད་པའི་སྐབས་ལུ་དུས་རབས་15པའི་ནང་ལུ་སྤྱན་རས་གཟིགས་སྐུ་དངོས་ཞབས་དྲུང་རིན་པོ་ཆེ་ནཱ་བྱོན་ཏེ་གིས་སྦེ་ང་བཅས་ར་གི་ཆོས་སྲིད་ཀྱི་ལུགས་གཉིས་ཀྱི་བསྟན་པ་དར་ཏེ་སྲོལ་གཏོད་གནང་མི་གི་དུས་སྐབས་འདི་ལུ་ འབྲུག་ལུང་པའི་གི་ཁྲིམས་བརྩམས་མཛདཔ་ད་ལུ་གཞི་ག་ཅི་ལུ་བཞག་ནུག་གོ་ལགས། ང་བཅས་ར་གི་ནང་པའི་ཆོས་ཀྱི་སྙིང་པོ་མི་ཆོས་གཙང་མ་16་དང་ལྷ་ཆོས་དགེ་བ་10། མདོར་བསྡུ་ན་དམ་པའི་ཆོས་ཀྱི་སྙིང་པོ་ལུ་གཞི་བཞག་སྟེ་ལས་བརྟེན་ཏེ་གི་སྦེ་དང་པ་མཐུ་ཆེན་ངག་དབང་རྣམ་རྒྱལ་གྱི་ཐུགས་སྨོན་དང་གཉིས་པ་དམ་པའི་ཆོས་ཀྱི་བྱིན་རླབས་ལས་བརྟེན་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་མི་ཆེ་འབྲིང་ཆུང་གསུམ་མེད་པར་ག་ར་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་དེ་ཡོདཔ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། དཔེ་དེ་དང་འདྲཝ་ཅིག་སྦེ་ང་བཟུམ་ཅིག་དབུ་འཕང་མཐོ་བའི་རྒྱལ་ཡོངས་ཚོགས་སྡེ་གི་གཙུག་སྡེ་གི་འགན་འཁྲི་འདི་ག་ཅི་སྨོ། ཚུལ་བཅའ་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བསྐྱར་ཞིབ་དང་འཕྲི་སྣོན་འབད་ནི་གི་ཨིན་པས་ལགས། བྱ་སྒོའི་རིམ་པ་སྒྲིག་གཞི་ཚུལ་མཐུན་བཟོ་ནི་གི་འགན་འཁྲི་ཨིན་པས། ང་བཟུམ་ཅིག་དེ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ང་ར་ཧེ་མ་ང་གིས་ངོ་སྤྲོད་ནང་ཞུ་དོ་བཟུམ་སྦེ་རིག་གནས་རིག་གཞུང་སློབ་སྦྱོང་འབད་དགོ་པའི་གི་མི་ངོམ་ཅིག་འབདཝ་ལས་བརྟེན་ཏེ་གི་སྦེ་ང་གིས་སྲིད་བྱུས་ལམ་ལུགས་ག་ཅི་ར་ཨིན་ཏེ་འབད་རུང་དེ་ནང་ལུ་ང་གིས་དམ་པའི་ཆོས་ཀྱི་དྲིམ་ཅིག་བླུག་ཚུགསཔ་ལགས། ཆོས་ཀྱི་དྲིམ་ཅིག་བླུག་དཔ་འདྲཝ་ཅིག་འབད་བ་ཅིན་སངས་རྒྱས་ཀྱི་བསྟན་པ་དམ་པའི་ཆོས་ཀྱི་སྙིང་པོ་གིས་སེམས་ཅན་དང་རྒྱལ་ཁབ་ག་ཅི་ར་ཨིན་རུང་ཕན་པ་མ་གཏོགས་ཅིག་གནོད་པ་མེད་ལགས། ད་དེ་སྦེ་ཞུཝ་ད་ལུ་ཧེ་མ་སངས་རྒྱས་ཀྱི་བསྟན་པ་ལུ་ཕྱག་ཞུ་བའི་དུས་སུ་ལ་ལུ་གིས་སྐྱོན་སྦེ་མཇལཝ་མས། དེ་ང་ར་གིས་འབད་བ་ཅིན་ཡོན་ཏན་སྦེ་བརྩི་དགོ་པས་ཟེར་ཞུ་ནི་ལགས། ནང་པའི་རིག་གཞུང་སློབ་སྦྱོང་འབད་ནི་གི་གོ་སྐབས་སྦེ་ཐོབ་པའི་ཁར་ལུ་རྒྱ་ཕྱོགས་ཀྱི་ཁ་ཐུག་ལས་གཙུག་ལག་གི་ཤེས་ཡོན་སྦྱང་ཚུགསཔ་ད་ལུ་གཡུས་སྒོ་ནང་གི་ཕམ་རྒས་ཤོས་ཚུ་གིས་གསུང་མི་ཁ་ཏོན་རྐྱབ་རུང་སྟབས་ཏོན་རྐྱབ་རུང་ཤར་ལུ་འགྱོ་བའི་གི་སྦེ་ར་ཡར་སོ་ཡི་ལགས། དེ་འབདཝ་ལས་ང་ར་གིས་འབད་བ་ཅིན་དེ་ཡོན་ཏན་ཅིག་སྦེ་མཇལཝ་མས། དེ་ནང་དེ་ཉིད་ལས་ད་ལྟོ་ཚུན་ཚོད་ཀྱི་རིང་ལུ་ང་ར་གིས་མཐོ་རིམ་སློབ་གྲྭ་ལས་འགོ་བཙུགས་ཏེ་གི་སྦེ་གཙུག་ལག་གོང་མའི་ཤེས་ཡོན་སྦྱང་མི་གི་ནམ་དུས་ལུ་སློབ་སྦྱོང་ཡང་གོ་སྐབས་ལེ་ཤ་ཐོབ་ཅི། གདམ་ཁ་ལེ་ཤ་ཐོབ་ཅི། གཙོ་རིམ་སྒྲིག་སྟེ་ར་བཅའ་ཁྲིམས་བསྐྱར་ཞིབ་དང་སྲིད་བྱུས་ལམ་ལུགས་དང་འབྲེལ་བའི་གི་སློབ་སྦྱོང་སློབ་ཚན་འདི་ཚུ་སློབ་སྦྱོང་ལེགས་ཤོམ་སྦེ་འབད་ཡོན་ཏན་ལེགས་ཤོམ་སྦེ་འབད་དེ་གི་སྦེ་འབད་ནི་གི་གོ་སྐབས་ཐོབ་པ་ལས་བརྟེན་ཏེ་གི་སྦེ་དཔེ་བཞག་པ་ཅིན་དེད་གཡོགཔ་སྣུམ་འཁོར་བཏང་ནི་གི་ཡོན་ཏན་ཡོད་མི་ཅིག་གིས་ལཱ་འགན་དེད་གཡོགཔ་འདི་ལུ་སྤྲོད་དོ་བཟུམ་ཅིག་ཡར་སོ་ཡི། ཏེ་སྣུམ་འཁོར་བཏང་ཤེས་མི་གིས་དེད་གཡོགཔ་གི་ག་རི་ནང་འཛུལ་ནི་ཨིན་ན་བཏང་མ་ཤེས་མི་སྣུམ་འཁོར་ནང་འཛུལ་ནི་ཨིན་ན་ཏེ་ནཱ་བུ་གིས་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གི་སྦེ་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གི་སྦེ་ར་ཁུངས་བཅད་དེ་གི་སྦེ་རྩ་བ་གསུམ་ལུ་ཕྱག་ཞུ་མི་མི་ངོམ་ཅིག་ལུ་ཏེ་གདམ་འཐུ་མཛད་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་འདེམས་ངོ་བདུན་པ་བསོད་ནམས་ལགས། ད་ཁྱོད་རའི་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་3་འདི་ཕུལ་གནང་ཟེར་ཞུ་ནི། ལགས་སོ། ད་ད་རིས་རྒྱང་བསྒྲགས་ཀྱི་ཐོག་ལས་གཟིགས་བཞུགས་མི་གི་གོངམ་བསོད་ནམས་ཅན་གྱིས་དབུ་གཙོས་པའི་གི་ཏེ་ང་བཅས་ཀྱི་འབྲུག་རྫོང་ཁག་20་གི་མི་སེར་ཡོངས་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། དེ་ལས་ད་ང་ར་གིས་ད་རིས་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ཟེར་མི་འདི་གིས་ཏེ་མངམ་ཅིག་ར་གིས་ཏེ་ག་དེ་སྦེ་མནོ་བསམ་བཏང་སྟེ་འདུག་འདུག་ཟེར་བ་ཅིན་ཏེ་ཁྲིམས་བཟོ་མི་ཟེར་མི་ཅིག་གི་ཏེ་གནས་སྟངས་ལུ་ཏེ་དེ་སྦེ་ཤར་ཏེ་འདུག་ནུག་ཟེར་ལགས། ད་ཨ་ནི་འབདཝ་ད་ད་ང་ར་ལས་ཞིབ་འཚོལ་ཅིག་གི་ཐོག་ལས་སྦེ་འབད་དེ་འབདཝ་ད་ལུ་ཏེ་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ཁྲིམས་བཟོ་དགོཔ་རྩ་དང་སྤུ་ལས་མིན་འདུག་ཟེར་ལགས། ང་བཅས་ར་ལུ་འབྲུག་རྒྱལ་ཁབ་ནང་ལུ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ལས་གྲུབ་པའི་གི་རྩ་ཁྲིམས་ཆེན་པོ་ལས་སྦོམ་མི་གི་ཁྲིམས་རྩ་དང་སྤུ་ལས་མེད་ཟེར་ལགས། ད་བཅའ་ཁྲིམས་འདི་རྩ་ཁྲིམས་ཆེན་པོ་ལུ་ལྟ་གྲངས་བཟོ་བའི་གི་བཅའ་ཁྲིམས་འདི་ང་བཅས་ཆ་ཁྱབ་ཀྱི་བསྐྱར་ཞིབ་འབད་ནི་ལེགས་བཅོས་འབད་ནི་དོན་མི་སེར་ལུ་ཕན་པའི་གི་ཏེ་ཁྲིམས་བཟོ་མི་གི་འགན་ཁུར་འགན་འཁྲི་འདི་ཏེ་རྒྱལ་ཡོངས་ཚོགས་སྡེ་ལུ་ཕོགཔ་ཨིན་པས་ཟེར་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་གལ་སྲིད་ག་དེམ་ཅིག་སྦེ་ང་ར་གིས་དེ་ནང་ལུ་ཏེ་ད་རིས་གྲལ་གཏོགས་སྦེ་དེ་ནང་ལུ་གོ་སྐབས་ཅིག་ཐོབ་འགྱོ་ཅིག་འབད་བ་ཅིན་ཏེ་ང་བཅས་ར་མངའ་བདག་རིན་པོ་ཆེ་གི་གསེར་ཁྲི་གུ་ལས་ར་ནམ་ར་འབད་དེ་འབད་རུང་ཁྲིམས་འདི་མར་ག་དེམ་ཅིག་ཉུངམ་སྦེ་བཟོ་དགོ་ཟེར་ལགས། ཁྲིམས་འདི་མང་དྲགས་པ་ཅིན་ཏེ་ང་བཅས་མི་སེར་ལུ་བརྡབ་གསིག་བྱུངམ་ཨིན་ཟེར་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁྲིམས་འདི་མར་ག་དེམ་ཅིག་ཉུང་ཉུང་བཟོ་སྟེ་གིས་སྦེ་མི་སེར་ལུ་ཁྲིམས་འདི་དོན་མི་སེར་ལུ་ཕན་མི་གི་ཁྲིམས་བསྐྱར་ཞིབ་འབད་ནི་གི་ནང་ལུ་ཁས་བླངས་ཕུལ་ནི་ཟེར་ལགས། དེ་འབདཝ་ལས་བརྟེན་ཏེ་གིས་ད་རིས་ང་བཅས་སྤུ་ན་རྫོང་ཁག་ནང་ལུ་ང་བཅས་ཀྱི་བསྡོམས་ང་བཅས་མི་ངོམ་བརྒྱད་ཡོད་ཟེར་ལགས། ག་ར་ལྕོགས་གྲུབ་ཅན་ཙང་ཙ་ར་ཨིན་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གསེར་ཁྲི་གུ་ལས་གནང་མི་གི་ཏེ་གསོལ་རས་འདི་ང་བཅས་ར་ལུ་དབང་ཚད་ཕྱིར་སྤེལ་ཏེ་མས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཆ་ཁྱབ་ཀྱིས་ནཱ་ལས་གསར་དུ་གྲུབ་བཏང་མི་གི་མི་ངོམ་འདི་གིས་ང་བཅས་ར་སྤུ་ན་རྫོང་ཁག་གི་དཔའ་ཉམས་སྐྱེ་ཚུགས་པའི་གི་མི་ངོམ་ཅིག། དེ་ལས་ང་བཅས་ར་གི་མི་སེར་དང་གཞུང་ལུ་ཕྱག་ལེགས་ཤོམ་སྦེ་ཞུ་ཚུགས་མི་གི་མི་ངོམ་ཅིག་གདམ་འཐུ་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་ད་ང་བཅས་འདེམས་ངོ་བརྒྱད་པ་བདེ་ཆེན་མཐའ་ཡས་རྡོ་རྗེའི་ཁ་ཐུག་ལས་ཏེ་ཁྱོད་ར་གི་མཇུག་བསྡུ་གི་གསལ་བཤད་སྐར་མ་3་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ཏེ་ད་ང་ར་ཚ་གྱང་སྦོམ་ཤོས་ཅིག་ཏེ་ད་རེས་ནངས་པ་དམངས་གཙོ་གི་རིང་ལུགས་ནང་ལུ་ཏེ་དབྱེ་བ་ཅིག་ཅིག་སྦེ་བལྟཝ་ད་ལུ་ཕྱག་ཞུ་ཐངས་ཧམ་པ་གསུམ་དེ་ཅིག་སྦེ་མིན་ནུག་ག་ཟེར་ལགས། དང་པ་ཁ་དྲག་དབང་ཆེ། གཉིས་པ་ལུ་གཏམ་སྙན་གྲགས། གསུམ་པ་ལུ་འགྱུར་ལྡོག་གུ་བཀལ་ཏེ་གི་སྦེ་དམངས་གཙོ་གི་རིང་ལུགས་འདི་ནང་ལུ་བཅའ་མར་གཏོགས་མི་བྱུང་སྲིད་ལགས། ཏེ་མི་མང་གི་ཤེས་རྟོགས་ཅིག་མ་བྱུང་སེམས་བག་ཡངས་ཅིག་ཐལ་ཏེ་གི་སྦེ་ཏེ་དེ་གི་དབང་དུ་ཐལ་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མི་རེ་རེ་བཞིན་དུ་གི་སྟབས་བདེཝ་མ་བདེཝ་འདི་དེ་སྦེ་ར་ལུས་ཟེར། དཀའ་བ་དང་དཀའ་སྡུག་འདི་དེ་སྦེ་ར་སྤྱད་དེ་གི་སྦེ་སྡོད་ཟེར། མ་གཞི་ཏེ་བླམ་མེན་ནི་འདི་མངོན་ཤེས་འདྲོངས་མི་ཚུགས་པས་ལགས། གཅན་གཟན་མེན་པར་གྲི་ཐོགས་མི་ཚུགས་པས། ཨིན་དེ་འབད་རུང་མི་གིས་འབདཝ་མི་གིས་ཕོག་ཐོགས་མས་ལགས། དེ་འབད་ནི་འདི་གིས་མི་ངོམ་འདི་མི་ངོམ་མཐོ་བའི་ནམ་དུས་འདི་ལུ་ཏེ་ཆགས་སྡང་ཕྱོགས་རིས་མེད་པར་རང་མོས་དང་རྣམ་དག་གི་ཐོག་ལས་ཕོ་མོ་གི་དབྱེ་བ་མེད་པར་ཆགས་སྡང་ཕྱོགས་རིས་གང་ཡང་མེད་པར་ཐོབ་དགོཔ་ག་ནི་བ་ཁག་ཆེ་ལགས། དེ་མེན་པ་ཅིན་རྒྱལ་ཁབ་འདི་ལོ་རྒྱབ་བཤུད་རྐྱབ་སྟེ་གི་སྦེ་ལོ་50་དང་60་འི་ས་གོ་ནང་འགྱོ་འགྱོཝ་ཅིག་འབད་བ་ཅིན་དེ་གི་གནས་སྟངས་འདི་ག་དེ་སྦེ་ཨིན་ན་ཁྱེད་ར་ཕམ་རྒས་ཤོས་ཚུ་གིས་ག་དེ་ག་དེམ་ཅིག་ཤེས་ལགས། ནཱ་བུ་གི་གོ་བ་དང་བརྡ་དོན་སྤྲོད་ལེན་ཚུ་ལེགས་ཤོམ་སྦེ་ཏེ་གནང་འོང་ཟེར་མནོ་བའི་གི་རེ་བ་དང་རེ་འདུན་སྦོམ་སྦེ་ར་བསྐྱེད་དོ་ལགས་ངེའི་ཁ་ཐུག་ལས། ཏེ་ང་ར་འབད་དེ་གི་ར་འབད་རུང་ཏེ་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ངོ་མ་ཅིག་ཨིན་མས། ཏེ་མི་ངོམ་རང་འབད་དེ་གི་ར་འབད་རུང་ཁྲིམས་ཀྱི་ནང་ལུ་ཤེས་ཚད་དང་ཤེས་ཡོན་འདི་ཚུ་ག་ར་མཐར་བསྐྱལ། ཡམ་ཡོང་ཅིག་ཚུད་དེ་གི་སྦེ་ཡོད་ནི་འདི་གིས་ད་རེས་ནངས་པ་མི་མང་ལུ་སྟབས་བདེཝ་མ་བདེཝ་མང་ཤོས་ཅིག་ར་ཁྲིམས་ལས་བརྟེན་ཏེ་གི་སྦེ་ཐོན་དོ་ལགས། དེ་ཚུ་སེལ་དགོ་པས་ཟེར། དེ་སྦེ་སྡོད་པ་སྡོད་ས་མིན་ནུག་ཟེར། ཏེ་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་སའི་ས་གོ་ངོ་མ་ཅིག་ཨིན་ཟེར་སླབ་སོང་པ་ཨིན། བཙག་འཐུ་རིམ་ཐེངས་གཉིས་ཀྱི་མཇུག་དེ་གི་ར་འབད་རུང་ཁྲིམས་བཟོ་སའི་ས་གོ་ནང་ལུ་ཏེ་ཁྲིམས་ཀྱི་ཁྱད་ཆོས་ཕུད་རྡོག་ཅིག་མིན་ནུག་ལགས། ཏེ་འབད་ནི་བཅའ་ནི་བཏང་གེ་ཟེར་སླབ་མི་བསམ་དང་རྒྱལ་གྱིས་མི་ཁྱབ་ལགས། བྱུང་སྲིད་ལགས། དམངས་གཙོ་གི་རིང་ལུགས་འདི་ནང་ལུ། རྒྱབ་སྒུར་ཏེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་མི་རེ་རེ་བཞིན་དུ་གི་དཀའ་བ་དང་དཀའ་སྡུག་འདི་དེ་སྦེ་ར་སྤྱད་དེ་གི་སྦེ་འདུག་ལགས། དེ་འབད་ནི་འདི་གིས་སྤྱིར་འབྲུག་མི་ཡོངས་ལུ་ཏེ་ལྷག་པར་དུ་སྤུ་ན་ཁ་རྫོང་ཁག་གི་རྒེད་འོག་11་གི་མི་སེར་དང་ཁྲོམ་སྡེ་གི་ཚོང་པ་ཚུ་གིས་ཏེ་འདེམས་ངོ་ཐོབ་པའི་ནམ་དུས་འདི་ལུ་མི་ངོམ་ཐོབ་པའི་ནམ་དུས་འདི་ལུ་ཏེ་རང་མོས་དང་རྣམ་དག་གི་ཐོག་ལས་ཐོབ་ཟེར་མནོ་བའི་གི་རེ་བ་དང་རེ་འདུན་སྦོམ་སྦེ་བསྐྱེད་དོ་ལགས། ཏེ་བཀའ་དྲིན་དགའ་ཚོར་བསམ་དགོ་ཟེར་འབད་དེ་གི་ར་འབད་རུང་ཏེ་དུས་ཅི་སྟོད་དོ་ཁོ་གསུམ་གྱི་མི་སེར་གྱིས་ང་ལུ་བློ་གཏད་དང་ཡིད་ཆེས་འདྲོངས་ཏེ་གི་སྦེ་ཏེ་འདེམས་ངོ་སྦེ་བཏོན་གནང་མི་འདི་ལུ་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་རེས་ནཱ་ལུ་དྲག་ཤོས་རྫོང་བདག་གིས་གཙོས་པའི་གི་ཏེ་དྲག་ཤོས་རྫོང་རབ་ཏེ་བཙག་འཐུ་གི་ལས་བྱེད་པ་ཏེ་ང་བཅས་ར་ནཱ་སྤུ་ན་ཁ་རྫོང་ཁག་རྒེད་འོག་11་གི་མི་སེར་དང་ཁྲོམ་གྱི་ཚོང་པ་ཏེ་ནཱ་སྐུ་འོ་བརྒྱལ་བ་དང་ཐུགས་ཚིག་པ་ལུ་མ་གཟིགས་པར་ཏེ་ད་རེས་ཀྱི་བརྙན་ཐུང་གི་མཛད་རིམ་འདི་ནང་ལུ་ཏེ་བྱོན་གནང་མི་འདི་ལུ་བཀའ་དྲིན་ཆེ། ཏེ་ད་རེས་ཀྱི་བརྙན་ཐུང་གི་མཛད་རིམ་འདི་ཏེ་སྤྲོ་བ་དང་དང་འདོད་ཏེ་སྦོམ་སྦེ་ར་སྐྱེ་སྐྱེཝ་འོང་ཟེར་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ཏེ་མཇུག་ར་ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ག་ར་ལུ་འདེམས་ངོ་ཚུ་ག་རའི་ཁ་ཐུག་ལས་ད་དུས་ཚོད་ཐུགས་ཁར་བསྣམས་ཏེ་གི་སྦེ་ཏེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་རའི་ཁ་ཐུག་ལས་ད་གསོལ་འདེབས་ཆུང་ཀུ་ཅིག་ཞུ་དགོ་པས། ད་ཞུ་དགོ་མི་འདི་གཙོ་བོ་ར་ད་ལ་ལུ་ཅིག་གིས་ཐུགས་བཞེད་གནང་དོ་འོང་། ད་ང་གིས་དུས་ཚོད་ཚང་སྟེ་ར་འབད་རུང་ཏེ་གོ་སྐབས་འཕྲོ་མཐུད་དེ་ར་དེ་སྦེ་བྱིན་མས་ཟེར། ད་འདི་དེ་སྦེ་བྱིན་དགོ་མི་འདི་ང་བཅས་ལོ་ཚར་གཅིག་འགོ་བཙུགས་ཚར་ཞིནམ་ལས་ཏེ་ང་བཅས་ལྟོ་ཞབས་ད་ལུ་མ་བཅར་ཟེར་སྦེ་མཐོངམ་མས་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་དོན་ཚན་གཅིག་མཇུག་མ་བསྡུ་ཚུན་ཚོད་ད་ང་གིས་ད་ང་རའི་ཁ་ཐུག་ལས་ཏེ་གོ་སྐབས་བཟུམ་ཅིག་སྦེ་ད་ག་ར་ལུ་དེ་སྦེ་ར་ཕུལ་དོ། ད་ལ་ལུ་ཅིག་གིས་རོགས་དུས་ཚོད་མ་ཚངམ་ལས་གསུང་གནང་མི་འདི་ལུ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཞུ་དོ། ད་དུས་ཚོད་ལས་ཐེབས་ལེན་ཏེ་གི་སྦེ་ད་དོན་ཚན་གཅིག་མཇུག་མ་བསྡུ་ཚུན་ཚོད་ད་འདི་དོན་ཚན་འདི་བཅར་ཞིནམ་སྦེ་མཇུག་བསྡུ་གེ་མནོ་སྟེ་གི་སྦེ་ཏེ་གོ་སྐབས་འདི་ཚུ་དེ་སྦེ་ར་ཕུལ་དོ་ཞུ་ནི། དེ་ང་རའི་ཁ་ཐུག་ལས་དོགས་སེལ་བཟུམ་ཅིག་སྦེ་ཞུ་དོ་ལགས། ད་མཇུག་ར་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ད་འདེམས་ངོ་ཚུ་ག་རའི་ཁ་ཐུག་ལས་ཏེ་ད་རེས་དུས་ཚོད་ག་ཡོད་ཀྱི་ནམ་དུས་ལུ་ང་བཅས་ཀྱི་ཏེ་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ལས་འཛིན་གྱི་ཞུ་བ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་ཏེ་ང་བཅས་ར་ནཱ་སྤུ་ན་ཁ་རྫོང་ཁག་གི་ཏེ་བཙག་འཐུ་གི་མཉམ་འབྲེལ་སྤྱི་ཁྱབ་རྫོང་བདག་དང་དེ་བཟུམ་སྦེ་ཏེ་སྤྱི་ཁྱབ་འོགམ་རྫོང་རབ་དེ་ལས་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་ཀྱི་འགོ་དཔོན་ཚུ་གིས་ཏེ་ནཱ་ད་རེས་ང་བཅས་ནཱ་ལུ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ར་ང་བཅས་ད་ཅི་ཚར་ཞུ་ཡི་ལགས། ད་འདི་ནང་ལུ་རྒྱབ་སྐྱོར་གནང་མི་ཚུ་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་གཞན་མི་རྫོང་ཁག་དང་ཕྱདཔ་ད་ད་རེས་ནཱ་མང་སུ་ཅིག་འདུག། ཨ་ནི་ལུ་ཡང་གནམ་མེད་ས་མེད་སེམས་དགའ་ཡི། ཏེ་ང་བཅས་ཀྱི་ལས་རིམ་འདི་ལུ་རྒྱབ་སྐྱོར་གནང་སྟེ་སྦེ་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་བཀའ་དྲིན་དགའ་བསམ་དགོཔ་ལེ་ཤ་ཅིག་ར་ཡོད། ཏེ་འདི་ནང་ལས་ཅིག་ད་རེས་ཏེ་ང་བཅས་ར་ཁུ་རུ་ཐང་ཏེ་འཕྲུལ་རིག་སྦྱོང་བརྡར་སྤེལ་ཁང་གི་ད་ང་བཅས་ནཱ་འཛིན་སྐྱོང་དང་བདག་སྐྱོང་ད་སློབ་དབུ་འཛིན་གྱིས་གཙོས་པའི་གི་སློབ་དཔོན་ཚུ་དང་སློབ་ཕྲུག་ཚུ་གི་ཁ་ཐུག་ལས་ང་བཅས་ནཱ་ལུ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་གནང་ཡི། དེ་ལུ་ཡང་ང་བཅས་ཁ་ཐུག་ལས་ད་དེ་བཟུམ་སྦེ་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཞུ་ནི། ད་ལོག་ཤུལ་ལས་དེ་བཟུམ་གྱི་ནང་ལུ་ང་བཅས་བཅའ་མར་གཏོགས་འབདཝ་ད་ལུ་དེ་སྦེ་ར་ཆ་རོགས་མཛད་གནང་མནོ་བའི་གི་རེ་བ་ཅིག་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། དེ་ལས་ད་རེས་ང་བཅས་ད་ལས་རིམ་འདི་ཚུ་ཏེ་བར་ཆད་ག་ནི་ཡང་མེད་པར་སྦེ་ལེགས་ཤོམ་སྦེ་འགྱོ་ཚུགས་མི་འདི་གཙོ་བོ་ཅིག་ད་ང་བཅས་ར་འབྲུག་བརྒྱུད་འཕྲིན་གྱི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་སྟེ་གི་སྦེ་ཨིན། དེ་བཟུམ་སྦེ་ར་ང་བཅས་གློག་མེ་ལས་འཛིན་གྱི་ཁ་ཐུག་ལས་གློག་མེ་གི་བར་གན་འདི་ཚུ་མེད་པར་སྦེ་ལེགས་ཤོམ་སྦེ་གནང་རྒྱབ་སྐྱོར་གནང་མི་འདི་ལུ་ཡང་བཀའ་དྲིན་ཆེ་ཞུ་ནི་ལགས། ད་མཇུག་ར་ད་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ད་དེ་བཟུམ་གྱི་ལས་རིམ་ད་རུང་ནཱ་ལས་ཕར་ནངས་པ་ང་བཅས་དབང་འདུས་རྫོང་ཁག་ནང་ལས་སྦེ་ཕུལ་དོ། དེ་བཟུམ་སྦེ་ཏེ་ནངས་པ་གནངས་ཚེ་ང་བཅས་མར་ བསམ་གྲུབ་རྫོང་མཁར་དང་ཏེ་དར་དཀར་ན་གི་འདི་ཚུ་ཡང་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱིས་འཕྲོ་མཐུད་དེ་སྦེ་ར་དེ་སྦེ་ར་ཕུལ་ཏེ་གི་སྦེ་བཞུགས། ད་འདི་ཚུ་ལུ་ཡང་ཏེ་ད་རེས་ང་བཅས་ནཱ་བཟུམ་སྦེ་ར་ཏེ་རྒྱབ་སྐྱོར་འདི་ཚུ་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་ལས་རིམ་གྱི་དུས་ཚོད་འདི་དེ་ཅིག་སྦེ་སོངམ་ཨིན་པས། ད་ཅི་ཞུ་དོ་བཟུམ་སྦེ་ཨིན། ད་ཨིན་ཇུ་གི་ང་བཅས་ཨིན་སྐད་ཀྱི་ལས་རིམ་ཕུལ་ནི་གི་དུས་ཚོད་ཨིན། ཏེ་ང་བཅས་ད་རེས་འདི་ཚུ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ཨིན་སྐད་ཀྱི་ལས་རིམ་ནང་ལུ་ཡང་ཏེ་ང་བཅས་ད་རེས་རྫོང་ཁ་གི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་དོ། ད་འདི་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་རུང་ར་ཚར་ཅིག་ད་ཅི་ང་གིས་འདེམས་ངོ་ཚུ་ལུ་ཏེ་རྒྱབ་སྐྱོར་ཕུལ་ནི་གི་གོ་སྐབས་ང་བཅས་ནཱ་མར་རྒྱབ་སྐྱོར་པ་ཚུ་ལུ་ཕུལ་མ་ཚུགས། དེ་འབདཝ་ལས་ད་འདེམས་ངོ་ཚུ་ག་རའི་ཁ་ཐུག་ལས་ལེགས་ཤོམ་སྦེ་གསུང་གནང་མི་ལས་བརྟེན་ཏེ་གི་སྦེ་ཏེ་ག་ར་གིས་རྒྱབ་སྐྱོར་ཅིག་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱི་ལས་རིམ་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་སོངམ་ཨིན། ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ཨོ་ལགས་བཀའ་དྲིན་ཆེ།